སྦེ་ཨིན། རྒྱལ་ཁབ་ནང་དེ་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་བསྒྲགས་འཕྲུལ་ཁང་འདི་ནང་ལས་ད་རིས་ཕྱི་རུ་གི་རྒྱང་མཐོང་གི་ལས་རིམ་འདི་ཚུ་ཞུ་ནི་འགོ་བཙུགསཔ་དང་གཅིག་ཁར་ལུ་ལས་རིམ་གཟིགས་གནང་མི་དང་སྙན་གསན་གནང་མི་ཚུ་ལུ་ང་བཅས་ལས་རིམ་སྒྲིག་སྟེ་སྦེ་གོ་རིམ་སྒྲིག་སྟེ་སྦེ་ཞུ་མི་ཚུ་གི་ཁ་ཐུག་ལས་སྦེ་འཆི་མེད་རྡོ་རྗེ་སྐུ་གཟུགས་བཟང་ཞུ་ནི། ད་ལྟོ་དང་པ་ར་གནས་ཚུལ་དེ་གཙོ་དོན་འདི་རྒྱང་བསྒྲགས་ཞུ། དེ་ལས་གནམ་བཟང་ངན་དང་གཟའ་སྐར་འཕྲོད་སྦྱོར་འདི་ཚུ་མི་མང་གསལ་བསྒྲགས་དང་ལས་རིམ་ཚུ་འཕྲོ་མཐུད་དེ་སྦེ་རྒྱང་བསྒྲགས་ཞུ། དང་པ་ར་གནས་ཚུལ་ཞུ་གེ། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་རྒྱང་བསྒྲགས་ཞུ་ནི། དབང་འཛིན་ཚུ་གིས་འབད་བ་ཅིན་ཁྲིམས་འགལ་གྱི་སྒོ་ལས་སྦེ་རི་དྭགས་སེམས་ཅན་གྱི་ཐོན་སྐྱེད་འདི་ཚུ་ཚོང་འབྲེལ་འཐབ་ནི་གི་དོན་ལུ་ཡོངས་འབྲེལ་གྱི་ལམ་ལུགས་འདི་ཚུ་ལག་ལེན་འཐབ་དོ་ཡོདཔ་ཨིན་པས། ཏེ་ལྟ་རྟོག་དང་བཀག་ཆ་གི་ལམ་ལུགས་འདི་ཚུ་དེ་ཨིན་ཟེར་བ་ཅིན་ག་ནི་མེད་ནི་དེ་གིས་སྐྱེ་ལྡན་རིགས་སྣ་བདག་འཛིན་འབད་ནི་གི་ནང་ལུ་ཏེ་བརྩོན་ཤུགས་བསྐྱེད་མི་འབྲུག་རྒྱལ་ཁབ་བཟུམ་ལུ་བྱ་སྟབས་མ་བདེ་བའི་གནས་སྟངས་ཡང་ལེ་ཤ་ཅིག་ར་ཤར་དོ་ཡོདཔ་ཨིན་པས། ད་རེས་ཀྱི་གནས་སྟངས་ནང་ཡོངས་འབྲེལ་གྱི་ཐོག་ལས་ཚོང་འབྲེལ་ག་ཅི་ར་འཐབ་དགོ་རུང་འབད་ཚུགས་དོ་ཡོདཔ་ཨིན། ཏེ་མཁས་མཆོག་ཚུ་གིས་འབད་བ་ཅིན་མི་ལ་ལུ་ཅིག་གིས་མི་སྡེ་བརྡ་བརྒྱུད་དང་ཡོངས་འབྲེལ་རིམ་ལུགས་ཚུ་བརྒྱུད་དེ་ཁྲིམས་འགལ་གྱི་ཐོག་ལས་རི་དྭགས་སེམས་ཅན་གྱི་ཐོན་སྐྱེད་ཚུ་ཡང་ཚོང་འབྲེལ་འཐབ་དོ་ཡོདཔ་ཨིན་མས། ད་རུང་འབྲུག་གི་དབང་འཛིན་ཚུ་གིས་ར་འབད་རུང་ང་བཅས་རའི་རྒྱལ་ཁབ་ནང་རི་དྭགས་སེམས་ཅན་གྱི་ཐོན་སྐྱེད་འདི་ཚུ་ཉོ་མི་ཐོན་ནིའི་དོན་ལས་ཡོངས་འབྲེལ་བརྒྱུད་དེ་ཁྱབ་སྤེལ་འབད་མི་གི་གྱངས་ཁ་དེ་ཡང་ཡར་སེང་འགྱོ་དོ་ཡོདཔ་ཨིན་མས། ཏེ་ཐོན་སྐྱེད་འདི་ཚུ་ཡང་ཤཝ་གི་རཝ་དང་སྦུལ་གྱི་པགས་ཀོ་དེ་ལས་གླངམོ་ཆེ་གི་མཆེཝ་ཚུ་ཨིནམ་ད་དེ་ཡང་ཁྱབ་ཆེ་བ་ཅིག་མི་སྡེ་བརྡ་བརྒྱུད་ཕེསི་བུཀ་བརྒྱུད་དེ་ཚོང་འབྲེལ་འཐབ་དོ་ཡོདཔ་སྦེ་བཤད་ཅི། ཧེ་མ་བཟུམ་སྦེ་མི་འདྲ་ལགས། ཉོ་ས་ས་གོ་དང་བཙོང་ས་ས་གོ་འདི་ག་དེ་སྦེ་ཨིན་ན་ཟེར་བལྟ་བ་ཅིན་ད་རེས་ང་བཅས་ར་གི་མི་སྡེ་བརྡ་བརྒྱུད་ནང་ལས་སྦེ་བཙོང་ད་མས། དེ་ལས་ད་རེས་ང་བཅས་ར་ནི་ཚོང་འབྲེལ་ཨི་ཀོ་མརསི་ཟེར་མི་གི་ནང་ལུ་ལགས། ད་བུ་ཊཱན་ནང་འབད་བ་ཅིན་བི་བའིང་ཟེར་སླབ་དོ་བཟུམ་སྦེ་ཨ་ནི་བཟུམ་སྦེ་ཨེ་མ་ཛོན་ལོ་གཞན་མི་རྒྱགས་སྲོལ་འདུག་ལགས། ད་ཨ་ནི་འདི་ཚུ་ནང་ལས་ང་བཅས་ར་ནགས་ཚལ་དང་རི་དྭགས་སེམས་ཅན་གྱི་ཏེ་དཔེར་ན་ང་ལུ་བ་ཚྭ་གི་ཕོརཔ་བཙོང་ནི་ལོ་ཕྱེམ་བཙོང་ནི་ལོ་ཟེར་མི་ཚུ་ག་ར་ཐོནམ་མས་པ་ལགས། ཨ་ནི་ཐོནམ་ད་ལུ་འདི་དང་བསྟུན་ཏེ་སྦེ་གདོང་ལེན་ལེ་ཤ་འདུག་ལགས། ཏེ་སྤྱིར་བཏང་འཛམ་གླིང་རྒྱལ་ཁབ་ནང་ར་ཡོངས་འབྲེལ་བརྒྱུད་དེ་སེམས་ཅན་འདི་ཚུའི་ཐོན་སྐྱེད་ཚོང་འབྲེལ་འཐབ་མི་འདི་བྱ་ངན་དང་འབྲེལ་བའི་ཁེབ་ས་ཅན་གྱི་ལཱ་ཅིག་སྦེ་ཐོན་དོ་ཡོདཔ་ད་འདི་ཡང་ཡུ་ཨེསི་ཌོ་ལར་ཐེར་འབུམ་40་དེ་ཅིག་གི་རྩིས་ཨིན་མས། འདི་ཡང་སྤྱི་ལོ་2018དང་24གི་བར་ན་བྱ་ངན་འདི་ཚུ་བཀག་འཛིན་འབད་མི་ལས་སྡེ་ཚུ་གིས་བྱ་ངན་འབད་མི་དང་དོགས་པ་ཡོད་མི་བསྡོམས་ཀྱིས་ས་ཡ་24དེ་ཅིག་ཕྱིར་བཏོན་དང་བཀག་ཆ་ཚུ་འབད་ནུག། Big cats or mammals, སེམས་ཅན་སྟག་དང་བྱ་ཡི་རིགས་ཀྱི་ཐོན་སྐྱེད་འདི་ཚུ་ཡོངས་འབྲེལ་བརྒྱུད་དེ་ཚོང་འབྲེལ་དེ་ཅིག་ར་མི་འཐབ་པས། ཨིན་རུང་སེམས་ཅན་ཆུང་ཀུ་མང་ཤོས་ཅིག་ར་ཚོང་འབྲེལ་འཐབ་ཨིན་མས། དེ་འབདཝ་ད་ཧི་མ་ལ་ཡན་གངས་ལྗོངས་ཀྱི་ཐད་ཁར་གནས་སྡོད་ཚུགས་མི། Birds are taking place in the Himalayan. ཏེ་འབྲུག་ལུ་འབད་བ་ཅིན་བྱ་ངན་འབད་མི་འདི་ཡར་སེང་འགྱོ་སྟེ་ར་ཡོདཔ་ད་ལྟ་རྟོག་དང་བཀག་ཆའི་ལམ་ལུགས་ཚུ་སྒྲིང་སྒྲིང་མེད་མི་དེ་གིས་བྱ་ངན་འབད་མི་འདི་ཚུ་བདའ་ཟུན་ནི་ནང་ལཱ་ཁག་བཏང་དོ་ཡོདཔ་ཨིན་མས། ཏེ་ང་བཅས་ཌི་པཱརཊ་མེནཊ་ནང་ལུ་ད་རེས་ཌི་ཇི་ཊལ་ལོ་སའི་བར་ཀྲའིམ་གྱི་ཨ་ནི་བཟུམ་གྱི་ནང་ལུ་ཐོནམ་ད་ལུ་ང་བཅས་ཀྱིས་ཨིན་ཝེསི་ཊི་གེཊ་ཞིབ་དཔྱད་རྐྱབ་ཐངས་ཀྱི་ལམ་ལུགས་ང་བཅས་ད་ལྟོ་ང་བཅས་ར་ནང་ལུ་ཡང་ཨ་ནི་མེད་ལགས། ད་ཨ་ནེམ་ཅིག་ང་བཅས་ལུ་འདི་གི་སྦྱོང་བརྡར་མེད། གཉིས་པ་ཅིག་ད་རེས་ཨ་ནི་འབད་ནི་གི་ལམ་ལུགས་གནམ་མེད་ས་མེད་ཅིག་ང་བཅས་ར་གནམ་མེད་ས་མེད་ཅིག་མ་ཤེས་པར་ཡོད། ཨ་ནི་འབདཝ་ད་ལུ་ང་བཅས་ནགས་ཚལ་ལས་ཁུངས་ནང་ལུ་ ད་ཨ་ནི་འདི་ཚུ་ག་དེ་སྦེ་གདོང་ལེན་འབད་དགོཔ་ཨིན་ན་འདི་ཚུ་གི་ནང་ལུ་ང་བཅས་ཀྱིས་སྦྱོང་བརྡར་དང་དེ་ལས་ང་བཅས་ཀྱིས་ལྕོགས་གྲུབ་ཡར་སེང་རྐྱབ་དགོ་པའི་གི་གནས་སྟངས་ཚུ་ཡང་ཐོན་དོ་ཟེར་ཞུ་གེ་ལགས། ཏེ་འབྲུག་གི་ནགས་ཚལ་དང་རང་བཞིན་ཉམས་སྲུང་བཅའ་ཁྲིམས་2023དང་འཁྲིལ་བ་ཅིན་ཉམས་སྲུང་ཅན་གྱི་རི་དྭགས་སེམས་ཅན་ཚུ་ཚོང་འབྲེལ་འཐབ་ནི་འདི་བྱ་ངན་གྱི་གྲངས་སུ་ཚུད་ནི་མས། དེ་མ་ཚད་ཟུར་དེབ་དང་པའི་ནང་ཐོ་བཀོད་འབད་དེ་ཡོད་པའི་རི་དྭགས་ཀྱི་དཔེ་མཛོད་ཚུ་ལས་ཁུངས་དེ་ལས་གནང་བའི་ལག་ཁྱེར་མ་གནངམ་ཚུན་མི་ངོམ་ག་ར་འབད་རུང་འཆང་མི་ཆོག་ནི་མས། ཏེ་ཡོངས་འབྲེལ་ཐོག་བྱ་ངན་འབད་མི་གི་གྱངས་ཁ་འདི་ཡར་སེང་འགྱོ་དོ་ཡོད་མི་དང་བསྟུན་མཁས་མཆོག་ཚུ་གིས་འབད་བ་ཅིན་ཡོངས་འབྲེལ་ལྟ་རྟོག་ལམ་ལུགས་དང་ཞིབ་དཔྱད་མཐུན་རྐྱེན་ཡར་དྲག་དེ་བཟུམ་སྦེ་ར་རྒྱལ་སྤྱིའི་མཉམ་འབྲེལ་འབད་དགོཔ་འདི་ཁག་ཆེཝ་སྦེ་སླབ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་དབང་འདུས་དང་བསམ་གཏན་དབང་གྲགས་ཀྱི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། ཀྲོང་གསར་འདི་ལོ་10ལྷགཔ་ཅིག་གི་ཧེ་མ་ལུ་རྫོང་ཁག་ཁྲོམ་སྦེ་ངོས་འཛིན་འབད་བའི་ཤུལ་མ་ལུ་ས་གནས་ས་ཁོངས་ཀྱི་འཆར་གཞི་གི་ལཱ་ཚུ་འབད་བའི་བསྒང་ར་ཡོདཔ་ཨིན་པས། ཏེ་ས་གནས་ས་ཁོངས་ཀྱི་འཆར་གཞི་དེ་གོང་འཕེལ་གྱི་ལས་སྣ་ཚུ་གི་དོན་ལུ་ལམ་སྟོན་གཙོ་བོ་ཅིག་ཨིནམ་ད་ད་རེས་ཡིག་ཆ་དེ་ཚུ་ཅིག་མེདཔ་ལས་བརྟེན་ཏེ་སྦེ་མི་ཚུ་བཟོ་སྐྲུན་གྱི་ལཱ་ཚུ་འགོ་བཙུགས་ནི་དང་ཡུན་བརྟན་འཆར་གཞི་གི་ཐད་ཁར་ལུ་མགུ་འཐོམ་དགོཔ་ཐོན་ཏེ་སྦེ་འདུག། ཀྲོང་གསར་འདི་ཤར་དང་ནུབ་ཀྱི་གཞུང་ལམ་ཁར་ག་ནི་བ་མཛེས་ཆ་དང་ལྡནམ་སྦེ་ཆགས་ཏེ་ཡོདཔ་ཨིན། རྫོང་ཁག་འདི་རྒྱལ་ཁབ་ཀྱི་ས་གནས་ཁག་སོ་སོ་ཚུ་ནང་འགྱོ་སའི་གཡུས་ཕྱོགས་ལྟེ་བ་ལུ་གནས་ཏེ་ཡོདཔ་ལས་གོང་འཕེལ་གྱི་ལཱ་ཚུ་ཚུལ་མཐུན་སྦེ་འགོ་འདྲེན་འཐབ་ནི་གི་དོན་ལུ་འཆར་གཞི་ལེགས་ཤོམ་ཅིག་བརྩམ་དགོཔ་འདི་ཁག་ཆེ་ཤོས་ཅིག་སྦེ་ཐོན་ཏེ་འདུག། ཏེ་ས་གནས་ས་ཁོངས་འཆར་གཞི་གིས་ཁྲོམ་གྱི་ས་གོ་ནང་ས་ཆ་བཀོལ་སྤྱོད་དང་སྒྲིང་ཁྱིམ་གྱི་སྒྲིག་གཞི་དེ་ལས་འཁོར་ལམ་དང་མི་མང་གཞི་རྟེན་མཐུན་རྐྱེན་ཚུ་བརྩིས་ཏེ་ཁྲོམ་ཚོགས་གོང་འཕེལ་ལུ་ལམ་སྟོན་འབདཝ་ཨིན་མས། འཆར་གཞི་ཨམ་བཟོ་ནི་འདི་ཕར་ཕར་རྒྱབ་ཁར་རྒྱབ་ཁར་འགྱོ་བའི་སྒང་ལས་ང་བཅས་ཀྱི་མི་སྡེ་གོང་འཕེལ་མི་སེར་ཡར་རྒྱས་འགྱོ་ནི་འདི་ནང་ལུ་བར་ཆད་སྦོམ་སྦེ་ར་བྱུང་ཡི་ཟེར། ཏེ་མི་སེར་གྱི་ཁ་ཐུག་ལས་འབད་རུང་ཀྲིག་ཀྲི་ཡོད་ཟེར་སླབ་མ་བཏུབ་ཅིག་ད་ལྟོ་ཡང་ང་བཅས་ལུ་ཧིང་སངས་ས་སྦེ་བཟོ་གནང་ནི་མིན་འདུག་ཟེར། དེ་ཚེ་ང་བཅས་ཁྲོམ་སྡེ་ཚོགས་སྡེ་འདི་ནང་འབདཝ་ད་ལུ་ཞུ་བ་དེ་སྦེ་ཕུལ་བ་ལུ་བརྟེན་ཏེ་གིས་སྦེ་ད་རེས་ནཱ་ཞུ་མི་འདི་འདི་ཨིན། ད་རེས་ས་གནས་ས་ཁོངས་འཆར་གཞི་ཅིག་མེད་མི་ལུ་བརྟེན་ས་གནས་ཀྱི་མི་ཚུ་གིས་གོང་འཕེལ་གྱི་ལས་སྣ་སྦོམ་ཚུ་ག་ནི་ཡང་འགོ་འདྲེན་འཐབ་མ་བཏུབ་པར་འདུག། ད་གལ་སྲིད་ག་དེ་ཅིག་སྦེ་ང་བཅས་ད་རྡོ་བྱེམ་ཤིང་ལ་སོགས་པ་རྐྱབ་ནི་རྩ་ཆེ་ཏེ་འདི་ཚུ་དགོ་པས་ཟེར་དེ་སྦེ་འགྱོ་ཞུ་བ་ཅིན་ནི་གཞུང་གི་ལམ་ལུགས་དང་འཁྲིལ་ཞིནམ་ད་ང་བཅས་ཀྱི་ཁྲོམ་ནང་ཨིན་ལགས། ཁྲོམ་ནང་ཨིན་ཟེར་ཞིནམ་ད་ག་ར་ཁྲོམ་གྱི་མཐུན་རྐྱེན་བཟོ་དགོ་ལགས། ཁྲོམ་ཨིན་ཟེར་བ་ཅིན་ནི་ཏེ་ད་གཞུང་གི་ཁ་ཐུག་ལས་ཏེ་ད་ཏན་ཏན་ཅིག་ཁྲོམ་ཏན་ཏན་མ་འགྱོ་ཏན་ཏན་སྦེ་ཏེ་ཨ་ནི་གི་ད་ང་བཅས་ཐོབ་ཆ་འདུག་ཟེར་ཞུ་ནི་ལགས། ད་རེས་ས་གནས་ས་ཁོངས་འཆར་གཞི་འདི་ཕྲན་ཅོག་སྦེ་ར་དགོཔ་ཡོད་མི་དང་བསྟུན་རྫོང་ཁག་བདག་སྐྱོང་གིས་བཟོ་བའི་བསྒང་ར་ཡོདཔ་ཨིན་མས། ཏེ་འཆར་གཞི་འདི་ཡང་བྱུང་རབས་དང་ལྡན་པའི་ཁྱད་ཆོས་ཚུ་ཉམས་སྲུང་འབད་མི་དང་བསྟུན་མི་ཚུ་གི་དགོས་མཁོ་དང་འཁྲིལ་ཏེ་བརྩམ་དོ་ཡོདཔ་ཨིན་མས། ལུང་ཕྱོགས་ཀྱི་ཏེ་བཟོ་རིག་སྡེ་ཚན་འདི་གཅིག་ཁར་ལུ་ཏེ་བློ་ཅིག་སླབ་སྦེ་ཏེ་ང་བཅས་ཀྱིས་ཏེ་ཁོང་གིས་ཏེ་རྒྱབ་སྐྱོར་མ་བཏུབ་སྦེ་ཁོང་གིས་གནང་སྦེ་ཏེ་ཁོང་གིས་འབད་མ་ཚུགས་མི་ཡང་ང་བཅས་ཀྱིས་ལྷན་ཁག་ལུ་ཏེ་ཞུ་བ་ཕུལ་ཞིནམ་ལས་ཏེ་ལྷན་ཁག་གིས་རྒྱབ་སྐྱོར་གནང་སྟེ་གིས་སྦེ་ད་ལྟོ་ང་བཅས་ཡིག་ཆ་འདི་ཚུ་ག་ར་གྲ་སྒྲིག་འབད་ར་ཡོད་ཟེར་ཞུ་ནི་ལགས། ཏེ་ས་གནས་ས་ཁོངས་འཆར་གཞི་འདི་ཡང་ཤུལ་མའི་རྩིས་ལོ་ནང་གྲ་སྒྲིག་ཚུད་པའི་རེ་བ་བསྐྱེདཔ་ཨིན་མས། ང་བཅས་ཀྱིས་ཡིག་ཆ་འདི་ཚུ་འདི་བཟོ་བ་ཙམ་གཞུང་ལྟེ་བ་ལུ་འདི་ཕུལ་ཏེ་ཡོད། དེ་འབདཝ་ད་ད་ང་བཅས་ནཱ་ཚོགས་ཁང་ལུ་བཞུགས་མི་འདི་ལགས། ད་སང་ཕོད་ཀྱི་རྩིས་ལོ་ནང་འདི་ག་ར་གྲུབ་སྦེ་འབད་ཚུགས་ཟེར་མི་ཁས་བླངས་ཅིག་ཕུལ། ཏེ་ས་གནས་ཀྱི་མི་ཚུ་གིས་ས་གནས་ས་ཁོངས་འཆར་གཞི་འདི་དམིགས་དོན་དང་འཁྲིལ་ཏེ་ར་མཐའ་དཔྱད་བཟོ་བའི་རེ་བ་བསྐྱེད་མི་དང་བསྟུན་བཟོ་སྐྲུན་གྱི་ལཱ་ཚུ་ཡང་འགོ་བཙུགས་ནི་གི་འཆར་གཞི་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀྲོང་གསར་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་བསོད་ནམས་བསྟན་འཛིན་གྱིས་བསྡུ་ལེན་འབདཝ་ཨིན། གནས་ཚུལ་ཞུ་ཚར་ཏེ་སྦེ་ནཱ་ལས་མར་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་གིས་སྦེ་ཕྱི་རུ་ཁམས་ཅིག་ཁ་ལས་ས་ཁ་མཐོ་ས་ལུ་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། ཏེ་དེ་བཟུམ་སྦེ་ཤར་དང་ནུབ་དེ་ལས་བྱང་ཁ་ཐུག་གི་ས་གནས་དེ་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་གི་སྔོན་བརྡ་ཡང་འབད་དེ་སྦེ་འདུག། ད་གཟའ་སྐར་འཕྲོད་སྦྱོར་འདི་འཕྲོ་མཐུད་དེ་སྦེ་ཞུ་བ་ཅིན་ཏེ་ནངས་པ་རང་ཟླ་དང་པའི་གི་28ཧེ་མམ་ཏེ་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ཚུ་ངནམ་ལས་བརྟེན་ཏེ་སྦེ་དུས་རྒྱུན་གྱི་གསོལ་མཆོད་ཕུལ་ནི་ཙམ་ཅིག་མ་གཏོགས་ལྷ་སྲུང་གསོལ་ནི་དང་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་སྡོད་གནས་སྤོ་ནི་རིག་གནས་ཡིག་རྩིས་ལྷབ་ནི་དང་བང་མཛོད་བཙུགས་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི་ཞིང་ཁ་ལུ་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི་དེ་ལས་དུར་ཁྲོད་གསརཔ་བཅད་ནི་དང་ཀླུ་མཆོད་ནི་དེ་ལས་ས་བརྐོ་རྡོ་ལ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་པས་ཞུ་གེ། དེ་ལས་གནངས་ཚེ་རང་ཟླ་དང་པའི་གི་28ཤུལ་མམ་ཏེ་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ལེགས་ཤོམ་ཡོདཔ་ལས་བརྟེན་ཏེ་སྦེ་ཚེ་ཆོག་གནང་ནི་དང་ཚེ་དབང་ཞུ་ནི་ལྷ་སྲུང་གསོལ་ནི་དང་དར་འཕྱར་ནི་ཕྱྭ་འགུགས་རྐྱབ་ནི་དང་སྨན་སྦྱོར་ནི་དང་བསྟེན་ནི་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི་ཞིང་ཁ་ལུ་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་ཡོདཔ་ཨིན་རུང་གཤིན་པོའི་གི་ལས་སྣ་འབད་ནི་དང་ཀླུ་མཆོད་ནི་ས་བརྐོ་རྡོ་ལ་འབད་ནི་ཚུ་མི་བཏུབ་པས། ཏེ་གནངས་ཚེ་ཉིནམ་འདི་ཁ་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས། གནས་ཚུལ་དང་གནམ་བཟང་ངན་ཏེ་གཟའ་སྐར་འཕྲོད་སྦྱོར་དུམ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ཏེ་ནཱ་ལས་མར་ལུ་མི་མང་གསལ་བསྒྲགས་ཁག་དང་པ་རྒྱང་བསྒྲགས་ཞུ་ཞིནམ་ལས་ལས་རིམ་འཕྲོ་མཐུད་དེ་སྦེ་གཟིགས་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་གནས་ཚུལ་ཞུ་དག་པ་གཉིས་དང་ཡོངས་འབྲེལ་འཛིན་སྐྱོང་པ་འོགམ་གཅིག་གི་ས་སྟོང་ཡོདཔ་ལས་ཁྱད་རྩལ་དང་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་བཞི་པའི་གི་སྤྱི་ཚེས་3གྱི་ནང་འཁོད་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་322600 དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ད་ལས་ཕར་འབྲུག་མི་ཚུ་གིས་འབྲུག་མཁའ་འགྲུལ་ལས་འཛིན་གྱི་ཞབས་ཏོག་ལེན་ཏེ་བྱ་སྟབས་བདེ་ཏོག་ཏོ་སྦེ་འཕུར་འགྲུལ་འབད་ཚུགས། དེ་ཡང་འབྲུག་མཁའ་འགྲུལ་གྱིས་Thai Airways དང་International Turkish Airlines གཉིས་དང་མཉམ་འབྲེལ་འབད་དེ་འཕུར་འགྲུལ་པ་ཚུ་འཇམ་ཏོག་ཏོ་སྦེ་འཛམ་གླིང་རྒྱལ་ཁབ་ཚུ་ནང་ལས་ཕར་འཕུར་འགྲུལ་འབད་ཚུགས་ནི་ཨིན་མས། ཁྱོད་ར་སྤ་རོ་རྒྱལ་སྤྱིའི་གནམ་གྲུ་ཐང་ལས་འཕུར་འགྲུལ་འབད་ནི་འགོ་བཙུགས་ཞིནམ་ལས་རང་འགྱོ་སའི་ས་གོ་ནང་མ་ལྷོད་ཚུན་ཚར་གཅིག་ལས་བརྒལ་འཛུལ་ཞུགས་འབད་མི་དགོ་ནི་ཨིནམ་མ་ཚད་དེ་གིས་རང་གི་འགྲོ་འགྲུལ་འབད་ནི་ལུ་ཁེ་ཕན་སྦོམ་སྦེ་ཡོདཔ་ཨིན། དེ་གིས་ཡང་མ་ཚད་པར་འཕུར་འགྲུལ་འབད་བའི་གི་ཚེ་རང་གི་ཅ་ལ་ཚུ་རང་འགྱོ་སའི་ས་གོའི་ཁ་བྱང་ཚུ་ཡང་བྲིས་ཏེ་ཡོདཔ་ལས་གནམ་གྲུ་གཅིག་ལས་གཅིག་སོར་བའི་ཚེ་ལོག་བཏོན་ནི་བཙུགས་ནི་ཚུ་གི་ཐད་ཁར་ཚ་གྱང་ལང་མི་དགོ། འབྲུག་མཁའ་འགྲུལ་དང་Thai Airways དེ་ལས་International Turkish Airlines ཚུ་བྱ་སྟབས་བདེ་ཏོག་ཏོ་སྦེ་ཡོདཔ་ལས་རང་དང་རང་གི་བཟའ་ཚང་ཚུ་གི་འཕུར་འགྲུལ་ཚུ་དུས་ཡུན་ཐུང་ཀུ་ཅིག་ནང་ལུ་དགའ་ཏོག་ཏོ་སྦེ་འབད་ཚུགས་ནི་ཨིནམ་ལས་ཤོག་འཛིན་ཚུ་འབྲུག་མཁའ་འགྲུལ་ཡིག་ཚང་དང་ཡང་ན་ཐིམ་ཕུག་དང་སྤ་རོ་གི་འབྲུག་མཁའ་འགྲུལ་ཡིག་ཚང་ནང་ལས་ཐོབ་ཚུགས་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་MacBook Air M4 དང་HP Desktop བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་གསུམ་པའི་སྤྱི་ཚེས་24དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་ཏེ་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་23226000 དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར། རང་ལུགས་གནམ་ལོ་ཤིང་ཕོ་རྟ་ལོ་ཟླཝ་དང་པའི་29་སྤྱི་ཟླ་གསུམ་པའི་སྤྱི་ཚེས་18ལུ་བཀྲ་ཤིས་གཡང་རྩེ་མཆོད་རྟེན་སྐོར་ར་ལུ་བཛྲ་གུ་རུ་དུང་སྒྲུབ་ཐེངས་18པ་གྲོལ་བའི་ཉིནམ་དང་འབྲེལ་རྒྱལ་བ་མདོ་ཁམས་པ་འཇིགས་མེད་པདྨ་ཉིན་བྱེད་རིན་པོ་ཆེ་གིས་གཅེས་སེང་གེས་སྩོལ་བའི་བཀའ་དབང་གནང་ནི་ཨིནམ་ལས་དད་མོས་ཅན་གྱི་མི་སེར་ཕོ་མོ་ག་ར་བཀའ་དབང་ཞུ་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། སྤུ་ན་ཁ་ཁུ་རུ་ཐང་ཁྲོམ་གྱི་ཉེ་འདབས་ལུ་ཡོད་པའི་འོག་མིན་རྔ་ཡབ་ཆོས་གླིང་དགེ་འདུན་སློབ་གྲྭ་ནང་ལུ་དགེ་སློབ་གསརཔ་བཙུགས་ནི་གི་དོན་ལུ་ས་སྟོང་15ཡོདཔ་ལས་དང་འདོད་ཡོད་མི་ཚུ་གིས་བཙུགས་གནང་ཟེར་ཞུ་ནི་དང་དགེ་སློབ་ཀྱི་ན་བཟའ་དང་གདན་མལ་ཆ་གི་མཐུན་རྐྱེན་ཚུ་དུས་རྒྱུན་དུ་སློབ་སྦྱོང་ཆ་ཚང་དང་གསོལ་ཚོགས་ཀྱི་ཞབས་ཏོག་ཚུ་མ་བཏུབ་བཏུབ་སྦེ་སློབ་གྲྭ་གི་ཁ་ཐུག་ལས་ཕུལ་ནི་ཨིནམ་ལས་ཕམ་དང་སྤུན་ཆ་ཡོངས་ཀྱིས་སློབ་གྲྭའི་སློབ་དཔོན་ཚེ་རིང་རྡོ་རྗེ་དང་གཅིག་ཁར་17857764དང་17734136གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིག་ལས་རོགསཔ་གཉིས་དང་པར་སྟོན་ཞུན་དག་པ་གཉིས་པར་བཏབ་མི་གཅིག་སྒྲ་བཟུང་མི་གཅིག་དེ་ལས་པར་རིས་བཟོ་བཀོད་པ་གཅིག་གི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་གསུམ་པའི་སྤྱི་ཚེས་31གི་ནང་འཁོད་ལུ་བཙུགས་གནང་། ཁ་གསལ་གྱི་དོན་ལུ་32260000དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ལྷའི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བརྐོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མིག་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ལས་དེ་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། སོ་ནམ་དང་སྒོ་ནོར་ལྷན་ཁག་འོག་གི་R&R Jobs ཡིག་ཚང་གིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་Audio Visual Consultant གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་གློག་འཕྲིན་ཡང་ན་ཡོངས་འབྲེལ་དེ་ལས་ངོ་རྐྱང་སྦེ་ཨིན་རུང་སྤྱི་ཟླ་གསུམ་པའི་གི་སྤྱི་ཚེས་19ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཤེས་རབ་རྒྱལ་མཚན་ལས་འགུལ་འཛིན་སྐྱོང་པ་དང་གཅིག་ཁར་ཤེས་རབ་G@moal.gov.bt དང་སྐལ་བཟང་དབང་མོ་མཁོ་སྒྲུབ་མཁས་མཆོག་དང་གཅིག་ཁར་སྐལ་བཟང་དབང་མོ་@moal.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འཕུར་འགྲུལ་འབད་ནི་གི་དོན་ལུ་འཛུལ་སྒོ་གི་ས་གོ་དེ་འཕུར་འགྲུལ་མ་འབད་བའི་གི་ཆུ་ཚོད་3གི་ཧེ་མ་སྒོ་ཕྱེ་བཞག་ནི་དང་དེ་བཟུམ་སྦེ་འཕུར་འགྲུལ་འབད་ནི་གི་དུས་ཡུན་ཆུ་ཚོད་1ཡོལ་ཟེརཝ་ད་ལུ་སྒོ་བསྡམ་ནི་ཟེར་ཨིན་མས། འཕྲལ་ཁམས་ཅིག་ཁར་འཕུར་འགྲུལ་པ་ཚུ་གིས་དུས་ཚོད་ནང་འཁོད་མ་ལྷོད་པར་གནམ་གྲུའི་འཛུལ་ཞུགས་འབད་ནི་ནང་ལུ་བྱ་སྟབས་མ་བདེཝ་ཐོན་ཏེ་གིས་སྦེ་ཡོད་ཟེར་ཨིནམ་ལས་ག་ར་གིས་འཕུར་འགྲུལ་མ་འབད་བའི་གི་ཆུ་ཚོད་2ཀྱི་ཧེ་མ་ལྷོདཔ་སྦེ་འོང་དགོ་ཟེར་ཨིན་མས། ག་ར་གིས་མཉམ་འབྲེལ་མཛད་གནང་མི་ལུ་དགའ་ཚོར་བསྐྱེད་དེ་ར་ཡོད་ཟེར་ཞུ་བ་འབདཝ་ཨིན་མས། རྒྱལ་ཡོངས་ཟུར་ཕོགས་དང་འཚོ་རྟེན་མ་དངུལ་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཕུན་ཚོགས་གླིང་ལུ་སྡོད་སའི་སྒྲིང་ཁྱིམ་བཟོ་སྐྲུན་དང་ཡར་རྒྱས་ཀྱི་ལཱ་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་www.nppf.org.bt ནང་ལས་ཕབ་ལེན་འབད་དེ་ཡིག་ཆ་ཚུ་སྤྱི་ཟླ་གསུམ་པའི་གི་སྤྱི་ཚེས་27ཉིནམ་ཆུ་ཚོད་12དང་སྐར་མ་30གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17851689དང་ཀུན་བཟང.བསྟན་འཛིན@nppf.org.bt ནང་ལུ་འབྲེལ་བ་མཛད་གནང་ཟེར་ཨིན་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་དེ་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པྲའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་KCB། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ། KCB། ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར། གལ་སྲིད་ཚོང་ལས་དེ་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་དེ་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་དེ་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པྲའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པྲའིཛ་སྤུས་ཚད་ཅན་གྱི་ཚོང་ལས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ནང་འཁོད་རྩིས་ཞིབ་འཛིན་སྐྱོང་པ་གཅིག་གི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་དངུལ་རྩིས་དང་དངུལ་འབྲེལ་གྱི་ཤེས་ཡོན་ནང་ལུ་མཐོ་རིམ་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་3པའི་སྤྱི་ཚེས་31གི་ནང་འཁོད་ལུ་བཙུགས་གནང་། ཁ་གསལ་དང་ཁ་ཚིག་འགན་ལེན་གྱི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་ཕུལ་ནི་འགོ་བཙུགས་དང་གཅིག་ཁར་ལས་རིམ་གཟིགས་མི་ག་ར་ལུ་བདེ་སྐྱིད་ལྷ་འཛོམས་ང་དང་སྤ་རོ་དབང་གསལ་སྤེལ་ཁང་ནང་ལས་བརྡ་ཁ་བསྒྱུར་མི་ལེགས་པའི་ཐུགས་རྗེ་དབངམོ་གིས་སྐུ་གཟུགས་བཟང་པོ། བདུན་ཕྲག་གི་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་གཟའ་སྤེནམ་གི་ཚེ་ཐིམ་ཕུག་བཀྲ་ཤིས་ཆོས་རྫོང་ནང་སྦེ་མི་800ལྷགཔ་ཅིག་ལུ་མི་ཁུངས་ཀྱི་སྐྱིད་སྡུག་གནང་ཡོདཔ་ཨིན་མས། སྐྱབས་རྗེ་རིན་པོ་ཆེ་གིས་ལྷུན་རྩེ་རྣམ་གྲོལ་གླིང་འགན་འཛིན་གྲྭ་ཚང་ནང་ལུ་སྤྱན་རས་གཟིགས་ཀྱི་སྒྲུབ་ཆེན་ཐེངས་12འཚོགས་མི་འདི་གཟའ་ལྷགཔ་ལུ་གྲོལ་གནང་ནུག། མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་ཧཱ་ལུ་རྒྱལ་སྤྱིའི་ཨམ་སྲུའི་ཉིནམ་བརྩི་སྲུང་ཞུ་སར་དབུ་བཞུགས་མཛད་གནང་ནུག། མི་དབང་མངའ་བདག་རིན་པོ་ཆེ་གིས་གཟའ་སྤེནམ་གི་ཚེ་ཐིམ་ཕུག་བཀྲ་ཤིས་ཆོས་རྫོང་ནང་སྦེ་མི་800ལྷགཔ་ཅིག་ལུ་མི་ཁུངས་ཀྱི་སྐྱིད་སྡུག་གནང་ཡོདཔ་ཨིན་མས། དེ་ལས་སྐྱིད་སྡུག་ཐོབ་མི་ཚུ་གིས་ཁས་བླངས་དམ་བཅའ་ཚུ་ཕུལ་ཡོདཔ་མ་ཚད་མི་དབང་མངའ་བདག་རིན་པོ་ཆེ་དང་གཅིག་ཁར་མཇལ་འཕྲད་ཞུ་ནི་གི་གོ་སྐབས་ཡང་ཐོབ་ནུག། ཏེ་མི་དབང་མངའ་ཞབས་མཆོག་གསེར་ཁྲི་གུ་ལུ་ཕེབས་ཞིནམ་ལས་ཚུར་མི་38000མ་ལངམ་ཅིག་ལུ་མི་ཁུངས་ཀྱི་སྐྱིད་སྡུག་གནང་ཡོདཔ་ཨིན་མས། སྐྱབས་རྗེ་རིན་པོ་ཆེ་གིས་ལྷུན་རྩེ་རྣམ་གྲོལ་གླིང་འགན་འཛིན་གྲྭ་ཚང་ནང་ལུ་སྤྱན་རས་གཟིགས་ཀྱི་སྒྲུབ་ཆེན་ཐེངས་12འཚོགས་མི་འདི་གཟའ་ལྷགཔ་གི་ཚེ་མི་མང་ལུ་དངོས་གྲུབ་བླང་བ་དང་སྤྱན་རས་གཟིགས་ཀྱི་མཐོང་གྲོལ་མཇལ་ཁ་གནང་སྟེ་གྲོལ་ནུག། ཏེ་བདུན་ཕྲག་གཅིག་དེ་ཅིག་གི་སྤྱན་རས་གཟིགས་ཀྱི་སྒྲུབ་ཆེན་དེ་ཡང་འཛམ་གླིང་ནང་ཞི་བདེ་དང་དགའ་སྐྱིད་འབྱུང་ཐབས་ལུ་དམིགས་ཏེ་འཚོགས་ཡོདཔ་ཨིན་མས། སྒྲུབ་ཆེན་འདི་ཡང་ལོ་ལྟར་བཞིན་དུ་སྦྱིན་བདག་ཀརྨ་རྒྱལ་མཚན་དང་ནང་མི་བཟའ་ཚང་ཚུ་གིས་བསྟན་རྩའི་མ་དངུལ་གྱི་རྒྱབ་སྐྱོར་བརྒྱུད་དེ་འགོ་འདྲེན་འཐབ་དོ་ཡོདཔ་ཨིན་མས། མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་ཧཱ་ལུ་རྒྱལ་སྤྱིའི་ཨམ་སྲུའི་ཉིནམ་བརྩི་སྲུང་ཞུ་སར་དབུ་བཞུགས་མཛད་གནང་ནུག། དེའི་སྒང་རྒྱལ་ཁབ་ནང་རྒྱལ་སྤྱིའི་ཨམ་སྲུའི་ཉིནམ་བརྩི་སྲུང་དང་འབྲེལ་རྩུབ་སྤྱོད་ཀྱི་ཉམས་རྒུད་བྱུང་མི་ཚུ་ལུ་རྒྱབ་སྐྱོར་གྱི་ལམ་སྟོན་ཅིག་དང་བདེ་སྤྱོད་དང་འབྲེལ་བའི་རྩུབ་སྤྱོད་ཚུ་བཀག་ནི་གི་དོན་ལུ་སྦྱོང་བརྡར་ལག་དེབ་ཅིག་ཡང་སྒོ་འབྱེད་གནང་ནུག། ཏེ་མི་དབང་རྒྱལ་ཡུམ་མཆོག་ད་རེས་རྒྱལ་ཁབ་ཀྱི་ས་གནས་ཁག་ལས་ཕར་ཨམ་སྲུའི་དབང་ཆ་དང་ཕོ་མོ་འདྲ་མཉམ་དེ་ལས་མི་མང་གི་གསོ་བའི་གོ་བརྡའི་ལས་རིམ་ནང་བྱོན་དོ་ཡོདཔ་ཨིན་མས། ཧཱ་ལུ་མི་མང་རྩེད་ཐང་ནང་སྦེ་རྒྱལ་ཡོངས་ཨམ་སྲུའི་ཉིནམ་བརྩི་སྲུང་ཞུ་སར་མི་2000ལྷགཔ་ཅིག་འཛོམས་ཡོདཔ་ཨིན་མས། བརྩི་སྲུང་ལས་རིམ་འདི་རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་ཀྱིས་ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་དང་གསོ་བའི་ལྷན་ཁག་དེ་ལས་པདྨ་ལྟེ་བ་དང་འཛམ་གླིང་སྤྱི་ཚོགས་མི་རློབས་མ་དངུལ་དེ་བཟུམ་སྦེ་འཛམ་གླིང་སྤྱི་ཚོགས་ཨམ་སྲུའི་མ་དངུལ་དང་མཉམ་འབྲེལ་འབད་དེ་འགོ་འདྲེན་འཐབ་ཨིནམ་ད་དེ་ཁར་ལས་སྡེ་ཁག་དང་ས་གནས་གཞུང་དེ་ལས་མི་སྡེ་ལས་ཚོགས་ལས་ངོ་ཚབ་ཚུ་གིས་ཡང་གྲལ་ཁར་གཏོགས་ནུག། ལས་རིམ་གྱི་སྐབས་ལུ་གཙུག་སྡེ་ཁག་དང་ངོ་ཚབ་ཚུ་གིས་ཕོ་མོའི་དབྱེ་བ་དང་འབྲེལ་བའི་རྩུབ་སྤྱོད་དང་ཨམ་སྲུའི་དབང་ཆ་དེ་ལས་གསོ་བའི་ཞབས་ཏོག་དང་རྩུབ་སྤྱོད་བྱུང་མི་ཉམས་རྒུདཔ་ཚུ་ལུ་རྒྱབ་སྐྱོར་གྱི་ལམ་ལུགས་ཚུ་གི་སྐོར་ལས་གསལ་ཞུ་འབད་ཡོདཔ་ཨིན་མས། 2024གི་སྙན་ཞུ་དང་འཁྲིལཝ་ད་ཨ་ལུ་ཚུ་སློབ་གྲྭ་ནང་འཛུལ་ཞུགས་འབད་ནི་དང་མཐོ་རིམ་ཤེས་ཚད་མཐར་འཁྱོལ་མི་གྱངས་ཁ་འདི་ཡར་སེང་འགྱོ་དོ་ཡོདཔ་ཨིན་རུང་རྒྱལ་གཞུང་ཞི་གཡོག་ལྷན་ཚོགས་ནང་ལུ་ཞི་གཡོགཔ་སྦེ་ཕྱག་ཞུ་མི་འདི་ཕོ་སྐྱེས་བརྒྱ་ཆ་61དང་ཨམ་སྲུ་བརྒྱ་ཆ་40དེ་ཅིག་གི་ལས་མིན་འདུག་ཟེར་ཞུ་ནི། ལས་རིམ་གྱི་སྐབས་ལུ་རྩུབ་སྤྱོད་ཀྱི་ཉམས་རྒུདཔ་དང་སྟབས་མ་བདེཝ་ཐོན་ནིའི་ཉེན་ཁ་ཡོད་པའི་མི་ངོམ་ཚུ་ལུ་མི་སྡེའི་རྒྱབ་སྐྱོར་ལམ་སྟོན་པར་ཐེངས་བཞི་པ་དེ་ཡང་སྒོ་འབྱེད་གནང་ནུག། དེ་དང་གཅིག་ཁར་འདོད་སྤྱོད་ཀྱི་གནོད་འཚེ་བཀག་ཐབས་ཀྱི་དོན་ལུ་སྦྱོང་བརྡར་ལམ་སྟོན་ཅིག་ཡང་སྒོ་འབྱེད་གནང་ནུག། ལས་རིམ་ནང་གྲལ་ཁར་གཏོགས་མི་ཚུ་གིས་སླབ་མི་ནང་དེ་བཟུམ་མའི་ལས་རིམ་ལས་བརྟེན་ཨམ་སྲུ་ཚུ་གིས་ཡང་འགོ་ཁྲིདཔ་གི་ལཱ་འགན་འབག་ནི་དང་གཞན་ལུ་རྒྱབ་སྐྱོར་འབད་ནི་གི་སེམས་ཤུགས་བྱིན་ཚུགས་པས་ཟེར་ཨིན་མས། ད་ལྟོ་ཚུན་ཚོད་འབད་དེ་ར་ཡོད། ད་ལས་ཕར་ར་འབད་རུང་ཨམ་སྲུ་འདི་ཚུ་གིས་འགོ་ཁྲིདཔ་མཛད་ཨ་ནི་བཟུམ་སྦེ་ལི་ཌར་ཤིབ་ཟེར་མས་ལགས། ཨ་ནི་བཟུམ་གྱི་གོ་སྐབས་ཐོབ་འབདཝ་ད་ལུ་ཏེ་ཁྱོད་ཀྱིས་འབད་མི་ཚུགས་ཟེར་ནི་གི་དམའ་ཕབ་རྐྱབ་ནི་གི་མེན་པར་འབད་ཚུགས་ཟེར་སེམས་ཤུགས་བསྐྱེད་བཅུག་ནི་འདི་ག་ཅི་དེ་གལ་ཆེ་བས་ཟེར་ཞུ་ནི་ཨིན་ལགས། ལས་རིམ་དང་འབྲེལ་མི་དབང་རྒྱལ་ཡུམ་མཆོག་གིས་མི་མང་ལས་སྟབས་མ་བདེ་བའི་བསམ་འཆར་བསྡུ་ལེན་མཛད་དེ་ཨམ་སྲུ་དང་ཨ་ལོ་ཚུ་ལུ་རྒྱབ་སྐྱོར་འབད་དགོ་པའི་ལམ་སྟོན་གནང་ནུག། ད་རེས་རྒྱལ་སྤྱིའི་ཨམ་སྲུ་གི་ཉིནམ་འདི་ང་བཅས་ཧཱ་རྫོང་ཁག་ནང་བརྩི་སྲུང་ཞུ་ནི་གི་དོན་ལུ་ང་བཅས་རའི་རྒྱལ་ཡུམ་ཨ་ཞེ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་ཧཱ་རྫོང་ཁག་ནང་བྱོན་ཏེ་ང་བཅས་ཧཱ་པའི་མི་སེར་ག་ར་གནམ་མེད་ས་མེད་ཁ་རྗེ་བཟང་ནུག་ཟེར་ཞུ་ནི་ཨིན་ལགས། འདི་དང་གཅིག་ཁར་ད་རེས་ང་བཅས་བརྩི་སྲུང་ཞུ་བའི་ཉིནམ་འདི་ལུ་ཡོན་ཏན་དང་བཀའ་སློབ་ལེ་ཤ་ཐོབ་ཅི་ཟེར་ཞུ་ནི་ཨིན་ལགས། འདི་འབད་ནི་འདི་གིས་ང་ར་ཨམ་སྲུ་ཅིག་འབདཝ་ལས་བརྟེན་ད་རེས་ཀྱི་ལས་རིམ་འདི་ནང་ལུ་བཅའ་མར་གཏོགས་ནི་ཐོབ་མི་འདི་ལུ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ཨིན་ལགས། རྒྱལ་ཡུམ་ཨ་ཞེ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་ནཱ་ང་བཅས་ཧཱ་རྫོང་ཁག་ནང་ལུ་བྱོན་ཏེ་གིས་ང་བཅས་ཞལ་མཇལ་གསུང་ཐོས་ནི་གི་གོ་སྐབས་ཐོབ་མི་འདི་ལུ་ང་བཅས་ཧཱ་རྫོང་ཁག་གི་མི་སེར་ཡོངས་ཀྱི་ཧོངས་ལས་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་སྦེ་ཨིན་ལགས། འགོ་དཔོན་ཚུ་གིས་སླབ་མི་ནང་དེ་བཟུམ་མའི་ལས་རིམ་ལས་བརྟེན་གཙུག་སྡེ་ཁག་དང་མི་སྡེ་ཚུ་གི་བར་ན་མཐུན་ལམ་ཡར་དྲག་བཏང་སྟེ་སྟབས་མ་བདེཝ་ཚུ་སེལ་ཚུགས་ཟེར་བཤད་ཅི། ཏེ་མི་དབང་རྒྱལ་ཡུམ་མཆོག་གིས་གོ་བརྡའི་ལས་རིམ་གྱི་དོན་ལུ་ཤུལ་མའི་བདུན་ཕྲག་ནང་ཕུན་ཚོགས་གླིང་དང་བསམ་རྩེ་ལུ་བྱོན་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཧཱ་ལས་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་འཁོད་ཀྱི་རྒེད་འོག་ག་ར་ནང་དྲུང་འཚོ་བཙུགས་མེདཔ་ལས་གསོ་བའི་ལྷན་ཁག་གིས་གསོ་བའི་སྡེ་ཚན་ཚུ་བཏང་ནི་གི་འཆར་གཞི་ཡོདཔ་ཨིན་མས། དེ་ཡང་ཟླཝ་རེ་ནང་རྫོང་ཁག་ཆ་མཉམ་ནང་ལུ་དྲུང་འཚོ་གཅིག་བརྩིས་ཏེ་གསོ་བའི་ལཱ་འབད་མི་དང་གསོ་བའི་མཐུན་རྐྱེན་ཚུ་ཡོད་མི་སྣུམ་འཁོར་རེ་བཏང་ནི་སྦེ་ཨིན་མས། གནད་དོན་འདི་ཡང་འཕྲལ་ཁམས་ཅིག་ཁར་གནས་ཚུལ་ཞལ་འཛོམས་ཚོགས་པའི་སྐབས་གསོ་བའི་བློན་པོ་གིས་གསུངས་ནུག། གསོ་བའི་བློན་པོ་གིས་གསུངས་མི་ནང་ཧེ་མའི་ཟླཝ་ནང་གསོ་བའི་མཐུན་རྐྱེན་ཡོད་མི་སྣུམ་འཁོར་10ལྷོད་དེ་ཡོདཔ་མ་ཚད་ད་རུང་སྣུམ་འཁོར་ལྷག་ལུས་11འདི་དུས་ཅི་སྤྱི་ཟླ་བརྒྱད་པའི་ནང་ལྷོད་ནི་སྦེ་ཡོད་ཟེར་ཨིན་མས། ད་ལྟོ་ལྷོད་མི་10འདི་ཏེ་ང་བཅས་ཀྱིས་ག་ཏེ་བཏང་ནི་སྦེ་འཆར་གཞི་བཏངམ་ཅིག་ཟེར་བ་ཅིན་ཨེ་ཝི་ལབ་ཏ་སྨན་ཁང་ནང་ཏེ་བསམ་རྩེ་སྨན་ཁང་ནང་ཨ་ནི་རེ་རེ་ཨིན་ལགས། ད་ལྟོ་ལྷུན་རྩེ་སྨན་ཁང་ནང་གཅིག། ཏེ་ང་བཅས་ར་ཤར་ཕྱོགས་སྨན་ཁང་མོང་སྒར་ལུ་གཅིག། པདྨ་དགའ་ཚལ་ལུ་གཅིག། བསམ་གྲུབ་ལྗོངས་མཁར་ལུ་གཅིག། ཧཱ་ལུ་གཅིག། ཏེ་རྩི་རང་གི་སྨན་ཁང་ནང་གཅིག། ཀྲོང་གསར་ལུ་གཅིག། དབོན་སྟོད་ཕོ་བྲང་ལུ་གཅིག། དེ་ཡང་གསོ་བའི་ལྷན་ཁག་གིས་གསོ་བའི་མཐུན་རྐྱེན་ཚུ་ཡོད་མི་སྣུམ་འཁོར་21ཉོ་ནི་གི་དོན་ལུ་ཨེ་ཤི་ཡན་གོང་འཕེལ་དངུལ་ཁང་བརྒྱུད་དེ་གནང་སྦྱིན་མ་དངུལ་ཡུ་ཨེསི་ཌོ་ལར་ས་ཡ་གཉིས་རྒྱབ་སྐྱོར་ཐོབ་ཡོདཔ་ཨིན་མས། དེ་བཟུམ་སྦེ་གསོ་བའི་ལྷན་ཁག་གིས་ཨེ་ཤི་ཡན་གོང་འཕེལ་དངུལ་ཁང་གི་ཧེ་མའི་ལས་འགུལ་ནང་ལས་མ་དངུལ་ལུས་མི་ཚུ་གིས་ད་རུང་སྣུམ་འཁོར་བརྒྱད་ཉོ་ནི་ཨིན་མས། དེ་འབདཝ་ལས་རྫོང་ཁག་གི་མི་རློབས་དང་འཁྲིལ་ཏེ་རྫོང་ཁག་རེ་ནང་སྣུམ་འཁོར་རེ་བཏང་འོང་ཟེར་བཤད་ཅི། ཏེ་གསོ་བའི་མཐུན་རྐྱེན་ཚུ་ཡོད་མི་སྣུམ་འཁོར་ཚུ་དང་གཅིག་ཁར་དྲུང་འཚོ་གཅིག་དང་གསོ་བའི་ལས་བྱེདཔ་འབུམ་གཅིག། དེ་ལས་ཚན་རིག་བརྟག་དཔྱད་འབད་མི་དང་སྨན་བྱིན་མི་རེ་དེ་བཟུམ་སྦེ་དེད་གཡོགཔ་རེ་འོང་ནི་ཨིན་མས། འགྲུལ་སྐྱོད་སྨན་བཅོས་སྣུམ་འཁོར་འདི་ག་ཅི་གི་དོན་ལས་སྦེ་ཨིན་ན་ཟེར་བ་ཅིན་དང་པ་ཅིག་ཏེ་Primary Health Care Service ཏེ་དེ་ལས་including outpatient consultation ཟེར། ད་ཨ་ནི་outpatient consultation འདི་གནམ་མེད་ས་མེད་ཁག་ཆེ་ལགས། ཏེ་ད་ཌོག་ཊར་དང་ཕྱད་ནི་འདི་ཨ་ནི་ཞུ་ནི། ཨ་ནི་གིས་འབད་ནི་basic laboratory service ཨ་ནི་ནང་ལས་སྦེ་བྱིན་ཚུགསཔ་སྦེ། Maternal and Child Health Services, Screening for Non-Communicable Diseases and Health Promotion Activities. ཏེ་ཟླཝ་རེ་ནང་རྒེད་འོག་ཚུ་ནང་གསོ་བའི་སྡེ་ཚན་ཚུ་བཏང་ནི་སྦེ་ཡོདཔ་ལས་དེ་གིས་མཐའ་ཟུར་གྱི་མི་སེར་ཚུ་ལུ་གསོ་བའི་ཁེ་ཕན་དང་གསོ་བའི་ཞབས་ཏོག་ཡར་དྲག་བཏང་ནི་ལུ་ལྷན་ཐབས་འབད་ཚུགས་ནི་ཨིན་མས། ཐབས་ལམ་འདི་དངུལ་རྩིས་ལྷན་ཁག་གིས་ཆ་འཇོག་འབད་དེ་ཡོདཔ་ལས་མི་སྟོབས་ཁ་སྐོང་གི་དོན་ལུ་གསོ་བའི་ལྷན་ཁག་གིས་རྒྱལ་གཞུང་ཞི་གཡོག་ལྷན་ཚོགས་ལུ་ཞུ་བ་འབད་ནི་སྦེ་འདུག། ཏེ་ད་རེས་ཀྱི་གཞུང་གི་བཙག་འཐུ་གི་སྐབས་རྒེད་འོག་གི་གསོ་བའི་ལྟེ་བ་ག་ར་ནང་མི་རློབས་དང་འཁྲིལ་ཏེ་དྲུང་འཚོ་དང་གསོ་བའི་ལས་བྱེདཔ་ཨམ་སྲུ་རེ་བརྩིས་ཏེ་གསོ་བའི་ལཱ་འབད་མི་ལངམ་སྦེ་བཏང་ནི་སྦེ་ཁས་བླངས་འབད་ནུག། ཨིན་རུང་མི་སྟོབས་ཀྱི་དཀའ་ངལ་ལུ་བརྟེན་རྒེད་འོག་ག་ར་ནང་དྲུང་འཚོ་རེ་བཏང་ནི་སྦེ་ཡོད་མི་འདི་འོས་འབབ་མིན་འདུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། གཞུང་གིས་བཟའ་ཚང་ཨ་ལུ་གསུམ་བམ་སྐྱེ་མི་ཚུ་ལུ་དངུལ་འབྲེལ་སེམས་ཤུགས་དངུལ་ཀྲམ་སྟོང་ཕྲག་10བྱིན་ནི་སྦེ་ཡོད་མི་འདི་བཀག་བཞག་སྟེ་ཡོདཔ་ཨིན་མས། ཏེ་ལྷན་རྒྱས་གཞུང་ཚོགས་ཀྱིས་བཀོད་མི་ནང་རྒྱལ་ཁབ་ནང་མི་རློབས་ཀྱི་གདོང་ལེན་འབད་ནི་འདི་དངུལ་འབྲེལ་སེམས་ཤུགས་བྱིན་མི་རྐྱངམ་ཅིག་གིས་མི་བཏུབ་པས་ཟེར་ཨིན་མས། དེ་གིས་སྦེ་གཞན་མི་ཐབས་ལམ་ཚུ་མ་བཏོན་པའི་ཧེ་མ་ཧེ་མ་ར་མི་རློབས་ཀྱི་ཞིབ་འཇུག་ལེགས་ཤོམ་སྦེ་འབད་དགོ་པའི་བཀའ་རྒྱ་གནང་ནུག། ཏེ་ཞིབ་འཇུག་དེ་གིས་སྐྱེད་སྦྱིན་དང་དངུལ་ དེ་ལས་གནས་སྤོ་འགྱོ་མི་གི་གནས་སྟངས་ཚུ་བལྟ་ནི་དང་གཅིག་ཁར་མི་རློབས་ཡར་སེང་ལུ་གནས་པའི་གནས་སྟངས་ཚུ་ཡང་བལྟ་ནི་ཨིན་མས། ཁ་ཙ་གནས་ཚུལ་ཞལ་འཛོམས་ཚོགས་ས་ལུ་བློན་ཆེན་གྱི་ངོ་ཚབ་སྦེ་ལྷན་རྒྱས་གཞུང་ཚོགས་ཀྱི་དྲུང་ཆེན་དྲག་ཤོས་སྐལ་བཟང་བདེ་སྐྱིད་ཀྱིས་བཟའ་ཚང་ཨ་ལུ་གསུམ་པ་སྐྱེ་མི་ཚུ་ལུ་དངོས་འབྲེལ་སེམས་ཤུགས་ལས་ལྷག་སྟེ་ཧེ་མ་ར་ན་གཞོན་ཚུ་གིས་མཇུག་ལས་མཇུག་སུ་བཟའ་ཚང་འགོ་བཙུགས་ནི་གི་དོན་ལུ་བློ་གཏད་ཚུགས་པའི་རྒྱལ་ཁབ་ཅིག་སྦེ་བཟོ་ནི་ལུ་གཙོ་བོ་བསྟེན་དགོཔ་འདུག་ཟེར་ཨིན་མས། ད་རུང་དྲག་ཤོས་ཀྱིས་རྒྱལ་ཁབ་ནང་འཁོད་ལུ་ར་ན་གཞོན་ཚུ་ལུ་རིག་རྩལ་དང་ལཱ་གཡོག་གི་གོ་སྐབས་ཨ་ལུའི་ཕམ་ལཱ་འབད་མི་ཚུ་གི་དོན་ལུ་ཨ་ལུ་བདག་འཛིན་འཐབ་ནི་དང་བཟའ་ཚང་གི་གནས་སྟངས་སྟབས་བདེ་ཏོག་ཏོ་བཟོ་དགོ་པས་ཟེར་གསུངས་ཡི། དེ་བཟུམ་སྦེ་གཞུང་གི་ཁ་ཐུག་ལས་འབད་རུང་དངོས་འབྲེལ་སེམས་ཤུགས་ཀྱི་ཐབས་བྱུས་འདི་ལག་ལེན་མ་འཐབ་པའི་ཧེ་མ་ཞིབ་འཚོལ་ལེ་ཤ་ཅིག་ར་འབད་དགོཔ་འདུག་ཟེར་ཨིན་མས། དེ་ཡང་ལ་ལུ་ཅིག་གིས་འཚོ་བའི་གནས་སྟངས་ཀྱི་འགྲོ་སོང་ཡར་སེང་འགྱོ་དོ་ཡོད་རུང་མ་དངུལ་གྱི་རྒྱབ་སྐྱོར་འདི་ནམ་ལས་བྱིན་ནི་ཨིན་ན་དང་བྱིན་འོང་ག་མི་བྱིན་ག་ཏན་ཏན་ཅིག་མེདཔ་ལས་བཟའ་ཚང་ཚུ་ཨ་ལུ་ལེ་ཤ་སྐྱེ་ནི་ལས་སེམས་ཤུགས་ཉམས་མས་ཟེར་བཤད་ཅི། ཁོང་གིས་འཆར་གཞི་གནངམ་ད་ར་སྨོ། ཨ་ནི་བྱིན་ནི་འདི་མནོ་ཡི་བ་ལགས། ད་ལྟོ་ད་ཞིབ་འཚོལ་འབད་དགོཔ་འདི་མིན་འདུག་ཟེར་མནོཝ་མས་ལགས། ག་ཅི་འབད་བ་ཅིན་ཧེ་མ་ལས་ར་ཞིབ་འཚོལ་འབད་དགོ་འོང་ཟེར་ར་མནོ་ཡི་བ། ད་ལྟོ་ང་གིས་མ་པ་ཨ་ལུ་ད་ལྟོ་ལོ་གསུམ་ལང་ཡི་བ། ད་ང་གིས་འདི་ཧེ་མ་ངེ་གི་ཆ་རོགས་འདི་ཚུ་གིས་སླབ་སྟེ་ཁྱོད་ཡང་ཐོབ་དོ་འོང་མས། ད་10000་དེ་སླབ་སྟེ། ཧེ་མ་འདི་གོ་ཡི་ལགས། ཨ་ནི་བཟུམ་ང་བཅས་མ་ལགས་10,000་ཐོབ་ཟེར་གོ་ཡི་བ་ལགས། ཨ་ལོ་གསུམ་པམ་ལས་ད་ཏེ་ད་རེས་འབདཝ་ད་ཏེ་ཕར་ཕར་སྦེ་འགྱོཝ་ད་ལུ་ཏེ་ཐརཌ་ཅའིལཌ་གི་ཏེ་ཁར་ཐོབ་མི་འདི་ཚུ་ཡང་ཏེ་མི་ཐོབ་པས་ལགས། ཕར་ཕར་སྦེ་འགྱོ་སྟེ་ཡང་ཏེ་ང་བཅས་ནཱ་ཨ་ལོ་བཞི་ཡོད་སྨོ། ང་བཅས་ཐོབ་ནི་མི་ཐོབ། དེ་འབད་རུང་ཐོབ་མི་གི་གྲངས་སུ་ཚུད་མི་འདི་ཚུ་ཡང་མི་ཐོབ་པས་ལགས། ཕར་ཨ་ནི་འབདཝ་འགྱོཝ་ད་འདི་ཕར་ལས་གཅིག་འབད་བ་ཅིན་ང་བཅས་ལག་ཤེས་ནུས་མི་འདི་ཚུ་ང་བཅས་མི་ཐོབ་ཟེར། གཉིས་འབདཝ་ད་འདི་གོར་མེནཊ་ཇོབ་ང་བཅས་ད་ལྟོ་བཟའ་ནི་འཐུང་ནི་ལངམ་སྦེ་ཡོད་པ་ཅིན་ཁོང་གིས་ང་བཅས་ལུ་ཕུལ་མི་ཚུགས་ཟེར་ཨ་ནི་སྦེ་གསུངས་དེས་ལགས། ཏེ་ང་བཅས་ཀྱིས་ད་ག་དེམ་ཅིག་སྦེ་ད་ཨ་ལུ་གསུམ་པ་ནང་ཨ་ནི་པི་ལཱན་འབད་དེ་འབད་རུང་ར་ང་བཅས་ད་ཉིནམ་གཅིག་ལས་ཉིནམ་གཅིག་ད་གོང་འདི་ཚུ་ཡར་ད་ཟེར་ད་ཟེར་འགྲོ་མངམ་འགྱོ་ཟེར་འགྱོ་ནི་འདི་གིས་ཨ་ནི་འདི་གིས་ང་བཅས་ད་ནེགསིཊ་འདི་ད་མནོ་བསམ་བཏང་མི་ཚུགས་པས་ལགས། ད་པི་ལཱན་ནི་འབད་མི་ཚུགས་པས་ལགས། ཧེ་མ་འདི་ད་ག་ཅི་ར་འབད་དེ་གིས་འབད་རུང་གོང་ཡོངས་གྲགས་ཏེ་ཏི་རུ་འདི་ཨ་ཙི་ཅིག་ཤུགས་མངམ་སྦེ་འདུག་པ་ཟེར། ཨ་ནི་འབདཝ་ད་འདི་ཨ་ལུ་80,000་སྐྱེས་ཏེ་གིས་འབད་རུང་ད་སོ་ཨ་ནི་བཟུམ་འབད་ཚུགས་པས། ད་ད་རེས་ནངས་པ་འདི་ག་ཅི་ར་འབད་རུང་གོང་ཚད་ཡར་འགྱོ། ཨ་ནི་བཟུམ་འབདཝ་ད་ཨ་ལུ་མངམ་སྐྱེས་ད་པ་ཅིན་ད་རུང་འདི་ཚུ་ལུ་ཟི་རོ་བཏང་མ་ཚུགས་ནི་གི་ཨ་ནི་ཉེན་ཁ་ཅིག་འདུག་པ། ཏེ་བཙག་འཐུ་གི་སྐབས་ལུ་གཞུང་གི་ཁས་བླངས་ཚུ་གི་གྲས་ལས་ཁག་ཆེ་ཤོས་ཅིག་བཟའ་ཚང་ཨ་ལུ་གསུམ་པ་སྐྱེ་མི་ཚུ་ལུ་ཨ་ལུ་ལོ་གསུམ་ཚུན་ཟླཝ་རེ་ནང་དངུལ་ཀྲམ་10000་བྱིན་ནི་སྦེ་ཡོད་མི་འདི་ཨིན་མས། དེ་ཡང་རྒྱལ་ཁབ་ནང་ཨ་ལུ་སྐྱེ་མི་གི་ཚད་གཞི་མར་ཕབ་འགྱོ་མི་དང་གནས་སྤོ་འགྱོ་མི་ཡར་སེང་འགྱོ་སྟེ་མི་རློབས་ཀྱི་གྱངས་ཁ་མར་ཕབ་འགྱོ་མི་ལུ་བརྟེན་གཞུང་གིས་བཟའ་ཚང་ཚུ་ལུ་ཨ་ལུ་མང་སུ་སྐྱེ་ནི་ལུ་སེམས་ཤུགས་བསྐྱེད་བཅུག་ནི་གི་དོན་ལུ་ཐབས་ལམ་འདི་གསལ་བསྒྲགས་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་སྐལ་བཟང་ཆོས་འཕེལ་གྱི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ཁྲིམས་སྲུང་འགག་སྡེ་གིས་དུས་ཅི་གཡོ་སྒྱུ་གི་བྱ་ངན་35་ཐོ་བཀོད་འབད་ཡོད་ས་ལས་གནད་དོན་16་འདི་གློག་འཕྲིན་གྱི་གཡོ་སྒྱུ་དང་མོ་བཱའིལ་བེལེཀ་ཨའུཊ་ཟེར་འབྲེལ་ཕྲན་དང་འབྲེལ་བའི་བྱ་ངན་ཚུ་ཨིན་མས། ཏེ་ཁྲིམས་སྲུང་འགག་སྡེ་གིས་བཀོད་མི་ནང་ཉམས་རྒུདཔ་ཚུ་དེ་བཟུམ་གྱི་བྱ་ངན་ནང་ཚུད་མི་དེ་ཡང་བྱ་ངན་འབད་མི་ཚུ་གིས་སེམས་ཤོར་སི་སི་གི་གསོལ་རས་ཚུ་ཡོདཔ་སྦེ་སླབ་མི་དང་ཡང་ཅིན་གོ་བརྡ་ཚུ་མེད་མི་ལུ་བརྟེན་ཏེ་ཨིན་མས་ཟེར་བཤད་ཅི། Are scammed. Several people lost their money. ཁྲིམས་སྲུང་འགག་སྡེ་གིས་དངུལ་ཀྲམ་ས་ཡ་གཅིག་དང་འབུམ་དྲུག་ལྷགཔ་ཅིག་གནས་པའི་གློག་འཕྲིན་གྱི་གཡོ་སྒྱུ་ཁག་12་དང་འགྲུལ་འཕྲིན་དང་འབྲེལ་བའི་བྱ་ངན་ཁག་བཞི་ཐོ་བཀོད་འབད་དེ་འདུག། ཏེ་ཁྲིམས་སྲུང་འགག་སྡེ་དང་འཁྲིལ་བ་ཅིན་བྱ་ངན་འབད་མི་ཚུ་གིས་མི་ཚུ་ཡིད་ཆེས་བསྐྱེད་བཅུག་ནི་གི་དོན་ལས་ལས་སྡེ་ཚུ་གིས་ལས་རྟགས་དང་ཁ་གསལ་ཚུ་བཀོད་དེ་འགྲུལ་འཕྲིན་ཁ་བྱང་ཚུ་ནང་བརྡ་འཕྲིན་ཚུ་བཏངམ་མས་ཟེར་བཤད་ཅི། དེ་གིས་སྦེ་ཉམས་རྒུདཔ་ཚུ་གིས་མ་ཤེས་པར་སྦེ་ཁོང་རའི་གློག་འཕྲིན་ཚུ་བལྟ་བའི་སྐབས་བྱ་ངན་འབད་མི་ཚུ་གིས་ཉམས་རྒུདཔ་དེ་གི་ཁ་གསལ་ཚུ་ཐོབ་ཚུགས་དོ་ཡོདཔ་ཨིན་མས། ཏེ་འགྲུལ་འཕྲིན་དང་འབྲེལ་བའི་གཡོ་སྒྱུ་ནང་འབད་བ་ཅིན་བྱ་ངན་འབད་མི་ཚུ་གིས་མགུ་སྐོར་གྱི་བརྡ་འཕྲིན་དང་ཡང་ཅིན་བརྒྱུད་འཕྲིན་རྫུན་མ་ཚུ་བརྒྱུད་དེ་ཉམས་རྒུདཔ་གི་ཁ་གསལ་ཚུ་ལེན་ཚུགས་པའི་སྐབས་ཐོན་དོ་ཡོདཔ་ཨིན་མས། དེ་གི་ཤུལ་ལས་བྱ་ངན་འབད་མི་ཚུ་གིས་ཉམས་རྒུདཔ་ཨིནམ་བཟོ་སྟེ་འགྲུལ་འཕྲིན་གྱི་ཞབས་ཏོག་བྱིན་མི་ལས་སྡེ་དང་འབྲེལ་བ་འཐབ་པའི་ཤུལ་ལུ་འགྲུལ་འཕྲིན་དེ་བྱང་ཡོདཔ་ལས་སིམ་ཀཱཌ་ཚབ་དགོ་པའི་ཞུ་བ་འབད་དོ་ཡོདཔ་ཨིན་མས། ཏེ་སིམ་ཀཱཌ་དེ་ལག་ལེན་འཐབ་བཏུབ་སྦེ་བཟོ་བའི་ཤུལ་མ་ཉམས་རྒུདཔ་དེ་གི་འགྲུལ་འཕྲིན་ནང་ཡོངས་འབྲེལ་གྱི་ཞབས་ཏོག་ཚུ་མེདཔ་སྦེ་འགྱོཝ་ཨིན་མས། དེ་འབདཝ་ལས་བྱ་ངན་འབད་མི་དེ་གིས་ཚར་གཅིག་རྐྱངམ་གཅིག་ལག་ལེན་འཐབ་བཏུབ་པའི་གསང་ཨང་དེ་ཐོབ་པའི་ཤུལ་མ་དངུལ་ཁང་གི་རྩིས་ཁྲ་ཚུ་བལྟ་ཚུགསཔ་མ་ཚད་གསང་ཨང་ཚུ་བསྒྱུར་བཅོས་འབད་དེ་ཏི་རུ་ཚུ་ཡང་བཏོན་འབག་དོ་ཡོདཔ་ཨིན་མས། རྩོད་གཞི་གསརཔ་ཐོན་མི་འདི་ཚུ་ཏེ་ང་བཅས་ཀྱིས་དུས་འཕྲལ་ལས་ར་མི་སེར་ལུ་གོ་བ་བརྡ་སྤྲོད་འབད་དགོཔ་འདི་ཏེ་ཁག་ཆེ་ནུག། དེ་གིས་སྦེ་ག་ཅི་སྨོ་ཟེར་ན་མི་མང་རབས་ཅིག་སྟབས་མ་བདེ་སར་ཚུདཔ་མས། ཏེ་འདི་སྟབས་མ་བདེ་སར་ཚུདཔ་ད་ལུ་ད་ང་བཅས་ཀྱིས་མི་སེར་ལུ་གོ་བ་བརྡ་སྤྲོད་འདི་སྤྲོད་ད་པ་ཅིན་ད་མི་སེར་གྱིས་སྦེ་ཐུགས་ཁར་བསྣམས་ཏེ་གིས་སྦེ་ཏེ་འདི་བཟུམ་གྱི་སྟབས་མ་བདེཝ་ནི་མ་བཟོ་ནི་གི་ཐབས་ཤེས་གནས་སྐབས་ལས་བཏོན་ཏེ་གིས་སྦེ་ཏེ་ང་བཅས་དེ་སྦེ་བསྡུ་ལེན་འབད་དོ། གསརཔ་ཟེར་རུང་ར་མ་པ་འདི་རྩོད་གཞི་ཕྲམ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 ་སྦེ་ཧེ་མ་ལས་ཐོན་ཐོན་ས་ར་འདི་ད་ད་རིས་སྐབས་ཅིག་མང་ཤོས་ཅིག་སྦེ་ར་ཐོན་དོ། ད་ ད་ང་བཅས་མི་སྡེ་བརྡ་བརྒྱུད་ཀྱི་ཁ་ཐུག་ལས་ཀྱི་མི་སྡེ་བརྡ་བརྒྱུད་ཀྱི་ཁ་ཐུག་ལས་གཡོ་འཕྲུལ་སི་ཀེམ་ཨི་མེལ་སི་ཀེམ་འདི་གནམ་མེད་ས་མེད་ཐོན་དོ་ཟེར་ཞུ་ནི་སྦེ་ཨིན། དེ་གིས་སྦེ་མི་ཚུ་དེ་བཟུམ་གྱི་གཡོ་སྒྱུ་ནང་ཚུད་མི་བཅུག་ནི་གི་དོན་ལས་ཁྲིམས་སྲུང་འགག་སྡེ་དང་རྒྱལ་གཞུང་དངུལ་ལས་དབང་འཛིན་དེ་ལས་དངུལ་འབྲེལ་གཙུག་སྡེ་དང་འབྲུག་གཞུང་འཕྲུལ་རིག་ལས་སྡེ་གིས་གློག་འཕྲིན་ཁ་བྱང་ཚུ་དངུལ་ཁང་གི་རྩིས་ཁྲ་ཚུ་དང་གཅིག་ཁར་འབྲེལ་བ་མེདཔ་སྦེ་བཟོ་ནི་གི་ཐབས་ལམ་ཚུ་བལྟ་བའི་བསྒང་ར་འདུག། དངུལ་ལས་དབང་འཛིན་གྱི་ཁ་ཐུག་ལས་ད་དངུལ་ཁང་གི་ཁ་ཐུག་ལས་ཏེ་ཁོང་གི་ཁ་ཐུག་ལས་ད་རུང་ག་དེ་སྦེ་རོགས་རམ་འབད་ཚུགས་ག་ག་དེ་སྦེ་རྒྱབ་སྐྱོར་འབད་ཚུགས་ག་ང་བཅས་མི་སེར་འདི་ཚུ་ད་གཡོ་འཕྲུལ་ལས་ཏེ་དེ་ལས་གཡོ་འཕྲུལ་ལས་ཚུད་མ་བཅུག་ནི་གི་ཐབས་ཤེས་ག་ཅི་ཡོད་ག་འདི་ཚུ་ག་ར་ང་བཅས་ཀྱིས་ལེགས་ཤོམ་སྦེ་བསྟུན་གྲོས་རྐྱབ། ཏེ་དེ་ལས་གཅིག་གིས་གཅིག་ལུ་རྒྱབ་སྐྱོར་འབད། གཅིག་གིས་གཅིག་གི་འགན་ཁུར་དང་འཁྲིལ་ཏེ་གིས་སྦེ་མི་སེར་འདི་བཟུམ་ནང་ཚུད་མ་བཅུག་ནི་གི་ཐབས་ཤེས་གནས་སྐབས་བཏོན་ཏེ་གིས་སྦེ་ཏེ་ང་བཅས་དེ་སྦེ་ཕྱག་ཞུ་དོ་ཟེར་ཞུ་ནི་སྦེ། ད་ང་བཅས་ཀྱིས་དེ་སྦེ་ཕྱག་ཞུཝ་ད་ལུ་འགན་ཁག་ཅན་གྱི་ལས་ཁུངས་འདི་ཚུ་གིས་དེ་སྦེ་ཕྱག་ཞུཝ་ད་ལུ་ད་འགན་ཁུར་ངོ་མ་ཅིག་ར་ད་མི་ངོམ་འདི་ལུ་ཕོག་ཡི། དེ་ལས་གཞན་མི་བྱ་ངན་19་འདི་ཀྲིབ་ཊོ་ཀ་རེན་སི་གི་གཡོ་སྒྱུ་དང་ཌོ་ལར་བརྗེ་སོར་གྱི་བྱ་ངན་དེ་ལས་མ་རྩ་གཞི་བཙུགས་རྫུན་མ་དང་རྒྱུན་ཤོག་གི་གསོལ་རས་དེ་བཟུམ་སྦེ་གསང་སྔགས་བརྗེ་སོར་དང་ལཱ་གཡོག་གི་གོ་སྐབས་ཚུ་ཡོད་པའི་སྐོར་ལས་གསལ་བསྒྲགས་འབད་མི་ཚུ་ཨིན་མས། ཏེ་བྱ་ངན་འདི་ནང་དངུལ་ཀྲམ་ས་ཡ་ལྔ་དང་འབུམ་དྲུག་ལྷགཔ་ཅིག་ཚུད་དེ་ཡོད་ས་ལས་ད་ལྟོ་ཚུན་ཚོད་ཁྲིམས་སྲུང་འགག་སྡེ་གིས་དངུལ་ཀྲམ་འབུམ་བརྒྱད་དང་སྟོང་ཕྲག་30་མ་ལངམ་ཅིག་ལོག་ཐོབ་སྟེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་སྐལ་བཟང་ཆོས་འཕེལ་གྱི་གནས་ཚུལ་དེ་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། འབྲུག་རྒྱལ་ཁབ་ནང་རྒྱལ་སྤྱིའི་སློབ་གྲྭ་འགོ་དང་པ་འདི་ཐིམ་ཕུག་ལུ་ཡོད་པའི་ཧེ་མ་ཀལ་ཀི་སློབ་གྲྭ་ཟེར་སླབ་མི་གི་ས་གོ་ནང་སྒོ་ཕྱེ་ནི་ཨིན་མས། ཏེ་སློབ་གྲྭ་འདི་ཡང་སིང་ག་པོར་ལུ་ཡོད་པའི་ཨི་ཊན་ཧའུསི་རྒྱལ་སྤྱིའི་ཤེས་ཡོན་དང་མཉམ་འབྲེལ་འབད་དེ་གཞི་བཙུགས་འབད་ནི་ཨིན་མས། འགོ་དཔོན་ཚུ་དང་འཁྲིལཝ་ད་སློབ་གྲྭ་འདི་གཙོ་བོ་ར་དགེ་ལེགས་ཕུག་དྲན་ཤེས་ཁྲོམ་ཚུ་བརྩིས་ཏེ་རྒྱལ་ཡོངས་ཀྱི་ལས་རིམ་ནང་ལཱ་འབད་མི་ཕྱིའི་ཁྱད་རིག་པ་དང་ཁྱད་ཆོས་ཚུ་གི་ཨ་ལུ་བཙུགས་ནི་གི་དོན་ལས་ལག་ལེན་འཐབ་འོང་ཟེར་ཨིན་མས། དེ་བཟུམ་སྦེ་ད་རེས་འབྲུག་ལུ་ཡོད་པའི་ཕྱིའི་བཟའ་ཚང་ཚུ་དང་རྒྱལ་ཁབ་ནང་འཁོད་ར་རྒྱལ་སྤྱིའི་ཤེས་ཡོན་སྦྱང་ནི་གི་དང་འདོད་ཡོད་མི་སློབ་ཕྲུག་ཚུ་ལུ་ཡང་གོ་སྐབས་བྱིན་འོང་ཟེར་ཨིན་མས། ཤེས་རིག་ལྷན་ཁག་དང་འཁྲིལ་བ་ཅིན་ཨི་ཊན་ཧའུསི་རྒྱལ་སྤྱིའི་ཤེས་ཡོན་དང་གཅིག་ཁར་མཉམ་འབྲེལ་གྱི་ལས་རིམ་འདི་མཐའ་དཔྱད་ཀྱི་གོ་རིམ་ནང་ལྷོད་དེ་ཡོདཔ་ལས་མགྱོགས་པ་ར་མཚན་རྟགས་བཀོད་ཚུགས་པའི་རེ་བ་ཡོད་ཟེར་བཤད་ཅི། ཏེ་ཨི་ཊན་ཧའུསི་རྒྱལ་སྤྱིའི་ཤེས་ཡོན་སྡེ་ཚན་འདི་ཨེ་ཤི་ཡ་གི་ལུང་ཕྱོགས་ནང་རྒྱལ་སྤྱིའི་ཤེས་ཡོན་སྤྲོད་མི་ལས་སྡེ་སྦོམ་ཤོས་ཅིག་ཨིན་མས། ད་རེས་སྡེ་ཚན་འདི་གིས་རྒྱལ་ཁབ་བརྒྱད་ནང་སློབ་གྲྭ་100་ལྷགཔ་ཅིག་ནང་དང་འཛམ་གླིང་ནང་སློབ་ཕྲུག་སྟོང་ཕྲག་25་ལྷགཔ་ཅིག་ལུ་ཤེས་ཡོན་བྱིན་དོ་ཡོདཔ་ཨིན་མས། ཏེ་མཚན་རྟགས་འདི་བཀོད་ཚར་བའི་ཤུལ་མ་ཀལ་ཀི་སློབ་གྲྭ་གི་ས་གོ་འདི་ཡར་དྲག་གཏང་ནི་གི་ལཱ་ཚུ་འགོ་བཙུགས་ནི་སྦེ་འདུག། དེ་ཡང་སློབ་གྲྭ་འདི་རྒྱལ་སྤྱིའི་གནས་ཚད་དང་ལྡནམ་སྦེ་རྐྱབ་སྟེ་རྒྱ་སྐྱེད་འབད་ནི་གི་དོན་ལས་གཞུང་གིས་འགོ་ཐོག་གི་གསར་སྒྲུབ་མ་དངུལ་སྦེ་དངུལ་ཀྲམ་ས་ཡ་300་བགོ་བཀྲམ་འབད་དེ་འདུག། ཏེ་སློབ་གྲྭ་འདི་ནང་ཚན་རིག་བརྟག་དཔྱད་ཁང་དང་སྒྱུ་རྩལ་ཁང་དེ་ལས་རྩེད་རིགས་ཀྱི་མཐུན་རྐྱེན་དང་ལྷབ་སྦྱང་འབད་སའི་ས་གོ་ཚུ་བརྩིས་ཏེ་དེང་སང་གི་མཐུན་རྐྱེན་ཚུ་གཞི་བཙུགས་འབད་ནི་ཨིན་མས། སློབ་གྲྭ་འདི་གིས་ཀེམ་བྲིཇ་གི་གཞི་བཀོད་དང་མཐུན་འབྲེལ་འབད་དེ་ཡོད་པའི་ཨི་ཊན་ཧའུསི་གི་རྩ་གཞུང་དང་འཁྲིལ་ཏེ་ཨ་ལུ་གཅེས་སྐྱོང་ལས་སློབ་རིམ་12་པ་ཚུན་གྱི་ཤེས་ཡོན་ཚུ་བྱིན་ཚུགས་པའི་རེ་བ་འདུག། ཨིན་རུང་འབྲུག་པའི་ལམ་སྲོལ་དང་བརྩི་མཐོང་ཚུ་འཇགས་མི་བཅུག་ནི་གི་དོན་ལས་འབྲུག་པའི་སློབ་ཕྲུག་ཚུ་གིས་རྫོང་ཁ་དང་འབྲུག་གི་བྱུང་རབས་ཚུ་ལྷག་དགོ་ནི་ཨིན་མས། མ་གཞི་སློབ་གྲྭ་འདི་ནམ་ལས་སྒོ་ཕྱེ་འོང་ག་གི་ཐད་ཁར་ཐག་མ་བཅད་པར་ཡོད་རུང་ཨི་ཊན་ཧའུསི་རྒྱལ་སྤྱིའི་སློབ་གྲྭ་ཚུ་གིས་ཕྱིའི་རྒྱལ་ཁབ་ཚུ་ནང་ལས་ཕར་ལོ་རེ་ནང་ཡུ་ཨེསི་ཌོ་ལར་སྟོང་ཕྲག་27་དང་40་གི་བར་ན་ལེན་དོ་ཡོདཔ་ཨིན་མས། ཨིན་རུང་འབྲུག་པའི་སློབ་ཕྲུག་ཚུ་ལུ་འཐུས་ཕབ་ཆ་གི་ཁེ་ཕན་ཚུ་འབྱུང་ནི་བཟུམ་ཅིག་ཡོདཔ་ཨིན་མས། ཏེ་འགོ་དཔོན་ཚུ་དང་འཁྲིལཝ་ད་ཐབས་ལམ་འདི་གིས་རྒྱལ་ཁབ་ནང་ཤེས་ཡོན་གྱི་གདམ་ཁ་འདི་ཡར་དྲག་གཏང་ནི་གིས་མ་དོ་བར་མཇུག་ལས་མཇུག་སུ་འབྲུག་ལུ་རྒྱལ་སྤྱིའི་རིག་རྩལ་དང་ཁྱད་ཆོས་ཚུ་འོང་བཅུག་ནི་དང་ཕན་ཐོགས་འོང་ཟེར་བཤད་ཅི། ཧེ་མ་ཀལ་ཀི་སློབ་གྲྭ་ཟེར་སླབ་སྲོལ་ཡོད་མི་འདི་གཞུང་གི་ས་ཆ་ལཱ་ཁག་བྱིན་མི་འདི་རྒྱལ་ཡོངས་ཀྱི་གཙོ་རིམ་ལས་འགུལ་གྱི་དོན་ལས་ལོག་ལེན་ནི་སྦེ་བཀོད་རྒྱ་བྱིན་མི་ཤུལ་མ་ན་ཧིང་ལོ་མཇུག་བསྡུ་ཁམས་ཅིག་ཁར་སྒོ་བསྡམས་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་བསོད་ནམས་སྟོབས་རྒྱས་དང་གཅིག་ཁར་ཀུན་ལེགས་བི་དཱ་གིས་སྙན་ཞུ་ཕུལཝ་ཨིན། ནང་སྲིད་ལྷན་ཁག་གིས་ལྷ་ཁང་དང་རྫོང་གཞིས་དེ་ལས་སེལ་ཆེན་གྱི་ས་ཁོངས་ཚུ་ནང་ལས་ཕར་གློག་བརྙན་གྱི་པར་བཏབ་ནི་ལས་བཀག་ཆ་འབད་མི་དེ་གིས་གློག་བརྙན་ལས་སྡེ་ནང་ལཱ་འབད་མི་ཚུ་སེམས་དང་མ་ལྡནམ་འདུག། ཏེ་གློག་བརྙན་བཟོ་མི་ཚུ་གིས་འབད་བ་ཅིན་ས་གནས་དེ་ཚུ་ནང་པར་བཏབ་ནིའི་ལམ་ལུགས་དང་སྒྲིག་གཞི་ཚུ་ཧེ་མ་ལས་ར་ཡོད་རུང་ཧེ་མའི་ལོ་ཚུ་ནང་ལས་གནང་བ་ཐོབ་ནི་དེ་ལཱ་ཁག་ཅིག་ལུ་འགྱུར་ཡི་ཟེར་བཤད་ཅི། ད་རུང་གློག་བརྙན་བཟོ་མི་ཚུ་གིས་གཞན་མི་ཐབས་ལམ་ཚུ་མ་བསྟེན་པར་དེ་སྦེ་བཀག་ཆ་འབད་བ་ཅིན་འབྲུག་པའི་ལམ་སྲོལ་དང་སེལ་ཆེན་དང་འབྲེལ་བའི་གློག་བརྙན་བཟོ་ནི་ནང་ཐོ་སྦོམ་སྦེ་ར་ཕོག་ནི་མས་ཟེར་ཨིན་མས། དེ་ཅིག་ཟེར་ཅི་ག། གྱངས་ཁ་མེད། ལེགས་པའི་ནང་སོ་པའི་ནང་། དེ་ང་སླབ་ནི་མེད། གློག་བརྙན་བཟོ་མི་ཚུ་གིས་འབད་བ་ཅིན་འབྲུག་པའི་ལམ་སྲོལ་དང་སྲོལ་ཤིང་འདི་ཚུ་ཉམས་སྲུང་འབད་ནི་འདི་གལ་ཅན་ཅིག་ཨིན་རུང་ལམ་ལུགས་འདི་ཚུ་ལས་བརྟེན་ལམ་སྲོལ་དང་འབྲེལ་བའི་གློག་བརྙན་བཟོ་ནི་ནང་ཐོ་སྦོམ་སྦེ་ར་ཕོག་ནི་མས་ཟེར་ཨིན་མས། ད་རུང་ཁོང་གིས་སླབ་མི་ནང་གློག་བརྙན་ཚུ་གསུང་གི་གཞི་དང་འཁྲིལ་ཏེ་ཧེ་མའི་ལམ་ལུགས་ནང་སྦེ་ལྷ་ཁང་དང་དགོན་སྡེ་ངོ་མ་འདི་ཚུ་ནང་པར་བཏབ་དགོཔ་ཐོན་དོ་ཡོདཔ་ད་ལ་ལུ་ཅིག་གིས་འབད་བ་ཅིན་ལམ་སྲོལ་འདི་ཚུ་གོང་འཕེལ་དང་དར་ཁྱབ་བཏང་མི་ཅིག་འདི་གློག་བརྙན་གྱི་ཐོག་ལས་ཨིནམ་སྦེ་བཤད་ཅི། བྱུང་རབས་ཀྱི་གསུང་ཅིག་འབདཝ་ད་ལུ་ང་བཅས་ཨ་ནི་ནང་ལུ་ཁག་ཆེ་ཤོས་རྫོང་གཞིས་ཁག་ཡོད་པས་ལགས། ཏེ་ཨ་ནི་རྫོང་གཞིས་ཁག་འདི་གཞུང་ལས་གནང་བ་མེད་ཟེར་བ་ཅིན་ཡོདཔ་བཟུམ་ཅིག། ཏེ་ཡོད་མི་འདི་མི་ཊར་ཨ་ནི་200གི་ནང་འཁོད་ནང་བཏབ་ཐག་ཆོད་ཟེར་མས་པ། ཏེ་ནང་མི་ཊར་200གི་ནང་འཁོད་ནང་འདི་ང་བཅས་ལུ་ཕན་མི་ཐོགས་པས་པ་ལགས། ཨ་ནི་ཕན་མ་ཐོགས་མི་གནང་བ་ཅིག་བྱིན་བཞགཔ་ད་ང་བཅས་ལུ་ཕན་ག་ནི་ཡང་མི་ཐོགས་པས། ཏེ་ག་ཅི་སྨོ་ཟེར་བ་ཅིན་ནང་ན་གི་བཀོད་སྒྲིག་འདི་ཚུ་ང་བཅས་ཀྱི་རྡོ་ཤལ་འདྲཝ་གཡས་ཁུག་འདྲཝ་པ་ཏྲ་ཀ་ཆེན་འདི་ཚུ་ཐོབ་མི་ཚུགས་པས་པ་ལགས། ད་ཨ་ནི་འབདཝ་ད་ལུ་འབྲུག་རྒྱལ་ཁབ་འདི་ལམ་སྲོལ་གྱིས་ཕྱུག་པའི་རྒྱལ་ཁབ་ཨིན་ཟེར་སླབ་མས། ཏེ་ལམ་སྲོལ་གྱིས་ཕྱུག་པའི་རྒྱལ་ཁབ་འདི་ཅིག་ང་བཅས་གློག་བརྙན་དང་ཞབས་ཁྲ་གིས་ར་བཟོ་ཡི་ལགས། ཏེ་ཨ་ནི་བཟུམ་འབདཝ་ད་ལུ་ཏེ་ཨ་ནི་ཚུ་ཕྱི་ཁ་གི་ལྟ་བཤལཔ་ཚུ་ཨ་ནི་ལས་བརྟེན་ཏེ་སྦེ་འོངམ་མས། ཏེ་ཨ་ནི་རོགས་དབང་འཛིན་དང་འདི་ནང་ལུ་དབང་ཚད་ཡོད་མི་ལས་ཁུངས་ལྷན་ཁག་འདི་ཚུ་གིས་གནང་བ་ཅིག་ཏེ་གནང་ཚུགས་པ་ཅིན་ག་ར་ལུ་ཕི་ལིམ་བཟོ་མི་ག་ར་ལུ་ཕན་ཐོགས་པས་ཟེར་ཨིན་ལགས། ཐིམ་ཕུག་དང་སྤུ་ན་ཁ་འདི་ཏེ་རྫོང་གཞིས་ཁག་ནང་བཟོ་གེ་ཟེར་ང་བཅས་ཀྱིས་མི་སླབ་ལགས། ཏེ་འདི་ཚོད་ཆུང་ཆུང་གི་ལཱ་ཨིན་སྨོ་ལགས། རང་གིས་སླབ་པ་ཅིན་ཏེ་དེ་མེན་པར་སྦེ་ཏེ་རྫོང་གཞིས་སོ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 ་ནང་ཕར་ཏེ་ག་ར་ཀལ་ཅར་གྱི་ལིསཊ་ནང་ཨིན་ཟེར་སླབ་ཞིནམ་ལས་ཏེ་ཤུ་ཊིང་རྐྱབ་ཐབས་མ་ཆོགཔ་ད་ལུ་ད་ང་བཅས་ལུ་གདོང་ལེན་འདི་ག་ཅི་བྱུངམ་མས་ཟེར་བ་ཅིན་ཏེ་ང་བཅས་ཀྱིས་ད་སྲུང་འདི་ནང་ལུ་ཏེ་དེམ་ཅིག་ཡོད་དེ་འདི་སྦེ་སྟོན་མི་ཚུགས་པས་ཞུ་ནི་ཨིན་ལགས། རྫོང་གཞིས་སྦོམ་སྦེ་སྟོན་དགོ་པས་ཏེ་ཡོད་དེ་འདི་སྦེ་སྟོན་མི་ཚུགས་པས། ཏེ་ང་བཅས་ཀྱིས་དང་ཕུ་གི་ད་ང་བཅས་ར་གི་ཧིས་ཊོ་རི་འདི་ཚུ་ལེགས་ཤོམ་སྦེ་ཕར་ལུ་པོར་ཊེ་འབད་མི་ཚུགས་པས་ལགས། ཏེ་འབད་མ་ཚུགས་པའི་གི་གནད་དོན་འདི་ག་ཅི་སྨོ་ཟེར་བ་ཅིན་ཨ་ནི་རྫོང་གཞིས་ཁག་འདི་ཚུ་མི་ཐོབ་པས། ལོགས་གཅིག་ཁ་ལས་འབད་བ་ཅིན་ང་བཅས་ར་གི་ཆོས་དང་ལམ་སྲོལ་འདི་དགོཔ་སྦེ་ར་ཨིན་པས། ལོགས་གཅིག་ཁ་ལས་འབད་བ་ཅིན་གློག་བརྙན་འདི་བཟོ་ཆོས་དང་ལམ་སྲོལ་གྱི་སྐོར་ལས་བཟོཝ་ད་ལུ་སྟབས་མ་བདེཝ་སྦོམ་སྦེ་ར་འདུག་ཟེར་ལགས། ཏེ་ང་བཅས་ཧོང་ཏེ་ལས་ད་ཨ་ནི་འདི་ག་དེ་སྦེ་ཨིན་ན་རྩ་དང་པོ་ལས་ར་ཧ་གོ་མ་ཚུགས་ཟེར་ལགས། རྫོང་གཞིས་ཅིག་ནང་ལུ་ང་བཅས་ཀྱིས་པར་འདི་བཏབ་མི་ཤོག་ཟེརཝ་མས། འབདཝ་ད་ཕར་ཤ་ཊར་སི་ཊོག་ལོ་གེ་ཊི་ཨི་མེ་ཇེསི་ལོ་དེ་ལས་ཨེ་ཌོ་བི་ལོ་ཟེར་མི་ཚུ་གིས་ད་ཡོངས་འབྲེལ་ནང་ལས་ཕར་འཛུལ་བལྟ་བ་ཅིན་ང་བཅས་ནཱ་རྫོང་གཞིས་ནང་ལས་ཀྱི་པར་འདི་ཚུ་ག་ར་དེ་སྦེ་ར་འདུག་ལགས། ཏེ་ད་འདི་ང་བཅས་གློག་བརྙན་ཚོགས་པ་རྐྱངམ་ཅིག་ཏེ་ད་བཏབ་མི་ཆོག་ཟེར་བཞག་བཞགཔ་ཙམ་ཅིག་གིས་ཏེ་ཡོངས་འབྲེལ་ནང་ལུ་ང་བཅས་ཀྱི་སྐུ་རྟེན་གསུང་རྟེན་གྱི་སྐུ་པར་མིན་འདུག་ཟེར་བ་ཅིན་འདུག་པ་ཏེ་སྨོ་ཤིག་ལགས། ག་ར་གིས་མཁྱེན་ས་ཨིན། ད་ལྟོ་ག་ར་གིས་གཟིགས་ས་ཨིན་པས། ཏེ་འདི་ཚུ་ག་ཏེ་ལས་འགྱོ་འགྱོཝ་སྨོ་ཟེར་བ་ཅིན་མང་ཤོས་ཅིག་ཏེ་ད་རུང་ཕྱི་རྒྱལ་ཁབ་ལས་འོང་མི་གི་ལྟ་བཤལ་ཚུ་གིས་ཏེ་དར་ཁྱབ་དེ་སྦེ་བཏང་མི་མས། ཏེ་ལྷན་ཁག་དང་འཁྲིལ་བ་ཅིན་ལམ་ལུགས་དེ་སྦེ་བཟོ་དགོ་མི་འདི་ཡང་འབྲུག་པའི་ལམ་སྲོལ་དང་སྲོལ་རྒྱུན་བཟངམ་འདི་ཚུ་ཉམས་སྲུང་འབད་ནི་གི་དམིགས་གཏད་བསྐྱེད་དེ་ཨིན་ཟེར་བཤད་ཅི། ད་རུང་ལྷན་ཁག་གིས་གཞུང་འབྲེལ་གྱི་གྲོས་འཆར་ཚུ་ག་ནི་ཡང་མེད་རུང་ས་གནས་འདི་ཚུ་ཉམས་སྲུང་འབད་ནིའི་དོན་ལུ་ལྷ་ཁང་དགོན་སྡེ་དང་གཞན་མི་སྲོལ་རྒྱུན་གྱི་ས་གོ་གི་བཟོ་བཀོད་ཚུ་སྒྲིག་ནི་གི་འཆར་གཞི་ཡོད་ཟེར་ཨིན་མས། གློག་བརྙན་ཅིག་བཟོ་བའི་གི་སྐབས་ལུ་ཏེ་མི་མངམ་སྦེ་ང་བཅས་རའི་གི་གནས་ཁང་ནང་ལས་ཕར་ང་བཅས་རའི་གི་ལྷ་ཁང་ནང་ལས་ཕར་ཏེ་འཛུལ་ཏེ་སྦེ་བཟོ་དགོཔ་ཡོདཔ་ད་ལུ་དེ་ལས་བརྟེན་ཏེ་སྦེ་ཏེ་ང་བཅས་རའི་གི་ལྷ་ཁང་ནང་ཡོད་པའི་གི་རྩ་ཅན་གྱི་རྟེན་དང་རྟེན་གསུམ་འདི་ཚུ་ཏེ་ག་ར་ལུ་ཏེ་ཐོ་བཀོད་ནི་ཨིན་པས་ཟེར་ཞུ་ནི་སྦེ་ཨིན་ལགས། དེ་མ་ཚད་ད་ང་བཅས་ར་གློག་བརྙན་འདི་བཟོ་བའི་ནམ་དུས་ལུ་ཏེ་དེ་བཟུམ་མའི་གི་གནས་ཚད་ཅིག་དེ་བཟུམ་མའི་གི་ལམ་ལུགས་ཅིག་གཞི་མ་བཙུགསཔ་འདྲཝ་ཅིག་འབད་བ་ཅིན་ཏེ་ལྟ་མ་ང་བཅས་ར་གི་ནང་རྟེན་རྩ་ཅན་ཚུ་ཏེ་གློག་བརྙན་ནང་ཐོན་ཏེ་སྦེ་ཏེ་དེ་ལས་བརྟེན་ཏེ་སྦེ་མི་ངན་འདི་ཚུ་གིས་ཏེ་ང་བཅས་ར་ཨ་ནི་རྟེན་དང་དེ་ལས་རྟེན་གསུམ་ལ་སོགས་པ་འདི་ཚུ་ལུ་ཏེ་གནོདཔ་བཀལ་ནི་གི་ཉེན་ཁ་ཡང་འདུག་ཟེར་ཞུ་ནི་སྦེ་ཨིན་ལགས། དེ་དང་གཅིག་ཁར་ལམ་སྲོལ་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་རྫོང་ཁག་རེ་ནང་ལྷ་ཁང་རེ་ངོས་འཛིན་འབད་དེ་ཚུལ་མཐུན་གྱི་ལམ་ལུགས་ཐོག་ལས་གློག་བརྙན་བཟོ་བཅུག་ནི་འོས་འབབ་དང་ཐབས་ལམ་ཚུ་བལྟ་བའི་བསྒང་ར་འདུག། སྲོལ་འཛིན་ལས་ཁུངས་ནང་ལུ་ཕུལཝ་འདྲཝ་ཅིག་འབད་བ་ཅིན་གནས་སྟངས་དང་འཁྲིལ་ཏེ་སྦེ་ཞིབ་འཚོལ་དང་དེ་ལས་བསྟར་སྤྱོད་འདི་ཚུ་ལེགས་ཤོམ་སྦེ་འབད་ཞིནམ་ཏེ་ང་བཅས་ར་སྒྲིག་གཞི་ལམ་ལུགས་ཅིག་གུ་བཀལ་ཏེ་སྦེ་ཏེ་དེ་ང་བཅས་ཀྱིས་ལག་ལེན་འཐབ་ནི་གི་གོ་སྐབས་འདི་ཏེ་ཕུལ་ཏེ་འདུག། ཏེ་ནཱ་ལས་ཕར་འབད་རུང་ཏེ་དེ་གནས་སྟངས་བལྟ་ཡི་བལྟ་ཡི་སྦེ་ཏེ་ཕུལ་ཏེ་སྦེ་ར་སྡོད་འོང་ཟེར་ཞུ་ནི་སྦེ་ཨིན་ལགས། དེ་མ་ཚད་ཏེ་ང་བཅས་ར་གི་སྒེར་གྱི་ལྷ་ཁང་འདི་ཚུ་ནང་ལས་ཕར་ལུ་ཏེ་ཁོང་ར་སྦྱིན་བདག་འདི་ཚུ་ལས་ཇོ་བདག་འདི་ཚུ་ལས་གནང་བ་ལེན་ཏེ་སྦེ་ཏེ་གློག་བརྙན་བཟོ་སྐྲུན་འབད་ནི་གི་གོ་སྐབས་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ཨིན་རུང་དེ་ལུ་གློག་བརྙན་ནང་ལཱ་འབད་མི་ཚུ་གིས་འབད་བ་ཅིན་ས་གནས་གཅིག་ནང་གློག་བརྙན་ལེ་ཤ་བཟོ་བའི་སྒང་ལས་གློག་བརྙན་ཚུ་ས་གོ་ཅོག་འཐདཔ་སྦེ་ཐོན་ནི་དང་ལྟདམོ་བལྟ་མི་ཚུ་ལུ་ཡང་སྤྲོ་བ་མི་འབྱུང་ནི་མས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གཏན་སྒྲོལ་དཀར་གྱི་སྙན་ཞུ་འདི་ཕུརབ་རྡོ་རྗེ་གིས་ཕུལཝ་ཨིན། བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་ཕུལ་ཚརཝ་དང་གཅིག་ཁར་ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ། ནང་ལུགས་གནམ་ལོ་ཤིང་ཕོ་རྟ་ལོ་ཟླཝ་དང་པའི་29སྤྱི་ཟླ་3པའི་སྤྱི་ཚེས་18ལུ་བཀྲ་ཤིས་གཡང་རྩེ་མཆོད་རྟེན་སྐོར་ར་ལུ་བཛྲ་གུ་རུ་དུང་སྒྲུབ་ཐེངས་18པ་གྲོལ་བའི་ཉིནམ་དང་འབྲེལ་རྒྱལ་བ་མདོ་ཁམས་པ་འཇིགས་མེད་པདྨ་ཉིན་བྱེད་རིན་པོ་ཆེ་གིས་གཅོད་སེང་གེའི་རྩོལ་བའི་བཀའ་དབང་གནང་ནི་ཨིནམ་ལས་དད་མོས་ཅན་གྱི་མི་སེར་ཕོ་མོ་ག་ར་བཀའ་དབང་ཞུ་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། སྤུ་ན་ཁ་ཁུ་རུ་ཐང་ཁྲོམ་གྱི་ཉེ་འདབས་ལུ་ཡོད་པའི་འོག་མིན་རྔ་ཡབ་ཆོས་གླིང་དགེ་འདུན་སློབ་གྲྭ་ནང་ལུ་དགེ་སློང་གསརཔ་བཙུགས་ནི་གི་དོན་ལུ་ས་སྟོང་15ཡོདཔ་ལས་དང་འདོད་ཡོད་མི་ཚུ་གིས་བཙུགས་གནང་ཟེར་ཞུ་ནི་དང་དགེ་སློང་གི་ན་བཟའ་དང་གདན་མལ་ཆ་གི་མཐུན་རྐྱེན་ཚུ་དུས་རྒྱུན་དུ་སློབ་སྦྱོང་ཆ་ཚང་དང་གསོལ་ཚོགས་ཀྱི་ཞབས་ཏོག་ཚུ་མ་བཏུབ་བཏུབ་སྦེ་སློབ་གྲྭ་གི་ཁ་ཐུག་ལས་ཕུལ་ནི་ཨིནམ་ལས་ཕམ་དང་སྤུན་ཆ་ཡོངས་ཀྱིས་སློབ་གྲྭའི་སློབ་དཔོན་ཚེ་རིང་རྡོ་རྗེ་དང་གཅིག་ཁར་1857764དང་17734136གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིག་ལས་རོགསཔ་གཉིས་དང་པར་སྟོན་ཞུན་དག་པ་གཉིས་པར་བཏབ་མི་གཅིག་སྒྲ་བཟུང་མི་གཅིག་དེ་ལས་པར་རིས་བཟོ་བཀོད་པ་གཅིག་གི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་3པའི་སྤྱི་ཚེས་31གི་ནང་འཁོད་དུ་བཙུགས་གནང་། ཁ་གསལ་གྱི་དོན་ལུ་322600 དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ལྷའི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐགས་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲལ་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མིག་གིས་ལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ན་ལུ་དེ་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། སོ་ནམ་དང་སྒོ་ནོར་ལྷན་ཁག་འོག་གི་R&R Jobs ཡིག་ཚང་གིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་Audio Visual Consultant གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་གློག་འཕྲིན་ཡང་ན་ཡོངས་འབྲེལ་དེ་ལས་ངོ་རྐྱང་སྦེ་ཨིན་རུང་སྤྱི་ཟླ་3པའི་གི་སྤྱི་ཚེས་19ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཤེས་རབ་རྒྱལ་མཚན་ལས་འགུལ་འཛིན་སྐྱོང་པ་དང་གཅིག་ཁར་ཤེས་རབ་G@moal.gov.bt དང་སྐལ་བཟང་དབང་མོ་མཁོ་སྒྲུབ་མཁས་མཆོག་དང་གཅིག་ཁར་སྐལ་བཟང་དབང་མོ་@moal.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འཕུར་འགྲུལ་འབད་ནི་གི་དོན་ལུ་འཛུལ་སྒོ་གི་ས་གོ་དེ་འཕུར་འགྲུལ་མ་འབད་བའི་གི་ཆུ་ཚོད་3གི་ཧེ་མ་སྒོ་ཕྱེ་བཞག་ནི་དང་དེ་བཟུམ་སྦེ་འཕུར་འགྲུལ་འབད་ནི་གི་དུས་ཡུན་ཆུ་ཚོད་1ཡོལ་ཟེརཝ་ད་ལུ་སྒོ་བསྡམ་ནི་ཟེར་ཨིན་མས། འཕྲལ་ཁམས་ཅིག་ཁར་འཕུར་འགྲུལ་པ་ཚུ་གིས་དུས་ཚོད་ནང་འཁོད་མ་ལྷོད་པར་གནམ་གྲུའི་འཛུལ་ཞུགས་འབད་ནི་ནང་ལུ་བྱ་སྟབས་མ་བདེཝ་ཐོན་ཏེ་གི་སྦེ་ཡོད་ཟེར་ཨིནམ་ལས་ག་ར་གིས་འཕུར་འགྲུལ་མ་འབད་བའི་གི་ཆུ་ཚོད་2གི་ཧེ་མ་ལྷོདཔ་སྦེ་འོང་དགོ་ཟེར་ཨིན་མས། ག་ར་གིས་མཉམ་འབྲེལ་མཛད་གནང་མི་ལུ་དགའ་ཚོར་བསྐྱེད་དེ་ར་ཡོད་ཟེར་ཞུ་བ་འབདཝ་ཨིན་མས། རྒྱལ་ཡོངས་ཟུར་ཕོགས་དང་འཚོ་རྟེན་མ་དངུལ་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཕུན་ཚོགས་གླིང་ལུ་སྡོད་སའི་སྒྲིང་ཁྱིམ་བཟོ་སྐྲུན་དང་ཡར་རྒྱས་ཀྱི་ལཱ་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་www.nppf.org.bt ནང་ལས་ཕབ་ལེན་འབད་དེ་ཡིག་ཆ་ཚུ་སྤྱི་ཟླ་3པའི་གི་སྤྱི་ཚེས་27ཉིནམ་ཆུ་ཚོད་12དང་སྐར་མ་30གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17851689དང་ཀུན་བཟང.བསྟན་འཛིན@nppf.org.bt ནང་ལུ་འབྲེལ་བ་མཛད་གནང་ཟེར་ཨིན་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་དེ་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པྲའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་KCB། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ། KCB། ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་དེ་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་དེ་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་དེ་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ ཐིམ་ཕུག་ཀ་རྒྱབ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པ་རའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པ་རའིཛ་སྤུས་ཚད་ཅན་གྱི་ཚོང་ལས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ནང་འཁོད་རྩིས་ཞིབ་འཛིན་སྐྱོང་པ་གཅིག་གི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་དངུལ་རྩིས་དང་དངུལ་འབྲེལ་གྱི་ཤེས་ཡོན་ནང་ལུ་མཐོ་རིམ་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་3པའི་སྤྱི་ཚེས་31གི་ནང་འཁོད་ལུ་བཙུགས་གནང་། ཁ་གསལ་དང་ཁ་ཚིག་འགན་ལེན་གྱི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་གནས་ཚུལ་ཞུན་དག་པ་གཉིས་དང་ཡོངས་འབྲེལ་འཛིན་སྐྱོང་པ་འོགམ་གཅིག་གི་ས་སྟོང་ཡོདཔ་ལས་ཁྱད་ཚད་དང་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་4པའི་གི་སྤྱི་ཚེས་3གི་ནང་འཁོད་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་322600དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ད་ལས་ཕར་འབྲུག་མི་ཚུ་གིས་འབྲུག་མཁའ་འགྲུལ་ལས་འཛིན་གྱི་ཞབས་ཏོག་ལེན་ཏེ་བྱ་སྟབས་བདེ་ཏོག་ཏོ་སྦེ་འཕུར་འགྲུལ་འབད་ཚུགས། དེ་ཡང་འབྲུག་མཁའ་འགྲུལ་གྱིས་ཐའི་ཨེར་ཝེསི་དང་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་གཉིས་དང་མཉམ་འབྲེལ་འབད་དེ་འཕུར་འགྲུལ་པ་ཚུ་འཇམ་ཏོང་ཏོ་སྦེ་འཛམ་གླིང་རྒྱལ་ཁབ་ཚུ་ནང་ལས་ཕར་འཕུར་འགྲུལ་འབད་ཚུགས་ནི་ཨིན་མས། ཁྱོད་ར་སྤ་རོ་རྒྱལ་སྤྱིའི་གནམ་གྲུ་ཐང་ལས་འཕུར་འགྲུལ་འབད་ནི་འགོ་བཙུགས་ཞིནམ་ལས་རང་འགྱོ་སའི་ས་གོ་ནང་མ་ལྷོད་ཚུན་ཚར་གཅིག་ལས་བརྒལ་འཛུལ་ཞུགས་འབད་མི་དགོ་ནི་ཨིནམ་མ་ཚད་དེ་གིས་རང་གི་འགྲོ་འགྲུལ་འབད་ནི་ལུ་ཁེ་ཕན་སྦོམ་སྦེ་ཡོདཔ་ཨིན། དེ་གིས་ཡང་མ་ཚད་པར་འཕུར་འགྲུལ་འབད་བའི་གི་ཚེ་རང་གི་ཅ་ལ་ཚུ་རང་འགྱོ་སའི་ས་གོའི་ཁ་བྱང་ཚུ་ཡང་བྲིས་ཏེ་ཡོདཔ་ལས་གནམ་གྲུ་གཅིག་ལས་གཅིག་སོར་བའི་ཚེ་ལོག་བཏོན་ནི་བཙུགས་ནི་ཚུ་གི་ཐད་ཁར་ཚ་གྱང་ལང་མི་དགོ། འབྲུག་མཁའ་འགྲུལ་དང་ཐའི་ཨེར་ཝེསི་དེ་ལས་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་ཚུ་བྱ་སྟབས་བདེ་ཏོག་ཏོ་སྦེ་ཡོདཔ་ལས་རང་དང་རང་གི་བཟའ་ཚང་ཚུ་གི་འཕུར་འགྲུལ་ཚུ་དུས་ཡུན་ཐུང་ཀུ་ཅིག་ནང་ལུ་དགའ་ཏོག་ཏོ་སྦེ་འབད་ཚུགས་ནི་ཨིནམ་ལས་ཤོག་འཛིན་ཚུ་འབྲུག་མཁའ་འགྲུལ་ཡིག་ཚང་དང་ཡང་ན་ཐིམ་ཕུག་དང་སྤ་རོ་གི་འབྲུག་མཁའ་འགྲུལ་ཡིག་ཚང་ནང་ལས་ཐོབ་ཚུགས་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་མེག་བུཀ་ཨེར་M4དང་ཨེཆ་པི་ཌེསཀ་ཊོབ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་3པའི་སྤྱི་ཚེས་24དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་ཏེ་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2232600དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་རྒྱང་བསྒྲགས་ཞུ་ནི། དང་པ་ར་གནས་ཚུལ་གཙོ་དོན། དབང་འཛིན་ཚུ་གིས་འབད་བ་ཅིན་ཁྲིམས་འགལ་གྱི་ཐོག་ལས་སྦེ་རི་དྭགས་ཀྱི་སེམས་ཅན་འདི་ཚུ་གི་ཐོན་སྐྱེད་ཚོང་འབྲེལ་འཐབ་ནིའི་དོན་ལུ་ཡོངས་འབྲེལ་གྱི་ལམ་ལུགས་འདི་ཚུ་ལག་ལེན་འཐབ་དོ་ཡོདཔ་ཨིན་པས། ཀྲོང་གསར་རྫོང་ཁག་བདག་སྐྱོང་གིས་ས་གནས་ས་ཁོངས་ཀྱི་འཆར་གཞི་གི་ལཱ་འདི་ཚུ་སྤེལ་བའི་ཁར་ལྷོདཔ་ཨིན་པས། ད་ནཱ་ལས་མར་གནས་ཚུལ་ཁ་གསལ་ཏེ་སྦེ་རྒྱང་བསྒྲགས་ཞུ་གེ། དབང་འཛིན་ཚུ་གིས་འབད་བ་ཅིན་ཁྲིམས་འགལ་གྱི་སྒོ་ལས་སྦེ་རི་དྭགས་སེམས་ཅན་གྱི་ཐོན་སྐྱེད་འདི་ཚུ་ཚོང་འབྲེལ་འཐབ་ནིའི་དོན་ལུ་ཡོངས་འབྲེལ་གྱི་ལམ་ལུགས་འདི་ཚུ་ལག་ལེན་འཐབ་དོ་ཡོདཔ་ཨིན་པས། ཏེ་ལྟ་རྟོག་དང་བཀག་ཆ་གི་ལམ་ལུགས་འདི་ཚུ་དེ་ཅིག་ཨིན་ཟེར་ཅིག་མེད་ནི་འདི་གིས་སྐྱེ་ལྡན་རིགས་སྣ་བདག་འཛིན་འཐབ་ནི་གི་ནང་ལུ་བརྩོན་ཤུགས་བསྐྱེད་མི་འབྲུག་རྒྱལ་ཁབ་བཟུམ་ལུ་བྱ་སྟབས་མ་བདེ་བའི་གནས་སྟངས་ཡང་ལེ་ཤ་ཅིག་ར་ཤར་དོ་ཡོདཔ་ཨིན་པས། ད་རེས་ཀྱི་གནས་སྟངས་ནང་ཡོངས་འབྲེལ་གྱི་ཐོག་ལས་ཚོང་འབྲེལ་ག་ཅི་ར་འཐབ་དགོ་རུང་འབད་ཚུགས་དོ་ཡོདཔ་ཨིན། ཏེ་མཁས་མཆོག་ཚུ་གིས་འབད་བ་ཅིན་མི་ལ་ལུ་ཅིག་གིས་མི་སྡེ་བརྡ་བརྒྱུད་དང་ཡོངས་འབྲེལ་རིམ་ལུགས་ཚུ་བརྒྱུད་དེ་ཁྲིམས་འགལ་གྱི་ཐོག་ལས་རི་དྭགས་སེམས་ཅན་གྱི་ཐོན་སྐྱེད་ཚུ་ཡང་ཚོང་འབྲེལ་འཐབ་དོ་ཡོདཔ་ཨིན་མས། ད་རུང་འབྲུག་གི་དབང་འཛིན་ཚུ་གིས་ར་འབད་རུང་ང་བཅས་རའི་རྒྱལ་ཁབ་ནང་རི་དྭགས་སེམས་ཅན་གྱི་ཐོན་སྐྱེད་འདི་ཚུ་ཉོ་མི་ཐོན་ནིའི་དོན་ལས་ཡོངས་འབྲེལ་བརྒྱུད་དེ་ཁྱབ་སྤེལ་འབད་མི་གི་གྱངས་ཁ་དེ་ཡང་ཡར་སེང་འགྱོ་དོ་ཡོདཔ་ཨིན་མས། ཏེ་ཐོན་སྐྱེད་འདི་ཚུ་ཡང་ཤཝ་གི་རཝ་དང་སྦུལ་གྱི་པགས་ཀོ་དེ་ལས་གླངམོ་ཆེ་གི་མཆེཝ་ཚུ་ཨིནམ་ད་དེ་ཡང་ཁྱབ་ཆེ་བ་ཅིག་མི་སྡེ་བརྡ་བརྒྱུད་ཕེསི་བུཀ་བརྒྱུད་དེ་ཚོང་འབྲེལ་འཐབ་དོ་ཡོདཔ་སྦེ་བཤད་ཅི། ཧེ་མ་བཟུམ་སྦེ་མི་འདྲ་ལགས། ཉོ་ས་ས་གོ་དང་བཙོང་ས་ས་གོ་འདི་ག་དེ་སྦེ་ཨིན་ན་ཟེར་བལྟ་བ་ཅིན་ད་རེས་ང་བཅས་ར་གི་མི་སྡེ་བརྡ་བརྒྱུད་ནང་ལས་སྦེ་བཙོང་ད་མས། དེ་ལས་ད་རེས་ང་བཅས་ར་ནི་ཚོང་འབྲེལ་ཨི་ཀོ་མརསི་ཟེར་མི་གི་ནང་ལུ་ལགས། ད་བྷུ་ཊཱན་ནང་འབད་བ་ཅིན་བི་བའིང་ཟེར་སླབ་དོ་བཟུམ་སྦེ་ཨ་ནི་བཟུམ་སྦེ་ཨེ་མ་ཛོན་ལུ་གཞན་མི་རྒྱག་སྲིད་འདུག་ལགས། ད་ཨ་ནི་འདི་ཚུ་ནང་ལས་ང་བཅས་ར་ནགས་ཚལ་དང་རི་དྭགས་སེམས་ཅན་གྱི་ཏེ་དཔེར་ན་ང་ལུ་བ་ཚྭ་གི་ཕོརཔ་བཙོང་ནི་ལོ་ཕྱེམ་བཙོང་ནི་ལོ་ཟེར་མི་ཚུ་ག་ར་ཐོནམ་མས་པ་ལགས། ཨ་ནི་ཐོནམ་ད་ལུ་འདི་དང་བསྟུན་ཏེ་སྦེ་གདོང་ལེན་ལེ་ཤ་འདུག་ལགས། ཏེ་སྤྱིར་བཏང་འཛམ་གླིང་རྒྱལ་ཁབ་ནང་ར་ཡོངས་འབྲེལ་བརྒྱུད་དེ་སེམས་ཅན་འདི་ཚུའི་ཐོན་སྐྱེད་ཚོང་འབྲེལ་འཐབ་མི་འདི་བྱ་ངན་དང་འབྲེལ་བའི་ཁེབ་ས་ཅན་གྱི་ལཱ་ཅིག་སྦེ་ཐོན་དོ་ཡོདཔ་ད་འདི་ཡང་ཡུ་ཨེསི་ཌོ་ལར་ཐེར་འབུམ་40དེ་ཅིག་གི་རྩིས་ཨིན་མས། འདི་ཡང་སྤྱི་ལོ་2018དང་24གི་བར་ན་བྱ་ངན་འདི་ཚུ་བཀག་འཛིན་འབད་མི་ལས་སྡེ་ཚུ་གིས་བྱ་ངན་འབད་མི་དང་དོགས་པ་ཡོད་མི་བསྡོམས་ཀྱིས་ས་ཡ་24དེ་ཅིག་ཕྱིར་བཏོན་དང་བཀག་ཆ་ཚུ་འབད་ནུག། Big cats or mammals, སེམས་ཅན་སྟག་དང་བྱ་ཡི་རིགས་ཀྱི་ཐོན་སྐྱེད་འདི་ཚུ་ཡོངས་འབྲེལ་བརྒྱུད་དེ་ཚོང་འབྲེལ་དེ་ཅིག་ར་མི་འཐབ་པས། ཨིན་རུང་སེམས་ཅན་ཆུང་ཀུ་མང་ཤོས་ཅིག་ར་ཚོང་འབྲེལ་འཐབ་ཨིན་མས། དེ་འབདཝ་ད་ཧི་མ་ལ་ཡན་གངས་ལྗོངས་ཀྱི་ཐད་ཁར་གནས་སྡོད་ཚུགས་མི། Birds are taking place in the Himalayan. ཏེ་འབྲུག་ལུ་འབད་བ་ཅིན་བྱ་ངན་འབད་མི་འདི་ཡར་སེང་འགྱོ་སྟེ་ར་ཡོདཔ་ད་ལྟ་རྟོག་དང་བཀག་ཆའི་ལམ་ལུགས་ཚུ་སྒྲིང་སྒྲིང་མེད་མི་འདི་གིས་བྱ་ངན་འབད་མི་འདི་ཚུ་བདའ་ཟུན་ནི་ནང་ལཱ་ཁག་བཏང་དོ་ཡོདཔ་ཨིན་མས། ཏེ་ང་བཅས་ཌི་པཱརཊ་མེནཊ་ནང་ལུ་ད་རེས་ཌི་ཇི་ཊལ་ལོ་སའི་བར་ཀི་རའིམ་གྱི་ཨ་ནི་བཟུམ་གྱི་ནང་ལུ་ཐོནམ་ད་ལུ་ང་བཅས་ཀྱིས་ཨིན་ཝེསི་ཊི་གེཊ་ཞིབ་དཔྱད་རྐྱབ་ཐངས་ཀྱི་ལམ་ལུགས་ང་བཅས་ད་ལྟོ་ང་བཅས་ར་ནང་ལུ་ཨ་ནི་མེད་ལགས། ད་ཨ་ནེམ་ཅིག་ང་བཅས་ལུ་ འདི་གི་སྦྱོང་བརྡར་མི་གཉིས་ཅིག་ད་རེས་ཨ་ནི་འབད་ནི་གི་ལམ་ལུགས་གནམ་མེད་ས་མེད་ཅིག་ང་བཅས་ར་གནམ་མེད་ས་མེད་ཅིག་མ་ཤེས་པར་ཡོད། ཨ་ནི་འབདཝ་ད་ལུ་ང་བཅས་ནགས་ཚལ་ལས་ཁུངས་ནང་ལུ་ད་ཨ་ནི་འདི་ཚུ་ག་དེ་སྦེ་གདོང་ལེན་འབད་དགོཔ་ཨིན་ན་འདི་ཚུ་གི་ནང་ལུ་ང་བཅས་ཀྱིས་སྦྱོང་བརྡར་དང་དེ་ལས་ང་བཅས་ཀྱིས་ལྕོགས་གྲུབ་ཡར་སེང་རྐྱབ་དགོ་པའི་གི་གནས་སྟངས་ཚུ་ཡང་ཐོན་དོ་ཟེར་ཞུ་གེ་ལགས། ཏེ་འབྲུག་གི་ནགས་ཚལ་དང་རང་བཞིན་ཉམས་སྲུང་བཅའ་ཁྲིམས་2023དང་འཁྲིལ་བ་ཅིན་ཉམས་སྲུང་ཅན་གྱི་རི་དྭགས་སེམས་ཅན་ཚུ་ཚོང་འབྲེལ་འཐབ་ནི་འདི་བྱ་ངན་གྱི་གྲངས་སུ་ཚུད་ནི་མས། དེ་མ་ཚད་ཟུར་དེབ་དང་པའི་ནང་ཐོ་བཀོད་འབད་དེ་ཡོད་པའི་རི་དྭགས་ཀྱི་དཔེ་མཛོད་ཚུ་ལས་ཁུངས་དེ་ལས་གནང་བའི་ལག་ཁྱེར་མ་གནངམ་ཚུན་མི་ངོམ་ག་ར་འབད་རུང་འཆང་མི་ཆོག་ནི་མས། ཏེ་ཡོངས་འབྲེལ་ཐོག་བྱ་ངན་འབད་མི་གི་གྱངས་ཁ་འདི་ཡར་སེང་འགྱོ་དོ་ཡོད་མི་དང་བསྟུན་མཁས་མཆོག་ཚུ་གིས་འབད་བ་ཅིན་ཡོངས་འབྲེལ་ལྟ་རྟོག་ལམ་ལུགས་དང་ཞིབ་དཔྱད་མཐུན་རྐྱེན་ཡར་དྲག་དེ་བཟུམ་སྦེ་ར་རྒྱལ་སྤྱིའི་མཉམ་འབྲེལ་འབད་དགོཔ་འདི་ཁག་ཆེཝ་སྦེ་སླབ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་དབང་འདུས་དང་བསམ་གཏན་དབང་གྲགས་ཀྱི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། བཀྲ་ཤིས་སྒང་རྫོང་ཁག་རྐང་པར་རྒེད་འོག་པ་ས་ཕུག་གཡུས་ཚན་འདི་ཏེ་གཡུས་སྟོངམ་ཅིག་ལུ་འགྱུར་ནི་གི་ཉེན་ཁ་ཡོདཔ་ཨིན་པས། དེ་ཡང་ལོ་ལྟར་བཞིན་དུ་ར་ཏེ་ཁྱིམ་གུང་པ་གཅིག་དང་གཉིས་དེ་ཅིག་གིས་ཁོང་རའི་ཨ་ལུ་ཚུ་དང་གཅིག་ཁར་ལུ་དེ་ལས་དེ་བཟུམ་སྦེ་ཉེ་ཚན་ཚུ་དང་གཅིག་ཁར་ལུ་སྡོད་ནི་གི་དོན་ལུ་གཡུས་ཚན་འདི་སྤང་སྟེ་གི་སྦེ་འགྱོ་དོ་ཡོདཔ་ཨིན་པས། གཡུས་ཚན་འདི་ནང་ལུ་ཁྱིམ་གུང་པ་57ཡོད་ས་ལས་ད་རེས་ཁལ་གཅིག་འདི་གུང་སྟོངམ་ཐོན་ཏེ་སྦེ་ཡོདཔ་མ་ཚད་དེ་ནང་སྡོད་མི་མང་ཤོས་ཅིག་ར་རྒས་ཤོས་ཚུ་ཨིན་པས། ད་རེས་པ་ས་ཕུག་གཡུས་ཚན་ནང་མི་རློབས་70ལས་བརྒལ་མེདཔ་ད་ཁོང་མང་ཤོས་ཅིག་ར་སྐྱེས་ལོ་60དང་80གི་བར་ན་འབད་མི་ཚུ་ཨིན་མས། ཏེ་ཁྱིམ་ལེ་ཤ་ཅིག་ར་སྒོ་བསྡམས་ཏེ་ཡོདཔ་མ་ཚད་ས་གཞི་ཁར་ལཱ་འབད་ནི་གི་དོན་ལས་གཞོན་སྐྱེས་ཚུ་དེ་ཅིག་ར་མེདཔ་ལས་སམ་ས་གཞི་ཡང་སྤང་སྦེ་ལུས་ཏེ་འདུག། དེ་བཟུམ་སྦེ་པ་ས་ཕུག་སློབ་གྲྭ་ཆུང་བ་འདི་ཡང་སློབ་ཕྲུག་འཛུལ་ཞུགས་འབད་མི་ཉུང་སུ་ཅིག་ལས་བརྒལ་མེད་མི་ལུ་བརྟེན་སྤྱི་ལོ་2022ལུ་སྒོ་བསྡམས་ཡོདཔ་ཨིན་མས། ཏེ་ས་གནས་ཀྱི་མི་ཚུ་གིས་བཤད་མི་ནང་ལོ་10དེ་ཅིག་གི་ཧེ་མ་ལས་མི་ཚུ་ཤེས་ཡོན་ལྷབ་ཚར་བའི་ཤུལ་མ་གོ་སྐབས་ལེགས་ཤོམ་ཚུ་འཚོལ་ཏེ་ས་གོ་གཞན་ཁ་ལས་ཕར་འགྱོ་ནི་འགོ་བཙུགས་ཡི་ཟེར་ཨིན་མས། ད་རེས་གཡུས་ཚན་འདི་ནང་ལོ་ན་གཞོནམ་འབད་མི་ཚུ་དག་པ་ཅིག་ལས་བརྒལ་མེདཔ་ལས་གདོང་ལེན་སྦོམ་སྦེ་ར་བྱུང་སྟེ་འདུག། ནཱ་ལུ་མི་མང་ཤོས་ཅིག་ར་རྒན་རྒས་ཚུ་འབདཝ་ལས་གཞོན་ཤོས་ར་ང་ཨིན། ཏེ་ངེ་གི་ལོ་ཚད་ཁར་འབད་མི་གཉིས་དང་གསུམ་དེ་ཅིག་ལས་བརྒལ་མེད། ནཱ་ལུ་སྡོད་མི་འདི་ག་ཡང་མི་འོང་ནི་བཟུམ་ཅིག་མཐོངམ་མས། ང་ར་ཡང་ནཱ་ལུ་སྡོད་འོང་ག་མི་སྡོད་ག་ར་སླབ་མི་ཤེས་པས། ཏེ་ང་ར་འབད་རུང་གནས་སྤོ་འགྱོ་ནི་མནོ་བསམ་ཡོད་རུང་འགྱོ་སའི་ས་གོ་མེད་པར་ཡོད། མ་གཞི་ཧེ་མ་འབད་བ་ཅིན་ནཱ་ལུ་མི་ལེ་ཤ་ཡོད་རུང་ཐབ་ཚབ་བཟུམ་གྱི་ལཱ་གཡོག་ཆུང་ཀུ་ཚུ་འཚོལ་ཏེ་གཞན་མི་ས་གོ་ཚུ་ནང་འགྱོ་ཚར་ཡི། ཧེ་མ་འབད་བ་ཅིན་ནཱ་ལུ་མི་ལེ་ཤ་ཡོདཔ་ལས་སོ་ནམ་གྱི་ལཱ་ཚུ་འབད་བའི་སྐབས་ལཱ་འབད་མི་ཚུ་འཇམ་ཏོང་ཏོ་སྦེ་འཚོལ་ཐོབ། ཨིན་རུང་ད་རེས་རྒན་རྒས་ཙང་ཙ་འབདཝ་ལས་ལཱ་འབད་མི་ཚུ་འཚོལ་མི་ཐོབ་པས། ཏེ་ནཱ་ལུ་མི་དག་པ་ཅིག་ལས་བརྒལ་མེདཔ་ལས་རི་དྭགས་སེམས་ཅན་ཚུ་གིས་ཡང་ལོ་ཐོག་ཚུ་ལུ་གནོདཔ་བཀལཝ་མས། ལོ་ཨ་རྟག་ར་གུང་སྟོང་འདི་ཡར་སེང་འགྱོ་དོ་ཡོདཔ་ལས་ཚ་གྱང་ལང་དོ་ཡོད། ད་རེས་ང་ར་ནོར་ཚུ་བལྟ་སྟེ་སྡོདཔ་མ་གཏོགས་དུས་རྒྱུན་དུ་ར་སྨན་བཅོས་འབད་དགོཔ་ཡོདཔ་ལས་ཨ་ལོ་ཚུ་དང་གཅིག་ཁར་ར་སྡོད་པར་འགྱོ་ནི་གི་མནོ་བསམ་བཏང་དོ། ཏེ་ལོ་དག་པ་ཅིག་གི་རྒྱབ་ལས་ར་གཡུས་ཚན་འདི་སྟོངམ་ཐོན་ནི་བཟུམ་ཅིག་མཐོངམ་མས། ཞིང་གཡོགཔ་ཚུ་གིས་ཁྲོམ་ཁ་ལས་ཕར་ས་ཚུ་ཉོ་སྟེ་གཞིས་ཆགས་དོ་ཡོདཔ་ལས་ནཱ་ལུ་འོང་ནི་འདི་དཀོན་སུ་ཅིག་ཨིན་མས། ཏེ་རྒེད་འོག་བདག་སྐྱོང་གི་ཧོངས་ལས་མི་ཚུ་གནས་སྤོ་འགྱོ་ནི་ལས་བཀག་ནི་གི་དོན་ལུ་སོ་ནམ་ཞིང་ལམ་བཏོན་ནི་དང་གཞན་མི་གཞི་རྟེན་མཐུན་རྐྱེན་ཚུ་བཙུགས་ཏེ་ར་ཡོདཔ་ཨིན་མས། དེ་ཡང་ད་རེས་པ་ས་ཕུག་དཔལ་གདོང་སྤྱི་འོག་ནང་ས་གནས་ཀྱི་འཚོ་བའི་གནས་སྟངས་ལུ་རྒྱབ་སྐྱོར་འབད་ནི་གི་དོན་ལུ་འབག་གི་ཐོན་སྐྱེད་བཟོ་སའི་ལྟེ་བ་ཅིག་ཡོདཔ་ཨིན་མས། དེ་མ་ཚད་རྒེད་འོག་གི་ཁ་ཐུག་ལས་ཤུལ་མའི་རྩིས་ལོ་ནང་སོ་ནམ་ཞིང་ལམ་གྱི་གནས་སྟངས་འདི་ཡར་དྲག་གཏང་ནི་གི་འཆར་གཞི་ཡོདཔ་ལས་མི་སེར་ཚུ་ལུ་ཕན་ཐོགས་པའི་རེ་བ་འདུག། ཡང་ཅིན་གཞུང་གི་ཧོངས་ལས་སྲིད་བྱུས་ར་ལོགས་སུ་སྦེ་བརྩམ་མ་ཤེས་ལགས། ད་ང་བཅས་རྒེད་འོག་གི་ཧོངས་ལས་འདི་ཏེ་རེ་བར་ཡུན་བརྟན་གྱི་དོན་ལུ་ཐབས་ལམ་སྒྲིག་ཚུགས་ག་ཟེར་བ་ཅིན་འདི་ལཱ་ཁག་བཏང་འོང་ཟེར་ཞུ་ནི་ལགས། དེ་འབདཝ་ལས་ད་གཞུང་གི་ཧོངས་ལས་འབད་རུང་ལགས། ཏེ་གུང་སྟོང་གི་དོན་ལུ་མ་པ་ནཱ་ཨིན་ཞིང་ལས་ནཱ་རོགས་སྤྱི་ཚོགས་ཀྱི་འཐུས་མི་ཚུ་ཡང་བྱིན་ཏེ་གིས་སྦེ་ཏེ་མ་བཏུབ་བཏུབ་འབད་རུང་གྲོས་བསྟུན་ཡང་འབད་དེ་ལགས་མི་སེར་དང་ཅིག་ནཱ་ཨིན་ཟེར་ཞུ་ནི། ཨ་ནི་སྒང་ལས་ཏེ་གྲོས་ཆོད་འདི་ག་དེ་སྦེ་འཐོན་ག་ང་བཅས་རྒེད་འོག་གིས་ག་ནི་ཞུ་མི་ཤེས་པས་ཟེར་ཞུ། ཏེ་རྐང་པར་རྒེད་འོག་ནང་གུང་སྟོང་མཐོ་ཤོས་ར་པ་ས་ཕུག་དཔལ་གདོང་སྤྱི་འོག་ནང་ཡོདཔ་ཨིན་མས། དེ་ཡང་སྤྱི་འོག་འདི་ནང་ཁྱིམ་གུང་པ་110ཡོད་ས་ལས་37གུང་སྟོང་ཐོན་ཏེ་འདུག། ཏེ་མི་ཚུ་དང་འཁྲིལཝ་ད་ཐབས་ལམ་ཅིག་མ་བཏོན་པ་ཅིན་གུང་སྟོང་མང་སུ་སྦེ་ཐོན་མི་དང་བསྟུན་ནམ་ཅིག་གི་ཚེ་གཡུས་སྟོངམ་ར་ཐོན་ནི་མས་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། ཀྲོང་གསར་འདི་ལོ་10ལྷགཔ་ཅིག་གི་ཧེ་མ་ལུ་རྫོང་ཁག་ཁྲོམ་སྦེ་ངོས་འཛིན་འབད་བའི་གི་ཤུལ་མ་ས་གནས་ས་ཁོངས་ཀྱི་འཆར་གཞི་གི་ལཱ་འདི་ཚུ་འབད་བའི་ག་ར་ཡོདཔ་ཨིན་པས། ཏེ་ས་གནས་ས་ཁོངས་ཀྱི་འཆར་གཞི་འདི་གོང་འཕེལ་ལས་སྣ་ཚུ་གི་དོན་ལས་ལམ་སྟོན་གཙོ་བོ་ཅིག་ཨིནམ་ད་ད་རེས་ཡིག་ཆ་འདི་མེད་མི་ལུ་བརྟེན་ཏེ་གིས་སྦེ་ཏེ་མི་ཚུ་བཟོ་སྐྲུན་གྱི་ལཱ་ཚུ་འགོ་བཙུགས་ནི་དང་ཡུན་བརྟན་འཆར་གཞི་གི་ཐད་ཁར་ལུ་མགུ་འཐོམ་དགོཔ་ཐོན་ཏེ་སྦེ་འདུག། ཀྲོང་གསར་འདི་ཤར་དང་ནུབ་ཀྱི་གཞུང་ལམ་ཁར་ག་ནི་བ་མཛེས་ཆ་དང་ལྡནམ་སྦེ་ཆགས་ཏེ་ཡོདཔ་ཨིན། རྫོང་ཁག་འདི་རྒྱལ་ཁབ་ཀྱི་ས་གནས་ཁག་སོ་སོ་ཚུ་ནང་འགྱོ་སའི་གཡུས་ཕྱོགས་ལྟེ་བ་ལུ་གནས་ཏེ་ཡོདཔ་ལས་ གོང་འཕེལ་གྱི་ལཱ་ཚུ་ཚུལ་མཐུན་སྦེ་འགོ་འདྲེན་འཐབ་ནི་གི་དོན་ལུ་འཆར་གཞི་ལེགས་ཤོམ་ཅིག་བརྩམ་དགོཔ་འདི་ཁག་ཆེ་ཤོས་ཅིག་སྦེ་ཐོན་ཏེ་འདུག། ཏེ་ས་གནས་ས་ཁོངས་འཆར་གཞི་གིས་ཁྲོམ་གྱི་ས་གོ་ནང་ས་ཆ་བཀོལ་སྤྱོད་དང་སྒྲིང་ཁྱིམ་གྱི་སྒྲིག་གཞི་དེ་ལས་འཁོར་ལམ་དང་མི་མང་གཞི་རྟེན་མཐུན་རྐྱེན་ཚུ་བརྩིས་ཏེ་ཁྲོམ་ཚོགས་གོང་འཕེལ་ལུ་ལམ་སྟོན་འབདཝ་ཨིན་མས། འཆར་གཞི་ཨམ་བཟོ་ནི་འདི་ཕར་ཕར་རྒྱབ་ཁར་རྒྱབ་ཁར་འགྱོ་བའི་སྒང་ལས་ང་བཅས་ཀྱི་མི་སྡེ་གོང་འཕེལ་མི་སེར་ཡར་རྒྱས་འགྱོ་ནི་འདི་ནང་ལུ་བར་ཆད་སྦོམ་སྦེ་ར་བྱུང་ཡི་ཟེར། ཏེ་མི་སེར་གྱི་ཁ་ཐུག་ལས་འབད་རུང་ཀྲིག་ཀྲི་ཡོད་ཟེར་སླབ་མ་བཏུབ་ཅིག་ད་ཏེ་ང་བཅས་ལུ་ཧིང་སངས་ས་སྦེ་བཟོ་གནང་ནི་མིན་འདུག་ཟེར། དེ་ཚེ་ང་བཅས་ཁྲོམ་སྡེ་ཚོགས་སྡེ་འདི་ནང་འབདཝ་ད་ལུ་ཞུ་བ་དེ་སྦེ་ཕུལ་བ་ལུ་བརྟེན་ཏེ་གིས་སྦེ་ད་རེས་ནཱ་ཞུ་མི་འདི་འདི་ཨིན། ད་རེས་ས་གནས་ས་ཁོངས་འཆར་གཞི་ཅིག་མེད་མི་ལུ་བརྟེན་ས་གནས་ཀྱི་མི་ཚུ་གིས་གོང་འཕེལ་གྱི་ལས་སྣ་སྦོམ་ཚུ་ག་ནི་ཡང་འགོ་འདྲེན་འཐབ་མ་བཏུབ་པར་འདུག། ད་གལ་སྲིད་ག་དེ་ཅིག་སྦེ་ང་བཅས་ད་རྡོ་བྱེམ་ཤིང་ལ་སོགས་པ་རྐྱབ་ནི་རྩ་ཤེས་ཏེ་འདི་ཚུ་དགོ་པས་ཟེར་དེ་སྦེ་འགྱོ་ཅི་འབད་བ་ཅིན་ནི་གཞུང་གི་ལམ་ལུགས་དང་འཁྲིལ་ཞིནམ་ལས་ང་བཅས་ཀྱི་ཁྲོམ་ནང་ཨིན་ལགས། ཁྲོམ་ནང་ཨིན་ཟེར་ཞིནམ་ལས་ད་ར་ཁྲོམ་གྱི་མཐུན་རྐྱེན་ཅིག་དགོ་ལགས། ཁྲོམ་ཨིན་ཟེར་བ་ཅིན་ནི་ཏེ་ད་གཞུང་གི་ཁ་ཐུག་ལས་ཏེ་ད་ཏན་ཏན་ཅིག་ཁྲོམ་ཏན་ཏན་མ་འགྱོ་ཏན་ཏན་སྦེ་ཏེ་ཨ་ནི་གི་ད་ང་བཅས་ནི་ཐོབ་ཆ་འདི་ཟེར་ཞུ་ནི་ལགས། ད་རེས་ས་གནས་ས་ཁོངས་འཆར་གཞི་འདི་ཕྲན་ཅོག་སྦེ་ར་དགོཔ་ཡོད་མི་དང་བསྟུན་རྫོང་ཁ་བདག་སྐྱོང་གིས་བཟོ་བའི་སྒང་ར་ཡོདཔ་ཨིན་མས། ཏེ་འཆར་གཞི་འདི་ཡང་བྱུང་རབས་དང་ལྡན་པའི་ཁྱད་ཆོས་ཚུ་ཉམས་སྲུང་འབད་མི་དང་བསྟུན་མི་ཚུ་གི་དགོས་མཁོ་དང་འཁྲིལ་ཏེ་བརྩམས་དོ་ཡོདཔ་ཨིན་མས། ལུང་ཕྱོགས་ཀྱི་ཏེ་བཟོ་རིག་སྡེ་ཚན་འདི་ཅིག་ཁར་ལུ་ཏེ་བློ་ཅིག་སླབ་སྦེ་ཏེ་ང་བཅས་ཀྱིས་ཏེ་ཁོང་གིས་ཏེ་རྒྱབ་སྐྱོར་མ་བཏུབ་ཏེ་ཁོང་གིས་གནང་སྦེ་ཏེ་ཁོང་གིས་འབད་མ་ཚུགས་མི་ཡང་ང་བཅས་ཀྱིས་ལྷན་ཁག་ལུ་ཏེ་ཞུ་བ་ཕུལ་ཞིནམ་ལས་ཏེ་ལྷན་ཁག་གིས་རྒྱབ་སྐྱོར་གནང་སྟེ་གིས་སྦེ་ད་ལྟོ་ང་བཅས་ཡིག་ཆ་འདི་ཚུ་ག་ར་གྲ་སྒྲིག་འབད་ར་ཡོད་ཟེར་ཞུ་ནི་ལགས། ཏེ་ས་གནས་ས་ཁོངས་འཆར་གཞི་འདི་ཡང་ཤུལ་མའི་རྩིས་ལོ་ནང་གྲ་སྒྲིག་ཚུད་པའི་རེ་བ་བསྐྱེདཔ་ཨིན་མས། ང་བཅས་ཀྱིས་ཡིག་ཆ་འདི་ཚུ་འདི་བཟོ་བ་ཙང་གཞུང་ལྟེ་བ་ལུ་འདི་ཕུལ་ཏེ་ཡོད། དེ་འབདཝ་ད་ད་ང་བཅས་ནཱ་ཚོགས་ཁང་ལུ་བཞུགས་མི་འདི་ལགས། ད་སང་ཕོད་ཀྱི་རྩིས་ལོ་ནང་འདི་ག་ར་གྲུབ་སྦེ་འབད་ཚུགས་ཟེར་མི་ཁས་བླངས་ཅིག་ཕུལ། ཏེ་ས་གནས་ཀྱི་མི་ཚུ་གིས་ས་གནས་ས་ཁོངས་འཆར་གཞི་འདི་དམིགས་དོན་དང་འཁྲིལ་ཏེ་ར་མཐའ་དཔྱད་བཟོ་བའི་རེ་བ་བསྐྱེད་མི་དང་བསྟུན་བཟོ་སྐྲུན་གྱི་ལཱ་ཚུ་ཡང་འགོ་བཙུགས་ནི་གི་འཆར་གཞི་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀྲོང་གསར་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་བསོད་ནམས་བསྟན་འཛིན་གྱིས་བསྡུ་ལེན་འབདཝ་ཨིན། བསམ་གྲུབ་ལྗོངས་མཁར་རྫོང་ཁག་བཀྲ་ཤིས་ཐང་རྒེད་འོག་ནང་ལུ་སོ་ནམ་ཞིང་ལམ་བསལ་ཏེ་སྦེ་ལོ་10་ལྷགཔ་ཅིག་སོང་སྟེ་འབད་རུང་ཏེ་ཀི་ལོ་མི་ཊར་10་འབད་མི་གི་ལམ་འདི་ད་ལྟོ་ཡང་ཏེ་རྩི་ནག་བཏང་མ་ཚུགས་པར་ལུས་ཡོདཔ་ཨིན་པས། ཏེ་གནད་དོན་འདི་འཕྲལ་ཁམས་ཅིག་ཁར་ཚོགས་ཏེ་ཡོད་པའི་གི་རྫོང་ཁག་ཚོགས་འདུ་གི་ནང་ལུ་གསུང་གྲོས་གནང་སྟེ་ཡོདཔ་ད་དེ་ཁར་མི་སྡེའི་འགོ་ཁྲིདཔ་འདི་ཚུ་གིས་གཞུང་ལས་རྒྱབ་སྐྱོར་འཚོལ་ནི་སྦེ་གྲོས་ཐག་བཅད་དེ་སྦེ་འདུག། བཀྲ་ཤིས་ཐང་རྒེད་འོག་གི་སོ་ནམ་ཞིང་ལམ་ཀི་ལོ་མི་ཊར་24་འབད་མི་འདི་སྤྱི་ལོ་2012་ལུ་བསལ་བའི་ཤུལ་མ་རྩི་ནག་འདི་ལགཔ་རྩ་བཟོ་ཚུན་ལས་བརྒལ་མ་བཏངམ་ཨིན་མས། ཏེ་ད་རེས་རྩི་ནག་མ་བཏང་པར་ཡོད་མི་ལམ་གྱི་ས་གོ་ཚུ་ཐལཝ་གིས་གང་སྟེ་ཡོདཔ་ཨིན་མས། ང་བཅས་ལུ་ལམ་འདི་མགྱོགས་པ་ར་རྩི་ནག་བཏང་འོང་ཟེར་སླབ་སྟེ་ཨིན་རུང་བཏང་ནི་ར་མིན་འདུག། ལམ་རྩི་ནག་མ་བཏང་པར་ཡོདཔ་ལས་ང་བཅས་ལུ་སྟབས་མ་བདེཝ་ཐོནམ་མས། ལམ་འདི་བསལ་བའི་ཤུལ་ལུ་ས་གནས་འདི་ཁའི་མི་སེར་བྱ་ལས་བྱེད་མི་ཚུ་ལུ་ཕན་ཐོགས་ཏེ་ཡོད་རུང་རྩི་ནག་མ་བཏང་པར་ཡོད་པའི་ས་གོ་ཚུ་ནང་ལས་སྣུམ་འཁོར་སྒོ་ལས་སྦེ་འགྱོ་དགོ་ནི་དེ་གིས་གསོ་བའི་ཞབས་ཏོག་ཚུ་དུས་ཚོད་ཁར་ཐོབ་ནི་ནང་ལཱ་ཁག་བཏང་དོ་ཡོདཔ་སྦེ་བཤད་ཅི། त्योभन्दा अब हामीलाई साह्रो परेको चाहिँ ལམ་འདི་ལས་འགྱོ་བའི་སྐབས་དུས་ཚོད་མང་སུ་འགོར་དོ་ཡོདཔ་ལས་གློ་བུར་གནས་སྟངས་ཀྱི་སྐབས་ལུ་སྣུམ་འཁོར་ཆུང་ཀུ་ཚུ་སྨན་ཁང་ནང་འགྱོ་ནི་འདི་ལཱ་ཁག་བཏངམ་མས། དེ་འབདཝ་ལས་གཞུང་གིས་ལམ་འདི་རྩི་ནག་བཏང་པ་ཅིན་ང་བཅས་ལུ་ཕན་ཐོགས་ནི་མས། फेरि विशेष त्यस्तै हुन जान्छ। ཁྲལ་གྱི་རྫོང་ཁག་ཚོགས་འདུ་གི་སྐབས་ལུ་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལས་འགོ་དཔོན་ཚུ་གིས་སླབ་མི་ནང་ལམ་འདི་ལོ་ལྔའི་འཆར་གཞི་13་པའི་ནང་ར་རྩི་ནག་བཏང་ནི་གི་གྲོས་འཆར་བཙུགས་ཡོད་རུང་ཆ་འཇོག་གྲུབ་མ་ཚུགས་ཟེར་ཨིན་མས། འཆར་གཞི་13་པ་ནང་ལུ་ད་མ་ཚུད་པས་ཟེར་ཞུ་ནི་ལགས། ད་མ་ཚུད་མི་ཡང་ད་རོགས་ཀྱིས་ད་པ་ཡོ་རི་ཊའིཛ་ཟེར་ད་སོ་སོ་ལུ་ཁག་ཆེ་བ་ལས་བརྟེན་ཏེ་གིས་སྦེ་སོ་སོ་ནང་ལུ་ད་མ་དངུལ་འདི་ཚུ་བགོ་བཀྲམ་འབད་འབདཝ་ཨིན་མས་ཟེར་ཞུ་ནི་ལགས། ཨིན་རུང་ང་བཅས་ཀྱི་ཁ་ཐུག་ལས་ད་ང་བཅས་ཁ་ཐུག་ལས་ད་ཕར་ལུ་ད་གསོལ་འདེབས་འབད་བཞིན་དུ་ད་ད་ལྟོ་རྫོང་ཁག་ཚོགས་འདུ་ཁ་ཐུག་ལས་ད་བར་མཚམས་ཀྱི་བསྐྱར་ཞིབ་ནང་ལུ་ད་མ་དངུལ་ཅིག་གྲོགས་རམ་འབད་ནི་ཟེར་བའི་གི་ད་དེ་སྦེ་སྒྲིག་གཞི་བྱུང་སྟེ་ཡོད་ཟེར་ཞུ་ནི་ལགས། དེ་འབདཝ་ལས་ལམ་འདི་རྩི་ནག་བཏང་ནི་གི་དོན་ལུ་བློན་ཆེན་ཡིག་ཚང་དང་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་ལུ་རྒྱབ་སྐྱོར་གནང་དགོ་པའི་ཞུ་བ་ཕུལ་ནི་སྦེ་གྲོས་ཐག་བཅད་ནུག། ཏེ་ལས་འགུལ་འདི་གི་དོན་ལུ་དངུལ་ཀྲམ་ས་ཡ་145་དེ་ཅིག་འགྱོ་ནི་བཟུམ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་སངས་རྒྱས་ཆོས་འཛོམས་ཀྱིས་བསྡུ་ལེན་འབདཝ་ཨིན། བཀྲ་ཤིས་དོན་གྲུབ་དང་ཨོ་རྒྱན་བསམ་གྲུབ་གཉིས་ཆུང་ཀུའི་སྒང་ལས་ར་ཏེ་སྒྱུ་རྩལ་ལུ་སྤྲོ་བ་ཡོད་མི་ཅིག་ཨིན་པས། ཏེ་ད་རེས་འབད་བ་ཅིན་སྒྱུ་རྩལ་ལུ་སྤྲོ་བ་ཡོད་མི་ཚུ་གི་དོན་ལུ་ཐིམ་ཕུག་ལུ་ཊུའིནསི་ཨཱརཊ་གེ་ལ་རི་ཟེར་མི་གི་སྒྱུ་རྩལ་འགྲེམས་སྟོན་ཁང་ཅིག་ཡང་སྒོ་ཕྱེ་སྟེ་སྦེ་ཡོདཔ་ད་འགྲེམས་སྟོན་ཁང་དེ་ཡང་ཁ་ཙ་མི་དབང་རྒྱལ་པོའི་སྲསམོ་བསོད་ནམས་བདེ་ཆེན་དབང་ཕྱུག་མཆོག་གིས་སྦེ་སྒོ་འབྱེད་གནང་ནུག། ཁང་དེ་ནང་དང་ཕུ་གི་པར་དང་དར་ཚོན་ལེགས་ཤོམ་ཡོད་པའི་ རི་མོ་མ་འདྲཝ་ལེ་ཤ་ཅིག་ར་མཛེས་ཏོག་ཏོ་སྦེ་མཐོང་ཚུགས་པས། ཏེ་འགྲེམས་སྟོན་ཁང་འདི་གིས་སྔར་གྱི་ལམ་སྲོལ་དང་དེང་སང་འགྱུར་བའི་གནས་སྟངས་ཚུ་མཉམ་སྡེབ་འབད་དེ་གཅིག་དང་མ་འདྲ་བའི་ཁྱད་ཆོས་ཚུ་གསལ་སྟོན་འབདཝ་ཨིན་མས། ཏེ་ཁོང་ཚེ་མ་སྤུན་ཆ་གཉིས་ཀྱི་དོན་ལུ་འབད་བ་ཅིན་ད་རེས་ཀྱི་འགྲེམས་སྟོན་ཁང་འདི་འགྲེམས་སྟོན་ཁང་རྐྱངམ་ཅིག་མེན་པར་རེ་བ་དང་སྤྲོ་བའི་གྲུབ་འབྲས་སྦོམ་ཅིག་སྦེ་ཐོན་ཏེ་འདུག། ཨརཊ་འདི་ཆུང་སྒང་ལས་ར་སྤྲོ་བ་སྐྱེས་ཏེ་ཡོད་པ། ཆུང་སྒང་ལས་ར། When we were 5, 6 years old, ཨེམ་ཆི་ནང་ལས་ཕར་ཝོལ་གུ་ཕར་པར་འདི་ཚུ་བྲིས་སྦེ་དེ་སྦེ། And later and then interest magazines ནང་ལས་བལྟ་སྦེ་དེ་ལས་ང་བཅས started copying and then portraits འདི་ཚུ་ཁྱིམ་གྱི་comic books དེ་ལས་ཁྱིམ་གྱི་parents family གི portraits འདི་ཚུ་པར་འདི་ཚུ། ཏེ་ཁོང་སྤུན་ཆ་གཉིས་ཀྱི་རེ་བ་འདི་རེ་བ་སྦེ་མ་བཞག་པར་དེ་བ་ལྷག་པའི་གྲུབ་འབྲས་ཅིག་སྟོན་ནིའི་དོན་ལས་སེམས་ཤུགས་བསྐྱེད་དེ་ར་སྡོད་ནུག། དེ་མ་ཚད་རྒྱ་གར་ལས་སྒྱུ་རྩལ་སློབ་སྦྱོང་ནང་མཐོ་རིམ་ཤེས་ཚད་མཐར་འཁྱོལ་ཡོདཔ་ད་དེ་གིས་ཁོང་གཉིས་ལུ་ཡོད་པའི་སྤྲོ་བ་དང་རིག་རྩལ་ཉམས་མྱོང་འདི་ཚུ་ཧེང་སྐལ་ར་རྒྱ་སྐྱེད་བཏང་ཚུགས་ཏེ་འདུག། ཏེ་འདས་པའི་ལོ་དག་པ་ཅིག་ནང་ཁོང་སྤུན་ཆ་གཉིས་ཀྱིས་རྒྱལ་སྤྱིའི་འགྲེམས་སྟོན་གཉིས་དེ་ཅིག་ནང་བཅའ་མར་གཏོགས་ཡོདཔ་ད་སྔོ་ལྗང་གི་འགྲེམས་སྟོན་ལས་རིམ་ཐེངས་གསུམ་འགོ་འདྲེན་འཐབ་ནུག། དེ་ལས་བརྟེན་ཁོང་གི་རེ་བ་དང་བརྩོན་ཤུགས་འདི་ངོས་འཛིན་བྱུང་ནི་དང་འབྲུག་པའི་སྲོལ་རྒྱུན་ཚུ་གསལ་སྟོན་འབད་ཚུགས་པའི་ཁེ་ཕན་བྱུང་ནི་འགོ་བཙུགས་ཡོདཔ་ཨིན་མས། ཨརཊ་ལབ་འདི་བཟུམ་ད་ལུ་སི་ཊུ་ཌེནཊ་ཨེན་ཊར་ཊེན་འབད་བ། དེ་ལས་ད་when we need some bigger commercial and professional outlet ཨ་ནི་མི་ནོར་འདི་སྦེ་ཨ་ནི་རི་ཛན་འདི་ཨོ་པན་འབད་ཡི། So that ཕར་ཕྱི་ཁར་གེསཊ་ཚུ་འོངམ་ད་ལུ་ཡང་སྟབས་མ་བདེཝ་མ་ཐོན་པས། ཏེ་ཊུའིནས་ཨརཊ་གེ་ལ་རི་ཟེར་སྒྱུ་རྩལ་འགྲེམས་སྟོན་ཁང་སྒོ་ཕྱེ་མི་དེ་ནང་རི་མོ་དང་སྒྱུ་རྩལ་རྐྱངམ་ཅིག་མེན་པར་ཁོང་རའི་རེ་བ་དང་སྤྲོ་བ་གིས་གང་སྟེ་ཡོདཔ་སྦེ་བཤད་ཅི། དེ་བཟུམ་སྦེ་ར་རི་མོ་འདི་ཚུ་ལུ་བལྟ་རུང་ཕྱིའི་རྣམ་པ་མ་འདྲཝ་ག་དེ་སྦེ་ར་ཡོད་རུང་དོན་ངོ་མ་འདི་ཁོང་ར་ཆུང་ཀུ་སྦེ་སྡོད་པའི་སྐབས་རི་མོ་ཚུ་བྲི་བའི་དྲན་གསོའི་སྣང་བརྙན་དང་སེམས་དཔའ་མ་ཞུམ་པ་ལས་བྱུང་མི་གྲུབ་འབྲས་འདི་ཚུ་མི་རྣམས་ཀུན་གྱིས་མཐོང་ཚུགསཔ་ཨིན་མས། ཏེ་བཀྲ་ཤིས་དང་ཨོ་རྒྱན་དོན་གྲུབ་བཟུམ་སྦེ་ར་ལཱ་དང་ལས་རིམ་ག་ཅི་ར་འབད་རུང་དམིགས་པ་དང་ལྟ་བ་ཚུ་མ་འགྲུབ་བར་དུ་སེམས་ཤུགས་བསྐྱེད་དེ་འབད་བ་ཅིན་དེའི་རྗེས་སུ་གྲུབ་འབྲས་ཚུ་ཡང་ངལ་རངས་ཏོག་ཏོ་སྦེ་འབྱུང་ནི་ཨིནམ་ལས་དེ་ལས་ལྷག་པའི་དགའ་བ་དང་བག་ཚིམ་ཅིག་མི་འོང་ནི་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ས་ཞུ་བ་ཅིན། དབང་འཛིན་ཚུ་གིས་འབད་བ་ཅིན་ཁྲིམས་འགལ་གྱི་ཐོག་ལས་སྦེ་རི་དྭགས་སེམས་ཅན་གྱི་ཐོན་སྐྱེད་ཚོང་འབྲེལ་འཐབ་ནི་གི་དོན་ལུ་ཡོངས་འབྲེལ་ལམ་ལུགས་འདི་ཚུ་ལག་ལེན་འཐབ་དོ་ཡོདཔ་ཨིན་པས། ཀྲོང་གསར་རྫོང་ཁག་བདག་སྐྱོང་གིས་ས་གནས་ས་ཁོངས་ཀྱི་འཆར་གཞི་གི་ལཱ་འདི་ཚུ་འབད་ཡོད་ག་ར་ཡོདཔ་ཨིན་པས། ད་ནཱ་ལས་མར་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་གིས་སྦེ་ཕྱི་རུ་ཁམས་ཅིག་ཁ་ལས་ས་ཁ་མཐོ་ས་ལས་ཕར་ལུ་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། ཏེ་དེ་བཟུམ་སྦེ་ར་ཤར་དང་ནུབ་དེ་ལས་བྱང་ཁ་ཐུག་གི་ས་གནས་དེ་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་དེ་འདུག། ད་གཟའ་སྐར་འཕྲོད་སྦྱོར་དེ་འཕྲོ་མཐུད་དེ་སྦེ་ཞུ་བ་ཅིན་ནངས་པ་རང་ཟླ་དང་པའི་28ཧེ་མམ་ཏེ་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངནམ་ལས་བརྟེན་ཏེ་སྦེ་དུས་རྒྱུན་གྱི་གསོལ་མཆོད་ཕུལ་ནི་ཙམ་ཅིག་མ་གཏོགས་ཏེ་ལྷ་སྲུང་གསོལ་ནི་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་དང་རིག་གནས་རྩིས་ལྷབ་ནི་བང་མཛོད་བཙུགས་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་དང་ཞིང་ཁ་ལུ་སོན་བཏབ་ནི་སྐྱེ་ཤིང་མེ་ཏོག་བཙུགས་ནི་དུར་ཁྲོད་གསརཔ་བཅད་ནི་དེ་ལས་ཀླུ་མཆོད་ནི་དང་ས་བརྐོ་རྡོ་སློག་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དེ་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་པས་ཞུ་གེ། དེ་ལས་གནངས་ཚེ་རང་ཟླ་དང་པའི་28ཤུལ་མམ་ཏེ་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ལེགས་ཤོམ་ཡོདཔ་ལས་བརྟེན་ཏེ་སྦེ་ཚེ་ཆོག་གནང་ནི་དང་ཚེ་དབང་ཞུ་ནི་ཏེ་ལྷ་སྲུང་གསོལ་ནི་དང་ཕྱག་དར་དར་འཕྱར་ནི་དེ་ལས་ཕྱྭ་འགུགས་རྐྱབ་ནི་དང་སྨན་སྦྱོར་ནི་དང་བསྟེན་ནི་གོ་གནས་གསརཔ་བསྐོ་ནི་དང་རིག་གནས་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་རྟེན་འབྲེལ་རྩིས་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི་ཞིང་ཁ་ལུ་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་གཤིན་པོའི་གི་ལས་སྣ་འབད་ནི་དང་ཀླུ་མཆོད་ནི་ས་བརྐོ་རྡོ་སློག་འབད་ནི་ཚུ་མི་བཏུབ་པས། གནངས་ཚེ་ཉིནམ་དེ་ཁར་ལུ་མཁའ་འགྲོའི་རྒྱུ་ལམ་དེ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས་ཞུ་གེ། གནས་ཚུལ་དང་གནམ་བཟང་ངན་ཏེ་གཟའ་སྐར་འཕྲོད་སྦྱོར་དུམ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ནཱ་ལས་མར་མི་མང་གསལ་བསྒྲགས་ཁག་དང་པ་རྒྱང་བསྒྲགས་ཞུ་ཞིནམ་ལས་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་གནས་ཚུལ་ཞུན་དག་པ་གཉིས་དང་ཡོངས་འབྲེལ་འཛིན་སྐྱོང་པ་འོགམ་གཅིག་གི་ས་སྟོང་ཡོདཔ་ལས་ཁྱད་རྩལ་དང་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་4པའི་གི་སྤྱི་ཚེས་3གྱི་ནང་འཁོད་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་32260000དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ད་ལས་ཕར་འབྲུག་མི་ཚུ་གིས་འབྲུག་མཁའ་འགྲུལ་ལས་འཛིན་གྱི་ཞབས་ཏོག་ལེན་ཏེ་བྱ་སྟབས་བདེ་ཏོག་ཏོ་སྦེ་འཕུར་འགྲུལ་འབད་ཚུགས། དེ་ཡང་འབྲུག་མཁའ་འགྲུལ་གྱིས་Thai Airways དང་International Turkish Airlines གཉིས་དང་མཉམ་འབྲེལ་འབད་དེ་འཕུར་འགྲུལ་པ་ཚུ་འཇམ་ཏོང་ཏོ་སྦེ་འཛམ་གླིང་རྒྱལ་ཁབ་ཚུ་ནང་ལས་ཕར་འཕུར་འགྲུལ་འབད་ཚུགས་ནི་ཨིན་མས། ཁྱོད་ར་སྤ་རོ་རྒྱལ་སྤྱིའི་གནམ་གྲུ་ཐང་ལས་འཕུར་འགྲུལ་འབད་ནི་འགོ་བཙུགས་ཞིནམ་ལས་རང་འགྱོ་སའི་ས་གོ་ནང་མ་ལྷོད་ཚུན་ཚར་གཅིག་ལས་བརྒལ་འཛུལ་ཞུགས་འབད་མི་དགོ་ནི་ཨིནམ་མ་ཚད་དེ་གིས་རང་གི་འགྲོ་འགྲུལ་འབད་ནི་ལུ་ཁེ་ཕན་སྦོམ་སྦེ་ཡོདཔ་ཨིན། དེ་གིས་ཡང་མ་ཚད་པར་འཕུར་འགྲུལ་འབད་བའི་གི་ཚེ་རང་གི་ཅ་ལ་ཚུ་རང་འགྱོ་སའི་ས་གོའི་ཁ་བྱང་ཚུ་ཡང་བྲིས་ཏེ་ཡོདཔ་ལས་གནམ་གྲུ་གཅིག་ལས་གཅིག་སོར་བའི་ཚེ་ལོག་བཏོན་ནི་བཙུགས་ནི་ཚུ་གི་ཐད་ཁར་ཚ་གྱང་ལང་མི་དགོ། འབྲུག་མཁའ་འགྲུལ་དང་Thai Airways དེ་ལས་International Turkish Airlines ཚུ་བྱ་སྟབས་བདེ་ཏོག་ཏོ་སྦེ་ཡོདཔ་ལས་རང་དང་རང་གི་བཟའ་ཚང་ཚུ་གི་འཕུར་འགྲུལ་ཚུ་དུས་ཡུན་ཐུང་ཀུ་ཅིག་ནང་ལུ་དགའ་ཏོག་ཏོ་སྦེ་འབད་ཚུགས་ནི་ཨིནམ་ལས་ཤོག་འཛིན་ཚུ་འབྲུག་མཁའ་འགྲུལ་ཡིག་ཚང་དང་ཡང་ན་ཐིམ་ཕུག་དང་སྤ་རོ་གི་འབྲུག་མཁའ་འགྲུལ་ཡིག་ཚང་ནང་ལས་ཐོབ་ཚུགས་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་MacBook Air M4 དང་HP Desktop བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་3པའི་སྤྱི་ཚེས་24དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་ཏེ་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་23226000དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་རིག་འཕེལ་གྱི་ལས་རིམ་ཕུལཝ་ད་གཅིག་ཁར་ལུ་ཏེ་ལས་རིམ་གཟིགས་གནང་མི་དང་སྙན་གསན་གནང་མི་ག་ར་ལུ་ད་དང་པ་ར་རྒྱང་བསྒྲགས་ཁྲི་ཁང་ནང་ལཱ་འབད་མི་ཚུ་གི་ཁ་ཐུག་ལས་ཚེ་དབང་ང་གིས་སྦེ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ། ད་ད་རིས་ཀྱི་སོ་ནམ་རིག་འཕེལ་གྱི་ནང་ལུ་ཏེ་ང་བཅས་ར་མི་སྡེ་ནང་ལུ་ཏེ་སྟབས་མ་བདེ་བའི་གི་གནས་སྟངས་ཅིག་གུ་གཞི་བཞག་སྟེ་གིས་སྦེ་ཏེ་གྲོས་བསྡུར་གྱི་ལས་རིམ་འདི་ཕུལ་ནི། ཏེ་ལས་རིམ་གྱི་དོན་ཚན་འདི་གཙོ་བོ་ར་ད་ད་རེས་ནངས་པ་ང་བཅས་ར་སྒོ་ཁྱི་འདི་རང་གིས་བདག་འཛིན་འབད་བཞག་མི་གི་ཏེ་སྒོ་ཁྱི་འདི་འདི་ནང་ལུ་བདག་དབང་དང་འགན་འཁྲི་འདི་ཚུ་ང་བཅས་ར་མི་ཚུ་གིས་ཏེ་ལེགས་ཤོམ་ཅིག་སྦེ་འབག་མ་བཏུབ་ལས་བརྟེན་ཏེ་གིས་སྦེ་གཞུང་གི་སྲིད་བྱུས་ལམ་ལུགས་ག་དེ་སྦེ་ར་བརྩམས་ཏེ་གིས་སྦེ་འདི་ནང་ལུ་ཏེ་ང་བཅས་ར་གསོ་བའི་གི་ཁ་ཐུག་ལས་འབད་རུང་འདྲ་བས་ཏེ་སྨན་བཅོས་འདི་ཚུ་ག་དེ་སྦེ་འབད་དེ་འབད་རུང་ཏེ་གཞུང་གི་ཁ་ཐུག་ལས་ཁ་སྐད་བསླབ་བྱ་དང་འཁྲིལ་ཏེ་གིས་སྦེ་ཏེ་འདི་ནང་ལུ་ཁྲིམས་དང་ལེགས་བཅོས་འདི་ཚུ་ག་དེ་སྦེ་གནང་སྟེ་འབད་རུང་ཏེ་འདི་ཚུ་ཏེ་གདོང་ལེན་ཅན་ཅིག་སྦེ་ར་ཡོདཔ་ལས་བརྟེན་ཏེ་གིས་སྦེ་ད་རེས་ཏེ་ང་བཅས་ར་སོ་ནམ་ལྷན་ཁག་དང་དེ་ལས་འདི་བཟུམ་སྦེ་ར་ང་བཅས་ར་གསོ་བའི་ལྷན་ཁག་གི་ཁ་ཐུག་ལས་ཞུ་བ་འབདཝ་བཞིན་དུ་སྦེ་ཏེ་ང་བཅས་ར་སྒོ་ཁྱི་འདི་ཚུ་ཏེ་ག་དེ་སྦེ་བདག་འཛིན་འཐབ་ནི་ཨིན་ན་ཏེ་འགན་འཁྲི་འདི་ཚུ་ག་དེ་སྦེ་འབག་དགོཔ་ཨིན་ན་འདི་གུ་གཞི་བཞག་ཞིནམ་ལས་ཏེ་ང་བཅས་ཀྱིས་ནཱ་ལས་མར་གྲོས་བསྡུར་གྱི་ལས་རིམ་ཅིག་ཕུལ་གེ་ཟེར་ཞུ་ནི། ཏེ་ལས་རིམ་འདི་གི་དོན་ལུ་ཏེ་ད་རེས་ང་བཅས་རྒྱང་བསྒྲགས་ཀྱི་ཞུ་བ་འབདཝ་བཞིན་དུ་སྦེ་ཏེ་ང་དང་གཅིག་ཁར་ལུ་ཁོང་སྐུ་མགྲོན་གསུམ་དེ་ཅིག་ནཱ་བྱོན་ཏེ་ཡོད་ལགས། ཏེ་དང་པ་ར་ཏེ་ད་ང་བཅས་ར་རྒྱལ་ཡོངས་སྒོ་ནོར་སྨན་ཁང་དང་སོ་ནམ་དང་སྒོ་ནོར་ལྷན་ཁག་ནང་ལས་ཏེ་དྲུང་འཚོ་ཉི་མ་དབང་འདུས་ཨིན་ཟེར་ཞུ་ནི། ཏེ་དེ་བཟུམ་སྦེ་ར་ཏེ་ང་བཅས་ར་སོ་ནམ་ལྷན་ཁག་ནང་ལས་ཨིནམ་འདྲཝ་གསོ་བའི་ལྷན་ཁག་ནང་ལས་ཨིནམ་འདྲཝ་ཅིག་འབད་བ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་ནང་ལས་ཏེ་རྒྱལམོ་རྒྱལ་མཚན་ཏེ་ཁོ་ར་འབད་བ་ཅིན་ཟུར་བཞག་གི་ཏེ་གཙོ་འཛིན་འགོ་དཔོན་འོགམ་སྦེ་ཕྱག་ཞུཝ་མས་ཟེར་ཞུ་ནི། དེ་བཟུམ་སྦེ་ར་ང་བཅས་ར་མི་སྡེ་ལས་ཚོགས་ཚུ་གི་ཁ་ཐུག་ལས་ཏེ་འདི་ནང་ལུ་ང་བཅས་དེ་བཟུམ་གྱི་ནང་ལུ་ཏེ་གཞུང་ལུ་མཉམ་འབྲེལ་འབད་དེ་གིས་སྦེ་ཕྱག་ཞུ་མི་ལེ་ཤ་ར་ཡོད་ལགས། ད་རེས་ཏེ་ང་བཅས་ར་ནཱ་ཀུ་ལ་ཏེ་རོ་ཁྱི་བཞག་ས་གི་ཏེ་འདི་ནང་གི་ཏེ་བཀོད་ཁྱབ་གཙོ་འཛིན་འོགམ་ནཱ་བྱོན་ཏེ་ཏེ་ཁོ་རའི་མཚན་འདི་འབད་བ་ཅིན་འཕྲིན་ལས་ནོར་བུ་ཟེར་ཞུ་ཡི། ནཱ་གསུམ་གྱི་ཁ་ཐུག་ལས་ཏེ་ད་རེས་ང་བཅས་རྒྱང་བསྒྲགས་ཞུ་བ་འབདཝ་བཞིན་དུ་སྦེ་དུས་ཚོད་བཏོན་བྱོན་གནང་མི་འདི་ལུ་ག་ཅི་དང་ཅིག་བཀའ་དྲིན་ཆེ་ཟེར་ཞུ་གེ། ད་ད་ལྟོ་ང་གིས་ཞུ་མི་འདི་གཙོ་བོ་ར་ང་བཅས་ར་སྒོ་ཁྱི་འདི་ཏེ་བདག་དབང་དང་དེ་གི་འགན་འཁྲི་འབག་དགོ་པའི་སྐོར་ལས་ཨ་ནི་འབདཝ་ད་ཧེ་མ་ང་བཅས་ཀྱིས་ནཱ་ལས་རིམ་མ་ཧེང་བཟོཝ་ཅིག་བཏང་ཡི་ལགས། ད་ང་བཅས་ར་གཞུང་གི་ཁ་ཐུག་ལས་ལས་རིམ་འདི་ཚུ་བརྩམས་ཏེ་སྒོ་ཁྱི་འདི་ཚུ་ཏེ་ཧ་ལམ་ཅིག་ཏེ་ང་བཅས་ར་ཕྱི་ཁ་ལས་ཕར་སྤྱང་འཁྱམས་སྡོད་ནི་མེད་པའི་སྤྱང་ཁྱི་འདི་ཚུ་རྩ་མེད་བཏང་དོ་བཟུམ་ཅིག་སྦེ་ར་ཏེ་ག་ར་བདག་འཛིན་འབད་དགོ་པས་ཨ་ནི་སྦེ་ཡར་སོ་ཡི། ཨ་ནི་འབདཝ་ད་འདི་གི་སྲིད་བྱུས་ལམ་ལུགས་ཅིག་ད་རེས་གནས་སྟངས་ཨ་ནེམ་ཅིག་གུ་ཐུག་མི་ཅིག་ག་ཅི་ལས་བརྟེན་ཡར་སོངམ་དང་པ་ར་ཨ་ནི་གི་ལོ་རྒྱུས་དུམ་གྲ་ཅིག་ལགས་ཨ་ནི་ཅིག་གསུང་གནང་ཟེར་ཞུ་ནི་ཨིན་ལགས། ལགས་བཀའ་དྲིན་ཆེ་ལགས། ད་དང་པ་ར་ད་ང་བཅས་ར་ནཱ་བི་བི་ཨེསི་གི་ཏེ་ཁ་ཐུག་ལས་ཏེ་ང་བཅས་གསུམ་ནཱ་མགྱོནམ་སྦེ་འབོ་གནང་མི་འདི་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ལགས། ད་ང་བཅས་ར་ཏེ་ད་དོན་ཚན་ཨ་ནི་གུ་ལུ་ད་ང་བཅས་ཀྱི་ང་བཅས་ར་མི་སྡེ་ནང་ལུ་ཏེ་མི་མང་ལུ་ཏེ་ད་ཨ་ནི་གི་ཏེ་ཁ་སྐད་ལམ་ལུགས་ཟེར་ག་དེ་སྦེ་ཡོད་ག་ཨ་ནི་ཅིག་གཙོ་བོ་བཏོན་ཏེ་སྦེ་ང་བཅས་ཀྱིས་དམིགས་བསལ་གྱི་ཏེ་ད་ལམ་ལུགས་བཟོ་སྟེ་ཕུལ་མ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ད་ང་བཅས་ར་སྒོ་ཁྱི་ལས་བརྟེན་མི་གི་ཏེ་ད་མི་སྡེ་ནང་ལུ་སྟབས་བདེཝ་མ་བདེཝ་འདི་ཨ་ཙི་ཅིག་ཏེ་ཚབས་ཆེ་དྲགས་སྦེ་ར་ཐོན་དོ་ཟེར་ལགས། ཏེ་ད་ང་བཅས་ཀྱི་ད་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཏེ་བཀའ་ཕེབས་བཞིན་དུ་གནམ་ལོ་2021ལས་ལོ་གསུམ་དེ་ཅིག་གི་རིང་ལུ་ཏེ་ད་ང་བཅས་ཀྱི་རྫོང་ཁག་20གི་ཏེ་སྤྱང་ཁྱི་འདི་ཚུ་ག་ར་བཟུང་སྟེ་སྦེ་ཏེ་གཤག་བཅོས་འབད། ཏེ་གཉིས་པ་ལུ་ཏེ་ད་མཆོད་གནས་ཀྱི་ཏེ་ཁབ་འདི་ཚུ་རྐྱབ་སྦེ་ཏེ་དེ་སྦེ་ཡོད་ཟེར་ལགས། ད་ཧེ་མ་བཟུམ་ཅིག་འབད་བ་ཅིན་ཏེ་ད་མི་སྡེ་ནང་ལུ་སྟབས་བདེཝ་མ་བདེཝ་འདི་ཏེ་ད་མང་ཤོས་ཅིག་སྤྱང་ཁྱི་ལས་བརྟེན་ཏེ་སྦེ་ཐོན་དོ་ཟེར་ལགས། ད་ཨིན་དེ་འབད་རུང་ད་ཨ་ནི་ལས་རིམ་འདི་ཏེ་མཇུག་བསྡུ་གྲུབ་འབྲས་མཐར་འཁྱོལ་ཅན་སྦེ་ཐོན་ཚར་བའི་ཤུལ་ལས་སྦེ་འབད་སྒང་ལས་ཏེ་ད་ང་བཅས་ར་མི་སྡེ་ནང་ལུ་ཏེ་ད་སྟབས་བདེཝ་མ་བདེཝ་ཟེར་སླབ་རུང་ཏེ་ད་རང་གི་སྒོ་ཁྱི་འདི་བདག་འཛིན་མ་འབད་བར་ཏེ་ག་མནོ་ས་ལུ་ཕར་བཏང་སྟེ་སྦེ་བཞག་མི་གི་གཅིག། དེ་ལས་བརྟེན་ཏེ་གིས་སྦེ་རླུང་འཁོར་གྱི་འཐུ་བརྐུ་དེ་བཟུམ་མའི་གི་དཀའ་ངལ་གྱི་གཉིས། དེ་ལས་རོགས་ད་མི་ཡར་དང་མར་ལམ་འགྱོ་སྡོད་པའི་གི་ཞོར་ཁ་ལུ་སོ་བཏབ་ནི་གི་ཏེ་ཨ་ནི་བཟུམ་གྱི་ཏེ་ད་སྟབས་བདེཝ་མ་བདེཝ་མང་ཤོས་ཅིག་ཨ་ནི་སྦེ་ཐོན་དོ་ཟེར་ལགས། ད་ང་ར་གི་བསམ་འཆར་ལས་འབད་བ་ཅིན་ད་ང་བཅས་ཀྱི་སྤྱང་ཁྱི་འདི་ཚུ་ཏེ་ག་ཡི་ཏེ་ད་ཡར་ལུ་ཨ་ནི་ག་ཅི་ལོ་གཤག་བཅོས་འབད་ཚར་བའི་ཤུལ་ལས་ཏེ་ང་བཅས་ཀྱི་ད་ནཱ་ཁྲོམ་ཁ་གི་ས་གོ་ནང་ཕར་བལྟ་བ་ཅིན་ད་སྤྱང་ཁྱི་ཚུ་དུས་ཧེ་མ་བཟུམ་ཅིག་ཏེ་ད་མེད་ས་མེད་མང་ཆེ་དྲགས་སྦེ་མི་མཐོང་ལགས། ད་ག་ཅི་སྨོ་ཟེར་བ་ཅིན་སྤྱང་ཁྱི་འདི་ཚུ་གཤག་བཅོས་འབད་ཚར་མི་ཚུ་རྣམ་ཅོ་བཏོག་སྟེ་ཡོད། གཉིས་པ་ཅིག་སོངམ་ད་ལུ་ད་ཨ་ནི་ལས་རིམ་འདི་གི་གྲུབ་འབྲས་འདི་ག་དེ་སྦེ་ཐོན་ཏེ་ཡོད་ཟེར་བ་ཅིན་ཏེ་ད་ང་བཅས་ཀྱི་རོ་ཁྱི་སྤྱང་ཁྱི་གི་ཕྱི་ཁུ་གནམ་མེད་ས་མེད་མི་མཐོང་ལགས། ལན་གསུམ་པ་ཅིག་སོངམ་ད་ལུ་ཏེ་ད་ང་བཅས་ར་རོ་ཁྱི་བཞག་སའི་གི་ས་གོ་ད་ང་བཅས་ར་ཡར་ནཱ་ཀུ་ལུ་ཟེར་ཏེ་ནཱ་ང་བཅས་ར་ཏེ་ས་རེ་ནཱ་བྱོན་ཏེ་ཡོད། ད་ཨ་ནི་ཁར་ལུ་ད་ང་བཅས་མི་སྡེ་ནང་ལུ་རོ་ཁྱི་སྤྱང་ཁྱི་གི་སོ་བཏབ་མི་གི་རོ་ཁྱི་དུག་དྲགས་ཡོད་མི་འདི་ཚུ་དེ་ལས་རོགས་མི་ཡར་དང་མར་འགྱོ་མི་ལུ་ཧབ་མི་ནོར་སེམས་ཅན་ལུ་གནོདཔ་བཀལ་མི་གི་ཏེ་ཨ་ནི་རོ་ཁྱི་འདི་ཚུ་ད་ང་བཅས་ཀྱིས་ཏེ་བཟུང་སྟེ་སྦེ་ཏེ་ད་ཨ་ནི་སྦེ་ཌོག་ཤེལ་ཊར་ནང་བསྐྱལ་ཏེ་ཡོད་ཟེར་ལགས། ད་ཨ་ནི་སྦེ་འབདཝ་ད་རོ་ཁྱི་སྤྱང་ཁྱི་འདི་ཚུ་མི་སྡེ་ནང་ལུ་གནམ་མེད་ས་མེད་མ་མཐོང་ཞིནམ་ལས་ཏེ་ད་ཨ་ནི་སྦེ་འབདཝ་ད་ལུ་ད་མངམ་ཅིག་པུ་ར་ཨ་ནི་སྒོ་ཁྱི་མཐོངམ་མས་ལགས། ད་ག་ཅི་སྨོ་ཟེར་བ་ཅིན་ད་ང་བཅས་ར་གི་སྨན་ཁང་གི་ཉེ་འདབས་ལུ་བལྟ་སྟེ་འབད་རུང་རོ་ཁྱི་ཡར་ཅིག་བལྟ་བ་ཅིན་ད་རོ་ཁྱི་ཨི་ཁུ་སྐྱེས་ད་ཡོད་མི་སྨོ་ལགས། མང་ཅིག་བལྟ་བ་ཅིན་རོ་ཁྱི་ཨོལ་ལྐོག་སྐེ་དང་ཡོད་མི་ཏེ་ཨ་ནི་བཟུམ་ཙང་ཙ་ར་མཐོངམ་མས་ཟེར་ལགས། ལགས་ལགས་ལགས། བཏུབ་ལགས། འདི་གུ་ང་བཅས་ལོ་རྒྱུས་འཕྲོ་མཐུད་དེ་ར་ད་མ་ཚར་ཞུ་གེ་ལགས། ད་འདི་མ་ཞུ་ཧེ་མ་ནཱ་ལུ་ཅིག་ཞུ་ད་ག་ལགས། ད་ང་བཅས་སྒོ་ཁྱི་དང་འབྲེལ་བའི་གི་ད་ད་ལྟོ་ནཱ་གི་དྲུང་འཚོ་གིས་ཞུ་དོ་བཟུམ་སྦེ་ག་དེམ་ཅིག་སྦེ་སྟབས་མ་བདེཝ་ང་བཅས་ར་སྒོ་ཁྱི་འདི་ཚུ་བདག་མེད་སྦེ་བཞག་འགྱོ་ཅི་འདི་ལུ་ཁྲིམས་ལུགས་ཅིག་ག་དེ་སྦེ་ཡོད་ག་ཟེར་ལགས། ལགས་སོ་ལགས། ད་དང་པ་ར་བཀའ་དྲིན་ཆེ་ཟེར་ཞུ་དགོ་པས་ལགས། ང་བཅས་ར་ལུ་ཟ་འོང་ལགས་གོ་སྐབས་གནང་མི་འདི་ལུ། ད་རེས་ཀྱི་ལས་རིམ་འདི་ཁག་ཆེ་བ་ལུ་གཟིགས་ཏེ་གིས་སྦེ་ལགས། ད་ང་བཅས་ར་ནི་རོ་ཁྱི་སྒོ་ཁྱི་དང་འབྲེལ་བའི་གི་དཀའ་ངལ་འདི་ཚུ་ང་བཅས་ར་ནཱ་ད་ལྟོ་ངེའི་མཉམ་རོགས་ཌོག་ཊར་ཉི་མ་གིས་ཞུ་དོ་བཟུམ་ཅིག་ཨིན་པས་ལགས། ང་བཅས་ར་ཨ་ནི་2022ནང་ལུ་ང་བཅས་ར་ཧེ་མ་2027 གྱི་འབྲུག་གི་སྒོ་ནོར་བཅའ་ཡིག་དང་སྒྲིག་གཞི་ནང་ལུ་ད་ཚུ་ག་ར་ཆ་ཚང་སྦེ་ཚུད་དེ་གིས་མིན་འདུག་ལགས། ད་ཨ་ནི་མེདཔ་ལས་བརྟེན་ཏེ་གིས་སྦེ་ང་བཅས་ར་2022ནང་ལུ་ད་ཨ་ནི་འཕྲི་སྣོན་ཅིག་མཛད་དེ་གིས་སྦེ་ད་ཨ་ནཱ་ལུ་ང་བཅས་ཀྱི་ད་ཡོདཔ་ཅིག་ག་ར་ཆ་ཚང་སྦེ་ཚུད་དེ་ཡོད་པས་ལགས། ཨ་ནི་འབདཝ་ད་ད་ཅི་ཞུ་དོ་བཟུམ་སྦེ་བདག་དབང་དང་དེ་ལས་འགན་འཁྲི་འདི་ཚུ་ག་དང་ག་ལུ་ཕོགཔ་ཨིན་ན། ད་ཨ་ནི་འབདཝ་ད་ལུ་ད་ང་བཅས་ར་གི་སྒོ་ཁྱི་འདི་ཚུ་ཡང་ལགས། ད་ང་བཅས་ར་ད་རེས་ནངས་པ་གནམ་མེད་ས་མེད་སྤྲོ་བ་སྐྱེས་ཏེ་གིས་སྦེ་སྨོ་ལགས། ཨིང་སྐད་ནང་ཞུ་དོ་ཅིག་འབད་བ་ཅིན་པེཊ་ཌོག་ཟེར་མས་པ་ལགས། ཏེ་རང་གི་ལ་ལུ་ཅིག་བུ་གཞི་བ་ལྷག་སྦེ་ཏེ་འདི་ལུ་གཅེས་སྐྱོང་འབད་སྨོ་ལགས། བརྩེ་གདུང་བསྐྱེད། ང་བཅས་ཀྱིས་འབད་མི་ལེ་ཤ་ཅིག་འོང་མས་པ་ལགས། དེ་འབདཝ་ད་ལུ་ད་ལ་ལུ་ཅིག་གིས་ཧུང་སྒོམ་དང་ལ་ལུ་ཅིག་གིས་ཕེ་སྒོམ་ཟེར་འདུག་པ་ལགས། ཏེ་ད་རོགས་ཀྱིས་འབདཝ་མེད་རང་གིས་འབད་ནི་རྩིས་རྐྱབ་མི་ཏེ་འདུག་པ་ལགས། ད་ཨ་ནི་འབདཝ་ད་ལུ་ང་བཅས་འབདཝ་ད་བྱེད་པ་ལུ་མཐར་ཕྱིན་སྦེ་ཏེ་མཛད་དགོཔ་འདི་ཁག་ཆེ་བས་ལགས། མཛད་དོ་བྱེད་པ་ལུ། ཏེ་ལ་ལུ་ཅིག་གིས་ཏེ་ད་ཨ་ནི་སྦེ་ད་ཅི་ང་བཅས་ར་ངེ་གི་མཉམ་རོགས་ཌོག་ཊར་ཉི་མ་གིས་ཞུ་དོ་བཟུམ་ཅིག་ཨིན་པས། ཏེ་རོགས་ཀྱིས་འབདཝ་མེད་ཟེར་རང་འབད། ཏེ་འབད་བའི་སྒང་ལས་ཏེ་འདི་ད་ཚུལ་དང་མཐུནམ་ཅིག་སྦེ་ང་བཅས་ར་གི་གནས་ཚད་དང་འཁྲིལཝ་ཅིག་སྦེ་དགོས་མཁོ་ཚུ་དང་གནས་ཏེ་གིས་སྦེ་ཏེ་མི་མཛད་པས་པ་ལགས། ཏེ་ལ་ལུ་ཅིག་གིས་ད་ཨིན་ནི་འདི་ཨིང་སྐད་ནང་ཞུ་བ་ཅིན་པེཊ་ཌོག་ཟེར་མི་སྒོ་ཁྱི་ཨིན་ཟེར་སླབ། དེ་ལས་ཏེ་སྣང་བ་གང་ཤར་སྦེ་སྣང་མེད་སྦེ་བཏང་བཞག། དེ་ལས་རོགས་ཕར་ང་བཅས་ར་གི་མི་མང་གི་ས་གོ་ནང་ཕར་འགྱོ་རོགས་གུ་སོ་བཏབ་ཨ་ནི་བཟུམ་འབདཝ་མས་པ་ལགས། ད་ཨ་ནི་འབདཝ་ད་ལུ་ད་ཅི་ཞུ་དོ་བཟུམ་ཅིག་ཨིན་ལགས། ད་སྔོན་མ་གི་ང་བཅས་ར་གི་བཅའ་ཡིག་དང་སྒྲིག་གཞི་2017ནང་དུ་ཨ་ནི་ཚུ་མེདཔ་ལས་བརྟེན་ཏེ་གིས་སྦེ་ཏེ་འཕྲི་སྣོན་མཛད་ང་བཅས་ཀྱི་2022ནང་ལུ་འབད་མི་འདི་ནང་ལུ་ཏེ་ཆ་ཚང་སྦེ་ཡོད་ཟེར། ལགས། ད་གལ་སྲིད་དཔེ་སྦེ་ཞུ་རོགས་ཅིག་འབད་བ་ཅིན་ད་ནཱ་ཌོག་ཊར་ཉི་མ་གི་རོ་ཁྱི་འདི་ང་སོ་བཏབ་དོ་རོགས་ཅིག་འབད་བ་ཅིན་ད་ཨ་ནི་གི་ཌོག་ཊར་ཉི་མ་ལུ་ད་ལྟོ་གི་ང་བཅས་ར་འཕྲི་སྣོན་མཛད་མི་གི་ཏེ་བཅའ་ཡིག་ནང་འབད་བ་ཅིན་དེ་ལས་ཏི་རུ་1500ལགས། ཉེས་བྱ་ཕོག་པས་ལགས། དེ་ལས་གལ་སྲིད་ང་བཟུམ་ཅིག་ལཱ་འབད་མ་ཚུགས་པར་ལུས་མེད་པར་ལ་ལུ་ཅིག་ནདཔ་བསྟེན་འབད་བ་ཅིན་ཏེ་ང་གི་ཉིནམ་ཧ་ལམ་འདི་ཚུ་ག་དེམ་ཅིག་ཕོག་པས་ན། དེ་ལས་སྨན་བཅོས་འབད་བའི་གི་ཏེ་གླ་ཆ་ཚུ་ག་དེམ་ཅིག་འགྱོ་ཅི་ན་ཆ་མཉམ་ཕར་ང་བཅས་ར་གི་ད་སྒོ་ཁྱི་འདི་གི་རོ་ཁྱི་སྦྱིན་བདག་འདི་ལུ་ལགས། ཇོ་བདག་འདི་ལུ་ཕོག་པས། ཨ་ནི་སྦེ་ཡོད་ལགས། ལགས་ལགས། ལགས་བཀའ་དྲིན་ཆེ། ད་འདི་ཚུ་ག་ད་མ་ང་བཅས་དུས་ཚོད་ལེགས་ཤོམ་སྦེ་ཐོབ་པ་ཅིན་ད་ཅིག་རྒྱས་ཤིང་རྒྱས་པ་སྦེ་ར་གོ་བརྡ་སྤྲོད་འབད་དགོཔ་འདི་ཁག་ཆེ་འདི་མས་ལགས། ད་ཨ་ནི་མ་འབད་ཧེ་མ་ང་བཅས་ར་ནཱ་ཀུ་ལ་གི་ཏེ་བཀོད་ཁྱབ་རྡོ་རྗེ་ནོར་བུ་ལུ་ཨ་ནི་ཞུ་ད་གེ། ད་ད་རེས་ང་བཅས་ལོ་རྒྱུས་གོ་དོ་བཟུམ་འབད་བ་ཅིན་ནཱ་ཀུ་ལ་ལུ་རོ་ཁྱི་ཨ་ནི་བཟུམ་ང་བཅས་ར་ད་ཅང་ཤེས་མེདཔ་ལས་བརྟེན་ཏེ་གིས་སྦེ་རང་གིས་བདག་འཛིན་འབད་བཞག་མི་གི་རོ་ཁྱི་འདི་ཚུ་གནམ་མེད་ས་མེད་འབག་འོང་མི་གི་ལོ་རྒྱུས་འདི་ཚུ་གོཝ་མས་ལགས། འདི་བདེན་ག་ལགས། ག་དེ་སྦེ་ཡོད་ལགས། འདི་ལམ་ལུགས་ཅིག་ལགས། ལགས་སོ། སྐུ་གཟུགས་བཟང་པོ་ལགས། དང་པ་ར་འབྲུག་རྒྱང་བསྒྲགས་ལས་འཛིན་གྱིས་ང་བཅས་ལུ་ཏེ་གོ་སྐབས་གནང་མི་འདི་ལུ་ཏེ་ཧིང་དང་པ་ལས་ར་ཏེ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ཏེ་མ་པ་ད་ལྟོ་ང་བཅས་ར་ད་སྔོན་མ་དང་ཕྱདཔ་ད་ལགས་ད་གཙོ་བོ་འདི་ར་ཡར་ནཱ་ཀུ་ལ་ལུ་འབད་བ་ཅིན་གཙོ་བོ་འདི་ར་ཏེ་ཁྱིམ་གྱི་བདག་མེད་ཏེ་ང་བཅས་ར་ཨིང་སྐད་ནང་ལས་འབད་བ་ཅིན་free roaming dogs ཟེར་མས་པ་ལགས། ཨ་ནི་བཞག་ནི་གི་དོན་ལས་ཏེ་ང་བཅས་ར་ཏེ་NADPM ཟེར་ཏེ་ང་བཅས་ར་སྒོ་ནོར་ལས་ཁུངས་དང་ང་བཅས་ཀྱིས་སྦེ་ཏེ་ང་བཅས་ར་མཉམ་རུབ་ཀྱི་ཐོག་ལས་སྦེ་ཏེ་དེ་སྦེ་ཡར་ལུ་དེ་སྦེ་བཟོ་བཟོཝ་ཨིན་ལགས། ཏེ་ཨ་ནི་སྦེ་བཟོ་བའི་དུས་བར་ན་ལུ་ཏེ་ད་རེས་ཀྱི་གནས་སྟངས་དང་ཏེ་ཧེ་མ་གི་གནས་སྟངས་ནང་འབད་བ་ཅིན་ལགས་ད་རེས་རོ་ཁྱི་ཁྱིམ་སྦེ་བདག་མེད་ལགས། ཏེ་མི་མེད་ད་ཅང་ཤེས་ཟེར་སླབ་མས། ད་ཨ་ནི་འདི་ཚུ་ཏེ་ད་ག་ར་གཤག་བཅོས་འབད་དེ་གིས་སྦེ་ཏེ་མ་བཏུབ་བཏུབ་སྦེ་ཏེ་ཨ་ནི་ཚུ་ཡང་ག་ར་ཏེ་ད་རེས་གནམ་མེད་ས་མེད་ཏེ་བ་ཛར་ལུ་འབད་རུང་ག་ཏེ་ལས་འབད་རུང་དེ་སྦེ་མི་མཐོང་ལགས། ཏེ་ག་ར་ད་རེས་ད་དཀའ་ངལ་སྦོམ་ཅིག་ག་ཅི་གིས་བྱུང་དོ་སྨོ་ཟེར་བ་ཅིན་ད་རེས་ཇོ་བདག་ཡོད་མི་རོ་ཁྱི་འདི་ཚུ་ལགས། ད་ཨིང་སྐད་ལས་ཞུ་བ་ཅིན་པེཊ་ཌོག་ཟེར་ཨ་ནི་འདི་ཚུ་མས་ལགས། ད་སྤྱ་རྒྱ་ཆེ་ལས་འབད་བ་ཅིན་ད་རེས་སྤྱ་70འདི་ཏེ་ང་བཅས་ར་ཡར་གྱི་རོ་ཁྱི་ར་བཞག་ད་ལགས། ད་སྔོན་མ་གི་ད་གཤག་བཅོས་འབད་མི་རོ་ཁྱི་འདི་ཚུ་ད་སྤྱ་རྒྱ་ཆེ་ལས་30འདི་འབད་བ་ཅིན་ཏེ་ག་ར་ཏེ་ད་རེས་པེཊ་ཌོག་ཟེར་སླབ་སྦེ་ཏེ་ཁྱི་ཇོ་བདག་ཡོད་མི་རོ་ཁྱི་འདི་ཚུ་མས་ལགས། ཏེ་ལ་ལུ་གིས་ནད་པའི་བཀོ་བཞག། ལ་ལུ་གིས་ཏེ་ཡང་གཤག་བཅོས་ཡང་མ་འབད་ཡང་བདག་འཛིན་འབད་མ་བཞག། ག་དགའཝ་སྦེ་བཀོ། ཏེ་ཨ་ནི་གི་ལུ་ཨ་ནི་རོ་ཁྱི་འདི་ཚུ་གིས་འབདཝ་ད་ལུ་ཏེ་མི་སྡེ་ལུ་ཡང་སྟབས་བདེཝ་མ་བདེཝ་ལགས། གནམ་མེད་ས་མེད་ལགས། དེ་ཐོག་ཁར་ད་རུང་ད་མི་སྡེ་ལུ་རྐྱངམ་ཅིག་མེན་པས་ལགས། ད་ང་བཅས་ཀྱིས་ལེགས་ཤོམ་སྦེ་ཨ་ནི་སྦེ་དབྱེ་ཞིབ་འབད་ཨ་ནི་སྦེ་བལྟཝ་ད་ལུ་གཞུང་ལུ་ཡང་སྐུ་གཞུང་ཅིག་ལགས། སྐྱེ་དོ་བཟུམ་ཅིག་ལགས། དེ་ཐོག་ཁར་དེ་ལས་ཏེ་ང་བཅས་ར་ཡར་གསོ་སྐྱོང་འབད་ས་ནང་ལུ་ཡང་གནམ་མེད་ས་མེད་དཀའ་ངལ་ལགས། དེ་ལས་ཏེ་མི་སྡེ་དང་གཅིག་ཁར་ཡང་ཏེ་དང་ཏེ་རོ་ཁྱི་སྐྱེ་མི་འདི་ཚུ་གིས་ཏེ་ཁོང་དང་གཅིག་ཁར་ཡང་ཏེ་སྟབས་བདེཝ་མ་བདེཝ་དེ་བཟུམ་མའི་དཀའ་ངལ་ཏེ་གནམ་མེད་ས་མེད་མཇལ་ཡི་ཟེར་ཞུ་ནི་ལགས། ལགས། ཨ་ནི་རོ་ཁྱི་སྐྱེ་མི་དང་འོང་ནི་འདུག་ག་ལགས། ད་རེས་རོ་ཨ་ནི་སྒོ་ཁྱི་རང་གིས་བདག་འཛིན་འབད་བཞག་མི་པེཊ་ཌོག་འདི་ཚུ་འབག་འོང་མི་ཐོན་ནི་འདུག་ག་ལགས། ག་དེ་སྦེ་འདུག་ལགས། ད་ཟླཝ་གཅིག་ནང་འབད་བ་ཅིན་ད་ག་དེ་ཅིག་མེད་རུང་ར་10་15་དེ་ཅིག་ཏེ་སྐྱེ་མི་ར་འོང་མི་ལགས། དེ་ཐོག་ཁར་ད་རུང་བརྒྱུད་འཕྲིན་འདི་ཏེ་བཟོ་ནི་མེདཔ་ཅིག་འོང་མི་ལགས། དེ་ད་རུང་ག་ར་ལེན་གེ་ས་ཏེ་ང་བཅས་ར་གི་སྒོ་ནོར་ལས་ཁུངས་ཀྱི་སྒྲིག་གཞི་དང་ཏེ་དེ་གིས་སྦེ་ལེན་དགོ་པས། ཏེ་ག་ར་ག་དགོ་རང་གིས་ལེན་པར་ཡང་མི་བཏུབ་པས་ལགས། ཏེ་སྒྲིག་གཞི་དང་འཁྲིལ་ཏེ་གིས་སྦེ་རྐྱངམ་ཅིག་ཏེ་གནམ་མེད་ས་མེད་ད་དཀའ་ངལ་ག་དེ་སྦེ་ཡོདཔ་ཨིན་ན་ག་ར་ང་བཅས་ཀྱིས་ཏེ་བལྟ་ཞིནམ་ལས་རྐྱངམ་ཅིག་དེ་ལས་ཏེ་ང་བཅས་ར་ནཱ་ཌོག་ཊར་འདི་ཚུ་ལུ་ཏེ་ཁོང་ལུ་ཞུ། དེ་ལས་གནང་བ་འདི་ཚུ་ཡང་ག་ར་ཀྲིག་ཀྲི་སྦེ་ཡོད་འབད་བ་ཅིན་ཏེ་ང་བཅས་ར་ཧེ་མ་འགོ་དང་ལས་ཁུངས་དང་ང་བཅས་ར་MOU སའིན་རྐྱབ་རྐྱབ་ད་ཨ་ནི་དང་སྒྲིག་གཞི་དང་འཁྲིལ་ཏེ་གིས་སྦེ་ཏེ་ང་བཅས་ཀྱིས་ཏེ་དེ་སྦེ་ལེན་དོ་ཟེར་ལགས། ཏེ་ཏེ་འདི་ཏེ་གནམ་མེད་ས་མེད་དཀའ་ངལ་ཏེ་ལ་ལུ་འབད་བ་ཅིན་ཏེ་ད་འགྱོ་ད་ཡོད་མི་འདི་ཚུ་ལ་ལུ་ཕྱི་རྒྱལ་ཁབ་ལུ་འགྱོ་དགོ་པས། ཡང་མ་ཁྱིམ་སྦྱིན་བདག་གིས་བཞག་མ་བཏུབ་པས། དེ་བཟུམ་མའི་གི་དཀའ་ངལ་འདི་ཚུ་ད་འདྲཝ་མ་འདྲཝ་ཅིག་ཅིག་ཅིག་ཟེར་ཞུ་ནི་ལགས། ལགས། གྲོགས་ཉི་མ་ནི་ཞུ་ད་གེ་ལགས། ད་ཧེ་མ་ང་བཅས་ཀྱིས་ལོ་རྒྱུས་གོ་དོ་བཟུམ་འབད་བ་ཅིན་སྒོ་ཁྱི་བདག་འཛིན་འབད་མི་ཚུ་ལུ་འདི་ཏེ་འདི་ནང་ལུ་ཁོང་མའི་ཀོརོ་ཅིཔ་ཚུ་ཨ་ནི་བཟུམ་བཙུགས་ཏེ་གིས་སྦེ་ཏེ་འདི་ག་ཏེ་འགྱོ་ཡི་ན་འདི་སྦྱིན་བདག་འདི་དང་གཅིག་ཁར་ལུ་སྦེ་འབྲེལ་བ་མེད་པར་བཞག་ནི་གི་ཨ་ནི་བཟུམ་གྱི་ལམ་སྲོལ་ཅིག་ཡོད་པའི་གི་ལོ་རྒྱུས་གོ་ཡི་ལགས། ད་ཨ་ནི་འབདཝ་ད་འདི་ལས་བརྟེན་ཏེ་གིས་སྦེ་ད་སྦྱིན་བདག་ག་ཨིན་ན་དབྱེ་བ་ཕྱེ་ནི་དང་འདི་ཚུ་ལུ་ག་དེ་སྦེ་ཡོད་ལགས། འདི་ཚུ་མེདཔ་ཨིན་ན་ལགས། ག་དེ་སྦེ་འདུག་ལགས། འདི་ཚུ་བཤད་ལགས། ལགས་སོ་ལགས། ད་ཨ་ནི་ང་བཅས་ཀྱི་ད་ང་བཅས་ར་གི་ཏེ་སྒོ་ནོར་གྱི་བཅའ་ཡིག་འཕྲི་སྣོན་2002དང་མཉམ་འཁྲིལ་བ་ཅིན་ཏེ་ད་ཅི་ང་ར་ནཱ་ཆ་རོགས་མཉམ་རོགས་ཀྱིས་ཞུ་མི་འདི་ལུ་ད་དང་པ་ར་ནཱ་གི་ལན་འདི་ད་མ་ཞུ་ཧེ་མ་ཨ་ནི་གི་ག་ལོ་འཕྲོ་མཐུད་དུམ་གྲ་ཅིག་གསལ་ཏེ་སྦེ་ཞུ་དགོ་པས་ཟེར་ལགས། ད་ཨ་ནི་ཁར་ལུ་ད་ང་བཅས་ར་གི་པེཊ་ཌོག་དང་མཉམ་འཁྲིལ་འཁྲིལ་བའི་གི་ཏེ་ལམ་ལུགས་བཅའ་ཡིག་ནང་ལུ་ལམ་ལུགས་ཟེར་ག་དེ་སྦེ་ཡོད་ག་ཨ་ནི་ཅིག་སྐོར་ལས་དུམ་གྲ་ཅིག་ཞུ་དགོཔ་ཁག་ཆེ་ནི་མས་ཟེར་ལགས། ད་ང་བཅས་ར་ད་རོ་ཁྱི་འབད་རུང་འདྲ་བྱི་ལི་འབད་རུང་འདྲ་ད་རང་གིས་ཨིན་ཅི་མིན་ཅི་ད་མི་གིས་ག་དེ་སྦེ་ཧ་གོ་དོ་ཟེར་གོ་བ་ད་ལོག་སྦེ་འགྱོ་དོ་ལགས། ད་མི་སྡེ་ནང་ལུ་ད་གཞུང་གིས་རོ་ཁྱི་སོ་མ་བཏོན་ནི་གི་ཏེ་དཔའ་བཅམ་མེན་ན་ཟེར། ཡང་བྱི་ལི་སོ་མ་བཏོན་ནི་གི་དཔའ་བཅམ་མེན་ན་ཟེར་ཏེ་དེ་ཚུ་མ་དང་ཕུ་ལས་ར་མེན། ད་བྱི་ལི་དང་རོ་ཁྱི་ཏེ་གསོ་ནི་གི་འདི་ཏེ་ནཱ་བུ་ལུ་དབང་ཚད་ཡོད། ནཱ་བུ་ལུ་བདག་དབང་ཡོད། ད་ཨིན་ཏེ་འབད་རུང་ད་ཏེ་ཁྲིམས་དང་མཉམ་འཁྲིལ་ཏེ་སྦེ་ལམ་དང་མཉམ་འཁྲིལ་ཏེ་གིས་སྦེ་ཏེ་འབད་ན་ཟེར་བའི་ཨ་ནི་དེམ་ཅིག་ཨིན་ཟེར་ལགས། ཏེ་ད་རོ་ཁྱི་དང་བྱི་ལི་འདི་ཏེ་དང་པ་ར་ཏེ་ད་ཐོ་བཀོད་འབད་དེ་སྦེ་ཀི་དེབ་ཅིག་བཟོ་དགོཔ་འདི་ཁག་ཆེ་ལགས། ཨ་ནི་ཀི་དེབ་འདི་བཟོ་འབད་ཞིནམ་ལས་ད་རོ་ཁྱི་གི་རུང་ཁོང་ར་གི་ཐོབ་ཐང་ཉེས་གཞི་བཀག་ནི་གི་ཁབ་ཡོད། ལགས། བྱི་ལི་ལུ་དེ་དང་འདྲཝ་སྦེ་ཁབ་ཡོད། ཏེ་དེ་ཚུ་བཙུགས་ཚར་བའི་ཤུལ་ལས་ཏེ་དེ་ལས་ང་བཅས་འཆུས་ནད་ཀྱི་ཁབ་འདི་བཙུགས་དགོ་སྨོ་ལགས། ཏེ་ད་ནཱ་སར་གྱིས་གསུངས་དོ་བཟུམ་སྦེ་ཏེ་དེ་ལས་མའི་ཀོརོ་ཅིཔ་གསུངམ་མས་སྨོ་ལགས། ད་ཨ་ནི་མའི་ཀོརོ་ཅིཔ་འདི་འབད་བ་ཅིན་ཏེ་ད་རུང་སྤྱིར་འཛམ་གླིང་ག་ཏེ་ལས་ཏེ་ཨ་ནི་འདི་ལམ་ལུགས་འདི་འབད་དེ་ར་ཡོད་ལགས། ད་ང་བཅས་ནཱ་ལུ་ཏེ་ད་ཨ་ནི་པེཊ་ཌོག་འདི་ཚུ་ང་བཅས་ར་སྒོ་ཁྱི་འདི་ཚུ་མའི་ཀོརོ་ཅིཔ་རྐྱབ་དགོ་མི་འདི་ད་མི་གིས་ཅིག་ག་དེ་སྦེ་འོང་དོ་ཟེར་བ་ཅིན་ད་ང་བཅས་ར་ལུ་ཞུ་བ་ལྷོདཔ་མས་ལགས། ཏེ་ད་རོ་ཁྱི་འདི་མའི་ཀོརོ་ཅིཔ་རྐྱབ་སྦེ་འབད་ཞིནམ་ལས་ཏེ་བདའ་ཚུགས་ག་ཟེར། ཏེ་ད་འདི་བདའ་ཚུགས་ག་ཟེར་བ་ཅིན་ཏེ་ཐད་རི་བ་རི་བདའ་ཡང་བདའ་ཚུགས། ཏེ་བདའ་ཚུགས་ནི་གི་དོན་ལས་ད་མི་སྡེ་ཁ་ཐུག་ལས་རྒྱབ་སྐྱོར་འདི་ག་ཅི་དགོཔ་སྨོ་ཟེར་བ་ཅིན་ད་དཔེར་ན་རོ་ཁྱི་ཅིག་བྱང་སྟེ་སྦེ་ཡར་སོང་འབདཝ་ཅིག་འབད་བ་ཅིན་ད་ཨ་ནི་མི་སྡེ་གིས་ཏེ་འབག་སྟེ་སྦེ་ཏེ་ང་བཅས་ཀྱི་སྒོ་ནོར་གྱི་ཡིག་ཚང་ནང་ལུ་ར་འོང་དགོ། ཡང་སྨན་ཁང་ནང་ར་འབག་དགོ། ཡང་རྒེད་འོག་འབད་བ་ཅིན་ཏེ་རྒེད་འོག་ནང་འབག་དགོ་ལགས། ད་ག་ཅི་སྨོ་ཟེར་བ་ཅིན་ད་ཨ་ནི་འདི་མའི་ཀོརོ་ཅིཔ་འདི་སི་ཀེན་འབད་དགོ་པས་ལགས། ད་ཨ་ནི་སི་ཀེན་ཟེར་སི་ཀེ་ནར་ཟེར་འཕྲུལ་ཆས་ཅིག་ཡོད་པས་ལགས། ད་ཨ་ནི་གིས་ཏེ་སི་ཀེན་འབད་ཞིནམ་ལས་རྐྱངམ་ཅིག་ཏེ་དེ་ལས་ཨ་ནཱ་ལས་ད་སྦྱིན་བདག་འདི་ག་ཨིན་ན། སྦྱིན་བདག་འདི་གི་བརྒྱུད་འཕྲིན་ཨང་འདི་ག་ཅི་ཨིན་ན། སྦྱིན་བདག་འདི་ས་གོ་ག་ཏེ་འོང་སྡོདཔ་ཨིན་ན། རོ་ཁྱི་འདི་ཕོ་ཨིན་ན་མོ་ཨིན་ན། གཤག་བཅོས་འབད་ག་མ་འབད་ག་ཏེ་ཨ་ནཱ་ལས་རྐྱངམ་ཅིག་བདའ་ཚུགས་ཟེར་ལགས། ཏེ་ད་ཨ་ནི་བཟུམ་གྱི་ཏེ་ང་བཅས་ར་དེ་བཟུམ་འདི་ཏེ་ད་ང་བཅས་ར་ནི་ཅེཀ་པོསཊ་ནང་ཕར་ཡང་ད་བཞག་སྟེ་ཡོད་ལགས། ཨ་ནི་བཟུམ་གྱི་ཏེ་ད་རོ་ཁྱི་ཡར་དང་མར་འབག་མི་ཡོད་དེ་འབད་ད་འབད་ཞུ་རུང་ཏེ་ཨ་ནི་སྦེ་དེ་འཕྲོ་ལས་སི་ཀེན་འབད་དེ་སྦེ་ཨ་ནི་བཟུམ་སྦེ་ཡོད་ཟེར་ལགས། ལགས། ཨ་ནི་བཟུམ་ད་ང་བཅས་རོ་ཁྱི་སྤྱང་འཁྱམས་སྡོད་ས་མཐོངམ་འདྲཝ་ཅིག་འབད་བ་ཅིན་ད་ང་བཅས་འགྱོ་ད་ཡོད་མི་རོ་ཁྱི་ད་ཅི་ནཱ་གཙོ་འཛིན་འོགམ་གིས་གསུངས་གནང་སྟེ་ད་ཨ་ནི་ང་བཅས་སྐེ་ཐགཔ་བཏགས་ཏེ་གིས་སྦེ་ཨ་ནི་འོངམ་མས་ཟེར། ཨ་ནི་ཚུ་ཡོད་པ་ཅིན་དེ་ཚུ་ལུ་ཏེ་དེ་སྦེ་ལྟ་རྟོག་འབད་ནི་གི་ལམ་ལུགས་ཅིག་ག་དེ་སྦེ་ཡོད་དེ་ལགས། ད་ཨ་ནི་ད་ལྟོ་ད་ང་བཅས་ཡང་ང་བཅས་ར་རྒྱལ་ཡོངས་སྒོ་ནོར་སྨན་ཁང་ནང་བཟུམ་ཅིག་ཨིན་པ་ཅིན་ཏེ་ད་ཡར་གྱི་རོ་ཁྱི་ཐོ་བཀོད་མཛད་པར་འོང་མི་འདི་ཚུ་འབད་རུང་འདྲ། དེ་ལས་ང་བཅས་ར་ཉིན་ལྟར་བཞིན་དུ་ཏེ་ཡར་སྨན་བཅོས་འབད་འོང་མི་ཚུ་འབད་རུང་འདྲ། ད་ཨ་ནི་ཚུ་ང་བཅས་ཀྱིས་ཏེ་དེ་འཕྲོ་ལས་ར་ང་བཅས་ཀྱིས་སི་ཀེན་འབད་དེ་སྦེ་ཏེ་ཨ་ནི་ག་ཅི་ལོ་ཐོ་བཀོད་མཛད་ནུག་ག་མ་མཛད་ནུག་ག་ཏེ་ཨ་ནཱ་ལས་སྦེ་བལྟ་དོ་ཟེར་ལགས། ཏེ་ད་སི་ཀེན་འབད་དེ་སྦེ་ཏེ་ད་མའི་ཀོརོ་ཅིཔ་མ་རྐྱབ་མི་ཚུ་ཡོད་པ་ཅིན་ད་ང་བཅས་རའི་ཁ་ཐུག་ལས་ཏེ་ཁོང་ལུ་ཏེ་བསླབ་བྱ་དང་འདྲཝ་བཟུམ་ཅིག་སྦེ་ཏེ་ད་ཨ་ནི་ཐོ་བཀོད་འབད་དགོ་པའི་གི་ཐོ་བཀོད་ག་ཅི་ལས་བརྟེན་ཏེ་གིས་འབད་དགོཔ་ཨིན་ན། ཁེ་ཕན་ག་ཅི་ཡོདཔ་ཨིན་ན་མེདཔ་ཨིན་ན། ཨ་ནི་ཚུ་སྐོར་ལས་ཏེ་གོ་བ་བརྡ་སྤྲོད་འབད་དེ་ར་ཡོད་ཟེར་ལགས། ལགས། མགྱོནམ་ལུ་ཅིག་ཨ་ནི་ཞུ་ད་གེ་ལགས། ད་ཅི་ང་བཅས་ཀྱིས་ལོ་རྒྱུས་ཅིག་ག་དེ་སྦེ་གོཝ་སྨོ་ཟེར་བ་ཅིན་ད་ད་རེས་ང་བཅས་སྟབས་མ་བདེཝ་སྦོམ་ཤོས་འདི་ད་ང་བཅས་སྤྱང་ཁྱི་འདི་ཚུ་དང་འདི་ཚུ་འདི་ད་གཞུང་གི་ཁ་ཐུག་ལས་གནམ་མེད་ས་མེད་ཐབས་ལམ་རྣམ་པ་སྣ་ཚོགས་བཏོན་ཏེ་གིས་སྦེ་ཕྱུ་གུ་ཚ་ནི་མེདཔ་བཟོ། ཏེ་འདི་ཚུ་ད་ཕར་བསྐྱལ་དགོཔ་ཡོད་རུང་ཚུར་བསྐྱལ་དགོཔ་ཡོད་རུང་དེ་ལས་ད་འདི་རུང་སྦྱིན་བདག་ལུ་རྩིས་སྤྲོད་ནི་ཡོད་རུང་སྤྲོད་དེ་གིས་སྦེ་ན་ཧིང་གཞེས་ནིང་ལས་ར་ཏེ་མ་བཏུབ་བཏུབ་སྦེ་ར་ཏེ་ལས་འགུལ་སྦོམ་སྦེ་ར་བརྩམས་ཏེ་གིས་སྦེ་མཛད་ས་ལས་ཨིན། དེ་སྦེ་ཞུ་རུང་ད་རེས་ང་བཅས་ལོ་རྒྱུས་ཅིག་ག་ཅི་གོཝ་སྨོ་ཟེར་བ་ཅིན་ད་རོ་ཁྱི་ཆུང་ཀུ་ དམ་ཤིང་འདི་ཚུ་འབད་དེ་འབད་རུང་ར་སྒོ་ཁྱི་ག་ཅི་ར་བྱ་ཅིག་ཡོདཔ་ད་འདི་སྦྱིན་བདག་ཅིག་ཐོན་ཏེ་རོ་ཁྱི་རྒན་རྒས་ཏེ་དགོ་མ་ཤེསཔ་ཐལཝ་ད་ལུ་ག་ཐོབ་བཀོ་བཞགཔ་མས་ཟེར་ལོ་རྒྱུས་འདི་ཚུ་གོཝ་མས་ལགས། ཨ་ནི་འབད་བ་ཅིན་འདི་ཚུ་གི་ཁྲིམས་ལུགས་ཅིག་ག་དེ་སྦེ་ཡོད་ག་ཟེར་ཨ་ནི་སྦེ་ཞབས་ཏོག་ཅིག་འབད་བ་ཅིན་ལགས། ལགས་སོ་ལགས། ད་ཅི་ཞུ་དོ་བཟུམ་ཅིག་ར་ཨིན་ལགས། ཨ་ནི་ཁྲིམས་ལུགས་འདི་ད་ལྟོ་ང་བཅས་ཀྱིས་ཨ་ནི་འཕྲི་སྣོན་མཛད་མི་ནང་ལུ་འདི་ཧིང་སངས་ས་སྦེ་ར་ཡོད་ཟེར་ཞུ་ནི་སྦེ་ལགས། ད་ང་བཅས་ར་རོ་ཁྱི་འདི་ཧེ་མ་ལེགས་ཤོམ་སྦེ་ཡོད་སྨོ་ལགས། འཇའ་ཆི་ཆི་སྦེ་ཡོད་པའི་སྐབས་ལུ་བདག་འཛིན་འབད། ཏེ་རོ་ཁྱི་འདི་ཏེ་ད་རྒན་རྒས་འགྱོ་བཟོ་ཅིག་ཤོར་བའི་སྒང་ལས་ཏེ་མནོ་མེད་སྦེ་ག་ནང་ས་བཀོ་བཞག་དོ་རུང་ཅིག་སྦེ། ཏེ་དེ་དང་འདྲཝ་སྦེ་ད་ཅི་ང་ཞུ་དོ་བཟུམ་ཅིག་ཨིན་ལགས། ལ་ལུ་ཅིག་གིས་རོགས་ཀྱིས་འབདཝ་མས་ཟེར་རང་གིས་འབད་ད་ཚོད་ཁ་མ་ཚུད་པའི་སྒང་ལས་བཀོ་བཞག་དོ་རུང་ཅིག་འབད་བ་ཅིན་ཏེ་ང་བཅས་ར་གི་ཉེས་བྱ་དང་འདི་ཚུ་ཉེས་ཁྲིམས་འདི་ཚུ་ཡོད་ཟེར་ལགས། ཏེ་ཉེས་བྱ་འབདཝ་འདྲཝ་ཅིག་འབད་བ་ཅིན་ཏི་རུ་5000ལགས། ལགས། ཨ་ནི་བཟུམ་མའི་གི་ཀེསི་ནང་འབད་བ་ཅིན་ཏི་རུ་5000ཕོགཔ་སྦེ་ཡོད་ཟེར་ཞུ་ནི། ལགས་ལགས་ལགས། ནཱ་གུ་ལུ་ཞུ་ད་གེ་ལགས། ཅིག་ཨ་ནི་ད་ད་ལྟོ་གི་དྲི་བ་ཅོག་ར་འཐདཔ་ར་ཨིན་ལགས། ཨ་ནི་འབདཝ་ད་ལུ་ད་ཅི་ནཱ་གིས་གསུངས་དོ་བ་ད་ཉིནམ་རེ་ལུ་འགྱུར་ཕྲན་མ་ཧེ་བཟུམ་ཅིག་ལྷོདཔ་མས་ཟེར། ཨ་ནི་བཟུམ་ང་བཅས་རོ་ཁྱི་དགོ་མ་ཤེས་གང་ག་རྒན་རྒས་ཐལ་ཐལཝ་ཨ་ནི་བཟུམ་ཙང་ཙང་འོང་མས། ག་དེ་སྦེ་འོང་མས་ལགས། འདི་ཚུ་སྐྱེ་མས་ལགས། ད་ཨ་ནི་ཨིན་པས་ལགས། ཏེ་ལ་ལུ་ཏེ་ད་ཧེ་མ་ཆུང་ཀུ་སྒང་ལས་ར་གསོ། ཏེ་གནམ་མེད་ས་མེད་ཏེ་རོ་ཁྱི་ཏེ་འཇའ་ཆི་ཆི་ཡོདཔ་ད་ཏེ་ད་ལྟོ་ཡང་ང་བཅས་འབད་ས་འོང་མས་པ་ལགས། རོ་ཁྱི་མི་དགའ་ཟེར་ཟེར་བ་ལགས། ཏེ་ཆུང་ཀུ་སྒང་འདི་ཏེ་གནམ་མེད་ས་མེད་ལེགས་ཤོམ་མཐོང་དོ་མས་ལགས། ཏེ་གནམ་མེད་ས་མེད་ཏེ་ཁོང་དགའ་ཨིནམ་ར་འདྲཝ་བཟུམ་སྦེ་པ་ལགས། ཡོདཔ་ཅིག་ཁར་ཨ་ཙི་སྦོམ་འགྱོ་འགྱོ་འགྱོ་འབད་བའི་སྒང་ལས་ཏེ་ཨ་ཙི་བདག་འཛིན་འབད་མ་ཚུགས། ཏེ་ག་དགོ་པའི་བཀོ་བཞག། ཏེ་ཨ་ནི་བཟུམ་མའི་གི་ཏེ་ལེགས་ཅིག་ཁ་ལས་བཞག་མ་ཚུགས་ལགས། ཡང་ཁོང་ར་གི་བཟའ་ཚང་ནང་ལས་ཨ་ལུ་གིས་དགའ་སྟེ་སྦེ་འབག་འོངམ་མས་པ་ལགས། ལགས། དེ་འབདཝ་ད་ལུ་ཏེ་ཁྱིམ་ནང་གི་ཨ་པ་དང་ཨའི་གིས་མ་དགའ་རོ་ཁྱི་འདི་ཏེ་ཁམས་མ་ཚིག་ལུ། དེ་ལས་ཏེ་ཨ་ཙི་ཙི་ཏེ་མ་གཟུགས་ཏེ་ཁོང་ར་སྡོད་ས་གི་ས་གོ་ནང་ལས་ཕར་ཆབ་གསང་འདི་ཚུ་གིས་འབདཝ་ད་ལུ་དེ་གིས་ཡང་སྟབས་མ་བདེ་དེ་ཡང་སྐྱེ་མི་འདུག་ཟེར་ཞུ་ནི་སྦེ་ཨིན། ཏེ་ལ་ལུ་དེ་ཅིག་ཁ་ལས་ཏེ་རོ་ཁྱི་འདི་ཏེ་རྒན་རྒས་གནམ་མེད་ས་མེད་ཡོད་ལགས། ཡར་ལུ་ང་བཅས་ཧེ་ཅིག་ལགས་ད་མ་ལེན་པར་ཐབས་ར་མེད་པའི་ཨ་ཙི་ལགས། ད་ཨ་ནི་འབད་བ་ཅིན་གནམ་མེད་ས་མེད་རྒན་རྒས་ཡར་སོ་ནུག་ལགས། ཡོདཔ་ཅིག་ལས་རྒན་རྒས་འགྱོ་བའི་སྒང་ལས་ལྟོ་བྱིན་ནི་གི་ཏེ་དུས་ཚོད་ནང་ལྟོ་བྱིན་མ་ཚུགས། བདག་འཛིན་འབད་མ་ཚུགས། ཨ་ནི་འདི་ཚུ་ཡང་ཏེ་ག་ར་ཨ་ནི་སྦེ་ཏེ་སྐྱེ་མི་འདུག་ཟེར་ཞུ་ནི་སྦེ་ཨིན་ལགས། ལགས། ལགས། འདི་དང་རིགས་བསྒྲེས་ཏེ་ལགས། ཏེ་འདི་ནང་ལུ་ད་ང་བཅས་ར་ལྟ་རྟོག་དང་འདི་ཚུ་ཅིག་ག་དེ་སྦེ་མཛད་དོ་ག། ཨ་ནི་བཟུམ་གྱི་འདི་ཚུ་གི་སྒྲིག་གཞི་ལམ་ལུགས་ཅིག་ང་བཅས་དམིགས་བསལ་གྱིས་སྦེ་ལོགས་སུ་སྦེ་དགོཔ་ཅིག་ཁག་མི་ཆེ་ག་ཟེར་ལགས། ག་དེ་སྦེ་ཡོད་ལགས་འདི་ཚུ་ཅིག་ལགས། ད་ཨ་ནི་ད་རོ་ཁྱི་ཏེ་ད་ཅི་ནཱ་ང་རའི་མཉམ་རོགས་ཆ་རོགས་གཉིས་ཀྱིས་གསུངས་དོ་བཟུམ་སྦེ་ར་ཨིན་མས། ཏེ་ད་རོ་ཁྱི་འདི་ཆུང་སུ་ཅིག་སྦེ་འབདཝ་ད་ལུ་ཏེ་མི་གིས་ད་མི་གཅིག་གིས་གསོ་བའི་སྒང་གཉིས་ཀྱིས་གསོ་དགོ་པས་སྨོ་ལགས། ད་ལ་ལུ་ར་སེམས་ཀྱི་གཏིང་ལས་ར་ཏེ་རོ་ཁྱི་ལུ་དགའ་མི་རོ་ཁྱི་ལུ་བྱམས་དང་སྙིང་རྗེ་ཡོད་མི་འདུག། ད་ལོ་རྒས་ཏེ་སྦེ་འགྱོ་བའི་སྒང་ལས་ཏེ་སྨན་ཁང་ནང་མ་གསོ་འབག་དགོ་སྨོ་ལགས། དེ་དང་མཉམ་གཡོག་རྐྱབ་སྟེ་མ་གསོ་སྡོད་དགོ་པའི་སྒང་ལས་ཏེ་སྟབས་མི་བདེ་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ད་ཨ་ནི་གི་ལྟ་རྟོག་ཟེར་སླབ་ད་ལུ་ཏེ་ད་ལྟ་རྟོག་འདི་ང་བཅས་ར་གིས་ཏེ་ད་མི་རེ་རེ་བཞིན་དུ་གི་ཁྱིམ་གྱི་སྒོ་ཁར་འགྱོ་སྟེ་འདི་འབད་མི་ཚུགས་པས། ཏེ་ད་ཨིན་ཏེ་འབད་རུང་ད་ཡར་སྨན་ཁང་ནང་འབག་འོང་མི་ཚུ་ལྟ་སྦེ་འབད་བ་ཅིན་འདི་ཏེ་ད་ལྟོ་བཟུམ་ཅིག་གི་གནས་སྟངས་ནང་འབད་བ་ཅིན་ཏེ་ད་རུང་ཁོང་ར་གིས་གསོ་མི་གི་རོ་ཁྱི་འདི་ད་ཁོང་ར་གིས་རུང་ཉམས་ཚེ་བ་ལུ་མ་གཟིགས་སྨོ་ལགས། སྟབས་མ་བདེཝ་ལུ་མ་གཟིགས་པར་ཏེ་ད་སྨན་བཅོས་འདི་ཤར་ཤར་འབག་སྟེ་ར་འོང་སྟེ་ར་ཡོད་ལགས། ད་ཨ་ནི་གི་ཐད་ཁར་ལྷོདཔ་ད་ལུ་ཏེ་ད་ཨ་ནི་ང་བཅས་ར་རོ་ཁྱི་འདི་ཏེ་ད་ཡོདཔ་ཅིག་ར་ད་ད་ཅི་ནཱ་ཆ་རོགས་ཀྱིས་ཞུ་དོ་གསུང་དོ་བཟུམ་སྦེ་ར་མས། ད་ཁྱིམ་མི་སྦྱིན་བདག་གིས་བཞག་མ་སྟེར་སྨོ་ལགས། ཏེ་རང་ཁྱིམ་ནང་ལུ་མི་སྡོད་མི་མེད། ལགས། ཨིན་མས་གོ་ཤིག་ལགས། ད་ཨ་ནི་བཟུམ་འབད་བའི་སྒང་ལས་ཏེ་རོ་ཁྱི་འདི་ཏེ་ཨིན་ཅི་མིན་ཅི་ཡར་རོ་ཁྱི་བཞག་ས་གི་ས་གོ་ནང་བསྐྱལ་དགོ་པས། ད་བསྐྱལཝ་ད་ལུ་ད་དེ་ག་ཅི་གི་གྲལ་ཁར་ཚུདཔ་སྨོ་ཟེར་བ་ཅིན་ད་རོ་ཁྱི་འདི་ད་ཨེ་བེན་ཌོན་ཟེར་སྨོ་ལགས། ང་བཅས་ར་ཨིང་སྐད་ནང་ལས་འབད་བ་ཅིན་ཨེ་བེན་ཌོན་ཟེར་མས། དེ་ནང་ལས་བདག་མེད་སྦེ་བཞག་པའི་གི་གྲལ་ཁར་ཚུདཔ་ཨིན་ལགས་ཨ་ནི་ཚུ། ལགས། ད་ཨ་ནི་རོ་ཁྱི་འདི་སེམས་ཅན་འདི་དང་པ་ཏེ་དགོ་ནི་ཟེར་ཚུ། གཉིས་པ་གསུམ་དང་སྟབས་མ་བདེ་བ་ལས་བརྟེན་ཏེ་གིས་སྦེ་ཏེ་ཨ་ནི་སྦེ་བདག་མེད་སྦེ་བཞག་ད་པ་ཅིན་སེམས་ཅན་གྱི་བདག་དབང་ལུ་ཏེ་ངོས་ལེན་མེདཔ་བཟུམ་ཅིག་ལགས། ཨ་ནི་བཟུམ་སྦེ་འགྱོཝ་མས་པ་ལགས། ད་སེམས་ཅན་ལུ་བཟའ་ནི་འཐུང་ནི་སྡོད་ནི་འདི་ཏེ་ག་ར་གིས་འབད་རུང་ཏེ་མ་བཏུབ་བཏུབ་ར་སྤྲོད་དགོ་ཟེར་ལགས། ད་ཨ་ནི་བཟུམ་གྱིས་སྦེ་སེམས་ཅན་འདི་བདག་མེད་སྦེ་ཏེ་ད་ང་གིས་བདག་འཛིན་འབད་མི་ཚུགས་པས། ང་སྟབས་མི་བདེ་ཟེར་ད་ཡར་རོ་ཁྱི་བཞག་ས་གི་ས་གོ་ནང་བསྐྱལ་ད་པ་ཅིན་ཏེ་དེ་མ་པ་ལས་ར་ཏེ་ད་བདག་མེད་སྦེ་བཞག་པའི་གྲལ་ཁར་ར་ཚུད། ད་ཨ་ནི་འབདཝ་ད་དེ་གིས་ཏེ་ང་བཅས་ར་སྒོ་ནོར་གྱི་བཅའ་ཡིག་2020མ་ནང་ལུ་ཏེ་ད་ཨ་ནི་ཏེ་ད་ཁྲིམས་དང་མཉམ་འཁྲིལ་ཏེ་སྦེ་ཏེ་ད་པེ་ནལ་ཊིས་ག་དེ་སྦེ་ཡོདཔ་ཨིན་ན་ཏེ་ད་ཅི་ང་བཅས་ནཱ་ཆ་རོགས་ཀྱིས་གསུང་དོ་བཟུམ་སྦེ་ར་ཏེ་ཨ་ནི་སྦེ་ཡོད་ཟེར་ལགས། ལགས། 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 ནཱ་འཕྲིན་ལས་ཅན་ཞུ་ད་གེ་ལགས། ད་ཨ་ནི་བཟུམ་གྱི་ད་ལྟོ་ནཱ་དྲུང་འཚོ་གིས་གསུང་དོ་བཟུམ་སྦེ་ད་ང་བཅས་ར་རོ་ཁྱི་འདི་ཚུ་ཨ་ནི་སྦེ་བདག་མེད་སྦེ་ཨ་ནི་སྦེ་འགྱོཝ་མས་པ་ལགས། ཧེ་མ་བདག་འཛིན་འབད་དེ། ཨ་ནི་འབདཝ་ད་ལུ་ད་ཁྱོད་ཀྱིས་ཡར་ལུ་ལེནམ་ད་ལུ་ལེན་ཐངས་ཀྱི་སྒྲིག་གཞི་ལམ་ལུགས་ཅིག་ཀྲའི་ཊི་རི་ཡ་ཅིག་ག་དེ་སྦེ་ཡོད་ག་ཟེར། ད་གང་བྱུང་མང་བྱུང་སྦེ་ལེན་པ་ཡང་མི་བཏུབ་པས་ལགས། ཨ་ནི་འབདཝ་ད་དེ་གི་ད་སྒྲིག་གཞི་ཅིག་ག་དེ་སྦེ་ཡོད་ག་ཟེར་ལགས། ཡོད་ལགས། ད་ང་བཅས་ཀྱིས་ད་དེ་སྦེ་ད་ག་ར་ལེན་ད་པ་ཅིན་ད་ག་ར་ཡར་བསྐྱལ་ནི་མས་ལགས། ལགས། ད་དགོ་མི་བ་འདི་མ་དགོ་མི་མངམ་འདུག་པ་ལགས། ལགས། ཏེ་ད་རེས་ཀྱི་ནཱ་ལྷོདཔ་ད་ལུ་ཏེ་ད་རེས་ཀྱི་གནས་སྟངས་ནང་ལུ་ང་བཅས་ཀྱིས་ཨ་ནེ་སྦེ་མཇལ་བལྟཝ་ད་ལུ་ཏེ་རོགས་ཁྱིམ་མི་བདག་མེད་འདི་ཏེ་ག་ར་རོགས་ཤག་ཅིག་སྦེ་དམ་ཅིག་ལུ་རོགས་ཧེ་མ་ དབྱིན་ལོ་2021ལས་འགོ་བཙུགས་ཏེ་གི་སྦེ་ཏེ་ག་ར་གཤག་བཅོས་འབད་རུང་དེ་ཚུ་མང་སུ་ཅིག་སྟོང་ཕྲག་དགུ་དེ་ཅིག་བཙུགས་ནུག་ལགས། ཡར་ང་བཅས་རྒྱལ་ཁབ་ནང་ལུ་ལགས། ཨ་ནི་ཚུ་ཁྱིམ་རེ་རེ་དགོངས་པ་བཞིན་དུ་འགྱོ་སྦེ་ཁྱོད་ཚུ་རོ་ཁྱི་ཏེ་བདག་འཛིན་འབད་མ་ཚུགས་པ་ཅིན་ཏེ་ད་ལྟོ་རྩིས་སྤྲོད་ད་ཏེ་ང་བཅས་ར་ཡར་རོ་ཁྱི་བཞག་ས་ཡོད་ལགས། ལ་ལུ་གིས་ཡིབ་བཞག། ལ་ལུ་གིས་ཏེ་གཤག་བཅོས་འབད་མ་བཏུབ། སོ་ཨ་ནི་བཟུམ་མའི་གི་ཏེ་དཀའ་ངལ་གནམ་མེད་ས་མེད་འདུག་པ་ལགས། ཏེ་ད་རེས་འབདཝ་ད་ལུ་ད་ཁོང་གིས་ཏེ་ག་དེ་སྦེ་འབདཝ་མས་ཟེར་བ་ཅིན་ཏེ་རོ་ཁྱི་འདི་ཏེ་ད་ལས་ཕར་ཁོང་ར་གིས་ཡར་བཞག་ས་གི་ཏེ་ད་ས་གོ་ཅིག་ཏེ་ད་ང་བཅས་ཀྱིས་ཡར་ལུ་བང་གེ་ས་ཏེ་ང་བཅས་ཀྱིས་ཐེངས་མ་ཅིག་ག་ར་ལེན་གེ་ཟེར་འདི་ཡང་བལྟ་དགོ་པས་ལགས། ནི་གནས་སྟངས་ལགས། ཧེ་མ་ལས་ར་ད་470དེ་ཅིག་ཡོད་པས་ལགས་ཡར་ལུ་ལགས། ད་470དེ་ཅིག་ཡོད་པའི་སྒང་ལས་ནཱ་རྐྱངམ་ཅིག་མེན་ལགས། ད་སྤ་རོ་རི་གི་ཡང་ང་བཅས་ཀྱི་ཨིན་ལགས། ཏེ་ཡར་མར་འབད་བ་ཅིན་ད་རེས་འབད་བ་ཅིན་860སྦེ་འདུག། ད་890ལས་ཕར་ཟད་སོ་ཡི་ལགས། ད་ཨ་ནི་འབདཝ་ད་ལུ་བལྟ་དགོ་པས་ལགས། ཏེ་ཡར་བལྟཝ་ད་ལུ་ག་ར་ཐེངས་མ་ཅིག་ལེན་གེ་ཟེར་ཏེ་ཁོང་ལུ་འགྲོ་སོང་ཏེ་ལྟོ་ལས་འགོ་བཙུགས་ཏེ་གི་སྦེ་ཏེ་ཁབ་ལས་འགོ་བཙུགས་ཏེ་གི་སྦེ་ཏེ་ག་ར་འགྲོ་སོང་བཏང་དགོ་པས་ལགས། འགྲོ་སོང་སྦོམ་སྦེ་བཏང་དགོ་པས་ལགས། ཏེ་ག་ར་ལེན་གེ་ཟེར་རོ་ཁྱི་ཡར་སྐྱེལ་མ་འོང་མི་གི་ད་བརྒྱ་ཆ་ལས་འབད་བ་ཅིན་བརྒྱ་99གི་ཏེ་ག་ནི་ཡང་སྤྲོད་ནི་མེད་ལགས། ཡར་ལུ་སྐྱེལཝ་ཅིག་ཏེ་ཁོང་ར་རོགས་དགའ་དགའཝ་སྦེ་ཏེ་ཉན་ནི་མས། ཏེ་ང་བཅས་ཀྱིས་དེ་སྦེ་འཐུས་དགོ་ལོ་དེ་སྦེ་དགོ་པས་ཟེར་སྦེ་ད་རུང་སྒྲིག་གཞི་ག་ནི་ཡང་མེད་ལགས། དེ་འབདཝ་ད་ལུ་རོ་ཁྱི་ལེན་ནི་གི་དེ་འབདཝ་ད་ལུ་དེ་འབདཝ་ད་རོ་ཁྱི་ཡར་སྐྱེལ་མ་སྐྱེལ་བའི་ཧེ་མ་འདི་ཏེ་ང་བཅས་ར་གིས་ཏེ་ང་བཅས་ར་ཧེ་མ་MOU ནང་ཏེ་སྒྲིག་གཞི་དང་འཁྲིལ་ཏེ་གི་སྦེ་ད་རུང་ཡར་ལས་སྒོ་ནོར་འགོ་དཔོན་གྱིས་ཏེ་བཏུབ། ད་ནཱ་ཨིན། ད་འདི་བཟུམ་མའི་གི་ད་དཀའ་ངལ་འདུག། ཏེ་ཁྱོད་ཚུ་གིས་ལེན་ད་ཟེར་ཁོང་ང་བཅས་ལུ་ཏེ་བཀའ་ཕབ་པ་ཅིན་ཏེ་ཡི་གུ་ཅིག་ག་དེ་འབད་བ་ཅིན་ཏེ་ང་བཅས་ཀྱིས་ཨ་ནེ་སྦེ་ལེན་དོ་ཟེར་ཞུ་ནི་སྦེ་ཨིན། ལགས་ལགས་ལགས། ཅིག་ནཱ་གཙོ་འཛིན་ཨ་ནི་འགོ་དཔོན་འོགམ་ལུ་ཅིག་ཞུ་ད་གེ་ལགས། ད་ཨ་ནི་བཟུམ་གྱི་སྟབས་མ་བདེ་བའི་གནས་སྟངས་ལེ་ཤ་འདུག། ད་ང་བཅས་ར་སྒྲིག་གཞི་ལམ་ལུགས་གུ་བཀལ་ཏེ་གི་སྦེ་ཕྱག་ལཱ་གནང་མི་ཅིག་ཏེ་ནཱ་བུ་ཨིན་མས། ཨ་ནི་འབདཝ་ད་ཧེ་མ་ང་བཅས་ཀྱིས་གོ་དོ་བཟུམ་འབད་བ་ཅིན་ད་ཅང་ཤེས་དང་འདི་ཚུ་འབད་རུང་ཏེ་སྒོ་ཁྱི་འདི་ཚུ་དེ་སྦེ་བཤལ་ཏེ་གི་སྡོད་མི་འདི་ད་ང་བཅས་རྒྱལ་མཚམས་ཀྱི་རྫོང་ཁག་ཚུ་ནང་ལས་རྐྱངམ་ཅིག་མ་གཏོགས་ཅིག་མིན་ནུག་ཟེར། ད་ད་རེས་ནངས་པ་འབདཝ་ད་ང་བཅས་ར་ད་ཧ་ལམ་ནཱ་འབད་བ་ཅིན་ང་བཅས་རྒྱལ་ས་ལྟེ་བ་མས། དེ་ལས་སྤ་རོ་ཐིམ་ཕུག་བཟུམ་ལས་ཕར་ད་ཧ་ལམ་འདི་ཚུ་དར་ཁྱབ་སྦོམ་སྦེ་ར་འགྱོ་ཡི་གི་ལོ་རྒྱུས་འདི་ཚུ་ཡང་གོཝ་མས་ལགས། ཨ་ནི་འབདཝ་ད་སྟབས་མ་བདེ་བའི་གནས་སྟངས་འདི་ད་ད་ལྟོ་ང་བཅས་ལོ་རྒྱུས་སླབ་སླབ་ཅིག་འབདཝ་ད་ལུ་ཏེ་ང་བཅས་ར་སྒོ་ཁྱི་ཚུ་ལུ་བརྟེན་ཏེ་གི་བྱུངམ་བཟུམ་ཅིག་སྦེ་གོ་ཡི་ལགས། ད་འདི་ཚུ་ཅིག་ད་ད་ལས་ཕར་ག་དེ་སྦེ་འབད་ནི་གི་འཆར་གཞི་ཅིག་བརྩམ་དོ་ག་ཟེར་ལགས། ད་འདི་གི་སྒྲིག་གཞི་སོ་སོ་སྦེ་བཟོ་ནི་དང་ཨ་ནི་ཚུ་ཡོད་པས་ན། ཡང་ཅིན་ཧེ་མ་གི་ད་ང་བཅས་ར་2007གི་འབད་རུང་ད་2022གི་སྒྲིག་གཞི་ནང་འབད་རུང་ད་འདི་ཚུ་ག་དེ་སྦེ་ཚུད་དེ་ཡོད་ག་ཟེར་ལགས། ལགས་སོ་ལགས། ད་ང་བཅས་ཀྱིས་ལེགས་ཤོམ་སྦེ་དབྱེ་ཞིབ་དཔྱད་དེ་གི་སྦེ་ང་བཅས་ཀྱིས་ཨ་ཙི་ཅིག་གུ་ཡངས་སུ་ཅིག་སྦེ་ཐུགས་བཞེད་གནངམ་འདྲཝ་ཅིག་འབད་བ་ཅིན་ད་རོ་ཁྱི་གི་དཀའ་ངལ་འདི་ད་ཅི་ནཱ་ང་རའི་གི་མཉམ་རོགས་ཌོག་ཊར་ཉི་མ་གིས་ཞུ་དོ་བཟུམ་ཅིག་ཨིན་ལགས། ད་ཅང་ཁྱི་གི་དཀའ་ངལ་འདི་ད་ཨ་ཙི་ཅིག་ང་ར་གིས་འབད་དེ་འབད་ས་ཅིག་ར་ད་མ་བབ་འགྱོ་དོ་བཟུམ་ཅིག་སྦེ་ར་ལགས། ད་ག་ཅི་སྨོ་ཟེར་བ་ཅིན་ད་ཅི་ཞུ་དོ་བཟུམ་ཅིག་མས་ལགས། ད་ཡོད་མི་འདི་ཚུ་ག་ར་ང་བཅས་ར་གིས་ཏེ་གཤག་བཅོས་འདི་ཚུ་འབད། ད་རོ་ཁྱི་ཆུང་ཀུ་ཆུང་ཀུ་གནམ་མེད་ས་མེད་འཁྱམས་ཏེ་མི་མཐོང་བས་ལགས། དེ་འབདཝ་ད་ད་ལྟོ་དཀའ་ངལ་བྱུང་དོ་བཟུམ་ཅིག་ང་བཅས་ཀྱིས་མཇལ་མི་འདི་ད་ལྟོ་ང་བཅས་ཨིང་སྐད་ནང་ཞུ་དོ་ཅིག་འབད་བ་ཅིན་ཨི་ནི་ཤལ་ཕེསི་ནང་ཨིན་མས་པ་ལགས། ཨ་ནི་རོ་ཁྱི་ཅང་ཁྱི་གྱངས་ཁ་མར་ཕབ་ནི་འདི་ལགས། ད་ཨ་ནི་འབདཝ་ད་ལུ་མ་འོངས་པ་ནང་ལུ་ད་ཡོདཔ་ཅིག་ལོ་ངོ་ཡོདཔ་ཅིག་ལྔ་དེ་ཅིག་གི་རྒྱབ་ལས་འདི་ཏེ་ང་གིས་འབད་བ་ཅིན་འདི་ད་རོ་ཁྱི་གི་ཅང་ཁྱི་དང་འབྲེལ་བའི་དཀའ་ངལ་འདི་ད་མ་དང་པ་ལས་ར་མེདཔ་སྦེ་འགྱོ་ནི་གི་གོ་སྐབས་ཅིག་སྦེ་མཇལཝ་མས་ཟེར་ལགས། དེ་ལས་ད་ལྟོ་ང་བཅས་ར་གི་མི་སྡེ་ནང་ལུ་ད་རོ་ཁྱི་སྒོ་ཁྱི་ལས་བརྟེན་ཏེ་གི་སྦེ་སྟབས་མ་བདེཝ་ཐོན་དོ་བཟུམ་ཅིག་སྦེ་ནཱ་གིས་གསུངས་གནང་དེས་པ། ཏེ་དེ་འདི་མེན་ཟེར་ལགས། ད་ང་བཅས་ར་སྒོ་ཁྱི་ལས་བརྟེན་ཏེ་གི་སྟབས་མ་བདེ་མི་འདི་ཅང་ཁྱི་དང་གཅིག་ཁར་ཕྱད་པ་ཅིན་འདི་ག་ནི་ཡང་མེད་ལགས། ལགས། ཏེ་སྒོ་ཁྱི་ལས་བརྟེན་པ་ཅིན་འདི་མ་པ་ད་ང་བཅས་ར་ཅང་ཁྱི་འདི་ཚུ་མེད། སྒོ་ཁྱི་འདི་ཚུ་གིས་ང་བཅས་ཀྱི་བྱ་སྒོ་གི་ལམ་ལུགས་དང་དགོས་མཁོ་གནས་ཚད་ཚུ་བཟོཝ་ད་ལུ་སྟབས་མ་བདེཝ་ཅིག་ག་ཅི་ཐོནམ་མས་ཟེར་བ་ཅིན་ད་ལྟོ་ཚུལ་མིན་གྱི་ཐོག་ལས་ནང་འདྲེན་འཐབ་མི་ཡོད་པས་ལགས། ལགས། ད་ཨ་ནི་ཚུ་གིས་ད་སྟབས་མ་བདེཝ་ཨ་ཙི་སྦོམ་སུ་ཅིག་མ་གཏོགས་ཅིག་ད་ལྟོ་ཅང་ཁྱི་ལས་བརྟེན་ཏེ་གི་སྦེ་ཅང་ཁྱི་བདག་མེད་སྦེ་བཞག་སྟེ་གི་སྦེ་ད་ཅང་ཁྱི་ང་བཅས་སྒོ་ཁྱི་འདི་ཚུ་བདག་མེད་སྦེ་བཞག་སྟེ་གི་སྦེ་ཏེ་ཅང་ཁྱི་བཟུམ་ཅིག་གི་དཀའ་ངལ་བཟུམ་ཅིག་འདི་ད་ལྟོ་ང་བཅས་ཀྱིས་བྱུང་བྱུངམ་མེད་ཟེར་ལགས། ཨ་ནི་ཞུ་ནི་སྦེ་ལགས། ལགས་ལགས་བཀའ་དྲིན་ཆེ། ད་ང་བཅས་སྐར་མ་གཅིག་གཉིས་དེ་ཅིག་འདུག་ལགས། དེ་གུ་ལུ་ནཱ་དྲུང་འཚོའི་ཁ་ཐུག་ལས་ཁ་སྐོང་ཞུ་ནི་ཡོད་པ་ཅིན་ལགས། ད་ལྟོ་གི་ང་གིས་ཞུ་མི་དྲི་བ་དེ་གུ་ལགས། ལགས་ལགས། ད་ནི་ང་བཅས་ཀྱི་ང་བཅས་ར་གིས་གསོ་བཞག་མི་གི་ད་རོ་ཁྱི་ལས་བརྟེན་ཏེ་གི་ཏེ་ད་མི་སྡེ་ནང་ལུ་ད་སྟབས་བདེཝ་མ་བདེཝ་འདི་ད་གནམ་མེད་ས་མེད་ར་འདི་མིན་འདུག་ལགས། ད་མེདཔ་ད་ལུ་ད་ང་བཅས་ར་མི་སྡེ་ནང་ལུ་མི་ལུ་འབད་ས་མེད་པས། དེ་འབདཝ་ད་ལུ་སེམས་ཅན་གྱི་ཁོང་ར་གི་ཐོབ་ཐང་བདག་དབང་འདི་ལུ་འདུག་ཟེར་ལགས། ལགས། ད་འདི་ག་ཅི་སྨོ་ཟེར་བ་ཅིན་ད་རོ་ཁྱི་འདི་ཐོ་བཀོད་མ་འབད། རོ་ཁྱི་འདི་ཏེ་ན་ཚ་མ་ཐོབ་ནི་ཁབ་འདི་ཚུ་མ་རྐྱབ་པ་ཅིན་དང་པ་ན་ཚ་ལས་བརྟེན་ཏེ་གི་རོ་ཁྱི་འདི་ལུ་ཤི་རྐྱེན་བྱུང་ནི། གཉིས་པ་སོངམ་ད་ལུ་རོ་ཁྱི་འདི་ཏེ་ད་བདག་མེད་སྦེ་བཞག་པའི་སྒང་ལས་ཏེ་ད་རུང་ག་རི་ལམ་ཁ་ལས་ཕར་འཁྱམས། ག་རི་གིས་འཐུ་བཀོ་བའི་སྒང་ལས་ཏེ་དེ་ལུ་བརྟེན་ཏེ་གི་ཤི་རྐྱེན་བྱུང་ནི་གི་སྨོ་ལགས། ད་ཨ་ནི་སྦེ་འབདཝ་ད་ལུ་ད་ང་བཅས་ར་གི་ནཱ་དཔྱད་ཡིག་ནང་ལུ་ཡང་ག་དེ་སྦེ་འདུག་ཟེར་བ་ཅིན་ད་རང་གི་སྒོ་ཁྱི་འདི་ཨིན་ཅི་མིན་ཅི་རང་སྡོད་ས་གི་ས་གོ་ནང་ལུ་ཏེ་བཞག་དགོཔ་སྦེ་ར་ཡོད་ཟེར་ལགས། ད་ག་དེམ་ཅིག་སྦེ་རོ་ཁྱི་འདི་གིས་བདག་འཛིན་མ་འབད་བ་དེ་སྦེ་ད་རུང་ཏེ་ག་རི་གི་ལམ་ཁར་ཐོན་ཏེ་སྦེ་ག་རི་གིས་འཐུ་བཀོ་དཔ་འདྲཝ་ཅིག་འབད་དེ་འབད་རུང་ད་རུང་ག་རི་གིས་བཏང་མི་འདི་ལུ་ཏེ་སླབ་ཐབས་མ་ཆོདཔ་བཟུམ་ཅིག་མས་ལགས། ད་ག་ཅི་ཟེར་བ་ཅིན་ད་རོ་ཁྱི་རང་གིས་བདག་འཛིན་མ་འབད། གཞན་ ང་བཅས་ར་གི་ལམ་ལུགས་མཉམ་འཁྲིལ་བ་ཅིན་ཏེ་ད་རོ་ཁྱི་མང་ཤོས་ཅིག་གིས་ང་བཅས་ག་དེ་སྦེ་གོཝ་མས་ཟེར་བ་ཅིན་རོ་ཁྱི་བདག་འཛིན་འབད་མི་ཚུ་ལས་ཏེ་རོ་ཁྱི་ཆབ་གསང་བཏང་བཏངམ་ཨིན་ཟེར་སྨོ་ལགས། ཆབ་གསང་བཏང་ཡི་ཟེརཝ་ད་ལུ་ད་ཐབ་བཏགས་སྦེ་འཁྱིད་དགོ་པས་ལགས། ད་སེམས་ཅན་འདི་ལྟ་བུ་ན་བུ་ཁྱིམ་ནང་ལུ་བསྡམས་བཞག་ཡང་སྒོ་ཁར་བཏགས་བཞག་སྟེ་སྦེ་ད་ཐེངས་པོ་ཅིག་ཐག་པའི་འོག་ལས་བཏང་བཏངམ་ད་ལུ་ཏེ་ཁོང་མངམ་ཅིག་ཁོང་ཨ་ནི་ད་ཕྱི་ཁུ་ཚར་ནི་གི་དུས་ཚོད་ཚར་ནི་འབག་ནི་གི་དུས་ཚོད་འདི་གུ་ལྷོདཔ་ད་ལུ་ད་ང་བཅས་རོ་ཁྱི་བདག་འཛིན་འབད་ནི་གནམ་མེད་ས་མེད་ལཱ་ཁག་ཡོད་ལགས། ད་ཨ་ནི་འབདཝ་ད་ཨ་ནི་གི་དུས་ཚོད་ནང་ལུ་བཏངམ་ད་ལུ་ཏེ་ག་དེ་གིས་ཏེ་ཐུགས་ཁུར་ནི་གི་འདི་ཏེ་སྟབས་བདེཝ་མ་བདེཝ་འདི་མང་ཤོས་ཅིག་ཨ་ནི་ཁ་ལུ་ཐོནམ་མས་ཟེར་ལགས། ད་ཨ་ནི་སྦེ་འབདཝ་ད་ལུ་ད་རོ་ཁྱི་འདི་རང་གི་ཅིག་རང་གི་རོ་ཁྱི་འདི་ཏེ་རང་གིས་གསོ་རང་གིས་ཐོ་བཀོད་འབད་ད་ཞིནམ་ལས་ཏེ་དེ་ཨིན་ཅི་མིན་ཅི་ཏེ་གཤག་བཅོས་འདི་འབད་ར་འབད་དགོ་ཟེར་ལགས། ཏེ་ཨ་ནི་ད་ང་བཅས་ར་ནཱ་2022 ནང་ལུ་ཏེ་ད་ཨ་ནི་ཚུ་ཏེ་མ་བཏུབ་བཏུབ་སྦེ་ར་ཚུད་དེ་ཡོད་ཟེར་ལགས། ལགས་ལགས་བཀའ་དྲིན་ཆེ། ད་ད་ལྟོ་གི་འདི་ནང་ང་བཅས་བར་མཚམས་ཨེམ་ཅིག་སྦེ་ལེན་དགོ་ནི་མས་ལགས། ག་ཅི་སྨོ་ཟེར་བ་ཅིན་ད་ལམ་གནས་ཚུལ་གྱི་དུས་ཚོད་རན་སོ་ཅིག་འགྱོ་དོ། ད་ཨ་ནི་དེ་ཅིག་ཁར་ལུ་ང་བཅས་ད་ལྟོ་བར་མཚམས་ཐུང་ཀུ་ཅིག་ལེན་གེ། ཏེ་ད་ལྟོ་གི་ང་བཅས་ཀྱི་གྲོས་བསྡུར་ངོ་མ་འདི་ར་ད་ང་བཅས་ར་སྒོ་ཁྱི་དང་འབྲེལ་བའི་གི་ཏེ་ང་བཅས་ར་སྒོ་ཁྱི་གི་སྦྱིན་བདག་ཚུ་གིས་ཏེ་རང་གི་སྒོ་ཁྱི་ཚུ་ག་དེ་སྦེ་བདག་སྐྱོང་བཟུང་དགོཔ་ཨིན་ན་འདི་དང་འཁྲིལ་ཏེ་གིས་སྦེ་རང་གི་འགན་འཁྲི་འགན་ཁུར་འདི་ཚུ་ག་དེ་སྦེ་འབག་དགོཔ་ཨིན་ན་འདི་གུ་ཨིན་ལགས། ཨ་ནི་འབདཝ་ད་ལུ་ད་ལྟོ་ཚུན་ཚོད་ང་བཅས་ཀྱིས་སྟབས་བདེཝ་མ་བདེཝ་ག་ཅི་ཡོད་ག་ག་དེ་སྦེ་བྱུང་དོ་ག་ཨ་ནི་གུ་གཞི་བཞག་སྟེ་གིས་སྦེ་གྲོས་བསྡུར་འབད་ཡི། ད་ད་ལས་ཕར་ད་ང་བཅས་ར་ཐབས་ལམ་འདི་ཚུ་ག་དེ་སྦེ་བཏོན་དགོཔ་ཡོད་ག། རོགས་གཞུང་གི་ཁ་ཐུག་ལས་ཐབས་ལམ་ག་དེ་སྦེ་གནང་དོ་ག། སྒེར་གྱི་ཁ་ཐུག་ལས་ཕྱག་ལཱ་གནང་མི་ཚུ་གིས་ཐབས་ལམ་འདི་ཚུ་ག་ཅི་ར་བཏོན་དོ་ག། འདི་ཐབས་ལམ་དང་འཁྲིལ་ཏེ་གིས་སྦེ་ཕྱག་ལཱ་མ་གནངམ་འདྲཝ་ཅིག་འབད་བ་ཅིན་ད་མཇུག་ལས་མཇུག་སུ་ང་བཅས་ར་རྒྱལ་ཁབ་ནང་ལུ་འབད་རུང་འདྲ་རང་སྡོད་སའི་ས་གོ་ནང་ལུ་སྟབས་བདེཝ་མ་བདེཝ་འདི་ཚུ་ག་ཅི་ར་ཐོན་ནི་གི་ཉེན་ཁ་ཡོད་ག། ཨ་ནི་གུ་གཞི་བཞག་སྟེ་གིས་སྦེ་ཏེ་གྲོས་བསྡུར་ལོག་སྟེ་གིས་འབད་གེ་ཟེར་ཞུ་ནི། ད་ལྟོ་གི་ལས་རིམ་གཟིགས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི། ད་ཏེ་ནཱ་ལས་མར་གནས་ཚུལ་འདི་ཚུ་འཕྲོ་མཐུད་དེ་ར་གཟིགས་གནང་ཟེར་ཞུ་ནི། རང་ལུགས་གནམ་ལོ་ཤིང་ཕོ་རྟ་ལོ་ཟླཝ་དང་པའི་29སྤྱི་ཟླ་3པའི་སྤྱི་ཚེས་18ལུ་བཀྲ་ཤིས་གཡང་རྩེ་མཆོད་རྟེན་སྐོར་ར་ལུ་བཛྲ་གུ་རུ་དུང་སྒྲུབ་ཐེངས་18པ་གྲོལ་བའི་ཉིནམ་དང་འབྲེལ་རྒྱལ་བ་མདོ་ཁམས་པ་འཇིགས་མེད་པདྨ་ཉིན་བྱེད་རིན་པོ་ཆེ་གིས་གཅེས་སེང་གེའི་བརྩེ་བའི་བཀའ་དབང་གནང་ནི་ཨིནམ་ལས་དད་མོས་ཅན་གྱི་མི་སེར་ཕོ་མོ་ག་ར་བཀའ་དབང་ཞུ་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། སྤུ་ན་ཁ་ཁུ་རུ་ཐང་ཁྲོམ་གྱི་ཉེ་འདབས་ལུ་ཡོད་པའི་འོག་མིན་རྔ་ཡབ་ཆོས་གླིང་དགེ་འདུན་སློབ་གྲྭ་ནང་ལུ་དགེ་སློབ་གསརཔ་བཙུགས་ནི་གི་དོན་ལུ་ས་སྟོང་15ཡོདཔ་ལས་དང་འདོད་ཡོད་མི་ཚུ་གིས་བཙུགས་གནང་ཟེར་ཞུ་ནི་དང་དགེ་སློབ་ཀྱི་ན་བཟའ་དང་གདན་མལ་ཆ་གི་མཐུན་རྐྱེན་ཚུ་དུས་རྒྱུན་དུ་སློབ་སྦྱོང་ཆ་ཚང་དང་གསོལ་ཚོགས་ཀྱི་ཞབས་ཏོག་ཚུ་མ་བཏུབ་བཏུབ་སྦེ་སློབ་གྲྭ་གི་ཁ་ཐུག་ལས་ཕུལ་ནི་ཨིནམ་ལས་ཕམ་དང་སྤུན་ཆ་ཡོངས་ཀྱིས་སློབ་གྲྭའི་སློབ་དཔོན་ཚེ་རིང་རྡོ་རྗེ་དང་གཅིག་ཁར་17857764དང་17734136གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིག་ལས་རོགསཔ་གཉིས་དང་པར་སྟོན་ཞུན་དག་པ་གཉིས་པར་བཏབ་མི་གཅིག་སྒྲ་བཟུང་མི་གཅིག་དེ་ལས་པར་རིས་བཟོ་བཀོད་པ་གཅིག་གི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་3པའི་སྤྱི་ཚེས་31གི་ནང་འཁོད་ལུ་བཙུགས་གནང་། ཁ་གསལ་གྱི་དོན་ལུ་322600དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ལྷའི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མི་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ན་ལུ་དེ་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། སོ་ནམ་དང་སྒོ་ནོར་ལྷན་ཁག་འོག་གི་R&R Jobs ཡིག་ཚང་གིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨོ་ཌི་ཡོ་བི་ཤུ་ཨལ་ཀོན་སལ་ཊེནཊ་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་གློག་འཕྲིན་ཡང་ན་ཡོངས་འབྲེལ་དེ་ལས་ངོ་རྐྱང་སྦེ་ཨིན་རུང་སྤྱི་ཟླ་གསུམ་པའི་གི་སྤྱི་ཚེས་19ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཤེས་རབ་རྒྱལ་མཚན་ལས་འགུལ་འཛིན་སྐྱོང་པ་དང་གཅིག་ཁར་sherabg@moal.gov.bt དང་སྐལ་བཟང་དབང་མོ་མཁོ་སྒྲུབ་ཁྱད་ཆོས་དང་གཅིག་ཁར་skelzangwangmo@moal.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འཕུར་འགྲུལ་འབད་ནི་གི་དོན་ལུ་འཛུལ་སྒོ་གི་ས་གོ་འདི་འཕུར་འགྲུལ་མ་འབད་བའི་གི་ཆུ་ཚོད་3གྱི་ཧེ་མ་སྒོ་ཕྱེ་བཞག་ནི་དང་དེ་བཟུམ་སྦེ་འཕུར་འགྲུལ་འབད་ནི་གི་དུས་ཡུན་ཆུ་ཚོད་1ཡོལ་ཟེརཝ་ད་ལུ་སྒོ་བསྡམ་ནི་ཟེར་ཨིན་མས། འཕྲལ་ཁམས་ཅིག་ཁར་འཕུར་འགྲུལ་པ་ཚུ་གིས་དུས་ཚོད་ནང་འཁོད་མ་ལྷོད་པར་གནམ་གྲུའི་འཛུལ་ཞུགས་འབད་ནི་ནང་ལུ་བྱ་སྟབས་མ་བདེཝ་ཐོན་ཏེ་གི་སྦེ་ཡོད་ཟེར་ཨིནམ་ལས་ག་ར་གིས་འཕུར་འགྲུལ་མ་འབད་བའི་གི་ཆུ་ཚོད་2ཀྱི་ཧེ་མ་ལྷོདཔ་སྦེ་འོང་དགོ་ཟེར་ཨིན་མས། ག་ར་གིས་མཉམ་འབྲེལ་མཛད་གནང་མི་ལུ་དགའ་ཚོར་བསྐྱེད་དེ་ར་ཡོད་ཟེར་ཞུ་བ་འབདཝ་ཨིན་མས། རྒྱལ་ཡོངས་ཟུར་ཕོགས་དང་འཚོ་རྟེན་མ་དངུལ་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཕུན་ཚོགས་གླིང་ལུ་སྡོད་སའི་སྒྲིང་ཁྱིམ་བཟོ་སྐྲུན་དང་ཡར་རྒྱས་ཀྱི་ལཱ་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་www.nppf.org.bt ནང་ལས་ཕབ་ལེན་འབད་དེ་ཡིག་ཆ་ཚུ་སྤྱི་ཟླ་གསུམ་པའི་གི་སྤྱི་ཚེས་27ཉིནམ་ཆུ་ཚོད་12དང་སྐར་མ་30གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17851689དང་ kunsang.tenzin@nppf.org.bt ནང་ལུ་འབྲེལ་བ་མཛད་གནང་ཟེར་ཨིན་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་འདི་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པྲའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་KCB། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ། KCB། ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་དེ་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལ་མི་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པྲའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པྲའིཛ་སྤུས་ཚད་ཅན་གྱི་ཚོང་ལས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ནང་འཁོད་རྩིས་ཞིབ་འཛིན་སྐྱོང་པ་གཅིག་གི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་དངུལ་རྩིས་དང་དངུལ་འབྲེལ་གྱི་ཤེས་ཡོན་ནང་ལུ་མཐོ་རིམ་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་གསུམ་པའི་སྤྱི་ཚེས་31གི་ནང་འཁོད་ལུ་བཙུགས་གནང་། ཁ་གསལ་དང་ཁ་ཚིག་འགན་ལེན་གྱི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། རྒྱང་བསྒྲགས་འཕྲུལ་ཁང་དེ་ནང་ལས་འཆི་མེད་རྡོ་རྗེ་གིས་སྦེ་གནས་ཚུལ་རྒྱང་བསྒྲགས་ཞུ་ནི། དང་པ་ར་གནས་ཚུལ་གཙོ་དོན། དབང་འཛིན་ཚུ་གིས་འབད་བ་ཅིན་ཁྲིམས་འགལ་གྱི་ཐོག་ལས་སྦེ་རི་དྭགས་སེམས་ཅན་གྱི་ཐོན་སྐྱེད་ཚོང་འབྲེལ་འཐབ་ནི་གི་དོན་ལུ་ཡོངས་འབྲེལ་གྱི་ལམ་ལུགས་འདི་ཚུ་ལག་ལེན་འཐབ་དོ་ཡོདཔ་ཨིན་པས། ཀྲོང་གསར་རྫོང་ཁག་བདག་སྐྱོང་གིས་ས་གནས་ས་ཁོངས་འཆར་གཞི་གི་ལཱ་འདི་ཚུ་འབད་བའི་བསྒང་ར་ཡོདཔ་ཨིན་པས། ད་ནཱ་ལས་མར་གནས་ཚུལ་འདི་ཚུ་ཁ་གསལ་ཏེ་སྦེ་རྒྱང་བསྒྲགས་ཞུ་གེ། དབང་འཛིན་ཚུ་གིས་འབད་བ་ཅིན་ཁྲིམས་འགལ་གྱི་སྒོ་ལས་སྦེ་ཏེ་རི་དྭགས་སེམས་ཅན་གྱི་ཐོན་སྐྱེད་ཚོང་འབྲེལ་འཐབ་ནི་གི་དོན་ལས་ཡོངས་འབྲེལ་གྱི་ལམ་ལུགས་འདི་ཚུ་ལག་ལེན་འཐབ་དོ་ཡོདཔ་ཨིན་པས། ཏེ་ལྟ་རྟོག་འབད་ནི་དང་བཀག་ཆ་གི་ལམ་ལུགས་འདི་ཚུ་དེ་ཅིག་ཨིན་ཟེར་ཅིག་མེད་ནི་དེ་གིས་སྐྱེ་ལྡན་རིགས་སྣ་བདག་འཛིན་འབད་ནི་གི་ནང་ལུ་བརྩོན་ཤུགས་བསྐྱེད་མི་འབྲུག་རྒྱལ་ཁབ་བཟུམ་ལུ་བྱ་སྟབས་མ་བདེ་བའི་གནས་སྟངས་ཡང་ལེ་ཤ་ཅིག་ར་བྱུང་དོ་ཡོདཔ་ཨིན་པས། ད་རེས་ཀྱི་གནས་སྟངས་ནང་ཡོངས་འབྲེལ་གྱི་ཐོག་ལས་ཚོང་འབྲེལ་ག་ཅི་ར་འཐབ་དགོ་རུང་འབད་ཚུགས་དོ་ཡོདཔ་ཨིན། ཏེ་མཁས་མཆོག་ཚུ་གིས་འབད་བ་ཅིན་མི་ལ་ལུ་ཅིག་གིས་མི་སྡེ་བརྡ་བརྒྱུད་དང་ཡོངས་འབྲེལ་རིམ་ལུགས་ཚུ་བརྒྱུད་དེ་ཁྲིམས་འགལ་གྱི་ཐོག་ལས་རི་དྭགས་སེམས་ཅན་གྱི་ཐོན་སྐྱེད་ཚུ་ཡང་ཚོང་འབྲེལ་འཐབ་དོ་ཡོདཔ་ཨིན་མས། ད་རུང་འབྲུག་གི་དབང་འཛིན་ཚུ་གིས་ར་འབད་རུང་ང་བཅས་རའི་རྒྱལ་ཁབ་ནང་རི་དྭགས་སེམས་ཅན་གྱི་ཐོན་སྐྱེད་འདི་ཚུ་ཉོ་མི་ཐོན་ནིའི་དོན་ལས་ཡོངས་འབྲེལ་བརྒྱུད་དེ་ཁྱབ་སྤེལ་འབད་མི་གི་གྱངས་ཁ་དེ་ཡང་ཡར་སེང་འགྱོ་དོ་ཡོདཔ་ཨིན་མས། ཏེ་ཐོན་སྐྱེད་འདི་ཚུ་ཡང་ཤཝ་གི་རཝ་དང་སྦུལ་གྱི་པགས་ཀོ་དེ་ལས་གླངམོ་ཆེ་གི་མཆེཝ་ཚུ་ཨིནམ་ད་དེ་ཡང་ཁྱབ་ཆེ་བ་ཅིག་མི་སྡེ་བརྡ་བརྒྱུད་ཕེསི་བུཀ་བརྒྱུད་དེ་ཚོང་འབྲེལ་འཐབ་དོ་ཡོདཔ་སྦེ་བཤད་ཅི། ཧེ་མ་བཟུམ་སྦེ་མི་འདྲ་ལགས། ཉོ་ས་ས་གོ་དང་བཙོང་ས་ས་གོ་འདི་ག་དེ་སྦེ་ཨིན་ན་ཟེར་བལྟ་བ་ཅིན་ད་རེས་ང་བཅས་ར་གི་མི་སྡེ་བརྡ་བརྒྱུད་ནང་ལས་སྦེ་བཙོང་ད་མས། དེ་ལས་ད་རེས་ང་བཅས་ར་ནི་ཚོང་འབྲེལ་ཨི་ཀོ་མརསི་ཟེར་མི་གི་ནང་ལུ་ལགས། ད་བྷུ་ཊཱན་ནང་འབད་བ་ཅིན་བི་བཱ་ཡིང་ཟེར་སླབ་དོ་བཟུམ་སྦེ་ཨ་ནི་བཟུམ་སྦེ་ཨེ་མ་ཛོན་ལོ་གཞན་མི་རྒྱགས་སྲིད་འདུག་ལགས། ད་ཨ་ནི་འདི་ཚུ་ནང་ལས་ང་བཅས་ར་ནགས་ཚལ་དང་རི་དྭགས་སེམས་ཅན་གྱི་ཏེ་དཔེར་ན་ང་ལུ་བ་ཚུ་གི་ཕོརཔ་བཙོང་ནི་ལོ་ཕྱེམ་བཙོང་ནི་ལོ་ཟེར་མི་ཚུ་ག་ར་ཐོནམ་མས་པ་ལགས། ཨ་ནི་ཐོནམ་ད་ལུ་འདི་དང་བསྟུན་ཏེ་སྦེ་གདོང་ལེན་ལེ་ཤ་འདུག་ལགས། ཏེ་སྤྱིར་བཏང་འཛམ་གླིང་རྒྱལ་ཁབ་ནང་ར་ཡོངས་འབྲེལ་བརྒྱུད་དེ་སེམས་ཅན་འདི་ཚུའི་ཐོན་སྐྱེད་ཚོང་འབྲེལ་འཐབ་མི་འདི་བྱ་ངན་དང་འབྲེལ་བའི་ཁེབ་ས་ཅན་གྱི་ལཱ་ཅིག་སྦེ་ཐོན་དོ་ཡོདཔ་ད་འདི་ཡང་ཡུ་ཨེསི་ཌོ་ལར་ཐེར་འབུམ་40་དེ་ཅིག་གི་རྩིས་ཨིན་མས། འདི་ཡང་སྤྱི་ལོ་2018་དང་24་གི་བར་ན་བྱ་ངན་འདི་ཚུ་བཀག་འཛིན་འབད་མི་ལས་སྡེ་ཚུ་གིས་བྱ་ངན་འབད་མི་དང་དོགས་པ་ཡོད་མི་བསྡོམས་ཀྱིས་ས་ཡ་24་དེ་ཅིག་ཕྱིར་བཏོན་དང་བཀག་ཆ་ཚུ་འབད་ནུག། Big cats or mammals, སེམས་ཅན་སྟག་དང་བྱ་ཡི་རིགས་ཀྱི་ཐོན་སྐྱེད་འདི་ཚུ་ཡོངས་འབྲེལ་བརྒྱུད་དེ་ཚོང་འབྲེལ་དེ་ཅིག་ར་མི་འཐབ་པས། ཨིན་རུང་སེམས་ཅན་ཆུང་ཀུ་མང་ཤོས་ཅིག་ར་ཚོང་འབྲེལ་འཐབ་ཨིན་མས། དེ་འབདཝ་ད་ཧི་མ་ལ་ཡན་གངས་ལྗོངས་ཀྱི་ཐད་ཁར་གནས་སྡོད་ཚུགས་མི། Birds are taking place in the Himalayan. ཏེ་འབྲུག་ལུ་འབད་བ་ཅིན་བྱ་ངན་འབད་མི་འདི་ཡར་སེང་འགྱོ་སྟེ་ར་ཡོདཔ་ད་ལྟ་རྟོག་དང་བཀག་ཆའི་ལམ་ལུགས་ཚུ་སྒྲིང་སྒྲིང་མེད་མི་དེ་གིས་བྱ་ངན་འབད་མི་འདི་ཚུ་བདའ་ཟུན་ནི་ནང་ལཱ་ཁག་བཏང་དོ་ཡོདཔ་ཨིན་མས། ཏེ་ང་བཅས་ཌི་པཱརཊ་མེནཊ་ནང་ལུ་ད་རེས་ཌི་ཇི་ཊལ་ལོ་སའི་བར་ཀ་རའིམ་གྱི་ཨ་ནི་བཟུམ་གྱི་ནང་ལུ་ཐོནམ་ད་ལུ་ང་བཅས་ཀྱིས་ཨིན་ཝེསི་ཊི་གེཊ་ཞིབ་དཔྱད་རྐྱབ་ཐངས་ཀྱི་ལམ་ལུགས་ང་བཅས་ད་ལྟོ་ང་བཅས་ར་ནང་ལུ་ཡང་ཨ་ནི་མེད་ལགས། ད་ཨ་ནེམ་ཅིག་ང་བཅས་ལུ་དེ་གི་སྦྱོང་བརྡར་མེད། གཉིས་པ་ཅིག་ད་རེས་ཨ་ནི་འབད་ནི་གི་ལམ་ལུགས་གནམ་མེད་ས་མེད་ཅིག་ང་བཅས་ར་གནམ་མེད་ས་མེད་ཅིག་མ་ཤེས་པས། ཨ་ནི་འབདཝ་ད་ལུ་ང་བཅས་ནགས་ཚལ་ལས་ཁུངས་ནང་ལུ་ད་ཨ་ནི་འདི་ཚུ་ག་དེ་སྦེ་གདོང་ལེན་འབད་དགོཔ་ཨིན་ན་དེ་ཚུ་གི་ནང་ལུ་ང་བཅས་ཀྱིས་སྦྱོང་བརྡར་དང་དེ་ལས་ང་བཅས་ཀྱིས་ལྕོགས་གྲུབ་ཡར་སེང་རྐྱབ་དགོ་པའི་གི་གནས་སྟངས་ཚུ་ཡང་ཐོན་དོ་ཟེར་ཞུ་གེ་ལགས། ཏེ་འབྲུག་གི་ནགས་ཚལ་དང་རང་བཞིན་ཉམས་སྲུང་བཅའ་ཁྲིམས་2023་དང་འཁྲིལ་བ་ཅིན་ཉམས་སྲུང་ཅན་གྱི་རི་དྭགས་སེམས་ཅན་ཚུ་ཚོང་འབྲེལ་འཐབ་ནི་འདི་བྱ་ངན་གྱི་གྲངས་སུ་ཚུད་ནི་ཨིན་མས། དེ་མ་ཚད་ཟུར་དེབ་དང་པའི་ནང་ཐོ་བཀོད་འབད་དེ་ཡོད་པའི་རི་དྭགས་ཀྱི་དཔེ་མཛོད་ཚུ་ལས་ཁུངས་དེ་ལས་གནང་བའི་ལག་ཁྱེར་མ་གནངམ་ཚུན་མི་ངོམ་ག་ར་འབད་རུང་འཆང་མི་ཆོག་ནི་ཨིན་མས། ཏེ་ཡོངས་འབྲེལ་ཐོག་བྱ་ངན་འབད་མི་གི་གྱངས་ཁ་དེ་ཡར་སེང་འགྱོ་དོ་ཡོད་མི་དང་བསྟུན་མཁས་མཆོག་ཚུ་གིས་འབད་བ་ཅིན་ཡོངས་འབྲེལ་ལྟ་རྟོག་ལམ་ལུགས་དང་ཞིབ་དཔྱད་མཐུན་རྐྱེན་ཡར་དྲག་དེ་བཟུམ་སྦེ་ར་རྒྱལ་སྤྱིའི་མཉམ་འབྲེལ་འབད་དགོཔ་འདི་ཁག་ཆེཝ་སྦེ་སླབ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་དབང་འདུས་དང་བསམ་གཏན་དབང་གྲགས་ཀྱི་གནས་ཚུལ་དེ་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། བཀྲ་ཤིས་སྒང་རྫོང་ཁག་རྐང་སྤར་རྒེད་འོག་པ་ས་ཕུག་གཡུས་ཚན་འདི་ཏེ་གཡུས་སྟོངམ་ཐོན་ནི་གི་ཉེན་ཁ་ཡོདཔ་ཨིན་པས། ཏེ་དེ་ཡང་ལོ་ལྟར་བཞིན་དུ་ར་ཁྱིམ་གུང་པ་གཅིག་དང་གཉིས་དེ་ཅིག་གིས་ཁོང་རའི་ཨ་ལུ་ཚུ་དང་ཉེ་ཚན་ཚུ་དང་གཅིག་ཁར་ལུ་སྡོད་ནི་གི་དོན་ལུ་སྦེ་གཡུས་སྤང་སྟེ་གི་སྦེ་འགྱོ་དོ་ཡོདཔ་ཨིན་པས། ཏེ་གཡུས་ཚན་དེ་ནང་ལུ་ཁྱིམ་གུང་པ་57་ཡོད་ས་ལས་ད་རེས་ཁལ་གཅིག་འདི་གུང་སྟོང་ཐོན་ཏེ་སྦེ་ཡོདཔ་མ་ཚད་དེ་ནང་ལུ་སྡོད་མི་མང་ཤོས་ཅིག་ར་རྒས་ཤོས་ཚུ་ཨིན་པས། ད་རེས་པ་ས་ཕུག་གཡུས་ཚན་ནང་མི་རློབས་70་ལས་བརྒལ་མེདཔ་ད་ཁོང་མང་ཤོས་ཅིག་ར་སྐྱེས་ལོ་60་དང་80་གི་བར་ན་འབད་མི་ཚུ་ཨིན་མས། ཏེ་ཁྱིམ་ལེ་ཤ་ཅིག་ར་སྒོ་བསྡམས་ཏེ་ཡོདཔ་མ་ཚད་ས་གཞི་ཁར་ལཱ་འབད་ནི་གི་དོན་ལས་གཞོན་སྐྱེས་ཚུ་དེ་ཅིག་ར་མེདཔ་ལས་སམ་ས་གཞི་ཡང་སྤང་སྦེ་ལུས་ཏེ་འདུག། དེ་བཟུམ་སྦེ་པ་ས་ཕུག་སློབ་གྲྭ་ཆུང་བ་འདི་ཡང་སློབ་ཕྲུག་འཛུལ་ཞུགས་འབད་མི་ཉུང་སུ་ཅིག་ལས་བརྒལ་མེད་མི་ལུ་བརྟེན་སྤྱི་ལོ་2022་ལུ་སྒོ་བསྡམས་ཡོདཔ་ཨིན་མས། ཏེ་ས་གནས་ཀྱི་མི་ཚུ་གིས་བཤད་མི་ནང་ལོ་10་དེ་ཅིག་གི་ཧེ་མ་ལས་མི་ཚུ་ཤེས་ཡོན་ལྷབ་ཚར་བའི་ཤུལ་མ་གོ་སྐབས་ལེགས་ཤོམ་ཚུ་འཚོལ་ཏེ་ས་གོ་གཞན་ཁ་ལས་ཕར་འགྱོ་ནི་འགོ་བཙུགས་ཡི་ཟེར་ཨིན་མས། ད་རེས་གཡུས་ཚན་འདི་ནང་ལོ་ན་གཞོནམ་འབད་མི་ཚུ་དག་པ་ཅིག་ལས་བརྒལ་མེདཔ་ལས་གདོང་ལེན་སྦོམ་སྦེ་ར་བྱུང་སྟེ་འདུག། ནཱ་ལུ་མི་མང་ཤོས་ཅིག་ར་རྒན་རྒས་ཚུ་འབདཝ་ལས་གཞོན་ཤོས་ར་ང་ཨིན། ཏེ་ངེ་གི་ལོ་ཚད་ཁར་འབད་མི་གཉིས་དང་གསུམ་དེ་ཅིག་ལས་བརྒལ་མེད། ནཱ་ལུ་སྡོད་མི་འདི་ག་ཡང་མི་འོང་ནི་བཟུམ་ཅིག་མཐོངམ་མས། ང་ར་ཡང་ནཱ་ལུ་སྡོད་འོང་ག་མི་སྡོད་ག་ར་སླབ་མི་ཤེས་པས། ཏེ་ང་ར་འབད་རུང་གནས་སྤོ་འགྱོ་ནི་མནོ་བསམ་ཡོད་རུང་འགྱོ་སའི་ས་གོ་མེད་པར་ཡོད། མ་གཞི་ཧེ་མ་འབད་བ་ཅིན་ནཱ་ལུ་མི་ལེ་ཤ་ཡོད་རུང་ཐབ་ཚངཔ་བཟུམ་གྱི་ལཱ་གཡོག་ཆུང་ཀུ་ཚུ་འཚོལ་ཏེ་གཞན་མི་ས་གོ་ཚུ་ནང་འགྱོ་ཚར་ཡི། ཧེ་མ་འབད་བ་ཅིན་ནཱ་ལུ་མི་ལེ་ཤ་ཡོདཔ་ལས་སོ་ནམ་གྱི་ལཱ་ཚུ་འབད་བའི་སྐབས་ལཱ་འབད་མི་ཚུ་འཇམ་ཏོང་ཏོ་སྦེ་འཚོལ་ཐོབ། ཨིན་རུང་ད་རེས་རྒན་རྒས་ཙང་ཙ་འབདཝ་ལས་ལཱ་འབད་མི་ཚུ་འཚོལ་མི་ཐོབ་པས། ཏེ་ནཱ་ལུ་མི་དག་པ་ཅིག་ལས་བརྒལ་མེདཔ་ལས་རི་དྭགས་སེམས་ཅན་ཚུ་གིས་ཡང་ལོ་ཐོག་ཚུ་ལུ་གནོདཔ་བཀལཝ་མས། ལོ་ཨ་རྟག་ར་གུང་སྟོང་འདི་ཡར་སེང་འགྱོ་དོ་ཡོདཔ་ལས་ཚ་གྱང་ལང་སྟེ་ཡོད། ད་རེས་ང་ར་ནོར་ཚུ་བལྟ་སྟེ་སྡོདཔ་མ་གཏོགས་དུས་རྒྱུན་དུ་ར་སྨན་བཅོས་འབད་དགོཔ་ཡོདཔ་ལས་ཨ་ལོ་ཚུ་དང་གཅིག་ཁར་ར་སྡེ་པར་འགྱོ་ནི་གི་མནོ་བསམ་བཏང་དོ། ཏེ་ལོ་དག་པ་ཅིག་གི་རྒྱབ་ལས་ར་གཡུས་ཚན་འདི་སྟོངམ་ཐལ་ནི་བཟུམ་ཅིག་མཐོངམ་མས། ཞིང་གཡོགཔ་ཚུ་གིས་ཁྲོམ་ཁ་ལས་ཕར་ས་ཚུ་ཉོ་སྟེ་གཞིས་ཆགས་དོ་ཡོདཔ་ལས་ནཱ་ལུ་འོང་ནི་འདི་དཀོན་སུ་ཅིག་ཨིན་མས། ཏེ་རྒེད་འོག་བདག་སྐྱོང་གི་ཧོངས་ལས་མི་ཚུ་གནས་སྤོ་འགྱོ་ནི་ལས་བཀག་ནི་གི་དོན་ལུ་སོ་ནམ་ཞིང་ལམ་བཏོན་ནི་དང་གཞན་མི་གཞི་རྟེན་མཐུན་རྐྱེན་ཚུ་བཙུགས་ཏེ་ར་ཡོདཔ་ཨིན་མས། དེ་ཡང་ད་རེས་པ་ས་ཕུ་སྤེ་གདོང་སྤྱི་འོག་ནང་ས་གནས་ཀྱི་འཚོ་བའི་གནས་སྟངས་ལུ་རྒྱབ་སྐྱོར་འབད་ནི་གི་དོན་ལུ་འབག་གི་ཐོན་སྐྱེད་བཟོ་སའི་ལྟེ་བ་ཅིག་ཡོདཔ་ཨིན་མས། དེ་མ་ཚད་རྒེད་འོག་གི་ཁ་ཐུག་ལས་ཤུལ་མའི་རྩིས་ལོ་ནང་སོ་ནམ་ཞིང་ལམ་གྱི་གནས་སྟངས་འདི་ཡར་དྲག་གཏང་ནི་གི་འཆར་གཞི་ཡོདཔ་ལས་མི་སེར་ཚུ་ལུ་ཕན་ཐོགས་པའི་རེ་བ་འདུག། ཡང་ཅིན་གཞུང་གི་ཧོངས་ལས་སྲིད་བྱུས་ར་ལོགས་སུ་སྦེ་བརྩམ་མ་ཤེས་ལགས། ད་ང་བཅས་རྒེད་འོག་གི་ཧོངས་ལས་འདི་ཐད་རི་བ་རི་ཡུན་བརྟན་གྱི་དོན་ལུ་ཐབས་ལམ་སྒྲིག་ཚུགས་ག་ཟེར་བ་ཅིན་འདི་ལཱ་ཁག་བཏང་འོང་ཟེར་ཞུ་ནི་ལགས། དེ་འབདཝ་ལས་ད་གཞུང་གི་ཧོངས་ལས་འབད་རུང་ལགས། ཏེ་གུང་སྟོང་གི་དོན་ལུ་མ་པ་ནཱ་ཨིན་ཞིང་ལས་ནཱ་རོགས་སྤྱི་ཚོགས་ཀྱི་འཐུས་མི་ཚུ་ཡང་བྱིན་ཏེ་གིས་སྦེ་ཏེ་མ་བཏུབ་བཏུབ་འབད་རུང་གྲོས་བསྟུན་ཡང་འབད་དེ་ལགས་མི་སེར་དང་ཅིག་ནཱ་ཨིན་ཟེར་ཞུ་ནི། ཨ་ནི་སྒང་ལས་ཏེ་གྲོས་ཆོད་འདི་ག་དེ་སྦེ་འཐོན་ག་ང་བཅས་རྒེད་འོག་གིས་ག་ནི་ཞུ་མི་ཤེས་པས་ཟེར་ཞུ། ཏེ་རྐང་པར་རྒེད་འོག་ནང་གུང་སྟོང་མཐོ་ཤོས་ར་པ་ས་ཕུ་སྤེ་གདོང་སྤྱི་འོག་ནང་ཡོདཔ་ཨིན་མས། དེ་ཡང་སྤྱི་འོག་འདི་ནང་ཁྱིམ་གུང་པ་110ཡོད་ས་ལས་37གུང་སྟོང་ཐོན་ཏེ་འདུག། ཏེ་མི་ཚུ་དང་འཁྲིལཝ་ད་ཐབས་ལམ་ཅིག་མ་བཏོན་པ་ཅིན་གུང་སྟོང་མང་སུ་སྦེ་ཐོན་མི་དང་བསྟུན་ནམ་ཅིག་གི་ཚེ་གཡུས་སྟོངམ་ར་ཐོན་ནི་མས་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། ཀྲོང་གསར་འདི་ལོ་10ལྷགཔ་ཅིག་གི་ཧེ་མ་ལུ་རྫོང་ཁག་ཁྲོམ་སྦེ་ངོས་འཛིན་འབད་བའི་ཤུལ་མ་ལུ་ས་གནས་ས་ཁོངས་ཀྱི་འཆར་གཞི་གི་ལཱ་ཚུ་འབད་བའི་བསྒང་ར་ཡོདཔ་ཨིན་པས། ཏེ་ས་གནས་ས་ཁོངས་ཀྱི་འཆར་གཞི་དེ་གོང་འཕེལ་གྱི་ལས་སྣ་འདི་ཚུ་གི་དོན་ལུ་ལམ་སྟོན་གཙོ་བོ་ཅིག་ཨིནམ་ད་ད་རེས་ཡིག་ཆ་འདི་མེད་མི་ལུ་བརྟེན་ཏེ་གིས་སྦེ་མི་འདི་ཚུ་བཟོ་སྐྲུན་གྱི་ལཱ་ཚུ་འགོ་བཙུགས་ནི་དང་ཡུན་བརྟན་འཆར་གཞི་གི་ཐད་ཁར་ལུ་མགུ་འཐོམ་དགོཔ་ཐོན་ཏེ་སྦེ་འདུག། ཀྲོང་གསར་འདི་ཤར་དང་ནུབ་ཀྱི་གཞུང་ལམ་ཁར་ག་ནི་བ་མཛེས་ཆ་དང་ལྡནམ་སྦེ་ཆགས་ཏེ་ཡོདཔ་ཨིན། རྫོང་ཁག་འདི་རྒྱལ་ཁབ་ཀྱི་ས་གནས་ཁག་སོ་སོ་ཚུ་ནང་འགྱོ་སའི་གཡུས་ཕྱོགས་ལྟེ་བ་ལུ་གནས་ཏེ་ཡོདཔ་ལས་གོང་འཕེལ་གྱི་ལཱ་ཚུ་ཚུལ་མཐུན་སྦེ་འགོ་འདྲེན་འཐབ་ནི་གི་དོན་ལུ་འཆར་གཞི་ལེགས་ཤོམ་ཅིག་བརྩམ་དགོཔ་འདི་ཁག་ཆེ་ཤོས་ཅིག་སྦེ་ཐོན་ཏེ་འདུག། ཏེ་ས་གནས་ས་ཁོངས་འཆར་གཞི་གིས་ཁྲོམ་གྱི་ས་གོ་ནང་ས་ཆ་བཀོལ་སྤྱོད་དང་སྒྲིང་ཁྱིམ་གྱི་སྒྲིག་གཞི་དེ་ལས་འཁོར་ལམ་དང་མི་མང་གཞི་རྟེན་མཐུན་རྐྱེན་ཚུ་བརྩིས་ཏེ་ཁྲོམ་ཚོགས་གོང་འཕེལ་ལུ་ལམ་སྟོན་འབདཝ་ཨིན་མས། འཆར་གཞི་ཨམ་བཟོ་ནི་འདི་ཕར་ཕར་རྒྱབ་ཁར་རྒྱབ་ཁར་འགྱོ་བའི་སྒང་ལས་ང་བཅས་ཀྱི་མི་སྡེ་གོང་འཕེལ་མི་སེར་ཡར་རྒྱས་འགྱོ་ནི་འདི་ནང་ལུ་བར་ཆད་སྦོམ་སྦེ་ར་བྱུང་ཡི་ཟེར། ཏེ་མི་སེར་གྱི་ཁ་ཐུག་ལས་འབད་རུང་ཀྲིག་ཀྲི་ཡོད་ཟེར་སླབ་མ་བཏུབ་ཅིག་ད་ཏེ་ང་བཅས་ལུ་ཧིང་སངས་ས་སྦེ་བཟོ་གནང་ནི་མིན་འདུག་ཟེར། དེ་ཚེ་ང་བཅས་ཁྲོམ་སྡེ་ཚོགས་སྡེ་འདི་ནང་འབདཝ་ད་ལུ་ཞུ་བ་དེ་སྦེ་ཕུལ་བ་ལུ་བརྟེན་ཏེ་གིས་སྦེ་ད་རེས་ནཱ་ཞུ་མི་འདི་འདི་ཨིན། ད་རེས་ས་གནས་ས་ཁོངས་འཆར་གཞི་ཅིག་མེད་མི་ལུ་བརྟེན་ས་གནས་ཀྱི་མི་ཚུ་གིས་གོང་འཕེལ་གྱི་ལས་སྣ་སྦོམ་ཚུ་ག་ནི་ཡང་འགོ་འདྲེན་འཐབ་མ་བཏུབ་པར་འདུག། ད་གལ་སྲིད་ག་དེ་ཅིག་སྦེ་ང་བཅས་ད་རྡོ་བྱེམ་ཤིང་ལ་སོགས་པ་རྐྱབ་ནི་རྩ་ཤེས་ཏེ་འདི་ཚུ་དགོ་པས་ཟེར་དེ་སྦེ་འགྲོ་ཞུ་བ་ཅིན་ནི་གཞུང་གི་ལམ་ལུགས་དང་འཁྲིལ་ཞིནམ་ལས་ང་བཅས་ཀྱི་ཁྲོམ་ནང་ཨིན་ལགས། ཁྲོམ་ནང་ཨིན་ཟེར་ཞིནམ་ལས་ད་ར་ཁྲོམ་གྱི་མཐུན་རྐྱེན་བཟོ་དགོ་ལགས། ཁྲོམ་ཨིན་ཟེར་བ་ཅིན་ནི་ཏེ་ད་གཞུང་གི་ཁ་ཐུག་ལས་ཏེ་ད་ཏན་ཏན་ཅིག་ཁྲོམ་ཏན་ཏན་མ་འགྱོ་ཏན་ཏན་སྦེ་ཏེ་ཨ་ནི་གི་ད་ང་བཅས་ནི་ཐོབ་ཆ་འདི་ཟེར་ཞུ་ནི་ལགས། ད་རེས་ས་གནས་ས་ཁོངས་འཆར་གཞི་འདི་ཕྲན་ཅོག་སྦེ་ར་དགོཔ་ཡོད་མི་དང་བསྟུན་རྫོང་ཁག་བདག་སྐྱོང་གིས་བཟོ་བའི་བསྒང་ར་ཡོདཔ་ཨིན་མས། ཏེ་འཆར་གཞི་འདི་ཡང་བྱུང་རབས་དང་ལྡན་པའི་ཁྱད་ཆོས་ཚུ་ཉམས་སྲུང་འབད་མི་དང་བསྟུན་མི་ཚུ་གི་དགོས་མཁོ་དང་འཁྲིལ་ཏེ་བརྩམས་དོ་ཡོདཔ་ཨིན་མས། ལུང་ཕྱོགས་ཀྱི་ཏེ་བཟོ་རིག་སྡེ་ཚན་འདི་གཅིག་ཁར་ལུ་ཏེ་བློ་ཅིག་སླབ་སྦེ་ཏེ་ང་བཅས་ཀྱིས་ཏེ་ཁོང་གིས་ཏེ་རྒྱབ་སྐྱོར་མ་བཏུབ་སྟེ་ཁོང་གིས་གནང་སྦེ་ཏེ་ཁོང་གིས་འབད་མ་ཚུགས་མི་ཡང་ང་བཅས་ཀྱིས་ལྷན་ཁག་ལུ་ཏེ་ཞུ་བ་ཕུལ་ཞིནམ་ལས་ཏེ་ལྷན་ཁག་གིས་རྒྱབ་སྐྱོར་གནང་སྟེ་གིས་སྦེ་ད་ལྟོ་ང་བཅས་ཡིག་ཆ་འདི་ཚུ་ག་ར་གྲ་སྒྲིག་འབད་ར་ཡོད་ཟེར་ཞུ་ནི་ལགས། ཏེ་ས་གནས་ས་ཁོངས་འཆར་གཞི་འདི་ཡང་ཤུལ་མའི་རྩིས་ལོ་ནང་གྲ་སྒྲིག་ཚུད་པའི་རེ་བ་བསྐྱེདཔ་ཨིན་མས། ང་བཅས་ཀྱིས་ཡིག་ཆ་འདི་ཚུ་འདི་བཟོ་བ་ཙང་གཞུང་ལྟེ་བ་ལུ་འདི་ཕུལ་ཏེ་ཡོད། དེ་འབདཝ་ད་ད་ང་བཅས་ནཱ་ཚོགས་ཁང་ལུ་བཞུགས་མི་འདི་ལགས། ད་སང་ཕོད་ཀྱི་རྩིས་ལོ་ནང་འདི་ག་ར་གྲུབ་སྦེ་འབད་ཚུགས་ཟེར་མི་ཁས་བླངས་ཅིག་ཕུལ། ཏེ་ས་གནས་ཀྱི་མི་ཚུ་གིས་ས་གནས་ས་ཁོངས་འཆར་གཞི་འདི་དམིགས་དོན་དང་འཁྲིལ་ཏེ་ར་མཐའ་དཔྱད་བཟོ་བའི་རེ་བ་བསྐྱེད་མི་དང་བསྟུན་བཟོ་སྐྲུན་གྱི་ལཱ་ཚུ་ཡང་འགོ་བཙུགས་ནི་གི་འཆར་གཞི་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀྲོང་གསར་ལས་འཕྲིན་ལས་རྡོ་རྗེ་གི་སྙན་ཞུ་དེ་བསོད་ནམས་བསྟན་འཛིན་གྱིས་བསྡུ་ལེན་འབདཝ་ཨིན། བསམ་གྲུབ་ལྗོངས་མཁར་རྫོང་ཁག་བཀྲ་ཤིས་ཐང་རྒེད་འོག་གི་ནང་ལུ་སོ་ནམ་ཞིང་ལམ་བསལ་ཏེ་སྦེ་ལོ་10ལྷགཔ་ཅིག་སོང་སྟེ་སྦེ་ཡོད་རུང་ཀི་ལོ་མི་ཊར་10འབད་མི་གི་ལམ་འདི་ད་ལྟོ་ཡང་རྩི་ནག་མ་བཏང་པར་ཡོདཔ་ཨིན་པས། ཏེ་གནད་དོན་འདི་འཕྲལ་གྱི་རྫོང་ཁག་ཚོགས་འདུ་ཚོགས་པའི་སྐབས་ལུ་གསུང་གྲོས་གནང་སྟེ་སྦེ་ཡོདཔ་ད་དེ་ཁར་མི་སྡེའི་འགོ་ཁྲིདཔ་འདི་ཚུ་གིས་གཞུང་ལས་རྒྱབ་སྐྱོར་འཚོལ་ནི་སྦེ་གྲོས་ཐག་བཅད་དེ་སྦེ་འདུག། བཀྲ་ཤིས་ཐང་རྒེད་འོག་གི་སོ་ནམ་ཞིང་ལམ་ཀི་ལོ་མི་ཊར་24འབད་མི་འདི་སྤྱི་ལོ་2012ལུ་བསལ་བའི་ཤུལ་མ་རྩི་ནག་འདི་ལགཔ་རྩ་བཟོ་ཚུན་ལས་བརྒལ་མ་བཏངམ་ཨིན་མས། ཏེ་ད་རེས་རྩི་ནག་མ་བཏང་པར་ཡོད་མི་ལམ་གྱི་ས་གོ་ཚུ་ཐལཝ་གིས་གང་སྟེ་ཡོདཔ་ཨིན་མས། ང་བཅས་ལུ་ལམ་འདི་མགྱོགས་པ་ར་རྩི་ནག་བཏང་འོང་ཟེར་སླབ་དེས། ཨིན་རུང་བཏང་ནི་ར་མིན་འདུག། ལམ་རྩི་ནག་མ་བཏང་པར་ཡོདཔ་ལས་ང་བཅས་ལུ་སྟབས་མ་བདེཝ་ཐོནམ་མས། ལམ་འདི་བསལ་བའི་ཤུལ་ལུ་ས་གནས་དེ་ཁའི་མི་སེར་བྱ་ལས་བྱེད་མི་ཚུ་ལུ་ཕན་ཐོགས་ཏེ་ཡོད་རུང་རྩི་ནག་མ་བཏང་པར་ཡོད་པའི་ས་གོ་ཚུ་ནང་ལས་སྣུམ་འཁོར་སྒོ་ལས་སྦེ་འགྱོ་དགོ་ནི་དེ་གིས་གསོ་བའི་ཞབས་ཏོག་ཚུ་དུས་ཚོད་ཁར་ཐོབ་ནི་ནང་ལཱ་ཁག་བཏང་དོ་ཡོདཔ་སྦེ་བཤད་ཅི། त्योभन्दा अब हामीलाई साह्रो परेको चाहिँ ལམ་འདི་ལས་འགྱོ་བའི་སྐབས་དུས་ཚོད་མང་སུ་འགོར་དོ་ཡོདཔ་ལས་གློ་བུར་གནས་སྟངས་ཀྱི་སྐབས་ལུ་སྣུམ་འཁོར་ཆུང་ཀུ་ཚུ་སྨན་ཁང་ནང་འགྱོ་ནི་འདི་ལཱ་ཁག་བཏངམ་མས། དེ་འབདཝ་ལས་གཞུང་གིས་ལམ་འདི་རྩི་ནག་བཏང་པ་ཅིན་ང་བཅས་ལུ་ཕན་ཐོགས་ནི་མས། फेरि विशेष किस्ती हुन जान्छ। ཟེར་ཞུ་ནི་ཨིན། ཨ་ནི་འབདཝ་ད་ལུ་ད་གནས་སྐབས་ འཕྲལ་གྱི་རྫོང་ཁག་ཚོགས་འདུ་གི་སྐབས་ལུ་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལས་འགོ་དཔོན་ཚུ་གིས་སླབ་མི་ནང་ལམ་འདི་ལོ་ལྔའི་འཆར་གཞི་13པའི་ནང་ར་རྩི་ནག་བཏང་ནི་གི་གྲོས་འཆར་བཙུགས་ཡོད་རུང་ཆ་འཇོག་གྲུབ་མ་ཚུགས་ཟེར་ཨིན་མས། འཆར་གཞི་13པ་ནང་ལུ་ད་མ་ཚུད་པས་ཟེར་ཞུ་ནི་ལགས། ད་མ་ཚུད་མི་ཡང་ད་རོགས་ཀྱིས་ད་པ་ཡོ་རི་ཊའིཛ་ཟེར་ད་སོ་སོ་ལུ་ཁག་ཆེ་བ་ལས་བརྟེན་ཏེ་གིས་སྦེ་སོ་སོ་ནང་ལུ་ཏེ་མ་དངུལ་འདི་ཚུ་བགོ་བཀྲམ་འབད་འབདཝ་ཨིན་མས་ཟེར་ཞུ་ནི་ལགས། ཨིན་རུང་ང་བཅས་ཀྱི་ཁ་ཐུག་ལས་ད་ང་བཅས་ཁ་ཐུག་ལས་ད་ཕར་ལུ་ད་གསོལ་འདེབས་འབད་བཞིན་དུ་ད་ད་ལྟོ་རྫོང་ཁག་ཚོགས་འདུ་ཁ་ཐུག་ལས་ད་བར་མཚམས་ཀྱི་བསྐྱར་ཞིབ་ནང་ལུ་ད་མ་དངུལ་ཅིག་གྲོགས་རམ་འབད་ནི་ཟེར་བའི་གི་ད་དེ་སྦེ་སྒྲིག་གཞི་བྱུང་སྟེ་ཡོད་ཟེར་ཞུ་ནི་ལགས། དེ་འབདཝ་ལས་ལམ་འདི་རྩི་ནག་བཏང་ནི་གི་དོན་ལུ་བློན་ཆེན་ཡིག་ཚང་དང་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་ལུ་རྒྱབ་སྐྱོར་གནང་དགོ་པའི་ཞུ་བ་ཕུལ་ནི་སྦེ་གྲོས་ཐག་ཆོད་ནུག། ཏེ་ལས་འགུལ་འདི་གི་དོན་ལུ་དངུལ་ཀྲམ་ས་ཡ་145དེ་ཅིག་འགྱོ་ནི་བཟུམ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་སངས་རྒྱས་ཆོས་འཛོམས་ཀྱིས་བསྡུ་ལེན་འབདཝ་ཨིན། བཀྲ་ཤིས་དོན་གྲུབ་དང་ཨོ་རྒྱན་བསམ་གྲུབ་གཉིས་ཆུང་ཀུའི་སྒང་ལས་ར་ཏེ་སྒྱུ་རྩལ་ལུ་སྤྲོ་བ་ཡོད་མི་ཅིག་ཨིན་པས། ཏེ་ད་རེས་འབད་བ་ཅིན་སྒྱུ་རྩལ་ལུ་སྤྲོ་བ་ཡོད་མི་དེ་ཚུ་གི་དོན་ལུ་ཐིམ་ཕུག་ལུ་ཊུའིནསི་ཨཱརཊ་གེ་ལ་རི་ཟེར་མི་གི་སྒྱུ་རྩལ་འགྲེམས་སྟོན་ཁང་ཅིག་ཡང་སྒོ་ཕྱེ་སྟེ་སྦེ་ཡོདཔ་ད་འགྲེམས་སྟོན་ཁང་དེ་ཡང་ཁ་ཙ་མི་དབང་རྒྱལ་པོའི་སྲསམོ་བསོད་ནམས་བདེ་ཆེན་དབང་ཕྱུག་མཆོག་གིས་སྒོ་འབྱེད་གནང་ནུག། འགྲེམས་སྟོན་ཁང་དེ་ནང་དང་ཕུ་གི་པར་དང་དར་ཚོན་ལེགས་ཤོམ་ཡོད་པའི་རི་མོ་མ་འདྲཝ་ལེ་ཤ་ཅིག་ར་མཛེས་ཏོག་ཏོ་སྦེ་མཐོང་ཚུགས་པས། ཏེ་འགྲེམས་སྟོན་ཁང་དེ་གིས་སྔར་གྱི་ལམ་སྲོལ་དང་དེང་སང་འགྱུར་བའི་གནས་སྟངས་ཚུ་མཉམ་སྡེབ་འབད་དེ་གཅིག་དང་མ་འདྲ་བའི་ཁྱད་ཆོས་ཚུ་གསལ་སྟོན་འབདཝ་ཨིན་མས། ཏེ་ཁོང་ཚེ་མ་སྤུན་ཆ་གཉིས་ཀྱི་དོན་ལུ་འབད་བ་ཅིན་ད་རེས་ཀྱི་འགྲེམས་སྟོན་ཁང་འདི་འགྲེམས་སྟོན་ཁང་རྐྱངམ་ཅིག་མེན་པར་རེ་བ་དང་སྤྲོ་བའི་གྲུབ་འབྲས་སྦོམ་ཅིག་སྦེ་ཐོན་ཏེ་འདུག། ཨཱརཊ་འདི་ཆུང་ཀུའི་སྒང་ལས་ར་སྤྲོ་བ་སྐྱེས་ཏེ་ཡོད་པ། ཆུང་ཀུའི་སྒང་ལས་ར། When I was 5, 6 years old, ཨེམ་ཆི་ནང་ལས་ཕར་ཝཱལ་གུ་ཕར་པར་འདི་ཚུ་བྲིས་སྦེ་དེ་སྦེ། And later and then interest magazines ནང་ལས་བལྟ་སྦེ་དེ་ལས་ང་བཅས་ started copying and portraits འདི་ཚུ་ཁྱིམ་གྱི་ comic books དེ་ལས་ཁྱིམ་གྱི་parents family གི་ portraits པར་འདི་ཚུ། ཏེ་ཁོང་སྤུན་ཆ་གཉིས་ཀྱི་རེ་བ་འདི་རེ་བ་སྦེ་མ་བཞག་པར་དེ་བ་ལྷག་པའི་གྲུབ་འབྲས་ཅིག་བཏོན་ནིའི་དོན་ལས་སེམས་ཤུགས་བསྐྱེད་དེ་ར་སྡོད་ནུག། དེ་མ་ཚད་རྒྱ་གར་ལས་སྒྱུ་རྩལ་སློབ་སྦྱོང་ནང་མཐོ་རིམ་ཤེས་ཚད་མཐར་འཁྱོལ་ཡོདཔ་ད་དེ་གིས་ཁོང་གཉིས་ལུ་ཡོད་པའི་སྤྲོ་བ་དང་རིག་རྩལ་ཉམས་མྱོང་འདི་ཚུ་ཧེང་སྐལ་ར་རྒྱ་སྐྱེད་བཏང་ཚུགས་ཏེ་འདུག། ཏེ་འདས་པའི་ལོ་དག་པ་ཅིག་ནང་ཁོང་སྤུན་ཆ་གཉིས་ཀྱིས་རྒྱལ་སྤྱིའི་འགྲེམས་སྟོན་གཉིས་དེ་ཅིག་ནང་བཅའ་མར་གཏོགས་ཡོདཔ་ད་སྔོ་ལྗང་གི་འགྲེམས་སྟོན་ལས་རིམ་ཐེངས་གསུམ་འགོ་འདྲེན་འཐབ་ནུག། དེ་ལས་བརྟེན་ཁོང་གི་རེ་བ་དང་བརྩོན་ཤུགས་འདི་ངོས་འཛིན་བྱུང་ནི་དང་འབྲུག་པའི་སྲོལ་རྒྱུན་ཚུ་གསལ་སྟོན་འབད་ཚུགས་པའི་ཁེ་ཕན་བྱུང་ནི་འགོ་བཙུགས་ཡོདཔ་ཨིན་མས། ཨཱརཊ་ལབ་འདི་བཟུམ་ད་ལུ་སི་ཊུ་ཌེནཊ་ཨེན་ཊར་ཊེན་འབད་བ། དེ་ལས་ད་when we need some bigger commercial and professional outlet ཨ་ནི་མི་ནོ་འདི་སྦེ་ཨ་ནི་རི་ཛན་འདི་ཨོ་པན་འབད་ཡི། So that ཕར་ཕྱི་ཁར་གེསཊ་ཚུ་འོངམ་ད་ལུ་ཡང་སྟབས་མ་བདེཝ་མ་ཐོན་པས། ཏེ་ཊུའིནསི་ཨཱརཊ་གེ་ལ་རི་ཟེར་སྒྱུ་རྩལ་འགྲེམས་སྟོན་ཁང་སྒོ་ཕྱེ་མི་དེ་ནང་རི་མོ་དང་སྒྱུ་རྩལ་རྐྱངམ་ཅིག་མེན་པར་ཁོང་རའི་རེ་བ་དང་སྤྲོ་བ་གིས་གང་སྟེ་ཡོདཔ་སྦེ་བཤད་ཅི། དེ་བཟུམ་སྦེ་ར་རི་མོ་འདི་ཚུ་ལུ་བལྟ་རུང་ཕྱིའི་རྣམ་པ་མ་འདྲཝ་ག་དེ་སྦེ་ར་ཡོད་རུང་དོན་ངོ་མ་འདི་ཁོང་ར་ཆུང་ཀུ་སྦེ་སྡོད་པའི་སྐབས་རི་མོ་ཚུ་འབྲི་བའི་དྲན་གསོའི་སྣང་བརྙན་དང་སེམས་དཔའ་མ་ཞུམ་པ་ལས་བྱུང་མི་གྲུབ་འབྲས་འདི་ཚུ་མི་རྣམས་ཀུན་གྱིས་མཐོང་ཚུགསཔ་ཨིན་མས། ཏེ་བཀྲ་ཤིས་དང་ཨོ་རྒྱན་དོན་གྲུབ་བཟུམ་སྦེ་ར་ལཱ་དང་ལས་རིམ་ག་ཅི་ར་འབད་རུང་དམིགས་པ་དང་ལྟ་བ་ཚུ་མ་འགྲུབ་བར་དུ་སེམས་ཤུགས་བསྐྱེད་དེ་འབད་བ་ཅིན་དེའི་རྗེས་སུ་གྲུབ་འབྲས་ཚུ་ཡང་ངལ་རངས་ཏོག་ཏོ་སྦེ་འབྱུང་ནི་ཨིནམ་ལས་དེ་ལས་ལྷག་པའི་དགའ་བ་དང་བག་ཚིམ་ཅིག་མི་འོང་ནི་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱིས་སྙན་ཞུ་ཕུལཝ་ཨིན། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ཚར་ཞུ་བ་ཅིན། དབང་འཛིན་ཚུ་གིས་འབད་བ་ཅིན་ཁྲིམས་འགལ་གྱི་ཐོག་ལས་སྦེ་རི་དྭགས་སེམས་ཅན་གྱི་ཐོན་སྐྱེད་ཚོང་འབྲེལ་འཐབ་ནི་གི་དོན་ལུ་ཡོངས་འབྲེལ་གྱི་ལམ་ལུགས་འདི་ཚུ་ལག་ལེན་འཐབ་དོ་ཡོདཔ་ཨིན་པས། ཀྲོང་གསར་རྫོང་ཁག་བདག་སྐྱོང་གིས་ས་གནས་ས་ཁོངས་ཀྱི་འཆར་གཞིའི་ལཱ་ཚུ་འབད་བའི་བསྒང་ར་འདུག། ད་ནཱ་ལས་མར་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་གིས་སྦེ་ཕྱི་རུ་ཁམས་ཅིག་ཁ་ལས་ས་ཁ་མཐོ་ས་ལས་ཕར་ལུ་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་བཟུམ་སྦེ་ཤར་དང་ནུབ་དེ་ལས་བྱང་ཁ་ཐུག་གི་ས་གནས་དེ་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་སྦེ་ཡོད་པའི་གི་སྔོན་བརྡ་འབད་དེ་འདུག། ད་གཟའ་སྐར་འཕྲོད་སྦྱོར་དེ་འཕྲོ་མཐུད་དེ་སྦེ་ཞུ་བ་ཅིན་ཏེ་ནངས་པ་རང་ཟླ་དང་པའི་གི་28་ཧེ་མམ་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངནམ་ལས་བརྟེན་ཏེ་སྦེ་དུས་རྒྱུན་གྱི་གསོལ་མཆོད་ཕུལ་ནི་ཙམ་ཅིག་མ་གཏོགས་ལྷ་སྲུང་གསོལ་ནི་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་སྡོད་གནས་སྤོ་ནི་ཏེ་རིག་གནས་རྩིས་ལྷབ་ནི་དང་བང་མཛོད་བཙུགས་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི་ཞིང་ཁ་ལུ་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི་དུར་ཁྲོད་གསརཔ་བཅད་ནི་དང་ཀླུ་མཆོད་ནི་ཏེ་ས་བརྐོ་རྡོ་ལཱ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དེ་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་པས་ཞུ་གེ། དེ་ལས་གནངས་ཚེ་རང་ཟླ་དང་པའི་གི་ཏེ་28་ཤུལ་མམ་ཏེ་གཟའ་ལྷགཔ་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་བཟངམ་ལས་བརྟེན་ཏེ་སྦེ་ཚེ་ཆོག་བཏང་ནི་དང་ཚེ་དབང་ཞུ་ནི་ཏེ་ལྷ་སྲུང་གསོལ་ནི་དང་ཕྱྭ་འགུགས་རྐྱབ་ནི་དར་འཕྱར་ནི་དང་སྨན་སྦྱོར་ནི་དང་བསྟེན་ནི་གོ་གནས་གསརཔ་བསྐོ་ནི་དང་རིག་གནས་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་རྟེན་འབྲེལ་བརྩི་ནི་ཏེ་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི་ཞིང་ཁ་ལུ་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་གཤིན་པོའི་གི་ལས་སྣ་ཚུ་འབད་ནི་དང་ཀླུ་མཆོད་ནི་ཏེ་ས་བརྐོ་རྡོ་ལཱ་འབད་ནི་ཚུ་མི་བཏུབ་པས། གནངས་ཚེ་ཉིནམ་དེ་ཁར་ལུ་མཁའ་འགྲོ་གི་རྒྱུ་ལམ་དེ་དུས་འཁོར་དེ་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས། གནས་ཚུལ་དང་གནམ་བཟང་ངན་དེ་གཟའ་སྐར་འཕྲོད་སྦྱོར་ཙམ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ཏེ་ནཱ་ལས་མར་ལུ་མི་མང་གསལ་བསྒྲགས་ཁག་དང་པ་རྒྱང་བསྒྲགས་ཞུ་ཞིནམ་ལས་ལས་རིམ་ཚུ་འཕྲོ་མཐུད་དེ་གཟིགས་ཏེ་སྦེ་བཀའ་དྲིན་བསྐྱང་གནང་། བཀའ་དྲིན་ཆེ། རང་ལུགས་གནམ་ལོ་ཤིང་ཕོ་རྟ་ལོ་ཟླཝ་དང་པའི་29་སྤྱི་ཟླ་གསུམ་པའི་སྤྱི་ཚེས་18་ལུ་བཀྲ་ཤིས་གཡང་རྩེ་མཆོད་རྟེན་སྐོར་ར་ལུ་བཛྲ་གུ་རུ་དུང་སྒྲུབ་ཐེངས་18པ་གྲོལ་བའི་ཉིནམ་དང་འབྲེལ་རྒྱལ་བ་མདོ་ཁམས་པ་འཇིགས་མེད་པདྨ་ཉིན་བྱེད་རིན་པོ་ཆེ་གིས་གཅེས་སེང་གེས་གཙོས་པའི་བཀའ་དབང་གནང་ནི་ཨིནམ་ལས་དད་མོས་ཅན་གྱི་མི་སེར་ཕོ་མོ་ག་ར་བཀའ་དབང་ཞུ་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། སྤུ་ན་ཁ་ཁུ་རུ་ཐང་ཁྲོམ་གྱི་ཉེ་འདབས་ལུ་ཡོད་པའི་འོག་མིན་རྔ་ཡབ་ཆོས་གླིང་དགེ་འདུན་སློབ་གྲྭ་ནང་ལུ་དགེ་སློབ་གསརཔ་བཙུགས་ནི་གི་དོན་ལུ་ས་སྟོང་15་ཡོདཔ་ལས་དང་འདོད་ཡོད་མི་ཚུ་གིས་བཙུགས་གནང་ཟེར་ཞུ་ནི་དང་དགེ་སློབ་ཀྱི་ན་བཟའ་དང་གདན་མལ་ཆ་གི་མཐུན་རྐྱེན་ཚུ་དུས་རྒྱུན་དུ་སློབ་སྦྱོང་ཆ་ཚང་དང་གསོལ་ཚོགས་ཀྱི་ཞབས་ཏོག་ཚུ་མ་བཏུབ་བཏུབ་སྦེ་སློབ་གྲྭ་གི་ཁ་ཐུག་ལས་ཕུལ་ནི་ཨིནམ་ལས་ཕམ་དང་སྤུན་ཆ་ཡོངས་ཀྱིས་སློབ་གྲྭའི་སློབ་དཔོན་ཚེ་རིང་རྡོ་རྗེ་དང་གཅིག་ཁར་17857764་དང་17734136་གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིག་ལས་རོགསཔ་གཉིས་དང་པར་སྟོན་ཞུན་དག་པ་གཉིས་པར་བཏབ་མི་གཅིག་སྒྲ་བཟུང་མི་གཅིག་དེ་ལས་པར་རིས་བཟོ་བཀོད་པ་གཅིག་གི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་གསུམ་པའི་སྤྱི་ཚེས་31་གི་ནང་འཁོད་དུ་བཙུགས་གནང་། ཁ་གསལ་གྱི་དོན་ལུ་32260000དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ལྷའི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13་འདི་ང་བཅས་ར་འབྲུག་པའི་ནོར་བུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མི་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ལས་དེ་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། སོ་ནམ་དང་སྒོ་ནོར་ལྷན་ཁག་འོག་གི་R&R Jobs ཡིག་ཚང་གིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨོ་ཌི་ཡོ་བི་ཤུ་ཨལ་ཀོན་སལ་ཊེནཊ་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་གློག་འཕྲིན་ཡང་ན་ཡོངས་འབྲེལ་དེ་ལས་ངོ་རྐྱང་སྦེ་ཨིན་རུང་སྤྱི་ཟླ་གསུམ་པའི་གི་སྤྱི་ཚེས་19ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཤེས་རབ་རྒྱལ་མཚན་ལས་འགུལ་འཛིན་སྐྱོང་པ་དང་གཅིག་ཁར་sherabg@moal.gov.bt དང་སྐལ་བཟང་དབང་མོ་མཁོ་སྒྲུབ་ཁྱད་ཆོས་དང་གཅིག་ཁར་skelzangwangmo@moal.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འཕུར་འགྲུལ་འབད་ནི་གི་དོན་ལུ་འཛུལ་སྒོ་གི་ས་སྒོ་འདི་འཕུར་འགྲུལ་མ་འབད་བའི་གི་ཆུ་ཚོད་3གྱི་ཧེ་མ་སྒོ་ཕྱེ་བཞག་ནི་དང་དེ་བཟུམ་སྦེ་འཕུར་འགྲུལ་འབད་ནི་གི་དུས་ཡུན་ཆུ་ཚོད་1ཡོལ་ཟེརཝ་ད་ལུ་སྒོ་བསྡམ་ནི་ཟེར་ཨིན་མས། འཕྲལ་ཁམས་ཅིག་ཁར་འཕུར་འགྲུལ་པ་ཚུ་གིས་དུས་ཚོད་ནང་འཁོད་མ་ལྷོད་པར་གནམ་གྲུའི་འཛུལ་ཞུགས་འབད་ནི་ནང་ལུ་བྱ་སྟབས་མ་བདེཝ་ཐོན་ཏེ་གིས་སྦེ་ཡོད་ཟེར་ཨིནམ་ལས་ག་ར་གིས་འཕུར་འགྲུལ་མ་འབད་བའི་གི་ཆུ་ཚོད་2ཀྱི་ཧེ་མ་ལྷོདཔ་སྦེ་འོང་དགོ་ཟེར་ཨིན་མས། ག་ར་གིས་མཉམ་འབྲེལ་མཛད་གནང་མི་ལུ་དགའ་ཚོར་བསྐྱེད་དེ་ར་ཡོད་ཟེར་ཞུ་བ་འབདཝ་ཨིན་མས། རྒྱལ་ཡོངས་ཟུར་ཕོགས་དང་འཚོ་རྟེན་མ་དངུལ་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཕུན་ཚོགས་གླིང་ལུ་སྡོད་སའི་སྒྲིང་ཁྱིམ་བཟོ་སྐྲུན་དང་ཡར་རྒྱས་ཀྱི་ལཱ་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་www.nppf.org.bt ནང་ལས་ཕབ་ལེན་འབད་དེ་ཡིག་ཆ་ཚུ་སྤྱི་ཟླ་གསུམ་པའི་གི་སྤྱི་ཚེས་27ཉིནམ་ཆུ་ཚོད་12དང་སྐར་མ་30གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17851689དང་ཀུན་བཟང.བསྟན་འཛིན@nppf.org.bt ནང་ལུ་འབྲེལ་བ་མཛད་གནང་ཟེར་ཨིན་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་འདི་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པྲའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་KCB། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ། KCB། ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་དེ་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པྲའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པྲའིཛ་སྤུས་ཚད་ཅན་གྱི་ཚོང་ལས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ནང་འཁོད་རྩིས་ཞིབ་འཛིན་སྐྱོང་པ་གཅིག་གི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་དངུལ་རྩིས་དང་དངུལ་འབྲེལ་གྱི་ཤེས་ཡོན་ནང་ལུ་མཐོ་རིམ་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་གསུམ་པའི་སྤྱི་ཚེས་31གི་ནང་འཁོད་ལུ་བཙུགས་གནང་། ཁ་གསལ་དང་ཁ་ཚིག་འགན་ལེན་གྱི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཟེར་ཞུ་གེ་ལགས། ད་ཅི་ང་བཅས་ཆུ་ཚོད་7གྱི་གནས་ཚུལ་གུ་ཤུལ་ལས་ཏེ་ལས་རིམ་འདི་ག་ཅི་སྐོར་ལས་ཕུལ་དགོ་ཟེར་བ་ཅིན་རང་གི་སྒོ་ཁྱི་འདི་ ད་རུང་ད་རོ་ཁྱི་ཆུ་སྒོ་ཟེར་ད་རེས་ཡར་ལུ་ཆུ་སྒོ་ལྷོད་མི་འདི་ཚུ་ལགས། ཧེ་མ་ད་རོ་ཁྱི་གཤག་བཅོས་འབད་འབད་རུང་ཡར་dog population management ཟེར་འབད་རུང་ཡར་སྐྱེ་མི་ལགས། སྒོ་ནོར་ལས་ཁུངས་ཀྱིས་སྐྱེ་མི་གི་རོ་ཁྱི་འདི་ཚུ་ནང་ལས་འབད་དེ་ཡར་ལུ་ཆུ་སྒོ་ཚར་ནི་མ་པ་ལས་མེད་ལགས། ག་ར་རོ་ཁྱི་ཡར་སྐྱེ་མི་འདི་ཚུ་ཏེ་མ་པ་ལས་ར་ཏེ་ག་ར་གཤག་བཅོས་འབད་དགོ་པས། ཏེ་ཨ་ནི་མ་པ་ལས་བཞག་ནི་མེདཔ་ཨིན་ལགས། ཏེ་དེ་གི་སྒྲིག་གཞི་ཡང་གནམ་མེད་ས་མེད་སྒྲིང་སྒྲི་སྦེ་ཡོད་ལགས། ཏེ་ང་བཅས་ཨ་ནི་སྦེ་བཞག་ནི་ར་མེད། ད་རེས་ཡར་སྐྱེ་མི་འདི་ག་ར་རོ་ཁྱི་འགྱོ་ད་ཡོད་མི་རོ་ཁྱི་འདི་ཚུ་གི་ཏེ་སྒོ་ཁྱི་འདི་ཚུ་ཏེ་ཁོང་ཡར་སྐྱེ། ཏེ་ཡར་སྐྱེ་བའི་སྒང་ལས་སྔོན་མ་ལས་ར་ཏེ་ཨ་ལུ་ཚར་ནི་འདུག་ལགས། ད་ཨ་ནི་འབདཝ་ད་ལུ་ཏེ་ཨ་ལུ་ཚར་ནི་འབདཝ་ད་ལུ་ད་རེས་ཏེ་ང་བཅས་ཀྱིས་ཡར་ལུ་ཏེ་པ་པི་ཡང་ད་ཧ་ལམ་སྐྱེ་དོ་ཡོད་ལགས། ཧ་ལམ་ཡོད་པའི་ཤུལ་ནང་ལས་ཏེ་ད་ཨ་ལུ་རོ་ཁྱི་ཆུ་སྒོ་ར་26་དེ་ཅིག་ཏེ་དེ་ཚེ་ར་ང་བཅས་གཤག་བཅོས་འབད་ཚར་ཡི་ལགས། ཟླཝ་གསུམ་ཟླཝ་གསུམ་དེ་ཅིག་འགྱོ་སྦེ་ཏེ་ང་བཅས་ནཱ་སྒོ་ནོར་ལས་ཁུངས་དང་གཅིག་ཁར་སྦེ། ད་རེས་ད་རུང་18་དེ་ཅིག་ཡོད་ལགས་གསརཔ་ལགས། སྤ་རོ་ལུ་ཡང་ཏེ་ད་རུང་དགུ་དེ་ཅིག་ཡོད་ལགས། ཨ་ནི་འབདཝ་ད་ལུ་ཏེ་ད་རོ་ཁྱི་དགོ་ནི་སླབ་མི་འདི་གནམ་མེད་ས་མེད་ཐོནམ་མས་ལགས། ད་ང་བཅས་རོ་ཁྱི་གསོ་ནི་ཟེར་ད་ང་བཅས་ཨ་ལུ་གི་དོན་ལས་དགོ་པས་ཟེར། དེ་འབདཝ་ད་དགོཔ་ད་ལུ་ཏེ་ཨ་ནེ་སྦེ་བྱིན་བཏང་མི་བཏུབ་པས་ལགས། སྒྲིག་གཞི་དང་གཅིག་ཁར་འཁྲིལ་སྦེ་འགྱོ་དགོ་པས། དེ་ལས་ཏེ་དམ་ཅིག་ལུ་ཏེ་བྱིན་གེ་ཟེར་སླབ་རུང་ཡང་སྔོན་མ་ང་བཅས་ར་གི་ད་bad experience ཟེར་སླབ་མས་པ་ལགས། ད་འདི་ཚུ་ཡང་ང་བཅས་ཀྱིས་འབད་ཡི་ལགས། ཧེ་མ་ང་བཅས་མ་བྱིནམ་མེན་ལགས། ད་ག་ར་སྒྲིག་གཞི་དང་འཁྲིལ་ཏེ་སྦེ་བྱིན་སྦེ་ཡི། དེ་འབདཝ་ད་ལུ་ང་གིས་དཔེ་བཟུམ་ཅིག་ཞུ་བ་ཅིན་ང་མི་ཅིག་ལུ་རོ་ཁྱི་བྱིན་ཡི་ལགས། ད་མི་ལུ་ཁོ་ལུ་རོ་ཁྱི་བྱིན། ཏེ་རོ་ཁྱི་འདི་བྱིན་སྦེ་ཏེ་ང་བཅས་ལེགས་ཤོམ་སྦེ་གསོ་ནི་འདྲས་ཟེར་མནོ་སྦེ་ག་ར་ཏེ་མའི་ཀྲོ་ཅིབ་ལས་འགོ་བཙུགས་ཏེ་གིས་སྦེ་ག་ར་ལེགས་ཤོམ་སྦེ་བྱིན། ད་ཁྱོད་ཀྱིས་ལེགས་ཤོམ་སྦེ་བདག་འཛིན་འབད་གནང་ཡ། ཏེ་ང་བཅས་ར་གིས་ཏེ་ག་ཅི་འབད་རུང་ཏེ་བརྟན་ཏོག་ཏོ་སྦེ་ཏེ་རུང་ཁྲིམས་དང་བརྟན་ཏོག་ཏོ་སྦེ་གིས་ཏེ་དེ་སྦེ་འབད་དགོ་སྨ་རེ་ཟེར་སླབ་སྦེ་ང་བཅས་བསྐྱལ་ཞིནམ་ལས་ད་མ་སླབ་ད་ཟླཝ་གསུམ་གྱི་རྒྱབ་ལས་རོ་ཁྱི་ཅིག་ན་སྟེ་ཡར་མར་ལུ་འདུག་ཟེར་སླབ་སྦེ་ང་ལུ་བརྒྱུད་འཕྲིན་ཅིག་འོང་དེས་ལགས། དེ་འཕྲོ་ལས་ར་ང་ར་ཏེ་དེ་ཁར་ང་ར་འགྱོ་ཡི་ལགས། མར་ཨོ་ལ་ཁ་ལུ་ཨིན། དེ་འཕྲོ་ལས་མར་འགྱོ་བའི་སྒང་ལས་ང་བྱིན་མི་རོ་ཁྱི་འདི་ཏེ་མར་ལུ་ན་ནི་སྦེ་བདག་མེད་སྦེ་བཀོ་བཞག། ཏེ་བདག་འཛིན་ར་མ་འབད། ཏེ་ལྟ་མ་ཕར་འོང་པ་མི་ཚོང་ཁང་ཅིག་ལུ་དྲི་བལྟ་བའི་སྒང་ལས་ད་ཨ་ནི་རོ་ཁྱི་འདི་ཏེ་དེ་ཚེ་ནཱ་འབངམ་ད་ཆུང་ཀུ་ཁར་གནམ་མེད་ས་མེད་བདག་འཛིན་འབད་དེ། ད་འདི་མིན་འདུག། ད་ལྟོ་ཡང་བྱིན་ནི་མིན་འདུག། ཡོདཔ་ཅིག་ཁ་ལས་ཏེ་རོ་ཁྱི་གནམ་མེད་ས་མེད་སྐམ། སོ་ལྟ་མ་ཡང་འོང་མེན་མས་ད་མི་འདི་ཚུ་ལུ་ཟེར་སླབ་སྦེ། ཨ་ནི་བཟུམ་མའི་གི་ཏེ་དཀའ་ངལ་ཅིག་མེན་ལགས། ཏེ་ཨ་ནི་བཟུམ་མའི་གནམ་མེད་ས་མེད་ང་བཅས་ཀྱིས་ཏེ་དེ་སྦེ་མཇལ་ཡི་ལགས། ཏེ་ཨ་ནི་འབདཝ་ད་ལུ་ད་རེས་ད་རོ་ཁྱི་བྱིན་ནི་གི་ནང་ལྷོདཔ་ད་ཡང་ད་ཕར་འོང་མ་དགའ་རུང་དགའ་མ་དགའ་རུང་མ་དགའ། ཏེ་ད་རེས་ང་བཅས་ཀྱིས་ཨ་ཙི་ཙི་ད་མ་བྱིན་པར་བཞག་སྟེ་ཡོད་ལགས། ཏེ་ང་བཅས་ར་བཀག་ཆ་འབད་དེ་ཡོད་ལགས། དེ་འབད་རུང་ཏེ་ང་བཅས་སླབ་ཨིན་ལགས། ད་རོ་ཁྱི་མ་ཁོང་ལུ་བྱིན་སྦེ་ད་ར་ལུ་གིས་ད་ཐུགས་བསམ་ཨ་ནི་སྦེ་བཞེསཔ་མས་ལགས། དེ་ཡང་ཞུ་བཞག་དགོ་པས། ད་རོ་ཁྱི་འདི་ད་ཡར་འབདཝ་ད་ལུ་ཏེ་ད་ནཱ་རོ་ཁྱི་གི་ནང་ཤེལ་ཊར་ནང་བཞག་པའི་སྒང་ལས་ཏེ་རོ་ཁྱི་འདི་ཚུ་ཨ་ཙི་ཙི་ད་ཨ་ནི་སྦེ་ཏེ་མ་དགའཝ་ཨ་ཙི་ཙི་ཨ་ནི་སྦེ་འོང་ཟེར་ད་ཟེར་མནོཝ་མས་པ་ལགས། མེན་ལགས། ཏེ་ང་བཅས་ར་ཡར་འབད་བ་ཅིན་རོ་ཁྱི་བཞེས་སྒོ་ལས་འབད་རུང་དེ་སྦེ་གསུངས། ཏེ་ང་བཅས་ར་འབད་རུང་ཏེ་24 hours འབད་མི་འདི་ང་བཅས་ཀྱིས་རོ་ཁྱི་གི་ད་ན་ནི་གི་ཚ་ནི་ལས་འགོ་བཙུགས་ཏེ་སྨན་ལས་འགོ་བཙུགས་ཏེ་གིས་སྦེ་ང་བཅས་ཀྱིས་ཏེ་མ་བཏུབ་བཏུབ་སྦེ་ང་ར་འབད་བ་ཅིན་ཕར་ལས་ཕྱི་ཁར་བྱིན་ཁོང་ལུ་བྱིན་འགྱོ་བ་འདི་ཏེ་ང་ར་འབད་བ་ཅིན་ཡར་ལུ་ཏེ་རོ་ཁྱི་འདི་ཚུ་ཏེ་དགའ་ཏོག་ཏོ་དེ་སྦེ་ཡོད་ཟེར་ལགས། ཆུ་ནི་ལས་འགོ་བཙུགས་ཏེ་གིས་སྦེ་སྨན་བཅོས་ག་ར་ད་རེས་དེ་བཟུམ་སྦེ་གིས་ང་བཅས་ཀྱིས་ད་ནཱ་ཌོག་ཊར་འདི་ཚུ་གིས་རུང་ཨིནས་པེག་ཤཱན་འདི་ཚུ་འབད་འབདཝ་ད་རུང་ག་ཡང་ཡར་བྱིན་མི་ལགས། ཨ་ནི་འབདཝ་ད་ལུ་མ་བཏུབ་བཏུབ་སྦེ་མཁྱེན་ལགས། ད་རེས་ང་བཅས་འབྲུག་རྒྱལ་ཁབ་ནང་འགོ་དང་པ་དེ་སྦེ་ང་བཅས་ཀྱིས་དེ་སྦེ་ཕྱག་ལཱ་མཛད་དོ་ཟེར་ཞུ་ནི་ཨིན་ལགས། ལགས་ལགས་ལགས། གནམ་མེད་ས་མེད་བཀའ་དྲིན་ཆེ། ལགས། ནཱ་ཌོག་ཊར་ལུ་ཨ་ནི་ཞུ་ད་གེ་ལགས། ད་ད་ལྟོ་ནཱ་ནཱ་གུ་ལ་གིས་རུང་གཙོ་འཛིན་འོགམ་གིས་ཞུ་དོ་བཟུམ་སྦེ་ཏེ་རོ་ཁྱི་འདི་ཚུ་དགའ་ཏོག་ཏོ་སྦེ་བཞག། ཨ་ནི་འབདཝ་ད་ང་བཅས་ར་ནཱ་དྲུང་འཚོ་ཚུ་གི་ཁ་ཐུག་ལས་འབད་རུང་ད་ཨ་ནི་ཚུ་ད་ཞིབ་དཔྱད་དང་ལྟ་རྟོག་འདི་ཚུ་ད་ང་བཅས་ཀྱིས་གོ་དོ་བཟུམ་འབད་བ་ཅིན་ཨ་ནི་བཟུམ་སྦེ་སེམས་ཅན་མ་ཧེ་བཟུམ་ཅིག་གཅིག་ཁར་བཞག་སྦེ་ད་འདི་ནང་ལུ་ད་རུང་ནད་རིགས་གཞན་མི་འདི་ཚུ་ཡང་སྤེལ་ནི་གི་ཉེན་ཁ་འདི་ཚུ་ཡོད་པའི་གི་ལོ་རྒྱུས་ཡང་གོཝ་མས་ལགས། ཨ་ནི་ཚུ་ཅིག་ག་དེ་སྦེ་མཛད་དོ་ག་ཟེར་ལགས། ལགས་སོ་བཀའ་དྲིན་ཆེ་ལགས། ད་ཨ་ནི་ང་བཅས་ཀྱིས་ད་ལྟ་རྟོག་འདི་འབད་ར་འབད་དོ་ཟེར་ལགས། ད་ལྟ་རྟོག་ཟེར་སླབ་ད་ལུ་ད་ཨ་ནི་ད་དེ་ཚེ་གི་ད་རུང་ནཱ་ཁོ་ར་གིས་གསུང་དོ་བཟུམ་མས་ལགས། དེ་ཚེ་ཡར་གྱི་རོ་ཁྱི་ད་རུང་ཕྱི་ཁ་ལས་ཀྱི་ཨ་ནི་སྦེ་པེཊ་ཌོག་འགྱོ་དོ་ཡོད་པའི་གི་རོ་ཁྱི་ཏེ་ད་སྟབས་མ་བདེ་བ་ལུ་བརྟེན་ཏེ་ཡར་བསྐྱལ་བཞག་མི་འདི་ཚུ་ཡར་ལུ་ཕྱི་ཁ་ལས་ཕྱི་ཁུ་ཚ་ནི་སྦེ་འོང་། ཨ་ནི་ཚུ་ཡང་གཤག་བཅོས་འབད། ཏེ་དེ་ལས་ད་རུང་འགྱོ་དོ་ཡོད་མི་གི་རོ་ཁྱི་ཡར་བསྐྱལ་བཞག་མི་ཁོང་ར་གཤག་བཅོས་མ་འབད་མི་ཚུ་གཤག་བཅོས་འབད་འབད་འབད་ཨ་ནི་སྦེ་འགྱོ་སྦེ་བལྟ་སྦེ་འབདཝ་ད་ལུ་ཏེ་ཏེ་སྐབས་ད་རོ་ཁྱི་འདི་ཚུ་ཡར་ལུ་ནཝ་ཚཝ་རེ་ཁོ་འབདཝ་ད་ད་སྨན་བཅོས་འབད་བ་འདི་ད་ཞབས་ཏོག་འདི་ང་བཅས་ཀྱིས་བྱིན་དོ་ཟེར་ལགས། ད་ཨ་ནི་སྦེ་འབདཝ་ད་ལུ་ད་ཁོང་ར་གི་ཡི་ག་བཟུམ་ཅིག་འབད་འབད་བ་ཅིན་ཏེ་ད་རོ་ཁྱི་གི་ཏེ་བདག་དབང་ཟེར་སྨོ་རང་རང་སོ་གི་ཨེ་ནི་མཱལ་ཝེལ་ཕེར་གྱི་ཨེསི་པེཀཊ་ནང་འགྱོ་དགོ་པས་ལགས། ད་ཨ་ནི་སྦེ་འབདཝ་ད་ལུ་ད་བཞེས་སྒོ་ཅིག་ལེགས་ཤོམ་སྦེ་བྱིན་དགོ་པས། ཆུ་ཅིག་ལེགས་ཤོམ་སྦེ་བྱིན་དགོ་པས་སྨོ་ལགས། ཏེ་ཆརཔ་ནང་མ་འབགཔ་ཅིག་ཉིམ་ནང་མ་དུབ་ཅིག། ད་ཨ་ནི་གི་ཐད་ཁར་འབད་འབདཝ་ད་ལུ་ཏེ་ད་ང་བཅས་ར་ངེ་གི་ཁ་ཐུག་ལས་མི་ང་ངོ་ཅག་ང་རའི་གི་བསམ་འཆར་འབད་བ་ཅིན་ཏེ་ད་རུང་ནཱ་གུ་ལ་གིས་འདི་ཏེ་ད་ཚུལ་དང་མཐུནམ་སྦེ་མ་བཏུབ་བཏུབ་སྦེ་ར་ཏེ་ཨ་ནི་སྦེ་མཛད་དེ་ར་ཡོད་ཟེར་ལགས། ཨ་ནི་ཚུ་ག་ར་ད་ཚུད་སྦེ་བཟོ་དགོཔ་ཁག་ཆེ་ཟེར་ལགས། ལགས་ལགས། བཀའ་དྲིན་ཆེ། ལགས་དེ་དང་རིགས་བསྒྲེས་ཏེ་ར་ཅིག་ཨ་ནི་ཞུ་གེ་ལགས། ད་ད་ཅི་ང་བཅས་ཚོང་འབྲེལ་གྱི་ལོ་རྒྱུས་འབདཝ་ད་ལུ་ད་ང་བཅས་སྒོ་ནོར་གྱི་ཁ་ཐུག་ལས་འདི་ཚུ་ལྟ་རྟོག་མཛད་དགོ་ཟེར་ད་གཙོ་འཛིན་འོགམ་གིས་གསུངས་གནང་སྟེ། ད་ཅི་ང་ཞུ་དོ་བཟུམ་ང་བཅས་ལ་ལུ་ཅིག་མི་སྡེ་བརྡ་བརྒྱུད་ནང་ལས་ཕར་ཏེ་ང་ལུ་རོ་ཁྱི་ཨ་ནི་བཟུམ་ཅིག་ཁྱོད་དགོ་མི་ཡོད་པ་ཅིན་ཏེ་མེ་ཉོ་ག་ལོ་ཟེར་ཨ་ནི་བཟུམ་སྦེ་ཏེ་ཁོང་ར་ཆ་རོགས་ཅིག་ཅིག་ནང་དུ་ཨ་ནི་སྦེ་ཚོང་འབྲེལ་འཐབ་དོ་བཟུམ་གྱི་ང་བཅས་ཀྱིས་ཁྲེ་ཁྲེ་ཨ་ནི་བཟུམ་མཐོང་སོང་པས་ལགས། ཨ་ནི་འབདཝ་ད་འདི་ཚུ་ཅིག་ག་དེ་སྦེ་ཡོད་ག། ལྟ་རྟོག་ཅིག་ག་དེ་སྦེ་མཛད་དོ་ག། འབད་ཆོག་ག་མི་ཆོག་ག་ཅིག་ག་དེ་སྦེ་ཡོད་ག་ཟེར། ལགས་བཀའ་དྲིན་ཆེ་ལགས། ཨ་ནི་ད་དྲི་བ་གནམ་མེད་ས་མེད་ལེགས་ཤོམ་ཅིག་མས་ཟེར་ལགས། ད་ང་ར་ནཱ་ང་རའི་མཉམ་རོགས་མགྱོནམ་གསར་གྱི་ཏེ་ད་ཨ་ནི་འཕྲོ་མཐུད་བཟུམ་ཅིག་སྦེ་ཞུ་དགོ་པས་ལགས། ད་ང་བཅས་ཀྱི་མི་སྡེ་བརྡ་བརྒྱུད་ནང་ལས་མཇལཝ་མས་ལགས། ད་སི་པེ་ཤ་ལི་ང་བཅས་ར་ཨ་ནི་ཊིཀ་ཊོཀ་ནང་ཕར་ལགས། ཏེ་ད་རོ་ཁྱི་བཙོང་ནི་ཡོད་པའི་གི་ཏེ་ད་ཨ་ནི་ང་བཅས་ཀྱི་ཏེ་གཅིག་2022སྒོ་ནོར་གྱི་ཨ་ནི་ཅིག་ཁར་འཁྲིལ་བ་ཅིན་འདི་ཏེ་རོ་ཁྱི་འདི་ད་རང་གིས་སྒོ་ཕྱེ་སྦེ་ཨིན་དཔེ་འདྲཝ་སྦེ་ཨིན་པ་ཅིན་ཏེ་ཨིན་ཅི་མིན་ཅི་གཤག་བཅོས་འབད་དགོ། དེ་ལས་ཕྱུ་གུ་ཚར་ཏེ་ཨིན་ཏེ་འབད་རུང་ཏེ་དེ་ཕྱུ་གུ་འདི་ཏེ་མ་དང་པོ་ལས་ར་བཙོང་འཐབ་མི་ཆོག་ཟེར་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ར་མི་གིས་ཧ་གོ་སྟེ་སྦེ་འབདཝ་ཨིན་ན་ཧ་མ་གོ་བར་འབདཝ་ཨིན་ན་མ་ཤེས། ད་ང་བཅས་ཡང་སྒོ་ནོར་སྨན་ཁང་ནང་འབད་དེ་འབད་ཞུ་རུང་ད་ཨ་ནི་བཟུམ་གྱི་སྟབས་བདེཝ་མ་བདེཝ་འདི་ང་བཅས་ཀྱིས་ལེ་ཤ་ཅིག་ར་མཇལ་ཡི་ལགས། ད་ཁ་ཙ་ཁ་ཉིནམ་ཅིག་ཁར་འབད་འབདཝ་ད་ལུ་ཏེ་བྱི་ལི་དང་མཉམ་རིགས་འདྲ་བའི་གི་ཚོང་འབྲེལ་འཐབ་པའི་གི་ད་རེས་སྐབས་ཅིག་འབད་དེ་འབད་རུང་ཏེ་ད་རོ་ཁྱི་ཨ་ནི་སྦེ་ཏེ་རང་གིས་སྒོ་ཕྱེ་སྦེ་གསོ། དེ་ལས་གཤག་བཅོས་མ་འབད། དེ་ལས་ཕྱུ་གུ་ཚར་བཅུག་སྨོ་ལགས། ཏེ་གཞན་ཁར་ལུ་བཙོང་སྟེ་སྦེ་ཏེ་ཨ་ནི་སྦེ་འབད་མི་གི་ཏེ་ཨ་ནི་བཟུམ་སྦེ་མཇལ་ཡི་ཟེར་ལགས། ད་ང་བཅས་ར་གི་སྒོ་ནོར་གྱི་ཏེ་སྒྲིག་གཞི་ལམ་ལུགས་དཔྱད་ཡིག་དང་མཉམ་འཁྲིལ་བ་ཅིན་འདི་ཏེ་དེ་མ་དང་པོ་ལས་ར་འབད་འཐབ་མི་ཆོག། ད་ག་དེམ་ཅིག་སྦེ་འཛིན་བཟུང་འབད་འཐབ་འདྲཝ་ཅིག་འབད་བ་ཅིན་ད་རོ་ཁྱི་འདི་གི་གོང་འདི་ག་དེམ་ཅིག་སྦེ་ཉོ་ཡི། ཏེ་དེ་གི་ལས་ལྷགཔ་སྦེ་ཏེ་ཨ་ནི་ལོག་ལྟབ་སྦེ་ཏེ་ཨ་ནི་བཏབ་དགོ་པའི་གི་དེམ་ཡོད་ཟེར་ལགས། ཉེས་ཆད་འདི་ཚུ་ཨ་ནི་ཕོག་ལགས། ལགས། ད་ཧ་ལམ་ང་བཅས་དུས་ཚོད་ཚང་ཡི་ར་འགྱོ་དོ་ལགས། ད་རེས་ཀྱི་དམིགས་ཡུལ་ངོ་མ་འདི་ར་ད་ང་བཅས་ར་ད་ཅང་ཤེས་ཀྱི་རིགས་འདི་ཚུ་ད་ཅི་ང་ཞུ་དོ་བཟུམ་སྦེ་ཏེ་གཞུང་གི་ཁ་ཐུག་ལས་ཁྲིམས་ལུགས་དང་ལམ་ལུགས་འདི་ནང་ལུ་ཏེ་ལས་འགུལ་མང་རབས་བརྩམས་ཏེ་གིས་སྦེ་ཏེ་སྒྲིང་སྒྲིང་བཟོ་ནུག། ཨིན་རུང་ད་ང་བཅས་སྒོ་ཕྱི་ལས་བརྟེན་ཏེ་གིས་སྟབས་བདེཝ་མ་བདེཝ་ཨ་ཙི་རེ་ཐོནམ་མས་པ་ལགས། ཨ་ནི་འབདཝ་ད་ལུ་ད་ངེ་གི་དྲི་བ་ནང་མ་ཚུདཔ་ཏེ་ནཱ་བུའི་ཁ་ཐུག་ལས་ང་བཅས་ར་མི་སེར་གྱིས་མཁྱེན་དགོཔ་ཏན་ཏན་ཡོད་མི་ཚུ་ད་སྐར་མ་གཉིས་གཉིས་དེ་རེ་ཕུལ་གེ་ལགས། ད་ནཱ་ལས་སྦེ་འགོ་བཙུགས་གེ་ལགས། ད་ང་བཅས་ར་མི་སེར་གྱིས་མཁྱེན་དགོཔ་ནཱ་ལུ་རྒྱབ་སྐྱོར་དགོཔ་ག་དེ་སྦེ་ཡོད་ག་དེ་ནང་ལུ་ལགས། ལགས་ལགས། ད་གཙོ་བོ་འདི་ར་ད་ང་བཅས་ར་ཡང་ད་ནང་འཁོད་ལུ་བཟུམ་ཅིག་འབད་བ་ཅིན་ལགས། ད་རོ་ཁྱི་འདི་ད་ག་དེ་ཅིག་སྦེ་ད་ཁོང་ར་ནང་འདྲེན་ནང་ལས་འབག་སྟེ་འབད་རུང་ཏེ་ག་ར་སྒྲིག་གཞི་དང་བསྟུན་ཏེ་སྦེ། ད་ག་དེམ་ཅིག་སྦེ་ད་རོ་ཁྱི་འདི་ད་རང་གསོ་ད་དོ་འབད་རུང་ཡང་ད་མ་ཤི་ཚུན་ཚོད་ཀྱི་བར་ན་ལུ་ཏེ་ལེགས་ཤོམ་སྦེ་ལགས། ཏེ་བཞེས་སྒོ་ལས་འབད་རུང་ཡང་ལེགས་ཤོམ་སྦེ་བྱིན། ཏེ་མི་འདི་ལུ་སྟབས་བདེཝ་མ་བདེཝ་རུང་མ་བྱིན་པར་ལགས། ད་ཅི་ང་བཅས་ནཱ་ཌོག་ཊར་གྱིས་གསུངས་དོ་བཟུམ་སྦེ་ཏེ་ལ་ལུ་རོ་ཁྱི་གིས་འབདཝ་ད་ལུ་ཏེ་རོགས་མི་ཉལ་མ་བཅུག་པའི་གི་དཀའ་ངལ་ལགས། རོ་ཁྱི་མར་བསྡམས་བཞག་སྐད་རྐྱབ་ཁ་སྐོམ་འདི་བཟུམ་མའི་གི་ཏེ་དེ་སྦེ་མཛད་མ་ད་ཟེར་ལགས། ཏེ་གཉིས་པ་ཅིག་ལུ་ཏེ་ད་ང་བཅས་ར་ག་ཅི་འབད་དེ་འབད་རུང་ཡང་ལགས། ད་གཙོ་བོ་འདི་ར་ད་ད་རེས་ད་གཞུང་གི་ཕྱག་ལཱ་འདི་བཟུམ་སྦེ་མ་བཏུབ་བཏུབ་མཛད་མི་འདི་ལུ་ཏེ་ནཱ་བུ་གིས་ད་ག་གིས་འབད་རུང་ཡང་ང་ར་གིས་ད་མིག་ཏོ་གིས་མཐོང་ཅི་ལགས། ཏེ་མཐོང་འབདཝ་ད་ལུ་ཏེ་མཛད་སོ་འདི་བཟུམ་སྦེ་སྦོམ་བཏང་། ཏེ་གཙོ་བོ་འདི་ར་མངའ་བདག་རིན་པོ་ཆེ་གི་ཐུགས་དང་དགོངས་བཞེད་འགྲུབ་ནི་མས། ཏེ་ད་རུང་གཞན་རྒྱལ་ཁབ་ལུ་འབད་བ་ཅིན་ད་ང་བཅས་ར་ཤེས་ཤེསཔ་བཟུམ་འབད་བ་ཅིན་ད་ག་དེམ་ཅིག་འབད་རུང་ཏེ་སོ་སོ་རྒྱལ་ཁབ་ནང་ལུ་འབད་བ་ཅིན་ད་རོ་ཁྱི་བདག་འཛིན་འབད་ནི་མེད་པ་ཅིན་ཏེ་ཁོང་བསད་ནི་མས་པ་ལགས། ཏེ་འདི་བཟུམ་མའི་གི་ནང་མིན་འདུག་ལགས། ཏེ་ད་མི་རེ་རེ་གཉིས་གཉིས་ཀྱིས་ཏེ་གོ་བ་བརྡ་སྤྲོད་ཨ་ཙི་ཙི་ཆུང་ཆུང་རེ་ཏེ་དེ་སྦེ་ཨ་ནི་འབདཝ་མས་ལགས། ཏེ་དེ་སྦེ་དེ་ཡང་ཨ་ནི་ཤེས་དགོཔ་ཅིག་འདུག་ལགས། དེ་སྦེ་འབད་བ་ཅིན་ཏེ་ནང་འཁོད་ལ་ལུ་ས་དེ་བཟུམ་སྦེ་བྱིན་ཏེ་གིས་སྦེ་ཞུ་རྒྱལ་ཁབ་ལུ་ཏེ་ད་རེས་ཏེ་གཤག་བཅོས་འབད་དེ་རུང་གནམ་མེད་ས་མེད་བཏང་དུང་ཕྱུར་དུང་ཕྱུར་སྦེ་བཏང་སྦེ་ཏེ་འབད་དགོཔ་ཅིག་མིན་འདུག་ལགས། ཏེ་ཌའི་རེཀ་ལི་སྨོ་ལགས། ཨ་ནི་སྦེ་བཏང་ད་རུང་བཏུབ་ནི་མས་པ་ལགས། ཏེ་དེ་སྦེ་མེན་པར་ཏེ་ག་དེ་འབད་རུང་ཏེ་ང་བཅས་ར་ཆོས་ལྡན་འབྲུག་པའི་རྒྱལ་ཁབ་ནང་ལུ་ལགས། ཏེ་ཕ་མ་ལུ་སེམས་ཅན་ལུ་ཡང་བཏུབ། མི་འདི་ལུ་ཡང་བཏུབ། འབདཝ་ད་ལུ་ཏེ་ང་བཅས་ར་མི་སེར་གྱིས་ལགས་གཅིག་གིས་གཅིག་རྒྱབ་སྐྱོར་འབད་དགོཔ་འདི་གནམ་མེད་ས་མེད་ཏེ་ང་ཁག་ཆེ་ཟེར་ལགས། ང་གིས་ར་འབད་རུང་འབད་རུང་ད་རོ་ཁྱི་ག་དེ་ཅིག་སྦེ་ཏེ་ནཱ་བུ་གིས་ལེན་ཏེ་འབད་རུང་ཡང་མི་སེར་ཅིག་བཞག་ནི་འབད་ལེགས་ཤོམ་སྦེ་སྟབས་བདེ་ཏོག་སྦེ་ལགས། དེ་འབད་བ་ཅིན་ཏེ་ཕུལ་ཆོག་པའི་མི་འོང་ལགས། དེ་འབད་བ་ཅིན་མ་ལེན་ཟེར་ལགས། དེ་འབད་བ་ཅིན་ལགས། ལགས་བཀའ་དྲིན་ཆེ། ལགས་ལགས། ནཱ་གཙོ་འཛིན་འོགམ་ཁ་ཐུག་ལས་ལགས། ལགས་ལགས། ད་ངེའི་ཁ་ཐུག་ལས་འཕྲོ་མཐུད་དེ་ཞུ་དགོཔ་ཅིག་འབད་བ་ཅིན་ཏེ་ད་ཅི་ནཱ་ཌོག་ཊར་ཉི་མ་གིས་འཕྲོ་མཐུད་དེ་དུམ་གྲ་ཞུ་གེ་ལགས། ད་ང་བཅས་ར་ཚུལ་མིན་གྱི་ཐོག་ལས་ཁྲིམས་འགལ་གྱི་ཐོག་ལས་རོ་ཁྱི་ཚོང་འབྲེལ་འཐབ་དགོཔ་ཅིག་འབད་བ་ཅིན་ད་ཆོག་ཐམ་མེད་པ་ཨིན་པ་ལགས། ལགས། ད་ཨ་ནི་ཉིས་བརྒྱ་ཏི་རུ་50000སྦེ་མི་ཅིག་ང་བཅས་ར་གི་ད་ལྟོ་གི་བཅའ་ཡིག་དང་འཁྲིལ་ཞིནམ་ལས་དེ་སྦེ་ཡོད་ལགས། དེ་ལས་གཅིག་འདི་མཁྱེན་དགོཔ་འདི་ང་བཅས་ཀྱི་ཨ་ནི་རོ་ཁྱི་མི་མང་འཛོམས་ས་དེ་ལས་ང་བཅས་ར་སྣུམ་འཁོར་གྱི་ལམ་བདའ་སྟེ་འཁྱམས་སྡོད་པ་ཅིན་འདི་ལུ་ཡང་ང་བཅས་ཀྱིས་བཞེས་སྒོ་བྱིན་ཨ་ནི་སྦེ་འབད་འཐབ་མ་ཆོགཔ་སྦེ་ཨིན་མས་ལགས། རོགས་ང་བཅས་ཨ་ནི་སྦེ་བཟོ་ཡོད་ལགས། ལགས། དེ་ནང་ང་བཅས་ཀྱི་ཉེན་བརྡ་ཡོད་ལགས། མི་མང་མཁྱེན་དགོཔ་ཅིག་ལགས། དེ་གཅིག་འདི་ང་བཅས་ར་ད་ནཱ་རོ་ཁྱི་ཅིག་འདུག་མནོ་ངེ་གི་ཤུལ་ལས་ལ་ལུ་འོངམ་མས་པ་སྨོ་ལགས། སྤྱང་ཁྱི་བཟུམ་སྦེ་འཁྱིད་སྦེ་ད་ང་གིས་ནཱ་ལས་འཁྱིད་དེ་གིས་སྦེ་ཡང་ཅིན་ས་གོ་སོ་སོ་ཅིག་བསྐྱལ་ད་པ་ཅིན་ཏི་རུ་འདི་ལུ་ཡང་ཉིས་བརྒྱ་5000སྦེ་མི་ཅིག་ཨ་ནི་སྦེ་ཡོད་ཡོད་ཟེར། ཨ་ནི་ཅིག་ད་རང་གི་མི་སྡེ་ནང་ལུ་སྡོདཔ་ད་དེ་གིས་གནོདཔ་བཀལཝ་མེན་ན་ཐུག་འབག་ཤ་ཁ་བཀལ་བ་ཅིན་ལགས། 5000སྦེ་མི་ཅིག་ཉེས་བྱ་སྤྲོད་དགོཔ་ཡོད་ཟེར་ཞུ་ནི་སྦེ་ལགས། ད་མཇུག་ར་ད་ང་བཅས་ར་གཟིགས་མི་ཡོངས་ཀྱིས་མཁྱེན་དགོཔ་འདི་ངེའི་ཁ་ཐུག་ལས་ཞུ་ནི་ཟེར་རུང་ལགས། ད་རོ་ཁྱི་འདི་ནང་འདྲེན་འཐབ་སྟེ་འབད་ས་ཅིག་རུང་ལགས། དེ་ལས་ཕྱིར་ཚོང་འཐབ་སྟེ་འབད་ས་ཅིག་རུང་དེ་ལས་ང་བཅས་ར་རྫོང་ཁག་གཅིག་ནང་ལས་གཅིག་ལུ་འགྲོ་འགྲུལ་འཐབ་སྟེ་འབད་དེ་འབད་ས་ཅིག་རུང་ཐུགས་ཁར་བསྣམ་དགོཔ་འདི་ཨིན་ཅི་མིན་ཅི་འགྲོ་འགྲུལ་དང་ནང་འདྲེན་འབད་ཐག་ཆོད་པའི་གི་ཆོག་ཐམ་འདི་ཨིན་ཅི་མིན་ཅི་ད་ལེན་གནང་ཟེར་ཞུ་ནི་ཨིན་ལགས། ཏེ་མཇུག་མཇུག་ར་ལགས། ད་ང་བཅས་ར་སྒོ་ནོར་ལས་ཁུངས་དང་འབྲུག་ས་ཆ་དང་སྨན་རིན་དབང་འཛིན་གྱི་ད་དམིགས་དོན་འདི་ར་ད་རོ་ཁྱི་སྤྱང་ཁྱི་འདི་ག་དེ་དྲག་དྲག་མར་ཕབ་སྨོ་ལགས། ཏེ་རྒྱལ་ཁབ་ནང་ལུ་ཆོས་ནི་འདི་མ་པ་ལས་ར་རྩ་མེད་བཏང་ནི་གི་དམིགས་དོན་འདི་མེན་པ་ལགས། ད་ཨ་ནི་དམིགས་དོན་འདི་ད་སྒོ་ནོར་ལས་ཁུངས་དང་ང་བཅས་འབྲུག་ས་ཆ་དང་སྨན་རིན་དབང་འཛིན་དེ་ལས་རོགས་ནཱ་སྒེར་སྡེ་གི་རོ་ཁྱི་འཛིན་སྐྱོང་འབད་མི་ཏེ་རེ་རེ་གཉིས་ལུ་ཕུལ་བཞག་ད་འདྲཝ་ཅིག་འབད་བ་ཅིན་ཏེ་དམིགས་དོན་འདི་དམིགས་དོན་སྦེ་ར་ལུས་ནི་གི་ཉེན་ཁ་འདུག་པ་ལགས། ད་ཨ་ནི་འབདཝ་ད་མི་རེ་རེ་བཞིན་དུ་ང་བཅས་འབྲུག་མི་ཡོངས་ཀྱིས་ཏེ་རྒྱབ་སྐྱོར་ག་དེ་དྲག་དྲག་ཏེ་གནང་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་རའི་དམིགས་དོན་འདི་འགྲུབ་ཚུགས་ནི་མས་ཟེར་ལགས། ད་ཨ་ནི་གི་དོན་ལུ་རྒྱབ་སྐྱོར་ཅིག་མཛད་གནང་ཟེར་ཞུ་ནི་ལགས། དེ་གིས་ཨ་ནེམ་ཅིག་ཨིན་ལགས། ལགས་ལགས་བཀའ་དྲིན་ཆེ་ལགས། མཇུག་ར་ལགས། ལགས་སོ་ལགས། ད་ཨ་ནི་ང་ར་གི་ཁ་ཐུག་ལས་ཏེ་ད་ད་ཅི་ང་བཅས་ར་གི་སྒོ་ནོར་སྨན་ཁང་གི་མི་སྡེ་བརྡ་བརྒྱུད་ཀྱི་ནང་ལུ་ཡང་ཏེ་ད་ད་རིས་ང་བཅས་ཏེ་ལས་རིམ་ཨ་ནི་བཟུམ་ཅིག་བརྩམས་དོ་ཟེར་ང་ར་གིས་ཏེ་ཁྱབ་བསྒྲགས་ཅིག་འབད་ཡི་ལགས། ད་ཨ་ནི་ཁར་ལུ་ད་མི་གིས་བསམ་འཆར་ག་དེ་སྦེ་བཀོད་དེ་ཟེར་བ་ཅིན་ཏེ་ད་བསམ་འཆར་ལེགས་ཤོམ་སྦེ་ར་བཀོད་གནང་ནུག་ལགས། ད་དེའི་གྲས་ཁ་ལས་གཅིག་འདི་ད་ང་བཅས་ར་གི་ད་ཨིང་སྐད་ནང་ལུ་འབད་བ་ཅིན་ཏེ་ད་ cruel to animals སླབ་མས་པ་ལགས། ད་སེམས་ཅན་ལུ་རྡུང་བཟོ་འབད་ནི་སེམས་ཅན་ལུ་རྩུབ་སྤྱོད་འབད་ནི་འདི། རྩུབ་སྤྱོད་འབད་ནི་ཡང་ག་རི་གིས་ཐུག་བཀོ་ནི་སྨོ་ལགས། ཨ་ནི་ཚུ་གི་ཐད་ཁར་ལྷོདཔ་ད་ལུ་ཡང་ཏེ་ད་དེ་ཁར་མཉམ་འཁྲིལ་འཁྲིལ་བའི་གི་ཏེ་པེ་ནལ་ཊིས་ག་དེ་སྦེ་ཡོད་ཁྲིམས་ག་དེ་སྦེ་ཡོད་ཟེར་བའི་གི་ཏེ་ལོ་རྒྱུས་ཅིག་ཐོན་ཏེ་ཏེ་ད་ཨ་ནི་ད་ང་ར་གོ་སྐབས་ཅིག་མེན་ན་ཟེར་བཞག་གེ་ཟེར་ལགས། ད་ཨ་ནི་འབདཝ་ད་ལུ་ད་མི་གིས་ད་སེམས་ཅན་ཨིན་ཅི་མིན་ཅི་ཏེ་ད་རང་གིས་གསོ་སྐྱོང་འབད་མི་གི་སེམས་ཅན་རྐྱངམ་ཅིག་མེན་ལགས། ད་སེམས་ཅན་སྒོ་ནོར་གྱི་སེམས་ཅན་ག་བཟུམ་ཅིག་ར་ཡོད་ད་འབད་ཞུ་རུང་དེ་ལུ་དྲང་ཐབས་མི་ཆོག། དེ་ལུ་ལོག་སྤྱོད་འབད་ཐབས་མི་ཆོག་སྨོ་ལགས། ད་སེམས་ཅན་བཟུམ་ཅིག་ར་ག་རི་གིས་ཐུག་བཀོ་ད་འབད་ད་འབད་ཞུ་རུང་ཏེ་ད་དེ་དང་མཉམ་འཁྲིལ་འཁྲིལ་བའི་གི་ཏེ་ཉེས་བྱ་དེ་སྦེ་ར་ཡོད་ཡོད་ཟེར་ལགས། ཏེ་ད་ཉེས་བྱ་མེན་ཟེར་ཏེ་ད་ང་བཟུམ་ཅིག་གིས་རོ་ཁྱི་ཅིག་ད་མི་ཅིག་གིས་ཏེ་ང་ར་གིས་ཐབས་ད་མི་གིས་ང་བཅས་ར་གི་འགན་ཁུར་འདི་ག་ཅི་སྨོ་ཟེར་བ་ཅིན་རོ་ཁྱི་འདི་ཆབ་གསང་འཁྱིད་དེ་འབད་རུང་འདྲ་རོ་ཁྱི་འདི་མི་མང་འཛོམས་སར་འཁྱིད་འགྱོ་སྟེ་འབད་རུང་འདྲ་ད་ཨིན་ཅི་མིན་ཅི་ཐབ་ཐག་འདི་ར་འཁྱིད་འགྱོ་དགོ་ཟེར་ལགས། ཨ་ནི་ཐབ་ཐག་འཁྱིད་འགྱོ་སྟེ་སྦེ་ཏེ་ད་རུང་ག་རི་གིས་ཐུག་བཀོ་ད་འདྲཝ་ཅིག་འབད་བ་ཅིན་ད་ཉེས་བྱ་འདི་ཨ་ནི་ག་རི་བཏང་མི་འདི་ལུ་ཕོག་ནི་དང་ཏེ་དེ་ལས་ད་རོ་ཁྱི་འདི་སྨན་བཅོས་མ་དྲག་ཚུན་ཚོད་ནང་འཁོད་ལུ་ཏེ་སྨན་བཅོས་འབད་ནི་གི་འདི་ཚུ་གི་ཏེ་ད་བཞེས་སྒོ་འབད་རུང་འདྲ་སྨན་ཉོ་དགོཔ་འདྲ་དགོཔ་འབད་རུང་འདྲ་ཨ་ནི་ཚུ་ག་ར་ཏེ་ད་ཨ་ནི་ཐུག་བཀོ་མི་འདི་གུ་ར་ཕོག་པས་ཟེར་ལགས། ད་ཨ་ནི་ཅིག་ད་ཅི་གི་ནང་ཞུ་མ་ཚུགས་པས། ད་ཨ་ནི་ཅིག་ང་ད་ལྟོ་ནཱ་ཟེར་དོ་ཟེར་ལགས། ད་ཨ་ནི་དང་གཅིག་ཁར་འདི་སྦེ་ཏེ་ད་ང་བཅས་ར་མང་ཤོས་ཅིག་ག་ཟེར་བ་ཅིན་ད་ང་བཅས་ར་དེ་སྦེ་མནོ་བསམ་བཏང་མི་འདི་ད་མི་སྡེ་ནང་ལུ་མི་ལ་ལུ་གིས་ཏེ་ད་སྒོ་ནོར་གྱི་ཁ་ཐུག་ལས་ཏེ་གནམ་མེད་ས་མེད་ཏེ་སེམས་ཅན་གསོ་ནི་ཅིག་ལས་ར་འགོ་བཙུགས་ཏེ་གིས་གནམ་མེད་ས་མེད་དམ་དྲག་བཟོ་དེས་ཟེར། ཨ་ནི་བཟུམ་གྱི་ཐུགས་བཞེད་རེ་གནང་སྟེ་འོང་། ཏེ་དེ་མ་དང་ཕུ་ལས་ར་མེན་ཟེར་ལགས། ད་ང་བཅས་གཞུང་གི་ཁ་ཐུག་ལས་མཛད་མི་འདི་ག་ཅི་སྨོ་ཟེར་བ་ཅིན་གཙོ་བོ་ར་མི་སྡེ་ནང་ལུ་ཏེ་སྟབས་བདེཝ་མ་བདེཝ་རོ་ཁྱི་ལས་བརྟེན་མི་གི་སྟབས་བདེཝ་མ་བདེཝ་སྨོ་ལགས། ད་ང་བཅས་ར་དམིགས་ཡུལ་འདི་འབྲུག་རྒྱལ་ཁབ་ཀྱི་དམིགས་ཡུལ་འདི་ག་དེ་སྦེ་ཡོད་ཟེར་བ་ཅིན་གནམ་ལོ་2030གི་ཚུན་ཚོད་ཀྱི་ནང་འཁོད་ལུ་རོ་ཁྱི་ལས་བརྟེན་མི་གི་ཏེ་ཆོས་ཉིད་འདི་ཏེ་བཀག་ཐབས་འབད་ནི་ཨིན་ཟེར་ལགས། ད་དམིགས་ཡུལ་འདི་ཨ་ནི་སྦེ་འབདཝ་ད་ལུ་ད་ང་བཅས་ཀྱིས་རོ་ཁྱི་གསོ་ཐབས་མི་ཆོག་བྱི་ལི་གསོ་ཐབས་མི་ཆོག་ཟེརཝ་འདི་རྩ་དང་ཕུ་ལས་ར་མེན། ད་གསོ་སྟེ་འབད་ད་འབད་ཞུ་རུང་ཏེ་ཁྲིམས་དང་སྒྲིག་གཞི་ལམ་ལུགས་ཡོད། སེམས་ཅན་ཁོང་ར་གི་བདག་དབང་ཡོད། ཨ་ནི་དང་མཉམ་འཁྲིལ་ཏེ་གིས་སྦེ་ཏེ་ང་བཅས་ར་རྒྱལ་ཁབ་འདི་ཡར་རྒྱས་འགྱོ་དགོ་པ་ཅིན་གཙོ་བོ་ཁྲིམས་ལུ་བརྟེན་དགོ་པས། ཏེ་ཁྲིམས་འདི་ང་བཅས་ར་ག་ར་གིས་ཏེ་མདའ་ཐེབས་པ་གིས་མདའ་དང་མདུང་ཐེབས་པ་གིས་མདུང་འབག་སྟེ་འབད་བ་ཅིན་ཏེ་ད་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཏེ་ཐུགས་ཀྱི་དགོངས་བཞེད་ལགས། ཏེ་འགྲུབ་མ་ཚུགས་མ་པ་ལས་མེད་ཟེར་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ནཱ་གསུམ་གྱིས་ད་རིས་དུས་ཚོད་བཏོན་བྱོན་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ལུ་ད་ང་བཅས་ལས་རིམ་ཕུལ་ནི་གི་དུས་ཚོད་དེ་ཅིག་སྦེ་ཚངམ་མས། ད་ད་རིས་ལས་རིམ་འདི་ཕུལ་དགོ་མི་གཙོ་བོ་འདི་ར་ང་བཅས་གོ་བརྡ་གི་ལས་རིམ་ཨིན་ལགས། ད་ཨ་ནི་འབདཝ་ད་ལུ་གཞུང་གི་ཁ་ཐུག་ལས་ཁྲིམས་ལུགས་འདི་ཚུ་མ་བཏུབ་བཏུབ་སྦེ་བརྩམས་གནང་སྟེ་ཁྲིམས་ལུགས་འདི་ཚུ་གཙོ་བོ་ར་ཏེ་རང་བདེ་ཐབས་ཀྱི་དོན་ལུ་ཨིན་མས། ད་ག་ར་གིས་ཏེ་ང་བཅས་ར་ནཱ་འགོ་དཔོན་ཚུ་གིས་གསུང་གནང་མི་འདི་གུ་གཞི་བཞག་སྟེ་གིས་སྦེ་ཏེ་དེ་སྦེ་ར་མཛད་གནང་ནི་གི་རེ་བ་དང་གཅིག་ཁར་ལུ་ཏེ་ལས་རིམ་གཟིགས་གནང་མི་འདི་ལུ་བཀའ་དྲིན་ཆེ་བཀའ་དྲིན་ཆེ་ཟེར་ཞུ་གེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་གནས་ཚུལ་ཞུན་དག་པ་གཉིས་དང་ཡོངས་འབྲེལ་འཛིན་སྐྱོང་པ་འོགམ་གཅིག་གི་ས་སྟོང་ཡོདཔ་ལས་ཁྱད་ཚད་དང་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་4པའི་གི་སྤྱི་ཚེས་3གྱི་ནང་འཁོད་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་32260000དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ད་ལས་ཕར་འབྲུག་མི་ཚུ་གིས་འབྲུག་མཁའ་འགྲུལ་ལས་འཛིན་གྱི་ཞབས་ཏོག་ལེན་ཏེ་བྱ་སྟབས་བདེ་ཏོག་ཏོ་སྦེ་འཕུར་འགྲུལ་འབད་ཚུགས། དེ་ཡང་འབྲུག་མཁའ་འགྲུལ་གྱིས་ཐའི་ཨེར་ཝེསི་དང་International Turkish Airlines གཉིས་དང་མཉམ་འབྲེལ་འབད་དེ་འཕུར་འགྲུལ་པ་ཚུ་འཇམ་ཏོང་ཏོ་སྦེ་འཛམ་གླིང་རྒྱལ་ཁབ་ཚུ་ནང་ལས་ཕར་འཕུར་འགྲུལ་འབད་ཚུགས་ནི་ཨིན་མས། ཁྱོད་ར་སྤ་རོ་རྒྱལ་སྤྱིའི་གནམ་གྲུ་ཐང་ལས་འཕུར་འགྲུལ་འབད་ནི་འགོ་བཙུགས་ཞིནམ་ལས་རང་འགྱོ་སའི་ས་གོ་ནང་མ་ལྷོད་ཚུན་ཚར་གཅིག་ལས་བརྒལ་འཛུལ་ཞུགས་འབད་མི་དགོ་ནི་ཨིནམ་མ་ཚད་དེ་གིས་རང་གི་འགྲོ་འགྲུལ་འབད་ནི་ལུ་ཁེ་ཕན་སྦོམ་སྦེ་ཡོདཔ་ཨིན། དེ་གིས་ཡང་མ་ཚད་པར་འཕུར་འགྲུལ་འབད་བའི་གི་ཚེ་རང་གི་ཅ་ལ་ཚུ་རང་འགྱོ་སའི་ས་གོའི་ཁ་བྱང་ཚུ་ཡང་བྲིས་ཏེ་ཡོདཔ་ལས་གནམ་གྲུ་གཅིག་ལས་གཅིག་སོར་བའི་ཚེ་ལོག་བཏོན་ནི་བཙུགས་ནི་ཚུ་གི་ཐད་ཁར་ཚ་གྱང་ལང་མི་དགོ། འབྲུག་མཁའ་འགྲུལ་དང་ཐའི་ཨེར་ཝེསི་དེ་ལས་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་ཚུ་བྱ་སྟབས་བདེ་ཏོག་ཏོ་སྦེ་ཡོདཔ་ལས་རང་དང་རང་གི་བཟའ་ཚང་ཚུ་གི་འཕུར་འགྲུལ་ཚུ་དུས་ཡུན་ཐུང་ཀུ་ཅིག་ནང་ལུ་དགའ་ཏོག་ཏོ་སྦེ་འབད་ཚུགས་ནི་ཨིནམ་ལས་ཤོག་འཛིན་ཚུ་འབྲུག་མཁའ་འགྲུལ་ཡིག་ཚང་དང་ཡང་ན་ཐིམ་ཕུག་དང་སྤ་རོ་གི་འབྲུག་མཁའ་འགྲུལ་ཡིག་ཚང་ནང་ལས་ཐོབ་ཚུགས་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་མེག་བུག་ཨེར་M4་དང་ཨེཆ་པི་ཌེསཀ་ཊོབ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་གསུམ་པའི་སྤྱི་ཚེས་24་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་ལུ་བཙུགས་ཏེ་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་23226000་དང་ཡང་ན་www.bbs.bt་ནང་ལུ་འབྲེལ་བ་འཐབ་གནང་། Kuzuzangpo, welcome to the English service of BBS News. I am Sonam Pem. Let's begin with the headlines. Online wildlife trade emerging as new challenge for Bhutan. And Trongsa town awaits its blueprint. And now the details. Illegal wildlife trade is no longer confined to remote forests or border crossings. Authorities note that traffickers are increasingly using digital marketplaces to reach buyers more easily. With limited tracking and monitoring systems in place, this emerging trend is creating new challenges for countries like Bhutan as it works to protect its rich biodiversity. Today, almost anything can be bought online, including wildlife. Experts say some individuals are taking advantage of social media platforms and online marketplaces to advertise and sell illegal wildlife products to a wider audience while hiding behind anonymous profiles. Bhutanese authorities say that Bhutan is also beginning to see cases where illegal wildlife products are promoted through digital platforms to reach potential buyers. Illegal wildlife products, ranging from deer antlers and snake skins to ivory cubs, are already being sold on social media. While Facebook remains the most widely used platform, there have been no legally reported cases. As long as a person is having mobile phone, it becomes both buyer and seller platform. So in such cases, how do departments step up and then build our own investigative skill in dealing with cybercrime? So with cybercrime, I think the sophistication has become even more than a few years ago. Globally, illegal wildlife trade is increasingly seen as a lucrative business conducted through online platforms. Its market is estimated to be worth 40 billion US dollars. Between 2018 and 2024, companies participating in the Coalition to End Wildlife Trafficking Online blocked or removed more than 24 million illegal wildlife listings and suspected sellers across major online platforms. Big cats or mammals, primates, you know, these are all very less. Slowly, very tortoise, turtles, these type of animals only, social media, live birds. Live birds are taking place. In the Himalayan species, there is no much record with us, with me like that, yeah. In Bhutan, while wildlife cybercrime is rapidly evolving, the absence of a proper tracking system has so far prevented authorities from tracing the illegal items on sale to their sources or sellers. It has created a widespread accessibility to both buyers and seller. And then for department, currently we do not have capacity in carrying out, we lack investigative skill in doing cyber patrol or cyber investigation. So department is now also looking forward to building our own capacity in how do we actually fight cyber crime. Under the Forest and Nature Conservation Act 2023, the sale or trade of protected wildlife is a criminal offence. Individuals cannot legally possess wildlife specimens listed under Schedule 1 without a certificate of possession issued by the department. Wildlife offences can result in heavy fines and imprisonment under the Act. As wildlife traffickers increasingly move their operations online, experts warn that traditional enforcement methods alone may no longer be enough. Strengthening cyber investigations, improving digital monitoring systems, and enhancing international cooperation will likely be critical if Bhutan is to stay ahead of the evolving illegal wildlife trade and continue safeguarding its rich biodiversity. For Karma Wangdi and Karma Samten Wangda in Paro, Sonam Yuden for BBS News. Pasaphu village in Trashigang's Kangpar Gewog is quietly edging toward becoming a yutong, or an empty village. Each year, one or two households leave to stay with their children or relatives, leaving behind fewer young faces to carry on village life. Out of 57 households, 20 are already empty and most of the remaining residents are elderly. Pasaphu village is home to just 70 residents, most of them aged between 60 and 80. Many houses in the village now sit empty. Farmlands have turned fallow as there are not enough young people to work on the land. And Pasaphu Primary School was closed in 2022 due to low student enrollment. Residents say people started moving out about a decade ago in search of better opportunities after completing their education. With a few young and active residents left, life is becoming increasingly challenging. Most of the people here are elderly. I am the youngest one, and there are only two or three others like me. In 2 or 3 years, I don't think many people will be left. I'm not even sure if I can stay here myself. I've thought about leaving the village, but I don't have a proper place to go. There used to be more people, but they left for small jobs as cooks or caretakers and moved to other places. Earlier, the village had more people and it was easy to find helpers for the farm. Now, most residents are elderly and it's hard to get anyone to lend a hand. With a few people around, even wild animals come in and damage our crop. I'm worried as the number of households in the village keeps shrinking every year. I'm staying for now to look after my cattle, but I'm also thinking of moving in with my children since I need regular medical checkups. In a few years, I fear the village will be empty. Even those who become civil servants rarely return, they usually settle in towns after buying land. Kangpar Gewog has been working to curb migration by providing farm road connectivity and other basic facilities. Pasaphu Pedong Chiwog now has a bamboo production and weaving center to support local livelihoods. Looking ahead, the Gewog plans to improve the farm road in the next financial year to make life and work in the village easier. ཡང་ཅིན་གཞུང་གི་ཧོངས་ལས་སྲིད་བྱུས་ར། Unless the government comes up with new policies to keep people in the villages, I don't think the Gewog can solve migration on its own. A few years ago, members of parliament visited and held discussions with the public, but our Gewog has yet to see any results from those talks. སྤྱི་ཚོགས་ཀྱི་འཐུས་མི་ཚུ་ཡང་བྱིན་ཏེ་གི་སྦེ་ཏེ་མ་བཏུབ་བཏུབ་སྦེ་རོགས་གྲོས་བསྟུན་ཡང་འབད་དེ་སླབ་མས། Pasaphu Pedong Chiwog has the highest number of Kungtong in Kangpar Gewog. Out of 110 households, 37 are already empty. Residents say that if nothing is done, the growing number of locked houses could one day leave the entire village deserted. For Sonam Dargay in Trashigang, Sonam Wangdi, BBS News. Over a decade since Trongsa became a Dzongkhag Thromde, plans are underway to develop its local area plan. Without the document, considered key to guiding development activities, residents remain uncertain about undertaking constructions or long-term plans. Trongsa town, situated along the east-west highway, is more than a scenic stopover. It is a vital transit hub connecting the country's lateral regions. As such, a proper planning to manage its development is critical. A local area plan guides land use, building regulations, road networks, public infrastructure, and urban growth within a town. When the local area plan is delayed, it hampers the overall social and community development. People are concerned. During the Thromde meetings, they keep raising the urgency for such a plan. སོ་གནང་ནི་མིན་འདུག་ཟེར། དེ་ཚེ་ང་བཅས་ཁྲོམ་སྡེ་ཚོགས་སྡེ་འདི་ནང་འབདཝ་ད་ལུ་ཞུ་བ་དེ་སྦེ་ཕུལ་བ་ལུ་བརྟེན་ཏེ་གིས་སྦེ། Without a local area plan, residents are reluctant to carry out any major development activities. ད་གལ་སྲིད་ག་དེ་ཅིག་སྦེ་ང་བཅས་ད་རྡོ་འཇིམ། In case we need to procure stone, sand, or timber for construction, we have to follow the Thromde regulations. But without a proper plan, what's the use of initiating any construction? ཚོམ་ཨིན་ཟེར་བ་ཅིན་ནི་ཏེ་ད་གཞུང་གི་ཁ་ཐུག་ལས་ཏེ་ད་ལྟོ་ཏན་ཏན་ཅིག་ཁྲོམ་ཏན་ཏན་མ་འགྱོ་ཏན་ཏན་སྦེ། Considering the delay and the urgency, the Dzongkhag administration is developing the plan. They want to ensure that the final plan reflects the needs of the residents while preserving the town's historical characteristics. ལུང་ཕྱོགས་ཀྱི་ཏེ་བཟོ་རིག་སྡེ་ཚན་འདི་ཅིག་ཁར་ལུ། We consulted the regional engineering office, and issues beyond their capacity were referred to the concerned ministry. Now, most documents are almost ready. ཏེ་ལྷན་ཁག་གིས་རྒྱབ་སྐྱོར་གནང་སྟེ་གིས་སྦེ་ད་ལྟོ་ང་བཅས་ཡིག་ཆ་འདི་ཚུ་ག་ར་གྲ་སྒྲིག་འབད་ར་ཡོད་ཟེར་ཞུ་ནི་ལགས། The local area plan is expected to be ready within the next fiscal year. ང་བཅས་ཀྱིས་ཡིག་ཆ་འདི་ཚུ་འདི་བཟོ་ཚར། We already submitted some documents to the ministry. I want to assure that the plant will be ready by the next financial year. ལོ་ནང་འདི་ག་ར་གྲུབ་སྦེ་འབད་ཚུགས་ཟེར་མི་ཁས་བླངས་ཅིག་ཕུལ། For now, the residents are hopeful the plan will be finalized as intended. They want to move forward with construction and investment plans. Their vision is simple, to witness and participate in the growth of the historic town with clarity and in an organized and vibrant way. For Thinley Dorji in Trongsa, Sonam Yuden for BBS News. For residents of Tashithang Gewog in Samdrup Jongkhar, a short stretch of road has become a long-standing problem. More than a decade since the road's construction, the final 10 kilometers are still waiting to be blacktopped. The issue once again reached the Dzongkhag Tshogdu, with local leaders seeking government intervention to complete the road. Drivers slow down, passengers hold tight as they brace for another rough and dusty ride. For years, this unfinished road has been part of everyday life for the people of Tashithang Gewog. The 24-kilometer road linking the Gewog to Samdrup Chholing Drungkhag was built in 2012, but its blacktopping has stopped at Lapsazor since then. We were told that the road would be blacktopped soon, but that has yet to happen. The poor condition of the road continues to create many challenges for us. अब हामीले त छिटै बनाइदिए राम्रो हुन्छ। For the commuters, the poor road condition is more than just an inconvenience. It affects access to healthcare, transportation, and daily life. The road benefits hundreds of people, including those in Samdrup Chholing and Jomotsangkha Drungkhags. त्योभन्दा अब हामीलाई साह्रो परेको चाहिँ emergency. During emergencies, it is difficult to take small vehicles to the hospital because the journey takes too long. If the government blacktops the road, it will be easier and faster for us to reach the hospital. जान्छ र ब्ल्याकटप, गभर्नमेन्टले ब्ल्याकटपहरू बनाइदियो भने। During the recent Dzongkhag Tshogdu, officials from the Department of Surface Transport reported that the road's blacktopping was initially proposed under the 13th Five-Year Plan. འཆར་གཞི་13པ་ནང་ལུ་ད་མ་ཚུད་པས་ཟེར་ཞུ་ནི་ལགས། ད་མ་ཚུད་མི་ཡང་ད་རུང་Unfortunately, the project has to be left out while prioritizing the plan's activities. However, the Dzongkhag Tshogdu has decided to explore the possibility of supporting the project during the midterm review. བར་མཚམས་ཀྱི་བསྐྱར་ཞིབ་ནང་ལུ་ད་མ་དངུལ་ཅིག་གྲོགས་རམ་འབད་ནི། The Dzongkhag Tshogdu resolved to write to the Prime Minister's office and the Ministry of Infrastructure and Transport seeking support to blacktop the 10-kilometer stretch. The work is estimated to cost around 145 million ngultrum. Meanwhile, for the people of Tashithang, the unfinished road has become more than just a stretch of gravel. It is a reminder that development sometimes stops a few kilometers short of the destination. For Kilo Wangchuk in Samdrup Jongkhar, this is Sangay Chozom, BBS News. Some stories are not written in words, but painted in color, patience, and imagination. For twin brothers Tashi Dendup and Ugyen Samdrup, art has been the canvas on which their shared journey unfolded since childhood. Now that lifelong passion has taken a new form with the opening of the Twins Art Gallery in Thimphu, a space where their artistic visions come together like two brush strokes shaping a single masterpiece. Her Royal Highness Princess Sonam Dechen Wangchuck inaugurated the gallery yesterday. Stepping into the gallery feels like entering a living canvas. The walls bloom with color and movement. Mythical warriors stand poised in quiet strength. Spiritual guardians gaze out with timeless calm. Ancient symbols weave through bold strokes and integrate detail. Each painting feels like a window into the Himalayan imagination, where spirituality, tradition, and creativity blend like pigments on a palette. For the twin artists, however, this gallery is more than just an exhibition space. It is the latest chapter of a story that began with the simplest of tools, a pencil, a wall, and a child's curiosity. ཨཱརཊ་འདི་ཆུང་ཀུ་སྒང་ལས་ར་སྤྲོ་བ་སྐྱེས་ཏེ་ཡོད་པ། ཆུང་ཀུ་སྒང་ལས་ར། We were interested in art since we were 5 or 6 years old. We used to draw on walls, copy drawings from magazines, and even paint portraits of our family members. Comic books དེ་ལས་ཁྱིམ་གྱི་པེ་རེནཊསི་ཕེ་མི་ལི་གི་པོར་ཊེཊསི་པར་དེ་ཚུ། Their curiosity and creativity gradually turned into a lifelong pursuit. Their journey unfolded side by side. What began as a childhood curiosity slowly transformed into a shared calling. Both brothers later pursued a bachelor's degree in fine arts in India, refining the craft that had already become part of their identity. Over the years, their artwork began traveling far beyond their studio walls. The twin artists participated in two international group exhibitions and held three solo exhibitions, gradually building recognition for their distinctive style that blends Bhutanese symbolism with contemporary expression. Yet, until recently, their creative world existed within the small space of a modest studio. Art ལུ་འདི་བཟུམ་ད་ལུ་སི་ཊུ་ཌེནཊ་ཨེན་ཊར་ཊེན་འབད་བ། We needed a bigger commercial and professional space for convenience of our visitors. ཕར་ཕྱི་ཁར་གེསཊ་བཟུམ་ད་ལུ་ཡང་སྟབས་མ་བདེཝ་མ་ཐོན་པས། The opening of Twins Art Gallery is therefore not just a milestone. It is the frame that now holds years of imagination, discipline, and quiet persistence. Inside the gallery, every painting carries echoes of the brothers' shared journey, from childhood sketches to internationally exhibited works. Like twin brush strokes shaping a single artwork, Tashi Dendup and Ugyen Samdup continue to paint their story together, and through their gallery, they now invite others to step into that story, one color, one symbol, and one canvas at a time. This is Sangay Chozom, BBS News. A recap of the headlines. Online wildlife trade emerging as new challenge for Bhutan. And Trongsa town awaits its blueprint. In weather forecast, mostly cloudy weather with light rain is expected across much of the country over the next 3 days. According to the National Centre for Hydrology and Meteorology, light snowfall is also expected over high altitude areas and passes towards the evening and night hours. Isolated places may experience thunderstorms and gusty winds. That's all from the newsroom. For news and updates, visit bbs.bt or follow us on social media. Thank you for joining us. The Druk Air Corporation Limited kindly reminds all passengers that check-in counters open 3 hours prior to departure and close strictly 1 hour before the scheduled departure time. We have observed that many passengers arrive at the airport exactly at the counter closing time, which often leads to congestion at the check-in counters and may result in delays in flight departures. To ensure a smooth and timely departure for all passengers, we strongly encourage travelers to arrive at the airport and complete check-in well in advance of the counter closing time. Important check-in information. check-in counters open 3 hours before departure. Check-in counters close 1 hour before departure. Passengers are advised to arrive at least 2 hours before departure. Passengers arriving late may experience longer waiting times and may risk missing their flight if check-in formalities cannot be completed before the counter closes. Druk Air appreciates your cooperation in helping us maintain on-time departures and efficient airport operations. The Bhutan Broadcasting Service is pleased to announce the vacancy for two IT technicians, two visual editors, one cameraman, one soundman, and one graphics designer. Interested candidates meeting the eligibility criteria listed in the terms of reference may apply to the HR section, BBS, latest by 31st March 2026. The detailed terms of reference can be downloaded from our website, www.bbs.bt. For further clarification, please contact the HR section at 322600. The National Pension and Provident Fund invites EOI from eligible and qualified W3 large contractors for the following works in Phuentsholing. Package 1, construction of three residential buildings, including site development works, Type 2, one building, Type 3, two buildings. Package 2, construction of three residential buildings, including site development works, Type 1, two buildings, Type 2, one building. The EOI documents can be downloaded free of cost from www.nppf.org.bt. For inquiries, please call 17851689 or email kunzang.tenzin@nppf.org.bt. The Bhutan Broadcasting Service is pleased to announce the vacancy for two desk editors and one assistant webmaster. Interested candidates meeting the eligibility criteria listed in the terms of reference may apply to the HR section, BBS, latest by 3rd April 2026. The detailed terms of reference can be downloaded from our website, www.bbs.bt. For further clarification, please contact the HR section at 322600. The Druk Air Corporation Limited announces the shortlisted candidates that the selection interview for the post of Assistant Mechanic GSE and Assistant Technician will be held on 19th of March 2026, and for GSE Operator and Passenger Service Agent Paro will be held on 20th March 2026. For Associate Store Officer and Associate Commercial Officer, it will be held on 23rd March 2026. Similarly, for Passenger Service Agent Gelephu and Passenger Service Agent Yonphula will be held on 24th March 2026. Candidates must present your citizenship identity card and all relevant documents in original for verification at the time of selection interview, failing which you will not be allowed to sit for the interview. Please visit Druk Air website, www.drukair.com.bt, for venue, time and other details. The Bhutan Broadcasting Service is pleased to announce the vacancy for the post of Internal Audit Manager. Interested candidates holding a bachelor's degree in accounting, finance, or an equivalent related field and fulfilling the criteria specified in the terms of reference are invited to apply. Detailed terms of reference can be viewed on our website, www.bbs.bt. Applications should be submitted to the HR section latest by 31st March 2026. Make your travel seamless with Druk Air, Royal Bhutan Airlines. Druk Air has further strengthened international travel connectivity through its partner airlines, Thai Airways International and Turkish Airlines. Through this partnership, passengers can now enjoy convenient and seamless journeys beyond Bhutan by combining flights operated by Druk Air with the extensive global networks of Thai Airways and Turkish Airlines under a single itinerary. Passengers departing from Paro International Airport can benefit from a single check-in, where boarding passes for the entire journey are issued at the point of departure, ensuring a smooth and hassle-free travel experience. Checked baggage is tagged directly to the final destination, allowing travelers to continue their journey without the inconvenience of rechecking luggage during transit. With coordinated connections between Druk Air, Thai Airways and Turkish Airlines, transit becomes smoother, reducing transfer time and enhancing overall travel efficiency. Tickets for these combined journeys can be booked through all Druk Air sales offices, offering greater flexibility and convenience for passengers planning their travel. For ticket issuance, passengers may also visit the nearest Druk Air counters in Thimphu or Paro and take advantage of the competitive fares and benefits available. The Bhutan Broadcasting Service would like to invite sealed quotations from eligible firms for the supply of MacBook Air M4 and HP desktop. Tender documents must be submitted within 24th of March 2026 before 10:30 a.m. and it will be opened on the same day at 11 a.m. For further clarification, contact the procurement section at 02-322-600 during office hours or visit www.bbs.bt. The Department of Forest and Park Services informs the general public that with the onset of the winter season, the risk of forest fires from burning activities is extremely high. All individuals are therefore urged to exercise the utmost caution when engaging in any form of burning. Please be reminded that setting fire in the state reserve forest land is an offence under Section 193 of the Forest and Nature Conservation Act and shall be liable as follows: a fine of ngultrum 50,000 for setting a forest fire and 200 ngultrums per acre for area damage. Restoration costs for damages of ngultrum 100 per tree and ngultrum 50 per pole, and suppression cost of ngultrum 15,000 per day. The department seeks the cooperation of all citizens in preventing forest fires and protecting our forests, communities, and national resources. Your caution keeps our Kuzuzangpo, you're watching Bhutan This Week, our weekly news magazine program with me, Deki Lhazom. Our top stories this week. His Majesty the King granted citizenship Kidu to 807 individuals. Chenrezig Drupchö in Lhuentse concludes with Chawang from His Holiness the Je Khenpo. Her Majesty Queen Mother Sangye Choden Wangchuck graces Women's Day celebrations in Haa. His Majesty the King granted citizenship Kidu to 807 individuals at the Tashichhodzong recently. The Kidu recipients took part in an oath of allegiance ceremony and received an audience with His Majesty the King. His Majesty the King has granted citizenship Kidu to close to 37,800 people since becoming king in an ongoing process of granting Kidu. His Holiness the Je Khenpo administered Chawang to hundreds of devotees at Autsho Namdroling Gyalzin Dratshang in Lhuentse on Tuesday. Devotees came to chant prayers for the week-long Chenrezig Drupchö, which concluded on Monday. A Chenrezig Thongdrel was also unfurled, followed by Lhamoi Tshogko in afternoon. The Drupchö, initiated in 2014, is an annual event at the monastery. Bhutan joined the global community to mark International Women's Day by launching guidelines to support victims of violence and introducing training handbook to prevent sexual abuse. The day was observed in Haa and graced by Her Majesty Queen Mother Sangye Choden Wangchuck. Her Majesty is on a high-level advocacy tour focusing on women's rights, gender equality, and priority public health issues across the country. More than 2,000 people gathered at the public football ground in Haa to commemorate International Women's Day in the presence of Her Majesty Queen Mother Sangye Choden Wangchuck. The National Commission for Women and Children, in collaboration with RENEW, the Ministry of Health, the PEMA Secretariat, UNFPA, and UNICEF, organized the program, bringing together representatives from government agencies, local governments, civil society organizations, development partners, and community members. Several institutions, including the National Commission for Women and Children, the PEMA Secretariat, the Ministry of Health, the Office of the Attorney General, and RENEW, delivered presentations highlighting key issues such as gender-based violence, women's rights, access to justice, sexual and reproductive health services, and support systems available for victims of violence. According to a report from 2024, though the number of children being enrolled in school and those graduating from higher studies has increased, the employment rate for men remains at about 60%, while for women it is around 40%. 40%དེ་ཅིག་གི་ལས་མིན་འདུག་ཟེར་ཞུ་ནི། The program also saw the launch of the fourth edition of the Multi-Sectoral Task Force Community-Based Support System Guidelines, which outline coordinated procedures for government agencies and community groups to support victims of violence and other vulnerable individuals. A training handbook on the prevention of sexual exploitation, abuse, and sexual harassment was also introduced to strengthen awareness, reporting mechanisms, and accountability across institutions and communities. Participants said the program served as an important reminder of the need to encourage women to take leadership roles and support one another. ད་ལྟོ་ཚུན་ཚོད་འབད་དེ་ར་ཡོད། ད་ལས་ཕར་ར་འབད་རུང་། We have been doing it so far, but as a reminder, whenever women step up to take leadership roles, I believe it is important that they are given the confidence to fulfill their duties instead of discouraging them. ཅི་དེ་གལ་ཆེ་བས་ཟེར་ཞུ་ནི་ཨིན། Following the discussions, Her Majesty the Queen Mother interacted with members of the public, listening to their concerns and encouraging communities to work together in protecting and empowering women and girls. ད་རེས་རྒྱལ་སྤྱིའི་ཨམ་སྲུ་གི་ཉིནམ་འདི་ང་བཅས་ཧཱ་རྫོང་ཁག་ནང་བརྩི་སྲུང་ཞུ་ནི་གི་དོན་ལུ་ང་བཅས་རའི་རྒྱལ་ཡུམ་ཨ་ཞེ་སངས། The people of Haa are very grateful for Her Majesty for visiting us to celebrate International Women's Day. We received a lot of knowledge and advice today, and as a woman, I feel blessed to be part of a celebration like this. ཅིག་འབདཝ་ལས་བརྟེན་ད་རིས་ཀྱི་ལས་རིམ་འདི་ནང་ལུ་བཅའ་མར་གཏོགས་མི་ཐོབ་མི་འདི་ལུ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ཨིན་ལགས། རྒྱལ་ཡུམ་ཨ་ཞེ་སངས་རྒྱས་ཆོས་སྒྲོན་དབང་ཕྱུག་མཆོག We are very grateful that we got to see and interact with Her Majesty today and celebrate International Women's Day with Her Majesty. ཡོངས་ཀྱི་ཧོངས་ལས་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་སྦེ་ཨིན་ལགས། Officials say such engagements help strengthen collaboration between institutions and communities in addressing issues affecting women and vulnerable groups. Her Majesty the Queen Mother's advocacy tour will continue in Phuentsholing and Samtse in the coming week. For Karma Samten Wangda in Haa, Tshering Zam, BBS News. With a doctor in every gewog still out of reach for now, the Health Ministry is planning to send mobile medical units or vans equipped with a doctor and basic laboratory services. At least one van will be sent to each district, traveling to gewogs at least once a month. The Health Minister shared this during the recent Meet the Press session. The minister said that the first batch of 10 vans were received last month. He added that the remaining 11 are scheduled to be delivered by August this year. ད་ལྟོ་ལྷོད་མི་10ལྷམ་འདི་ཏེ་ང་བཅས་ཀྱིས་ག་ཏེ་བཏང་ནི་སྦེ་འཆར་གཞི་བརྩམས་ཅི་ཟེར་བ་ཅིན་ཨེ་སྦེ་སླབ་ད་སྨན་ཁང་ The recently received 10 mobile medical units will be allocated in Yebi Labtsa, Samtse, Lhuentse, Mongar, Pema Gatshel, Samdrup Jongkhar, Haa, Trashigang, Trongsa and Wangdue hospitals. The Health Ministry secured a grant of $2 million through the Asian Development Bank's Japan Fund for Prosperous and Resilient Asia for the procurement of 21 mobile medical units or MMUs. He added that the ministry will also be purchasing eight more from the savings of an earlier ADB project. Depending on the population size, a district will receive at least one van. Each van or unit will have a doctor, a female health worker, a lab technician, a pharmacist, and a driver. དུས་སྐྱོན་སྨན་བཅོས་སྣུམ་འཁོར་འདི་ག་ཅི་གི་དོན་ལས་སྦེ་ཨིན་ན་ཟེར་བ་ཅིན་དང་པ་ཅིག་ཏེ་primary health care service. The MMUs are designed to deliver essential primary health care services, including outpatient consultations, basic laboratory services, maternal and child health services, screening for non-communicable diseases, and health promotion activities. Child health services, screening for non-communicable diseases, and health promotion activities. With these units striving to make visits to the gewogs at least once a month, the Health Ministry expects that this strategy will benefit the people of remote areas and strengthen the primary health care system. While the Finance Ministry approved the implementation of the services, the Health Ministry has yet to propose the RCSC for additional human resources. The present government, during the election campaign, pledged to provide all gewog health centers with one doctor, depending on resident population, and adequate health staff, including one female health worker. However, the government found that sending one doctor per gewog is not feasible due to manpower shortages. Kezang Chopel for BBS News. The government's 10,000 ngultrum cash incentive for families having a third child has been put on hold. The cabinet has stated that a cash incentive alone is too narrow a solution to address the country's complex demographic challenges. It has instead directed that a comprehensive demographic study be conducted before implementing any interventions. The study will examine fertility trends, marriage patterns, migration dynamics, and other related factors affecting population growth. During the Meet the Press session yesterday, speaking on behalf of the Prime Minister, Cabinet Secretary Dasho Kezang Deki said that the strategy must go beyond simply paying for children, adding that it must focus on building a nation where young people feel confident enough about the future to start a family in the first place. What are we working on in this is we are trying to look at economic stability, that is prioritizing job creation, youth retention, so staying in Bhutan is a viable financial choice. Support systems like robust childcare, gender responsive policies that make it easier for working parents to balance careers and family. Then we also have social protection, that is reforming human capital development to ensure that our small workforce is more highly skilled and productive. While the government says more research is needed before implementing the third child incentive scheme, Some say they are uncertain about when or whether the support will be provided, with some saying the rising cost of living is already discouraging families from having more children. When the scheme was announced, I thought it was ready to be implemented. I don't think further studies will be necessary, as I believe studies should have already been completed. My third child is now 3 years old, and initially my friends told me that I would be eligible for the 10,000 ngultrum monthly incentive. We heard that mothers with a third child would receive 10,000 ngultrum a month. However, the scheme keeps getting postponed, and even those who are eligible have not received the incentive yet. We have four children, so we are not eligible, and even those who qualify are still waiting. When we inquired about our eligibility, we were told that those with business licenses or government jobs who are able to support themselves are not eligible. With daily expenses rising due to inflation, it is difficult for us to even think about planning for a third child. In the past, the cost of living was manageable. Raising 8 to 10 children was also doable. But now the price of everything is rising. If we give birth to more children, there are chances that we won't be able to raise them well. The program, one of the prominent pledges of the government during election campaigns, intends to provide 10,000 ngultrum per month to families for the third and subsequent children until the child attains 3 years. The government announced it as a measure to encourage Bhutanese families to have more children as the country witnesses a decline in population due to low fertility rates and increased migration. Kezang Chophel for BBS News. Police have reported 35 scam cases this year. Of these, 16 involve email fraud and mobile blackout scams. According to police, victims often fall for such schemes because of attractive offers from scammers or a lack of vigilance. Several people lost their money. Police recorded 12 cases of compromised emails and four cases of mobile blackout scams involving more than 1.6 million ngultrum. Police said email fraud appears to be legitimate. Scammers often use logos and details of organizations in these messages to make them seem real. When victims unknowingly click the links in these messages, scammers steal victims' personal information. Meanwhile, mobile blackout scams start when fraudsters obtain a victim's personal information through phishing messages or fake calls. They then contact the mobile service provider, pretend to be the victim, and request a SIM replacement, claiming the phone was lost. Once the new SIM is activated, the victim's phone loses network connection. The scammers then receive OTP codes, access bank accounts, reset passwords, and transfer money before the victim realizes the fraud. It's important for everybody to know the new cases coming in. Not exactly very new, but new cases in the sense means the frequent cases now coming in. Concerned that more people could fall victim to such deceptive practices, the police, the Royal Monetary Authority, financial institutions, and the GovTech agency are exploring options to delink email addresses from bank accounts. We have already coordinated and we have already decided to do whatever any agency can do to safeguard and secure the accounts and emails of the people. So, but we are doing our part of the job. I feel the most important part is the individual responsibility. The remaining 19 cases involve cryptocurrency scams, dollar exchange fraud, fake investment schemes, lottery prizes, OTP sharing, and fraudulent job offers. So far, police have recovered nearly 830,000 ngultrum from the more than 5.4 million ngultrum involved in these scams. With additional information from Karma Wangdi, Kezang Chophel for BBS News. The country's first full-fledged international school will be established at the erstwhile Kyolki School campus in Thimphu. The school will be set up in partnership with EtonHouse International Education based in Singapore. Officials say the school will primarily serve the children of expatriate professionals and experts working on national initiatives, including the Gelephu Mindfulness City. It will also be open to expatriate families already living in Bhutan and Bhutanese students seeking international education pathway within the country. According to the Education Ministry, the partnership agreement with EtonHouse International Education is in its final stages and expected to be signed soon. EtonHouse International Education Group is one of Asia's leading providers of international education. It operates more than 100 schools across eight countries and educates over 25,000 students worldwide. In Singapore alone, its schools serve children from more than 60 nationalities. Once the agreement is signed, the redevelopment of the Kyelki campus will begin. The government has already allocated 300 million ngultrum as initial capital for construction and upgrades to meet international school standards. Modern facilities, including science laboratories, art studios, sports facilities, and internationally benchmarked learning spaces, are expected to be developed as part of the redevelopment. The school will offer education from early childhood to higher secondary level, following EtonHouse's curriculum aligned with the Cambridge Framework. However, Bhutanese students will still be required to study Dzongkha and Bhutan history to ensure they remain connected with the country's values and culture. While the opening of the school has yet to be decided, EtonHouse's international schools abroad typically charge between 27,000 and 40,000 US dollars per year. Bhutanese students, however, are expected to benefit from a concessional fee structure. Officials say the initiative will not only broaden educational options within the country, but also help position Bhutan to attract global talent and expertise in the years to come. The erstwhile Kyelki School was closed since the end of last year following a government directive to reclaim the school's leased land for a national priority project. With camera person Sonam Topke, this is Kinley Bidha for BBS News. Filmmakers in the country have been expressing concerns over restrictions on filming in temples, dzongs, and other religious sites. They say while regulations governing filming around heritage sites have existed for decades, the approval process has become stricter in recent years. They fear that if such restrictions continue without alternatives, it could discourage the production of films that showcase Bhutan's rich culture and heritage and potentially slow the growth of the country's film industry. Members of the film industry say that while they understand the need to protect sacred sites, tighter restrictions in recent years have made it increasingly difficult to authentically portray Bhutanese culture on screen. They say many Bhutanese films rely on real temples, dzongs, and traditional settings to tell stories rooted in the country's spiritual and cultural traditions. Filmmakers say cinema can serve as a powerful cultural promotion tool, often reaching audiences that traditional tourism campaigns may not. བྱུང་རབས་ཀྱི་སྲུང་བརྩི་འབདཝ་ད་ལུ་ང་བཅས་ཨ་ནི་ནང་ལུ་ཁག་ཆེ་ཤོས་རྫོང་གཞིས་ཁག་ཡོད་པས་ལགས། ཏེ་ཨ་ནི་We are allowed to take videos within 200 meters of the location, but we can't capture anything. The current approval is as good as not approving because we can't capture intricate details of that structure. Bhutan is known for rich culture, but that richness comes from music and films. So, if authorities could do away with restriction, it can benefit us. འབྲུག་རྒྱལ་ཁབ་འདི་ལམ་སྲོལ་གྱིས་ཕྱུག་པའི་རྒྱལ་ཁབ་ཨིན་ཟེར་སླབ་མས། ཏེ་ལམ་སྲོལ་གྱིས་ཕྱུག་པའི་རྒྱལ་ཁབ་འདི་ཅིག་ང་བཅས་གློག་བརྙན་དང་ཞབས་ཁྲ་གིས་ར་བཟོཝ་ཨིན་ལགས། ཐིམ་ཕུག་དང་སྤུ་ན་ཁ་འདི་ཏེ་རྫོང་གཞིས་ཁག་ནང་བཟོ་གེ་ཟེར་ང་བཅས་ཀྱིས་མི་སླབ་ལགས། ཏེ We won't even ask to shoot in Thimphu and Punakha Dzong. But if everything is put under restricted list, we can't really bring good visuals. We cannot portray history properly. Because our movies are not developed, we don't have Film City, which is why we cannot really show what we want to. ཧིསི་ཊོ་རི་འདི་ཚུ་ལེགས་ཤོམ་སྦེ་ཕར་ལུ་པོར་ཊེ་འབད་མི་ཚུགས་པས་ལགས། ཏེ་འབད་མ་ཚུགས་པའི་གི་གནད་དོན་འདི་ག་ཅི་སྨོ་ཟེར་བ་ཅིན་ཨ་ནི་རྫོང་གཞིས་ཁག་འདི་ཚུ་མི་ཐོབ་པས། ལོགས་གཅིག་ཁ་ལས་འབད་བ་ཅིན་ང་བཅས་ར་གི་ཆོས་དང་On one hand, it is to protect our culture and religion, but on the other hand, when we try to make a content on culture and religion, we have to face these inconveniences. ག་དེ་སྦེ་ཨིན་ན་རྩ་དང་པོ་ལས་ར་ཧ་གོ་མ་ཚུགས་ཟེར་ལགས། རྫོང་གཞིས་གཅིག་ནང་ལུ་ང་བཅས་ཀྱིས་པར་འདི་བཏབ་མི་ཆོག་ཟེརཝ་མས། For example, we are told that filming or photographing dzongs and religious sites is not permitted. However, numerous images of these sites are readily available online through websites such as Shutterstock, Getty Images and Adobe Stock. If films are not allowed to capture such visuals, it raises questions on the images that are widely accessible on the internet. Many of these photographs are believed to have been taken and shared by tourists. ཕྱི་རྒྱལ་ཁབ་ལས་འོང་མི་གི་ལྟ་བཤལ་ཚུ་གིས་ཏེ་དར་ཁྱབ་དེ་སྦེ་བཏང་མི་མས། The Ministry of Home Affairs say the regulation reflects long-standing efforts to protect Bhutan's cultural and spiritual heritage, noting that temples, dzongs, and other religious sites are living institutions that continue to host daily prayers, rituals, and community gatherings. གློག་བརྙན་ཅིག་བཟོ་བའི་གི་སྐབས་ལུ་ཏེ་མི་མངམ་སྦེ་ང་བཅས་ར་གི་གནས་ཁང་ནང་ལས་ཕར་ང་བཅས་ར་གི་ལྷ་ཁང་ནང་ལས་ཕར། Filming activities involving equipment, lighting, sound systems, or large crews may disrupt religious practices and cause inconvenience for monastic communities. Many such sites also house fragile relics, murals, statues, and manuscripts that are highly sensitive to light, heat, vibration, and handling. Further, visual exposure during filming may unintentionally heighten the risk of illicit trafficking by revealing the location or vulnerabilities of cultural objects. ཨ་ནི་རྟེན་དང་དེ་ལས་བསྟན་སྲུང་ལ་སོགས་པ་འདི་ཚུ་ལུ་ཏེ་གནོདཔ་བཀལ་ནི་གི་ཉེན་ཁ་ཡང་འདུག་ཟེར་ཞུ་ནི་སྦེ་ཨིན་ལགས། The ministry says it is exploring plans to establish a dedicated film city with replica cultural sets to enable film in a controlled environment without affecting authentic heritage sites, though no formal proposal has yet been submitted. སྲོལ་འཛིན་ལས་ཁུངས་ནང་ལུ་ཕུལ་འགྱོ་ཅི་འབད་བ་ཅིན་གནས་སྟངས་དང་འཁྲིལ་ཏེ་སྦེ། Applications are assessed case by case in consultation with relevant monastic authorities. Proposals that demonstrate cultural sensitivity, minimal disruption, and a clear educational or heritage purpose may be facilitated under appropriate conditions. It must also be noted here that filming is allowed on a private lhaga with prior permission from the owner. ཨ་ལུ་ཏེ་ཁོང་ར་སྦྱིན་བདག་འདི་ཚུ་ལས་ཇོ་བདག་འདི་ཚུ་ལས་གནང་བ་ལེན་ཏེ་སྦེ། The Department of Culture and Dzongkha Development is currently reviewing the matter and exploring the possibility of identifying a temple in each district where filming may be permitted under standard operating procedures while upholding the sanctity, integrity, and authenticity of the sacred cultural sites. However, members of the film industry say that limiting filming to just one designated temple in each district may not be practical for storytelling. They argue that Bhutan has produced hundreds of films over the years, and relying on a single setting could reduce the visual authenticity and diversity that Bhutanese films require to portray the country's rich cultural landscapes. For Pema Tshewang and Samten Dolkar, this is Sangay Chezom for BBS News. That is all we have for you this week. Thank you for watching. Until next time, this is Deki Lhazom saying goodbye. The Department of Forest and Park Services informs the general public that with the onset of the winter season, the risk of forest fires from burning activities is extremely high. All individuals are therefore urged to exercise the utmost caution when engaging in any form of burning. Please be reminded that setting fire in the state reserve forest land is an offence under Section 193 of the Forest and Nature Conservation Act and shall be liable as follows: a fine of ngultrum 50,000 for setting a forest fire and 200 ngultrums per acre for area damage. restoration costs for damages of Ngultrum 100 per tree and Ngultrum 50 per pole, and suppression cost of Ngultrum 15,000 per day. The department seeks the cooperation of all citizens in preventing forest fires and protecting our forests, communities, and national resources. Your caution keeps our forest. Kuzuzangpo, welcome to the English service of BBS News. I'm Sonam Pem. Let's begin with the headlines. Online wildlife trade emerging as new challenge for Bhutan. And And Trongsa town awaits its blueprint. And now the details. Illegal wildlife trade is no longer confined to remote forests or border crossings. Authorities note that traffickers are increasingly using digital marketplaces to reach buyers more easily. With limited tracking and monitoring systems in place, this emerging trend is creating new challenges for countries like Bhutan as it works to protect its rich biodiversity. Today, almost anything can be bought online, including wildlife. Experts say some individuals are taking advantage of social media platforms and online marketplaces to advertise and sell illegal wildlife products to a wider audience while hiding behind anonymous profiles. Bhutanese authorities say that Bhutan is also beginning to see cases where illegal wildlife products are promoted through digital platforms to reach potential buyers. Illegal wildlife products, ranging from deer antlers and snake skins to ivory cubs, are already being sold on social media. While Facebook remains the most widely used platform, there have been no legally reported cases. As long as a person is having mobile phone, it becomes both buyer and seller platform. So in such cases, how do departments step up and then build our own investigative skill in dealing with cybercrime? So with cybercrime, I think the sophistication has become even more than a few years ago. Globally, illegal wildlife trade is increasingly seen as a lucrative business conducted through online platforms. Its market is estimated to be worth 40 billion US dollars. Between 2018 and 2024, companies participating in the Coalition to End Wildlife Trafficking Online blocked or removed more than 24 million illegal wildlife listings and suspected sellers across major online platforms. Big cats or mammals, primates, you know, these are all very less. Slowly, very tortoise, turtles, this type of animals only, social media, live birds. Live birds are taking place. In the Himalayan species, there is no much record with us, with me like that, yeah. In Bhutan, while wildlife cybercrime is rapidly evolving, the absence of a proper tracking system has so far prevented authorities from tracing the illegal items on sale to their sources or sellers. It has created a widespread accessibility to both buyers and seller. And then for department, currently we do not have capacity in carrying out. We lack investigative skill in doing cyber patrol or cyber investigation. So department is now also looking forward to building our own capacity in how do we actually fight cybercrime. Under the Forest and Nature Conservation Act 2023, the sale or trade of protected wildlife is a criminal offence. Individuals cannot legally possess wildlife specimens listed under Schedule 1 without a certificate of possession issued by the department. Wildlife offences can result in heavy fines and imprisonment under the Act. As wildlife traffickers increasingly move their operations online, experts warn that traditional enforcement methods alone may no longer be enough. Strengthening cyber investigations, improving digital monitoring systems, and enhancing international cooperation will likely be critical if Bhutan is to stay ahead of the evolving illegal wildlife trade and continue safeguarding its rich biodiversity. For Karma Wangdi and Karma Samten Wangda in Paro, Sonam Yuden for BBS News. Pasaphu village in Trashigang's Kangpar Gewog is quietly edging toward becoming a yutong, or an empty village. Each year, one or two households leave to stay with their children or relatives, leaving behind fewer young faces to carry on village life. Out of 57 households, 20 are already empty and most of the remaining residents are elderly. Pasaphu village is home to just 70 residents, most of them aged between 60 and 80. Many houses in the village now sit empty, Farmlands have turned fallow as there are not enough young people to work on the land. And Pasaphu Primary School was closed in 2022 due to low student enrollment. Residents say people started moving out about a decade ago in search of better opportunities after completing their education. With a few young and active residents left, life is becoming increasingly challenging. Most of the people here are elderly. I am the youngest one, and there are only two or three others like me. In 2 or 3 years, I don't think many people will be left. I'm not even sure if I can stay here myself. I've thought about leaving the village, but I don't have a proper place to go. There used to be more people, but they left for small jobs as cooks or caretakers and moved to other places. Earlier, the village had more people and it was easy to find helpers for the farm. Now, most residents are elderly and it's hard to get anyone to lend a hand. With a few people around, even wild animals come in and damage our crop. I'm worried as the number of households in the village keeps shrinking every year. I'm staying for now to look after my cattle, but I'm also thinking of moving in with my children since I need regular medical checkups. In a few years, I fear the village will be empty. Even those who become civil servants rarely return, they usually settle in towns after buying land. Gangpar Gewog has been working to curb migration by providing farm road connectivity and other basic facilities. Pasaphu Pedong Chiwog now has a bamboo production and weaving center to support local livelihoods. Looking ahead, the Gewog plans to improve the farm road in the next financial year to make life and work in the village easier. ཡང་ཅིན་གཞུང་གི་ཧོང་ཐོག་ལས་སྲིད་བྱུས་ར། Unless the government comes up with new policies to keep people in the villages, I don't think the Gewog can solve migration on its own. A few years ago, members of parliament visited and held discussions with the public, but our Gewog has yet to see any results from those talks. སྤྱི་ཚོགས་ཀྱི་འཐུས་མི་ཚུ་ཡང་བྱིན་ཏེ་གི་སྦེ་ཏེ་མ་ཐུབ་ཐུབ་འབད་རུང་གྲོས་བསྟུན་ཡང་འབད་དེ་སླབ་མས། Pasaphu Pedong Chiwog has the highest number of Gungtang in Gangpar Gewog. Out of 110 households, 37 are already empty. Residents say that if nothing is done, the growing number of locked houses could one day leave the entire village deserted. For Sonam Dargay in Trashigang, Sonam Wangdi, BBS News. Over a decade since Trongsa became a Dzongkhag Thromde, plans are underway to develop its local area plan. Without the document, considered key to guiding development activities, residents remain uncertain about undertaking constructions or long-term plans. Trongsa town, situated along the east-west highway, is more than a scenic stopover. It is a vital transit hub connecting the country's lateral regions. As such, a proper planning to manage its development is critical. A local area plan guides land use, building regulations, road networks, public infrastructure, and urban growth within a town. When the local area plan is delayed, it hampers the overall social and community development. People are concerned. During the Thromde meetings, they keep raising the urgency for such a plan. Without a local area plan, residents are reluctant to carry out any major development activities. In case we need to procure stone, sand or timber for construction, we have to follow the Thromde regulations. But without a proper plan, what's the use of initiating any construction? Considering the delay and the urgency, the Dzongkhag administration is developing the plan. They want to ensure that the final plan reflects the needs of the residents while preserving the town's historical characteristics. We consulted the regional engineering office, and issues beyond their capacity were referred to the concerned ministry. Now, most documents are almost ready. The local area plan is expected to be ready within the next fiscal year. We already submitted some documents to the ministry. I want to assure that the plan will be ready by the next financial year. For now, the residents are hopeful the plan will be finalized as intended. They want to move forward with construction and investment plans. Their vision is simple: to witness and participate in the growth of the historic town with clarity and in an organized and vibrant way. For Thinley Dorji in Trongsa, Sonam Yuden for BBS News. For residents of Tashithang Gewog in Samdrup Jongkhar, a short stretch of road has become a long-standing problem. More than a decade since the road's construction, the final 10 kilometers are still waiting to be blacktopped. The issue once again reached the Dzongkhag Tshogdu, with local leaders seeking government intervention to complete the road. Drivers slow down, passengers hold tight as they brace for another rough and dusty ride. For years, this unfinished road has been part of everyday life for the people of Tashithang Gewog. The 24-kilometer road linking the Gewog to Samdrup Choling Drungkhag was built in 2012, but its blacktopping has stopped at Lapzazor since then. We were told that the road would be blacktopped soon, but that has yet to happen. The poor condition of the road continues to create many challenges for us. अब हामीले त छिटै बनाइदिए राम्रो हुन्छ। For the commuters, the poor road condition is more than just an inconvenience. It affects access to healthcare, transportation, and daily life. The road benefits hundreds of people, including those in Samdrup Choling and Jomo Tsangkha Drungkhags. त्योभन्दा अब हामीलाई साह्रो परेको चाहिँ emergency. During emergencies, it is difficult to take small vehicles to the hospital because the journey takes too long. If the government blacktops the road, it will be easier and faster for us to reach the hospital. जान्छ र ब्ल्याक टप, गभर्नमेन्टले ब्ल्याक टपहरू बनाइदियो भने। During the recent Dzongkhag Tshogdu, officials from the Department of Surface Transport reported that the road's blacktopping was initially proposed under the 13th Five-Year Plan. འཆར་གཞི་13པ་ནང་ལུ་ད་མ་ཚུད་པས་ཟེར་ཞུ་ནི་ལགས། ད་མ་ཚུད་མི་ཡང་ད་རུང་། Unfortunately, the project has to be left out while prioritizing the plan's activities. However, the Dzongkhag Tshogdu has decided to explore the possibility of supporting the project during the midterm review. བར་མཚམས་ཀྱི་བསྐྱར་ཞིབ་ནང་ལུ་ད་མ་དངུལ་ཅིག་གྲོགས་རམ་འབད་ནི། The Dzongkhag Tshogdu resolved to write to the Prime Minister's office and the Ministry of Infrastructure and Transport seeking support to blacktop the 10-kilometer stretch. The work is estimated to cost around 145 million ngultrum. Meanwhile, for the people of Tashithang, the unfinished road has become more than just a stretch of gravel. It is a reminder that development sometimes stops a few kilometers short of the destination. For Kilo Wangchuk in Samdrup Jongkhar, this is Sangay Chozom, BBS News. Some stories are not written in words, but painted in color, patience, and imagination. For twin brothers Tashi Dendup and Ugyen Samdrup, art has been the canvas on which their shared journey unfolded since childhood. Now that lifelong passion has taken a new form with the opening of the Twins Art Gallery in Thimphu, a space where their artistic visions come together like two brush strokes shaping a single masterpiece. Her Royal Highness Princess Sonam Dechen Wangchuck inaugurated the gallery yesterday. Stepping into the gallery feels like entering a living canvas. The walls bloom with color and movement. Mythical warriors stand poised in quiet strength. Spiritual guardians gaze out with timeless calm. Ancient symbols weave through bold strokes and integrate detail. Each painting feels like a window into the Himalayan imagination, where spirituality, tradition, and creativity blend like pigments on a palette. For the twin artists, however, this gallery is more than just an exhibition space. It is the latest chapter of a story that began with the simplest of tools, a pencil, a wall, and a child's curiosity. ཨཱརཊ་འདི་ཆུང་ཀུ་སྒང་ལས་ར་སྤྲོ་བ་ཅིག་ཐེབས་པ། ཆུང་ཀུ་སྒང་ལས་ར། We were interested in art since we were 5 or 6 years old. We used to draw on walls, copy drawings from magazines, and even paint portraits of our family members. Comic books དེ་ལས་ཁྱིམ་གྱི་པེ་རེནཊསི་ཕེ་མི་ལི་གི་པོར་ཊེཊསི་པར་དེ། Their curiosity and creativity gradually turned into a lifelong pursuit. Their journey unfolded side by side. What began as a childhood curiosity slowly transformed into a shared calling. Both brothers later pursued a bachelor's degree in fine arts in India, refining the craft that had already become part of their identity. Over the years, their artwork began traveling far beyond their studio walls. The twin artists participated in two international group exhibitions and held three solo exhibitions, gradually building recognition for their distinctive style that blends Bhutanese symbolism with contemporary expression. Yet, until recently, their creative world existed within the small space of a modest studio. Art lover འདི་འཛོམས་ད་ལུ་སི་ཊུ་ཌེནཊ་ཨེན་ཊར་ཊེན་འབད་བ། We needed a bigger commercial and professional space for convenience of our visitors. ཕར་ཕྱི་ཁར་གེསཊ་འཛོམས་ད་ལུ་ཡང་སྟབས་མ་བདེཝ་མ་ཐོན་པས། The opening of Twins Art Gallery is therefore not just a milestone. It is the frame that now holds years of imagination, discipline, and quiet persistence. Inside the gallery, every painting carries echoes of the brothers' shared journey, from childhood sketches to internationally exhibited works. Like twin brush strokes shaping a single artwork, Tashi Dendup and Ugyen Samdup continue to paint their story together, and through their gallery, they now invite others to step into that story, one color, one symbol, and one canvas at a time. This is Sangay Chozom, BBS News. A recap of the headlines. Online wildlife trade emerging as new challenge for Bhutan. And Trongsa town awaits its blueprint. In weather forecast, mostly cloudy weather with light rain is expected across much of the country over the next 3 days. According to the National Centre for Hydrology and Meteorology, light snowfall is also expected over high altitude areas and passes towards the evening and night hours. Isolated places may experience thunderstorms and gusty winds. That's all from the newsroom. For news and updates, visit bbs.bt or follow us on social media. Thank you for joining us. The Department of Forest and Park Services informs the general public that with the onset of the winter season, the risk of forest fires from burning activities is extremely high. All individuals are therefore urged to exercise the utmost caution when engaging in any form of burning. Please be reminded that setting fire in the State Reserve Forest land is an offence under Section 193 of the Forest and Nature Conservation Act and shall be liable as follows: a fine of ngultrum 50,000 for setting a forest fire and 200 ngultrums per acre for area damage. Restoration costs for damages of ngultrum 100 per tree and ngultrum 50 per pole, and suppression cost of ngultrum 15,000 per day. The department seeks the cooperation of all citizens in preventing forest fires and protecting our forests, communities, and national resources. Your caution keeps The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. Kuzuzangpo, you're watching Bhutan This Week, our weekly news magazine program with me, Deki Lhasom. Our top stories this week. His Majesty the King granted citizenship Kidu to 807 individuals. Chenrezig Drupchö in Lhuentse concludes with Chawang from His Holiness the Je Khenpo. Her Majesty Queen Mother Sangye Choden Wangchuck graces Women's Day celebrations in Haa. His Majesty the King granted citizenship Kidu to 807 individuals at the Tashichhodzong recently. The Kidu recipients took part in an oath of allegiance ceremony and received an audience with His Majesty the King. His Majesty the King has granted citizenship Kidu to close to 37,800 people since becoming king in an ongoing process of granting Kidu. His Holiness the Je Khenpo administered Chawang to hundreds of devotees at Autsho Namdroling Gyalzin Dratshang in Lhuentse on Tuesday. Devotees came to chant prayers for the week-long Chenrezig Drupchö, which concluded on Monday. A Chenrezig Thongdrel was also unfurled, followed by Lhamoi Tshogko in afternoon. The Drupchö, initiated in 2014, is an annual event at the monastery. Bhutan joined the global community to mark International Women's Day by launching guidelines to support victims of violence and introducing training handbook to prevent sexual abuse. The day was observed in Haa and graced by Her Majesty Queen Mother Sangye Choden Wangchuck. Her Majesty is on a high-level advocacy tour focusing on women's rights, gender equality, and priority public health issues across the country. More than 2,000 people gathered at the public football ground in Haa to commemorate International Women's Day in the presence of Her Majesty Queen Mother Sangye Choden Wangchuck. The National Commission for Women and Children, in collaboration with RENEW, the Ministry of Health, the PEMA Secretariat, UNFPA, and UNICEF, organized the program, bringing together representatives from government agencies, local governments, civil society organizations, development partners, and community members. Several institutions, including the National Commission for Women and Children, the Pema Secretariat, the Ministry of Health, the Office of the Attorney General, and RENEW, delivered presentations highlighting key issues such as gender-based violence, women's rights, access to justice, sexual and reproductive health services, and support systems available for victims of violence. According to a report from 2024, though the number of children being enrolled in school and those graduating from higher studies has increased, the employment rate for men remains at about 60%, while for women it is around 40%. བརྒྱ་ཆ་40་དེ་ཅིག་གི་ལས་མིན་འདུག་ཟེར་ཞུ་ནི། The program also saw the launch of the fourth edition of the Multi-Sectoral Task Force Community-Based Support System Guidelines, which outline coordinated procedures for government agencies and community groups to support victims of violence and other vulnerable individuals. A training handbook on the prevention of sexual exploitation, abuse, and sexual harassment was also introduced to strengthen awareness, reporting mechanisms, and accountability across institutions and communities. Participants said the program served as an important reminder of the need to encourage women to take leadership roles and support one another. ད་ལྟོ་ཚུན་ཚོད་འབད་དེ་ར་ཡོད། ད་ལས་ཕར་ར་འབད་རུང་། We have been doing it so far, but as a reminder, whenever women step up to take leadership roles, I believe it is important that they are given the confidence to fulfill their duties instead of discouraging them. ག་ཅི་དེ་གལ་ཆེ་བས་ཟེར་ཞུ་ནི་ཨིན། Following the discussions, Her Majesty the Queen Mother interacted with members of the public, listening to their concerns and encouraging communities to work together in protecting and empowering women and girls. ད་རིས་རྒྱལ་སྤྱིའི་ཨམ་སྲུ་གི་ཉིནམ་འདི་ང་བཅས་ཧཱ་རྫོང་ཁག་ནང་བརྩི་སྲུང་ཞུ་ནི་གི་དོན་ལུ་ང་བཅས་རའི་རྒྱལ་ཡུམ་ཨ་ཞེ་སངས་The people of Ha are very grateful for Her Majesty for visiting us to celebrate International Women's Day. We received a lot of knowledge and advice today, and as a woman, I feel blessed to be part of a celebration like this. ཨམ་སྲུ་ཅིག་འབདཝ་ལས་བརྟེན་ད་རིས་ཀྱི་ལས་རིམ་འདི་ནང་ལུ་བཅའ་མར་གཏོགས་མི་ཐོབ་མི་འདི་ལུ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ཨིན་ལགས། རྒྱལ་ཡུམ་ཨ་ཞེ་སངས་རྒྱས་ཆོས་སྒྲོན་དབང་ཕྱུག་མཆོག We are very grateful that we got to see and interact with Her Majesty today and celebrate International Women's Day with Her Majesty. ཡོངས་ཀྱི་ཧོངས་ལས་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་སྦེ་ཨིན་ལགས། Officials say such engagements help strengthen collaboration between institutions and communities in addressing issues affecting women and vulnerable groups. Her Majesty the Queen Mother's advocacy tour will continue in Phuentsholing and Samtse in the coming week. For Karma Samten Wangda in Ha, Tshering Zam, BBS News. With a doctor in every gewog still out of reach for now, the Health Ministry is planning to send mobile medical units or vans equipped with a doctor and basic laboratory services. At least one van will be sent to each district, traveling to gewogs at least once a month. The Health Minister shared this during the recent Meet the Press session. The minister said that the first batch of 10 vans were received last month. He added that the remaining 11 are scheduled to be delivered by August this year. ད་ལྟོ་ལྷོད་མི་10་ཐམ་འདི་ཏེ་ང་བཅས་ཀྱིས་ག་ཏེ་བཏང་ནི་སྦེ་འཆར་གཞི་བཏངམ་ཅིག་ཟེར་བ་ཅིན་ཨེ་སྦེ་སླབ་ད་སྨན་ཁང་ The recently received 10 mobile medical units will be allocated in Yebi Labza, Samtse, Lhuentse, Mongar, Pema Gatshel, Samdrup Jongkhar, Ha, Trashigang, Trongsa and Wangdue hospitals. The Health Ministry secured a grant of 2 million US dollars through the Asian Development Bank's Japan Fund for Prosperous and Resilient Asia for the procurement of 21 mobile medical units or MMUs. He added that the ministry will also be purchasing eight more from the savings of an earlier ADB project. Depending on the population size, a district will receive at least one van. Each van or unit will have a doctor, a female health worker, a lab technician, a pharmacist, and a driver. དོས་སྐྱེལ་སྨན་བཅོས་སྣུམ་འཁོར་འདི་ག་ཅི་གི་དོན་ལས་སྦེ་ཨིན་ན་ཟེར་བ་ཅིན་དང་པ་ཅིག་ཏེ་ primary health care service. The MMUs are designed to deliver essential primary health care services, including outpatient consultations, basic laboratory services, maternal and child health services, screening for non-communicable diseases, and health promotion activities. Child health services, screening for non-communicable diseases, and health promotion activities. with these units striving to make visits to the gewogs at least once a month, the Health Ministry expects that this strategy will benefit the people of remote areas and strengthen the primary health care system. While the Finance Ministry approved the implementation of the services, the Health Ministry has yet to propose the RCSC for additional human resources. The present government, during the election campaign, pledged to provide all gewog health centers with one doctor, depending on resident population, and adequate health staff, including one female health worker. However, the government found that sending one doctor per gewog is not feasible due to manpower shortages. Kezang Chopel for BBS News. The government's 10,000 ngultrum cash incentive for families having a third child has been put on hold. The cabinet has stated that a cash incentive alone is too narrow a solution to address the country's complex demographic challenges. It has instead directed that a comprehensive demographic study be conducted before implementing any interventions. The study will examine fertility trends, marriage patterns, migration dynamics, and other related factors affecting population growth. During the Meet the Press session yesterday, speaking on behalf of the Prime Minister, Cabinet Secretary Dasho Kezang Deki said that the strategy must go beyond simply paying for children, adding that it must focus on building a nation where young people feel confident enough about the future to start a family in the first place. What are we working on in this is we are trying to look at economic stability, that is prioritizing job creation, youth retention, so staying in Bhutan is a viable financial choice. Support systems like robust childcare, gender responsive policies that make it easier for working parents to balance careers and family. Then we also have social protection, that is reforming human capital development to ensure that our small workforce is more highly skilled and productive. While the government says more research is needed before implementing the third child incentive scheme, some say they are uncertain about when or whether the support will be provided, with some saying the rising cost of living is already discouraging families from having more children. When the scheme was announced, I thought it was ready to be implemented. I don't think further studies will be necessary, as I believe studies should have already been completed. My third child is now 3 years old, and initially my friends told me that I would be eligible for the 10,000 ngultrum monthly incentive. We heard that mothers with a third child would receive 10,000 ngultrum a month. However, the scheme keeps getting postponed, and even those who are eligible have not received the incentive yet. We have four children, so we are not eligible, and even those who qualify are still waiting. When we inquired about our eligibility, we were told that those with business licenses or government jobs who are able to support themselves are not eligible. With daily expenses rising due to inflation, it is difficult for us to even think about planning for a third child. In the past, the cost of living was manageable. Raising 8 to 10 children was also doable. But now the price of everything is rising. If we give birth to more children, there are chances that we won't be able to raise them well. The program, one of the prominent pledges of the government during election campaigns, intends to provide 10,000 ngultrum per month to families for the third and subsequent children until the child attains 3 years. The government announced it as a measure to encourage Bhutanese families to have more children as the country witnesses a decline in population due to low fertility rates and increased migration. Kezang Chopel for BBS News. Police have reported 35 scam cases this year. Of these, 16 involve email fraud and mobile blackout scams. According to police, victims often fall for such schemes because of attractive offers from scammers or a lack of vigilance. Several people lost their money. Police recorded 12 cases of compromised emails and four cases of mobile blackout scams involving more than 1.6 million ngultrum. Police said email fraud appears to be legitimate. Scammers often use logos and details of organizations in these messages to make them seem real. When victims unknowingly click the links in these messages, scammers steal victims' personal information. Meanwhile, mobile blackout scams start when fraudsters obtain a victim's personal information through phishing messages or fake calls. They then contact the mobile service provider, pretend to be the victim, and request a SIM replacement, claiming the phone was lost. Once the new SIM is activated, the victim's phone loses network connection. The scammers then receive OTP codes, access bank accounts, reset passwords, and transfer money before the victim realizes the fraud. It's important for everybody to know the new cases coming in. Not exactly very new, but new cases in the sense means the frequent cases now coming in. Concerned that more people could fall victim to such deceptive practices, the police, the Royal Monetary Authority, financial institutions, and the GovTech agency are exploring options to delink email addresses from bank accounts. We have already coordinated and we have already decided to do whatever any agency can do to safeguard and secure the accounts and emails of the people. So, but we are doing our part of the job. I feel the most important part is the individual responsibility. The remaining 19 cases involve cryptocurrency scams, dollar exchange fraud, fake investment schemes, lottery prizes, OTP sharing, and fraudulent job offers. So far, police have recovered nearly 830,000 ngultrum from the more than 5.4 million ngultrum involved in these scams. With additional information from Karma Wangdi, Kezang Chophel for BBS News. The country's first full-fledged international school will be established at the erstwhile Kyolki School campus in Thimphu. The school will be set up in partnership with EtonHouse International Education based in Singapore. Officials say the school will primarily serve the children of expatriate professionals and experts working on national initiatives, including the Gelephu Mindfulness City. It will also be open to expatriate families already living in Bhutan and Bhutanese students seeking international education pathway within the country. According to the Education Ministry, the partnership agreement with EtonHouse International Education is in its final stages and expected to be signed soon. EtonHouse International Education Group is one of Asia's leading providers of international education. It operates more than 100 schools across eight countries and educates over 25,000 students worldwide. In Singapore alone, its schools serve children from more than 60 nationalities. Once the agreement is signed, the redevelopment of the Kyolki campus will begin. The government has already allocated 300 million ngultrum as initial capital for construction and upgrades to meet international school standards. Modern facilities, including science laboratories, art studios, sports facilities, and internationally benchmarked learning spaces, are expected to be developed as part of the redevelopment. The school will offer education from early childhood to higher secondary level, following EtonHouse's curriculum aligned with the Cambridge Framework. However, Bhutanese students will still be required to study Dzongkha and Bhutan history to ensure they remain connected with the country's values and culture. While the opening of the school has yet to be decided, EtonHouse's international schools abroad typically charge between 27,000 and 40,000 US dollars per year. Bhutanese students, however, are expected to benefit from a concessional fee structure. Officials say the initiative will not only broaden educational options within the country, but also help position Bhutan to attract global talent and expertise in the years to come. The erstwhile Kyolki School was closed since the end of last year, following a government directive to reclaim the school's leased land for a national priority project. With camera person Sonam Topke, this is Kinley Bidha for BBS News. Filmmakers in the country have been expressing concerns over restrictions on filming in temples, dzongs, and other religious sites. They say while regulations governing filming around heritage sites have existed for decades, the approval process has become stricter in recent years. They fear that if such restrictions continue without alternatives, it could discourage the production of films that showcase Bhutan's rich culture and heritage and potentially slow the growth of the country's film industry. Members of the film industry say that while they understand the need to protect sacred sites, tighter restrictions in recent years have made it increasingly difficult to authentically portray Bhutanese culture on screen. They say many Bhutanese films rely on real temples, dzongs and traditional settings to tell stories rooted in the country's spiritual and cultural traditions. Filmmakers say cinema can serve as a powerful cultural promotion tool, often reaching audiences that traditional tourism campaigns may not. བྱུང་རབས་ཀྱི་སྲུང་བརྩི་འབདཝ་ད་ལུ་ང་བཅས་ཨ་ནི་ནང་ལུ་ཁག་ཆེ་ཤོས་རྫོང་གཞིས་ཁག་ཡོད་པས་ལགས། ཏེ་ཨ་ནི་We are allowed to take videos within 200 meters of the location, but we can't capture anything. The current approval is as good as not approving because we can't capture intricate details of that structure. Bhutan is known for rich culture, but that richness comes from music and films. So, if authorities could do away with restriction, it can benefit us. འབྲུག་རྒྱལ་ཁབ་འདི་ལམ་སྲོལ་གྱིས་ཕྱུག་པའི་རྒྱལ་ཁབ་ཨིན་ཟེར་སླབ་མས། ཏེ་ལམ་སྲོལ་གྱིས་ཕྱུག་པའི་རྒྱལ་ཁབ་འདི་ཅིག་ང་བཅས་གློག་བརྙན་དང་ཞབས་ཁྲ་གིས་ར་བཟོ་ཡི་ལགས། ཐིམ་ཕུག་དང་སྤུ་ན་ཁ་འདི་ཏེ་རྫོང་གཞིས་ཁག་ནང་བཟོ་གེ་ཟེར་ང་བཅས་ཀྱིས་མི་སླབ་ལགས། ཏེ We won't even ask to shoot in Thimphu and Punakha Dzong. But if everything is put under restricted list, we can't really bring good visuals. We cannot portray history properly. Because our movies are not developed, we don't have Film City, which is why we cannot really show what we want to. ཧིསི་ཊོ་རི་འདི་ཚུ་ལེགས་ཤོམ་སྦེ་ཕར་ལུ་པོར་ཊེ་འབད་མི་ཚུགས་པས་ལགས། ཏེ་འབད་མ་ཚུགས་པའི་གི་གནད་དོན་འདི་ག་ཅི་སྨོ་ཟེར་བ་ཅིན་ཨ་ནི་རྫོང་གཞིས་ཁག་འདི་ཚུ་མི་ཐོབ་པས། ལོགས་གཅིག་ཁ་ལས་འབད་བ་ཅིན་ང་བཅས་ར་གི་ཆོས་དང་ On one hand, it is to protect our culture and religion, but on the other hand, when we try to make a content on culture and religion, we have to face these inconveniences. ག་དེ་སྦེ་ཨིན་ན་རྩ་དང་པོ་ལས་ར་ཧ་གོ་མ་ཚུགས་ཟེར་ལགས། རྫོང་གཞིས་ཅིག་ནང་ལུ་ང་བཅས་ཀྱིས་པར་འདི་བཏབ་མི་ཆོག་ཟེརཝ་མས། For example, we are told that filming or photographing dzongs and religious sites is not permitted. However, numerous images of these sites are readily available online through websites such as Shutterstock, Getty Images, and Adobe Stock. If films are not allowed to capture such visuals, it raises questions on the images that are widely accessible on the internet. Many of these photographs are believed to have been taken and shared by tourists. ཕྱི་རྒྱལ་ཁབ་ལས་འོང་མི་གི་ལྟ་བཤལ་ཚུ་གིས་ཏེ་དར་ཁྱབ་དེ་སྦེ་བཏང་མི་མས། The Ministry of Home Affairs say the regulation reflects long-standing efforts to protect Bhutan's cultural and spiritual heritage, noting that temples, dzongs, and other religious sites are living institutions that continue to host daily prayers, rituals, and community gatherings. གློག་བརྙན་ཅིག་བཟོ་བའི་གི་སྐབས་ལུ་ཏེ་མི་མངམ་སྦེ་ང་བཅས་ར་གི་གནས་ཁང་ནང་ལས་ཕར་ང་བཅས་ར་གི་ལྷ་ཁང་ནང་ལས་ཕར་ Filming activities involving equipment, lighting, sound systems, or large crews may disrupt religious practices and cause inconvenience for monastic communities. Many such sites also house fragile relics, murals, statues, and manuscripts that are highly sensitive to light, heat, vibration, and handling. Further, visual exposure during filming may unintentionally heighten the risk of illicit trafficking by revealing the location or vulnerabilities of cultural objects. ཨ་ནི་རྟེན་དང་དེ་ལས་བསྟན་སྲུང་ལ་སོགས་པ་འདི་ཚུ་ལུ་ཏེ་གནོདཔ་བཀལ་ནི་གི་ཉེན་ཁ་ཡང་འདུག་ཟེར་ཞུ་ནི་སྦེ་ཨིན་ལགས། The ministry says it is exploring plans to establish a dedicated film city with replica cultural sets to enable film in a controlled environment without affecting authentic heritage sites, though no formal proposal has yet been submitted. སྲོལ་འཛིན་ལས་ཁུངས་ནང་ལུ་ཕུལ་འགྱོ་ཅི་འབད་བ་ཅིན་གནས་སྟངས་དང་འཁྲིལ་ཏེ་སྦེ་ Applications are assessed case by case in consultation with relevant monastic authorities. Proposals that demonstrate cultural sensitivity, minimal disruption, and a clear educational or heritage purpose may be facilitated under appropriate conditions. It must also be noted here that filming is allowed on a private lhaga with prior permission from the owner. ཨ་ལུ་ཏེ་ཁོང་ར་སྦྱིན་བདག་འདི་ཚུ་ལས་ཇོ་བདག་འདི་ཚུ་ལས་གནང་བ་ལེན་ཏེ་སྦེ་ The Department of Culture and Dzongkha Development is currently reviewing the matter and exploring the possibility of identifying a temple in each district where filming may be permitted under standard operating procedures while upholding the sanctity, integrity and authenticity of the sacred cultural sites. However, members of the film industry say that limiting filming to just one designated temple in each district may not be practical for storytelling. They argue that Bhutan has produced hundreds of films over the years, and relying on a single setting could reduce the visual authenticity and diversity that Bhutanese films require to portray the country's rich cultural landscapes. For Pema Tshewang and Samten Dolkar, this is Sangay Chezom for BBS News. That is all we have for you this week. Thank you for watching. Until next time, this is Deki Lhazom saying goodbye. The Druk Air Corporation Limited kindly reminds all passengers that check-in counters open 3 hours prior to departure and close strictly 1 hour before the scheduled departure time. We have observed that many passengers arrive at the airport exactly at the counter closing time, which often leads to congestion at the check-in counters and may result in delays in flight departures. To ensure a smooth and timely departure for all passengers, we strongly encourage travelers to arrive at the airport and complete check-in well in advance of the counter closing time. Important check-in information. Check-in counters open 3 hours before departure. Check-in counters close 1 hour before departure. Passengers are advised to arrive at least 2 hours before departure. Passengers arriving late may experience longer waiting times and may risk missing their flight if check-in formalities cannot be completed before the counter closes. Druk Air appreciates your cooperation in helping us maintain on-time departures and efficient airport operations. The Bhutan Broadcasting Service is pleased to announce the vacancy for two IT technicians, two visual editors, one cameraman, one soundman, and one graphics designer. Interested candidates meeting the eligibility criteria listed in the terms of reference may apply to the HR section, BBS, latest by 31st March 2026. The detailed terms of reference can be downloaded from our website, www.bbs.bt. For further clarification, please contact the HR section at 322600. The National Pension and Provident Fund invites EOI from eligible and qualified W3 large contractors for the following works in Phuentsholing. Package 1, construction of three residential buildings, including site development works, Type 2, one building, Type 3, two buildings. Package 2, construction of three residential buildings, including site development works, Type 1, two buildings, Type 2, one building. The EOI documents can be downloaded free of cost from www.nppf.org.bt. For inquiries, please call 17851689 or email kunzang.tenzin@nppf.org.bt. The Bhutan Broadcasting Service is pleased to announce the vacancy for two desk editors and one assistant webmaster. Interested candidates meeting the eligibility criteria listed in the terms of reference may apply to the HR section, BBS, latest by 3rd April 2026. The detailed terms of reference can be downloaded from our website, www.bbs.bt. For further clarification, please contact the HR section at 322600. The Druk Air Corporation Limited announces the shortlisted candidates that the selection interview for the post of Assistant Mechanic GSE and Assistant Technician will be held on 19th of March 2026, and for GSE Operator and Passenger Service Agent PARO will be held on 28th March 2026. For Associate Store Officer and Associate Commercial Officer, it will be held on 23rd March 2026. Similarly, for Passenger Service Agent Gelephu and Passenger Service Agent Yonphula will be held on 24th March 2026. Candidates must present your citizenship identity card and all relevant documents in original for verification at the time of selection interview, failing which you will not be allowed to sit for the interview. Please visit Druk Air website www.drukair.com.bt for venue, time and other details. The Bhutan Broadcasting Service is pleased to announce the vacancy for the post of Internal Audit Manager. Interested candidates holding a bachelor's degree in accounting, finance, or an equivalent related field and fulfilling the criteria specified in the terms of reference are invited to apply. Detailed terms of reference can be viewed on our website www.bbs.bt. Applications should be submitted to the HR section latest by 31st March 2026. Make your travel seamless with Druk Air, Royal Bhutan Airlines. Druk Air has further strengthened international travel connectivity through its partner airlines, Thai Airways International and Turkish Airlines. Through this partnership, passengers can now enjoy convenient and seamless journeys beyond Bhutan by combining flights operated by Druk Air with the extensive global networks of Thai Airways and Turkish Airlines under a single itinerary. Passengers departing from Paro International Airport can benefit from a single check-in, where boarding passes for the entire journey are issued at the point of departure, ensuring a smooth and hassle-free travel experience. Checked baggage is tagged directly to the final destination, allowing travelers to continue their journey without the inconvenience of rechecking luggage during transit. With coordinated connections between Druk Air, Thai Airways and Turkish Airlines, transit becomes smoother, reducing transfer time and enhancing overall travel efficiency. Tickets for these combined journeys can be booked through all Druk Air sales offices, offering greater flexibility and convenience for passengers planning their travel. For ticket issuance, passengers may also visit the nearest Druk Air counters in Thimphu or Paro and take advantage of the competitive fares and benefits available. The Bhutan Broadcasting Service would like to invite sealed quotations from eligible firms for the supply of MacBook Air, M4 and HP desktop. Tender documents must be submitted within 24th of March 2026 before 10:30 a.m. and it will be opened on the same day at 11 a.m. For further clarification, contact the procurement section at 02 322 600 during office hours or visit www.bbs.bt. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. A silent threat is harming our children. Over 75% have dangerous levels of lead in their blood. It's in toys, food, even remedies we trust. There is no safe level of lead. Lead poisoning is permanent. Prevention is our only defense. daily life and limit access to essential services. During emergency, small vehicles struggles to reach hospitals quickly, making travel slow and difficult. The road is used by hundreds of people, including those of Samdrup Choling Dungkhag and Jomo Tsangkhang Dungkhag. The issue was raised at the recent Dzongkhag Tshogdu, where officials said the project was initially proposed under the 13th Five-Year Plan but was dropped due to competing priorities. The council has now decided to seek support from the government to blacktop the remaining stretch, estimated to cost about 145 million ngultrum. Starting July, passengers on long distance and local buses, including city buses, can carry up to 30 kilograms of accompanied luggage under the Road Safety and Transport Rules and Regulation 2026, an increase from the previous 20 kilograms. Previously, many passengers reported being overcharged for luggage, with drivers estimating weight and charging randomly. Complaints included paying 150 to 600 ngultrum for small cartons or bags and extra charges for items placed on the bus rooftop. Drivers explained that while one bag is free, fees apply when passengers carry multiple or heavy sacks such as rice, depending on the distance. Under the new rules, additional charges apply only if luggage exceeds 30 kilograms at 0.1 ngultrum per kilogram per kilometer. An accompanied luggage is allowed only if space is available and commercial consignments are prohibited. The Bus Transport Authority plans ad hoc inspections, repairs and install weighing machines at terminals and has